རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་གཟའ་ཟླཝ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ས་གནས་ཁག་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཚུ་ཕུལ་ཏེ་དེ་གི་རྟིང་ཤུལ་ད་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་ཚུ་ཞུ་གེ། མགར་ས་རྫོང་ཁག་ནང་དབྱར་རྩྭ་དགུན་འབུབ་འཐུ་མི་ཚུ་གིས་ཏེ་མཁའ་དབུགས་ནང་ལས་ཕར་ཟླཝ་ལས་བཅད་དེ་འབུབ་ཚུ་འཐུ་བའི་མཐའ་མ་ད་རེས་གོང་ཚད་ལེགས་ཤོམ་མ་ཐོབ་མི་ལུ་བལྟ་སྟེ་བློ་ཕམ་བྱུང་སྟེ་འདུག། ཏེ་དེ་གིས་སྦེ་དུས་ཅི་རིན་བསྡུར་ནང་ལུ་འབུབ་ཀྱི་གོང་ཚད་ཚུ་རེ་བ་བསྐྱེད་དོ་བཟུམ་སྦེ་ཐོབ་མ་ཚུགས་མི་ལུ་བརྟེན་ཏེ་ཁོང་མང་ཤོས་ཅིག་གིས་ར་ཏེ་འབུབ་ཚུ་མ་བཙོང་པར་ལོག་འབག་ནི་སྦེ་ཐག་བཅད་ནུག། མི་ཚུ་གིས་ཧེ་མའི་ཟླཝ་ནང་ལ་དང་ལུང་བརྒལ་ཏེ་གནམ་བསིལ་དྲགས་ནང་ལས་ཕར་དབྱར་རྩྭ་དགུན་འབུབ་ཚུ་འཐུ་བར་འགྱོ་ནུག། ཏེ་ཁ་ཙ་ཁ་སྨད་དང་ལུ་ན་ན་རྒེད་འོག་ནང་ལས་དབྱར་རྩྭ་དགུན་འབུབ་འཐུ་མི་55གིས་གོང་ཚད་ལེགས་ཤོམ་ཐོབ་པའི་རེ་བ་བསྐྱེད་དེ་དམ་ཅིག་ལུ་སྦེ་འགོ་འདྲེན་འཐབ་མི་ལོ་ལྟར་གྱི་རིན་བསྡུར་ལས་རིམ་ནང་གྲལ་ཁར་གཏོགས་ནུག། ཁོང་ཆ་ཁྱབ་ཀྱིས་བཤད་མི་ནང་དུས་ཅི་འབུབ་ཀྱི་ཐོན་ཤུགས་ལེགས་པའི་ཁར་སྤུས་ཚད་ཡང་ལེགས་ཤོམ་འདུག་ཟེར་ཨིན་མས། ཏེ་རིན་བསྡུར་འདི་ནང་འབུབ་ཉོ་མི་30་དེ་ཅིག་གིས་དོ་འགྲན་འབད་ནུག། ཨིན་རུང་རིན་བསྡུར་འདི་འབད་བའི་སྐབས་འབུབ་བཙོང་མི་ཚུ་གིས་གཅིག་ཤུལ་གཉིས་སྦེ་ཕྱིར་བཏོན་འབད་མི་དང་བསྟུན་རིན་བསྡུར་འདི་མཇུག་བསྡུ་བའི་སྒང་ལས་དབྱར་རྩྭ་དགུན་འབུབ་བཙོང་མི་དྲུག་ལས་བརྒལ་མ་ཐོན་པར་འདུག། དེ་གིས་སྦེ་ཁོང་48གིས་འབུབ་ཚུ་མི་བཙོང་ནི་སྦེ་ལོག་ཁྱིམ་ནང་འབག་བཅུག་ནུག། ཏེ་རིན་བསྡུར་གྱི་སྐབས་ལུ་སྤུས་ཚད་ལེགས་ཤོམ་ཡོད་མི་འབུབ་ཀེ་ཇི་1ལུ་དངུལ་ཀྲམ་འབུམ་36ལྷགཔ་ཅིག་དང་སྤུས་ཚད་དམའ་ཤོས་འདི་ལུ་དངུལ་ཀྲམ་འབུམ་2དེ་ཅིག་ལས་བརྒལ་མ་ཐོབ་ཨིན་མས། འབུབ་འཐུ་མི་ལ་ལུ་ཅིག་དང་འཁྲིལཝ་ད་རིན་བསྡུར་གྱི་གོང་ཚད་འདི་ས་གནས་ཀྱི་ཚོང་འབྲེལ་པ་ཚུ་ལུ་བཙོང་མི་དང་ཕྱདཔ་ད་དམའ་སུ་ཅིག་འདུག་ཟེར་བཤད་ཅི། ད་རུང་ཁོང་ཆ་ཁྱབ་ཀྱིས་བཤད་མི་ནང་གོང་ཚད་དེ་གིས་རིན་བསྡུར་ནང་འོང་ནི་གི་དོན་ལས་འགྲོ་སོང་བཏང་མི་དེ་ར་འགབ་མི་ཚུགས་ནི་མས་ཟེར་ཨིན་མས། ཏེ་ཕྱི་ཁ་ལུ་ང་བཅས་ཚོང་པ་འདི་ཚུ་དང་གཅིག་ཁར་འབྲེལ་བ་འཐབ་སྟེ་གི་སྦེ་བཙོང་མི་འདི་བ་འདི་ཏེ་ད་རེས་ཀྱི་ཨོག་ཤཱན་ནང་གི་གོང་ཚད་འདི་མར་ད་ཡར་སོངམ་ལས་བརྟེན་ཏེ་གི་སྦེ་ཏེ་ད་རེས་འབུབ་མ་བཙོང་པར་བཞག་དགོ་མི་འདི་གནད་དོན་ངོ་མ་འདི་ཏེ་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་ང་ར་གི་ཁ་ཐུག་ལས་འབད་བ་ཅིན་འབུམ་40དེ་ཅིག་ནང་ལུ་ཏེ་ལྷོད་པ་ཅིན་ཏེ་བཙོང་ནི་སྦེ་རེ་བ་འདི་དེ་སྦེ་བསྐྱེད་ཅི་ལགས། ཏེ་ཨིན་ཏེ་གི་འབད་རུང་ཏེ་རེ་བ་འདི་མནོ་དོ་བཟུམ་སྦེ་འགྲུབ་མ་ཚུགས་ཟེར་ཞུ་ནི་ལགས། དེ་བཟུམ་སྦེ་གཞན་མི་ཚུ་གིས་སླབ་མི་ནང་དུས་ཅི་གི་གོང་ཚད་འདི་ན་ཧིང་དང་ཕྱདཔ་ད་ཧ་ལམ་ཅིག་གིས་ར་དམའ་སུ་ཅིག་འདུག་ཟེར་ཨིན་མས། ང་རང་གི་རེ་བ་འབད་བ་ཅིན་ཨེ་པཱལ་འདི་ཚུ་ཏེ་འབུམ་38 39ཨ་ནེམ་སྦེ་ཐོབ་པའི་རེ་བ་བསྐྱེད་པ་ལགས། ཏེ་ན་ཧིང་འབད་བ་ཅིན་ཏེ་ཧ་ལམ་40དེ་ཅིག་ནང་ལས་ལྷོད་ནུག་པ་ལགས། ཏེ་དུས་ཅི་འདི་ཏེ་གོང་ཚད་ཨ་ཙི་ཕོག་སྦེ་ཨ་ཙི་ཟེར་ད་རེས་ཁལ་གཅིག་ལྔ་ལས་བརྒལ་འཛེགས་མ་འཛེགས་ནི་འདི་གིས་ཏེ་ཡུལ་དྲོཔ་ཨ་ནེ་སྦེ་འབད་དགོཔ་ཐལ་སོ་ལགས། འབུབ་འདི་ཚུ་ཏེ་ད་དང་པ་རི་ལས་མི་ཐོབ་སྨོ་ལགས། གཉིས་པ་ཡར་ལས་ཏེ་ད་འབུབ་འདི་ཚུ་འབག་སྦེ་ཡོདཔ་ཅིག་ཉིན་ལམ་བདུན་དེ་ཅིག་ས་གོ་ནང་འབག་འོང་ནཱ་ལྷོདཔ་ད་ཏེ་ས་དྲོད་ནང་འབད་ནི་འདི་གིས་འབུབ་ཨ་ནི་ཚོང་འབྲེལ་འཐབ་ནི་ལཱ་ཁག་འདུག་ལགས། ཨིན་རུང་འབུབ་ཉོ་མི་ཚུ་གིས་སླབ་མི་ནང་ཁོང་ལུ་ཡང་སྟབས་མ་བདེཝ་ཚུ་ཡོད་ཟེར་ཨིན་མས། དེ་ཡང་དུས་ཅི་ཕྱིའི་རྒྱལ་ཁབ་ཚུ་ནང་ལས་འབུབ་ཉོ་མི་དེ་ཅིག་ར་མེདཔ་ལས་ཁོང་ཆ་ཁྱབ་ཀྱིས་གོང་ཚད་མཐོ་སུ་སྦེ་སྤྲོད་དེ་འབུབ་ཚུ་ཉོ་ནི་འདི་ཉེན་ཁ་འདུག་ཟེར་བཤད་ཅི། ཏེ་གོང་ཚད་འདི་ཧེ་མ་ལོ་ལྔ་དང་ད་རེས་ཀྱི་དུས་ཅི་གི་འདི་བར་ན་འབདཝ་ད་ལུ་ཏེ་གོང་ཚད་འདི་ཚུ་ཏེ་ཁྱད་པར་སྦོམ་སྦེ་ར་ཆགས་ཡི་ཟེར། དེ་མ་ཚད་ཏེ་ན་ཧིང་གི་དང་དུས་ཅི་གི་བར་ན་ལས་ཏེ་གོང་སྦོམ་སྦེ་ར་ཆག་ཡི་ཟེར། ཏེ་ཨ་ནི་སྦེ་འབདཝ་ད་ལུ་ཏེ་མི་སེར་གྱིས་གནམ་མེད་ས་མེད་ཏེ་ང་བཅས་གངས་རོ་རྫ་རོ་ནང་ལས་མར་ཁཝ་དང་ཁྱི་ནང་ལས་མར་ཏེ་ཚེ་སྲོག་འདི་ཚུ་ཏེ་ང་བཅས་ར་གཏའ་མ་བཙུགས་ཏེ་སྦེ་ཨ་ནི་བཟུམ་མའི་གི་ཉེན་ཁ་འབག་སྟེ་སྦེ་ཏེ་འཐུ་བའི་གི་མཐའ་མ་ལུ་ཏེ་ད་རེས་ནཱ་ལུ་གོང་ཚད་ཅིག་མ་ཐོབ་སྟེ་འབདཝ་ད་ཏེ་མི་སེར་འདི་ཚུ་ག་ར་ཏེ་ད་སེམས་ཕམ་པའི་གི་གཞི་ཅིག་ལུ་འགྱུར་མི་འདི་ཏེ་དེ་ལས་བརྟེན་འགྱོཝ་ཨིན་པས། ད་རུང་ཁ་སྟོད་དང་ལ་ཡ་རྒེད་འོག་གི་རིན་བསྡུར་ནང་ཡང་གནས་སྟངས་འདི་ཅོག་ར་འཐདཔ་སྦེ་ར་ཐོན་ཏེ་འདུག། དེ་ཡང་འབུབ་ཀེ་ཇི་གཅིག་ལུ་གོང་ཚད་མཐོ་ཤོས་ར་དངུལ་ཀྲམ་འབུམ་ 25 ལས་བརྒལ་ཡར་མ་འཛེགསཔ་ཨིན་མས། དེ་གིས་སྦེ་ཁོང་མང་ཤོས་ཅིག་གིས་ར་འབུབ་འདི་མི་བཙོང་ནི་སྦེ་ཕྱིར་འཐེན་འབད་ནུག། ཏེ་ད་རེས་དབྱར་རྩྭ་དགུན་འབུབ་འཐུ་མི་ཚུ་ཤུལ་ལས་གོང་ཚད་ལེགས་ཤོམ་ཐོབ་པའི་རེ་བ་བསྐྱེད་དེ་སྒུག་སྟེ་ར་ཡོདཔ་ཨིན་མས། ལུ་ན་ན་རྒེད་འོག་གི་མི་སེར་ཚུ་གིས་སླབ་དོ་བཟུམ་འབད་བ་ཅིན་དུས་ཅི་གི་ལོ་ནང་ཁོང་རའི་ས་གོ་ནང་ལས་ཕར་དབྱར་རྩྭ་དགུན་འབུབ་ཀྱི་ཐོན་ཤུགས་དང་སྤུས་ཚད་འདི་ཚུ་ལེགས་ཤོམ་སྦེ་ར་འདུག་ཟེར་བཤདཔ་ཨིན་པས། ཏེ་ཁོང་གིས་སླབ་དོ་བཟུམ་འབད་བ་ཅིན་ཏེ་དུས་ཅི་གཞུང་དང་ཏེ་འབྲེལ་བ་ཡོད་པའི་དབང་འཛིན་ཚུ་གི་ཁ་ཐུག་ལས་ཏེ་སྲུང་སྐྱོབ་ཀྱི་རྒྱབ་སྐྱོར་འདི་ཚུ་མ་བཏུབ་བཏུབ་སྦེ་གནངམ་ལས་བརྟེན་ཏེ་གིས་སྦེ་ཁོང་རའི་ས་གོ་ནང་ལུ་ཡོད་པའི་དབྱར་རྩྭ་དགུན་འབུབ་ཚུ་ག་ར་ཁོང་གིས་ལེགས་ཤོམ་སྦེ་ར་ཐོབ་ཚུགས་མི་འདི་ལུ་དགའ་ཚོར་སྦོམ་སྦེ་ར་ཡོད་ཟེར་བཤདཔ་ཨིན་པས། ཏེ་རིན་གོང་གི་ཐད་ཁར་ད་རེས་ལེགས་ཤོམ་སྦེ་ཐོབ་མ་ཚུགས་ཏེ་འབད་ས་ཅི་རུང་ཏེ་ཤུལ་མམ་གྱི་ལོ་ཚུ་ནང་ལས་ཕར་ལེགས་ཤོམ་སྦེ་ར་ཐོབ་ཚུགས་པའི་གི་རེ་བ་བསྐྱེད་དོ་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་མགར་ས་ལས་ལྕང་ང་རྡོ་རྗེ་གིས་སྙན་ཞུ་འབདཝ་ཨིན། དུས་ཅི་བསམ་གྲུབ་ལྗོངས་མཁར་རྫོང་ཁག་གི་བདེ་བ་ཐང་རྒེད་འོག་རི་ཁའི་གཡུས་ཚན་གྱི་ཏེ་མི་སེར་ཚུ་གིས་ཅ་ལ་ཐོན་ཤུགས་ཚུ་ལེགས་ཤོམ་སྦེ་ར་འཐུ་ཚུགས་པའི་རེ་བ་འདུག། དེ་ཡང་གཡུས་འདི་ནང་གི་ཞིང་ཆུའི་ཡུར་བ་རྙིངམ་འདི་ཉམས་བཅོས་སྦོམ་སྦེ་ར་འབད་མི་དང་བསྟུན་ཏེ་ཞིང་ཆུ་བརྟན་ཏོག་ཏོ་སྦེ་བཀྲམ་སྤེལ་འབད་ཚུགས་མི་ལུ་བརྟེན་ཏེ་ཨིན་མས། ཏེ་བདེ་བ་ཐང་རྒེད་འོག་ནང་ལུ་ཅ་ལ་འབད་མི་འདི་ཏེ་རི་ཁའི་གཡུས་ཚན་རྐྱངམ་ཅིག་ཨིན་མས། ལོ་ངོ་30དེ་ཅིག་ལང་མི་ཨ་ནི་ཞིང་ཆུའི་ཡུར་བ་འདི་ད་རེས་ཉམས་བཅོས་ཚུ་འབད་ཚར་ཏེ་ཡོདཔ་ལས་ཞིང་ཆུ་ལངམ་སྦེ་བཀྲམ་ཚུགས་ཏེ་འདུག། དེ་འབད་ནི་དེ་གིས་མི་སེར་སོ་ནམ་པ་ཚུ་གིས་སླབ་མིའི་ནང་ཆུ་ཡུར་ཡར་དྲག་བཏང་མི་དེ་གིས་ཞིང་སྟོངམ་སྦེ་ལུས་པའི་ཚྭ་གིས་ལང་དགོཔ་མེདཔ་ད་ཐོག་འདི་ཚུ་ཡང་ལེགས་ཤོམ་སྦེ་ར་བསྡུ་ཚུགས་ནི་མས་ཟེར་བཤད་ཅི། ཏེ་རིང་ཚད་ཀི་ལོ་མི་ཊར་2མ་ལངམ་ཅིག་འབད་མི་ཆུའི་ཡུར་བ་རྙིངམ་འདི་ད་རེས་རྩི་ས་ཚུ་ལག་ལེན་འཐབ་སྟེ་ཉམས་བཅོས་འབད་དེ་འདུག། ད་ཆུ་ལངམ་སྦེ་ལྷོད་དེ་ཡོད། ཧེ་མ་འབད་བ་ཅིན་ཡུར་བ་འདི་ནང་ཆུ་བསིལ་མི་ལས་བརྟེན་ཆུ་ལངམ་སྦེ་ཐོབ་མི་ཚུགས། དེ་འབད་ནི་དེ་གིས་དུས་ཅི་ཡུར་བ་འདི་ཉམས་བཅོས་འབད་དེ་ཡོད་མི་དེ་གིས་ཅ་ལ་མ་རྫོགསཔ་ཚུན་ལང་ཚུགས་པའི་རེ་བ་ཡོད། ཆུའི་ཡུར་བ་འདི་ཉམས་བཅོས་འབད་མི་ལས་ཚུར་ཆུ་ལངམ་སྦེ་ཐོབ་ཚུགས་ཅི། ཅ་ལ་འབད་མི་དེ་གིས་རྒྱ་ལས་ནང་འདྲེན་མར་ཕབ་འབད་ཚུགས། དེ་གི་དོན་ལུ་ཆུ་འདི་མེད་ཐབས་མེདཔ་ཅིག་འབདཝ་ལས་དུས་ཅི་ཞིང་ཆུ་ལངམ་སྦེ་ཐོབ་ཚུགས་ནི་མས། ཏེ་རི་ཁའི་སྤྱི་འོག་ཚོགས་པ་གིས་སླབ་མིའི་ནང་ཞིང་ཆུའི་ཡུར་བ་འདི་ཉམས་བཅོས་འབད་མི་ལས་བརྟེན་ས་ཞིང་ཨེ་ཀར་3དེ་ཅིག་ལོག་སྟེ་ར་གཡོག་བཀོལ་ནི་འགོ་བཙུགས་ཏེ་ཡོདཔ་ད་དུས་ཅི་ཁྱིམ་གུང་པ་20དེ་ཅིག་གིས་ས་ཞིང་ཨེ་ཀར་20དེ་ཅིག་ནང་ལཱ་ཚུ་འབད་དོ་ཡོདཔ་སྦེ་བཤད་ཅི། འདི་ལུ་བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་དངུལ་ཀྲམ་ས་ཡ་2ལྷགཔ་ཅིག་འགྲོ་སོང་བཏང་ནུག། ཏེ་ད་རེས་གཡུས་ཚན་འདི་ནང་ཞིང་ཆུ་བརྟན་ཏོག་ཏོ་སྦེ་ཐོབ་སྟེ་ཡོད་མི་དེ་གིས་མི་སེར་སོ་ནམ་པ་ཚུ་གིས་ར་འབད་རུང་ཅ་ལའི་ཐོན་ཤུགས་ཚུ་ལེགས་ཤོམ་སྦེ་ར་བསྡུ་ཚུགས་པའི་རེ་བ་བསྐྱེད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ཆརཔ་ཟམ་ཟིམ་རེ་དང་དབྱངས་ཅན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་གློག་འགེངས་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་6པའི་ཚེས་13གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་དེ་ལས་ཨ་ལུའི་རྩིས་སྟོན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་པས། ཏེ་ཕྱི་རུ་ཆུ་ཚོད་2དང་སྐར་མ་1ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་ཚེས་14གཟའ་ལྷགཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་ཚེ་དབང་ཞུ་ནི་དང་ལྷ་གསོལ་གསོལ་ནི་སྨན་སྦྱོར་ནི་ཏེ་ཁྲུས་གསོལ་དང་བྱབས་ཁྲུས་ཞུ་ནི་དེ་ལས་དགའ་སྟོན་རྟེན་འབྲེལ་བརྩི་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་ཐོག་བཀབ་ནི་ཏེ་རྩིས་རིག་གི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཞིང་ཁར་སོན་བཏབ་ནི་དང་དམག་སྦྱོང་འགོ་བཙུགས་ནི་དམག་དཔོན་གསར་བསྐོ་འབད་ནི་དང་ས་ཐག་རིང་སར་ལམ་འགྲུལ་འབད་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་པས། ཏེ་ཕྱི་རུ་ཆུ་ཚོད་3དང་སྐར་མ་37ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026དང་2027ལོའི་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་སོ་ལར་ཝ་ཊར་ཧི་ཊིང་སིས་ཊེམ་བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་བརྒྱ་ཆ་70དང་སྒེར་སྡེ་ཨིན་པ་ཅིན་བརྒྱ་ཆ་50དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་བརྒྱ་ཆ་40དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་174་6872དང་ཡང་ཅིན་ksanghi@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱུན་ཤོག་ཚད་འཛིན་གྱི་དམིགས་བསལ་མཱོན་སུན་བམ་པར་2026གི་འགན་ཐོ་འདི་སྤྱི་ཟླ་7པའི་སྤྱི་ཚེས་31གི་ཕྱི་རུ་ཆུ་ཚོད་7ལས་འབྲུག་རྒྱང་བསྒྲགས་ནང་ལུ་དངོས་མཐོང་སྦེ་འགོ་འདྲེན་འཐབ་ནི་ཟེར་མས། ཤོག་འཛིན་ཚུ་ཡང་དངུལ་ཀྲམ་300སྦེ་ཡོངས་འབྲེལ་འཆར་སྒོ་www.opl.bt ནང་ལས་དང་རྒྱལ་ཁབ་ནང་ལུ་ངོས་འཛིན་འབད་ཡོད་པའི་ཤོག་འཛིན་བཙོང་མི་ཚུ་ལས་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་17813147དང་1798137་དེ་ལས་ཐད་ཀར་ཨང་20255ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་9པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་65སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ཏོག་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་སྦེ་སྐྱེས་མི་ག་ར་ལུ་སེ་ར་ཏི་རུ་10000རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་སྒུག་ཤིག། ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨིན་ཌི་ཡ་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་འཕྲལ་ལས་ར་བྷུ་ཊཱན་ཨིན་ཌི་ཡ་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨིན་ཌི་ཡ་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་གཅིག་དང་གཉིས་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཨིན། འབྲུག་རྒྱུན་ཤོག་ཚད་འཛིན་གྱི་དམིགས་བསལ་མཱོན་སུན་བམ་པར་2026གི་འགན་ཐོ་འདི་སྤྱི་ཟླ་བདུན་པའི་སྤྱི་ཚེས་31གི་ཕྱི་རུ་ཆུ་ཚོད་7ལས་འབྲུག་རྒྱང་བསྒྲགས་ནང་ལུ་དངོས་མཐོང་སྦེ་འགོ་འདྲེན་འཐབ་ནི་ཟེར་མས། ཤོག་འཛིན་ཚུ་ཡང་དངུལ་ཀྲམ་300སྦེ་ཡོངས་འབྲེལ་འཆར་སྒོ་www.opl.bt ནང་ལས་དང་རྒྱལ་ཁབ་ནང་ལུ་ངོས་འཛིན་འབད་ཡོད་པའི་ཤོག་འཛིན་བཙོང་མི་ཚུ་ལས་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་17813147དང་179_8137 དེ་ལས་ཐད་ཀར་ཨང་2_25ནང་ལུ་འབྲེལ་བ་འཐབ་གནང་ཟེར་མས། གཅིག་གཉིས་གསུམ། ཨེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་སྦེ་སྐྱེས་མི་ག་ར་ལུ་སེ་ར་ཏི་རུ་སྟོང་ཕྲག་10རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་སྟོང་ཕྲག་10རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1དང་2ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026དང་2027ལོའི་རྒྱ་གར་གཞུང་གི་མ་དངུལ་རྒྱབ་སྐྱོར་འབད་མི་དང་བསྟུན་སོ་ལར་ཝ་ཊར་ཧི་ཊིང་སིས་ཊེམ་བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་70%དང་སྒེར་སྡེ་ཨིན་པ་ཅིན་50%དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་40%དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་174_6872དང་ཡང་ཅིན་ksangay@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་9པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་65སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ལྡན་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨིན། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་དུས་དང་དུས་སུ་ཆུ་མཛོད་ཁང་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཆུའི་མཐའམ་དང་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ཉན་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་འབག་ཟེར་ཨིན་མས། བདུན་ཕྲག་གི་གནས་ཚུལ་ལས་རིམ་གཟིགས་བཞུགས་མི་ག་ར་ལུ་གནས་ཚུལ་ལྷག་སྟེ་ཕུལ་མི་བཀྲ་ཤིས་སྒྲོལ་དཀར་དང་སྤ་རོ་དབང་གསལ་སྤེལ་ཁང་ལས་ཟློས་གར་བསྒྱུར་མི་བསོད་ནམས་ཆོས་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་གེ། ད་ནཱ་ལས་མར་བདུན་ཕྲག་གཅིག་གི་གནས་ཚུལ་བསྡུ་སྒྲིག་འབད་ཡོད་མི་ཚུ་ལྷག་སྟེ་ཕུལ་ནི་ཨིན། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་གཟའ་ཕུརཔ་གི་ཚེ་དམག་སྡེའི་འགོ་དཔོན་16ལུ་གོ་གནས་ཡར་སེང་གནང་ནུག། སྐྱབས་རྗེ་རིན་པོ་ཆེ་གིས་ཧཱ་གི་ལོ་ལྟར་སྨོན་ལམ་ཆེན་མོ་ཐེངས་25པ་འདི་གཟའ་ཕུརཔ་ལས་འགོ་བཙུགས་ཏེ་དབུ་བཞུགས་གནང་དོ་ཡོདཔ་ཨིན་མས། ཨེལ་ནི་ནོ་ཟེར་མི་གནམ་གཤིས་འགྱུར་བ་འདི་ལས་བརྟེན་ལུ་ནག་ནང་ཐོར་ཐོ་མི་མཚོའི་ཁྱེགས་ཚུ་ཞུ་སྟེ་མཚོ་སྦེ་འགོ་ནི་གི་ཉེན་ཁ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་གཟའ་ཕུརཔ་གི་ཚེ་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་དམག་སྡེའི་འགོ་དཔོན་16ལུ་དམག་སྲིད་འོགམ་ལས་དམག་སྲིད་གོངམ་ལུ་གོ་གནས་ཡར་སེང་གནང་ནུག། དེ་ཡང་རྒྱལ་གཞུང་བསྟན་སྲུང་དམག་སྡེ་ལས་འགོ་དཔོན་བརྒྱད་དང་རྒྱལ་པོའི་བསྟན་སྲུང་དམག་སྡེ་ལས་འགོ་དཔོན་གཉིས། དེ་ལས་རྒྱལ་གཞུང་འབྲུག་གི་འགག་སྡེ་ལས་འགོ་དཔོན་དྲུག་ལུ་གོ་གནས་ཡར་སེང་གནང་ཡོདཔ་ཨིན་མས། སྐྱབས་རྗེ་རིན་པོ་ཆེ་གིས་ཉིན་གྲངས་བརྒྱད་ཀྱི་རིང་གནང་ནི་ཨིན་མི་ཧཱ་གི་ལོ་ལྟར་སྨོན་ལམ་ཆེན་མོ་ཐེངས་25པ་འདི་གཟའ་ཕུརཔ་ལས་དབུ་བཞུགས་གནང་ནི་འགོ་བཙུགས་ནུག། ཏེ་རྫོང་ཁག་འདི་ནང་སྨོན་ལམ་ཆེན་མོ་གཞི་བཙུགས་གནང་སྟེ་དུས་ཅི་མི་ལོ་25འཁོར་དོ་ཡོདཔ་ལས་སྨོན་ལམ་ཆེན་མོ་གི་སྐབས་ལུ་ཤིང་བཙུགས་ནི་དང་ཉ་ཚེ་ཐར་བཏང་ནི་གི་ལས་རིམ་ཚུ་ཡང་ཡོདཔ་ཨིན་མས། ད་རེས་ཀྱི་སྨོན་ལམ་ཆེན་མོ་ནང་རྒྱལ་ཁབ་ནང་འཁོད་ལས་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་དོ་ཡོདཔ་མ་ཚད་བྱིན་རླབས་ཚུ་ཞུ་ནི་གི་དོན་ལུ་ཤུལ་མའི་ཉིནམ་ཚུ་ནང་ལས་ད་རུང་སྟོང་ཕྲག་ལས་བཅད་དེ་འཛོམས་པའི་རེ་བ་འདུག། གཞུང་གིས་ཟླཝ་ལྷགཔ་ཅིག་གི་ཧེ་མ་གནས་སྐབས་ཀྱི་ལཱ་གཡོག་ལམ་ལུགས་ཅིག་འགོ་བཙུགས་ཡོདཔ་ཨིན། ཏེ་ལམ་ལུགས་འདི་ནང་ལཱ་གཡོག་བྱིན་མི་40དང་ལཱ་གཡོག་འཚོལ་མི་སྟོང་ཕྲག་ལྷགཔ་ཅིག་གིས་ཐོ་བཀོད་འབད་དེ་ཡོདཔ་ད་དེ་ཡང་ལཱ་གི་ཉམས་མྱོང་དང་འོང་འབབ་དུམ་གྲ་རེ་བཟོ་ནི་གི་དོན་ལས་སློབ་ཕྲུག་ཚུ་གིས་ཐོ་བཀོད་འབད་དོ་ཡོདཔ་ཨིན་མས། མ་གཞི་ལམ་ལུགས་འདི་ལས་བརྟེན་ལཱ་གཡོག་གི་གོ་སྐབས་ཚུ་ཐོབ་ཚུགས་ཏེ་ཡོད་རུང་གདོང་ལེན་ཚུ་འབྱུང་དོ་ཡོདཔ་ལས་འགོ་དཔོན་ཚུ་དང་འཁྲིལཝ་ད་སྟབས་མ་བདེཝ་ཚུ་སེལ་དགོཔ་འདུག་ཟེར་བཤད་ཅི། རིམ་ལུགས་འདི་ལས་བརྟེན་ཁེ་ཕན་འབྱུང་མི་ལེ་ཤ་ར་ཡོད་པའི་གྲས་ལས་གཅིག་སྐྱེས་ལོ་21ལང་མི་རྒྱལ་བུ་ཤིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་ལས་རྟ་མགྲིན་དབང་མོ་ཨིན་མས། མོ་ར་ད་རེས་ཐིམ་ཕུག་ལུ་ཡོད་པའི་ཨིམ་པེཀཊ་ཧབ་ཐིམ་ཕུག་ཟེར་མི་ལས་སྡེ་འདི་ནང་གནས་སྐབས་ཅིག་གི་དོན་ལུ་ལཱ་འབད་དོ་ཡོདཔ་ཨིན་མས། ཏེ་མོ་གིས་སླབ་མི་ནང་ལཱ་འདི་ནང་འཛུལ་ཏེ་ཟླཝ་གཅིག་ལས་བརྒལ་མ་འགྱོ་རུང་ལཱ་གཡོག་དང་འབྲེལ་བའི་ཉམས་མྱོང་དང་རིག་རྩལ་ཐོབ་ཚུགས་པ་གིས་མ་ཚད་འོང་འབབ་ཡང་དུམ་གྲ་རེ་བཟོ་ཚུགས་ཏེ་ཡོདཔ་སྦེ་བཤད་ཅི། ད་རུང་རྟ་མགྲིན་བཟུམ་སྦེ་ར་རྒྱལ་བུ་ཤིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་ནང་ལས་སྐྱེས་ལོ་23ལང་མི་ཚེ་རིང་དབང་ཕྱུག་གིས་འབད་རུང་ལཱ་གཡོག་ཚུ་ནང་དགོ་པའི་རིག་རྩལ་དང་ཉམས་མྱོང་ཚུ་ལེ་ཤ་ཅིག་ར་ཐོབ་ཡོདཔ་ཨིན་མས། ཏེ་རིམ་ལུགས་འདི་ལས་བརྟེན་ལཱ་གཡོག་བྱིན་མི་ཚུ་ལུ་ར་འབད་རུང་གནས་སྐབས་ཅིག་གི་དོན་ལུ་ལས་མི་མ་ལང་པའི་དཀའ་ངལ་ཚུ་ཡང་སེལ་ཚུགས་ཏེ་འདུག། ང་བཅས་ཀྱི་now when we look into this SMEs གི་སའིཌ་ནང་ལས་ལགས། ང་བཅས་ཀྱི་ནང་ལུ་ཝརཀ་ལོཌསི་དང་བིཛ་ནེསི་ཨེཀ་ཊི་བི་ཊིསི་པྲོ་གརམསི་འདི་ཚུ་མངམ་ཨིན་ནི་འདི་གིས་ང་བཅས་ལུ་we need lots of workforce ཨིན་མས་པ་ལགས། So we thought the government གིས་ཨ་ནི་སི་ཊཱཊ་འབདཝ་ད་ལུ་ལགས་པཱརཊ་ཊའིམ་གྱི་སིསི་ཊེམ་སི་ཊཱཊ་འབདཝ་ད་ལུ་ this has an opportunity for us ཟེར་མནོཝ་མས་ལགས་ང་བཅས་ཀྱིས་ལགས། That's why project གི་ཨ་ནི་ནང་ལུ་ལྟ་འབདཝ་ད་ལུ་ཡང་ལགས་ང་བཅས་ཀྱི་རེ་གུ་ལར་ཊིམ་གྱི་ལཱ་འདི་ཚུ་ཨི་ཟི་བཟོཝ་མས་ལགས། When we have lots of part time གི་ཨེམ་པོ་ལོ་ཡིསི་འདི་ཚུ་ཡོདཔ་ད་ལུ་ལགས། ཏེ་ཨ་ནི་དང་གཅིག་ཁར་ལུ་ཨེཀ་ཅུ་ལི་SMEs དང་གཅིག་ཁར་ལུ་comes cost ཨིན་མས་པ་ལགས། ཨ་ནི་ཅིག་ཨི་ཟི་འགྱོཝ་མས་ལགས་ང་བཅས་ལུ་ལགས། ཏེ་འགོ་ཐོག་ཐོག་གི་གནས་སྡུད་དང་འཁྲིལ་བ་ཅིན་ལཱ་གཡོག་འཚོལ་མི་བརྒྱ་ཆ་50དེ་ཅིག་འདི་ན་གཞོན་སྐྱེས་ལོ་ཁ་གྲངས་འབད་མི་ཚུ་ཨིནམ་ད་ཕྱེད་ཀ་ཅིག་སློབ་གྲྭ་ནང་ལས་ཐོན་སྡོད་མི་དང་གཙུག་ལག་གོང་མའི་ཤེས་ཚད་ཚང་མི་ཚུ་ཨིནམ་སྦེ་བཀོད་ནུག། དེ་བཟུམ་སྦེ་ར་བརྒྱ་ཆ་40ལངམ་ཅིག་འདི་མཐོ་རིམ་ཤེས་ཚད་མཐར་འཁྱོལ་ཏེ་ལཱ་གཡོག་མེད་མི་ཚུ་ཨིནམ་སྦེ་བཤད་ཅི། ཏེ་རིམ་ལུགས་བརྒྱུད་དེ་ཐོ་བཀོད་འབད་མི་ཚུ་ཡང་མང་ཤོས་ར་འཛིན་སྐྱོང་དང་ཞབས་ཏོག་ཚོང་འབྲེལ་དང་བཟོ་སྐྲུན་ལས་སྡེ་ཚུ་ནང་ལས་ཨིནམ་ད་ཁོང་ཚུ་གིས་དུས་ཡུན་ཆུ་ཚོད་གཅིག་ནང་དངུལ་ཀྲམ་150དང་160དེ་རེ་གི་བར་ན་ཐོབ་དོ་ཡོདཔ་ཨིན་མས། མ་གཞི་འགོ་ཐོག་ལུ་ལཱ་ཚུ་ལེགས་ཤོམ་སྦེ་ར་འགྱོ་ཡོདཔ་ཨིན་རུང་ལཱ་གཡོག་ས་ཁོངས་དང་ལཱ་གི་གྲུབ་འབྲས་དེ་བཟུམ་སྦེ་ར་གཞན་མི་ལཱ་གཡོག་དང་འབྲེལ་བའི་གདོང་ལེན་ཚུ་བྱུང་དོ་ཡོདཔ་ཨིན་མས། ང་བཅས་ར་གི་གཡོག་བྱིན་མི་དང་འཚོལ་མི་གཉིས་ཆ་གི་བར་ན་ལུ་ང་བཅས་རེཇིས་ཊར་འབད་དོ་ལུ་ཨ་ཙི་རེ་ཡར་མར་སྦེ་དཀའ་ངལ་ཐོན་མས་ཟེར་ཞུ་ནི་ལགས། གཅིག་འདི་ང་བཅས་ནཱ་ལུ་སིསི་ཊམ་ནང་ལུ་ལཱ་གཡོག་གི་གོ་སྐབས་གསལ་བསྒྲགས་འབདཝ་ད་ལུ་ས་གནས་ཀྱི་གནས་སྟངས་ལོ་ཀེ་ཤཱན་གྱིས་སྦེ་ཨ་ནི་གིས་ཡང་ཨེ་ཕེཀཊ་འགྱོཝ་མས་ཟེར་ཞུ་ནི་ལགས། གཅིག་འདི་ད་ལྟོ་ང་བཅས་ཐོ་བཀོད་དང་འཁྲིལ་བ་ཅིན་མང་ཤོས་ར་སློབ་ཕྲུག་དང་དེ་ལས་ཧེ་མ་ལས་ལཱ་གཡོག་ཡོད་མི་ཨ་ནི་སྒེར་སྡེ་ནང་ལས་ཕར་ལཱ་འབད་མི་དེ་ལས་ལས་འཛིན་ནང་ལས་ཕར་ལཱ་འབད་མི་ཚུ་འདུག་པ་ལགས། པཱརཊ་ཊའིམ་དགོ་མི་གིས་ཡང་ཁོང་ཨ་ནི་གི་དུས་ཚོད་ནང་ཕོགཔ་ད་ལུ་དེ་གིས་དཀའ་ངལ་ཅིག་བྱུངམ་མས་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་ཐོ་བཀོད་འབད་དེ་ཡོད་མི་ན་གཞོན་མང་ཤོས་ཅིག་གིས་ར་ཡིག་ཚང་དང་འབྲེལ་བའི་ལཱ་ཚུ་ནང་སྤྲོ་བ་མང་སུ་བསྐྱེདཔ་མས་ཟེར་ཨིན་མས། ཏེ་ད་རེས་ཟླཝ་འགོ་བཙུགས་ཁམས་ལུ་གྲོས་བསྟུན་ཚུ་འབད་བའི་སྐབས་ཁོང་ལཱ་འབད་མི་ཚུ་གིས་སླབ་མི་ནང་ལས་མི་གླ་ཆ་འདི་ཉུང་སུ་ཅིག་ལས་བརྒལ་མེདཔ་ལས་དེ་བསྐྱར་ཞིབ་འབད་དགོཔ་འདུག་ཟེར་བཤདཔ་ཨིན་མས། དེ་འབད་ནི་དེ་གིས་ལཱ་གཡོག་དང་ཚོང་འབྲེལ་ལས་ཁུངས་དང་ལས་མི་ལས་ཁུངས་ཀྱིས་གནད་དོན་དེ་ཚུ་གི་ཐད་ཁར་ལྟ་རྟོག་ཚུ་འབད་དེ་རིམ་ལུགས་འདི་འཇོན་ཐང་ཅན་ཅིག་ལུ་འགྱུར་ནིའི་དོན་ལུ་ལཱ་ཚུ་འཕྲོ་མཐུད་དེ་ར་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཨེལ་ནི་ནོ་ཟེར་མི་རང་བཞིན་གྱི་གནམ་གཤིས་འགྱུར་བ་དེ་གིས་ཚ་དྲོད་ཡར་སེང་འགྱོ་ནི་དང་ཆར་ཆུ་དཀོན་ནི་དེ་ལས་འཐུང་ཆུ་མ་ལང་པའི་དཀའ་ངལ་དང་ན་ཚ་མེ་སྐྱོན་གྱི་ཉེན་ཁ་ཡོདཔ་ཨིན་མས། ཏེ་དབང་འཛིན་ཚུ་དང་འཁྲིལཝ་ད་ཚ་དྲོད་ཡར་སེང་འགྱོ་མི་དེ་གིས་ལུ་ནག་ནང་འཐོར་ཐོབ་མི་ཁྱེའུ་ཚུ་མགྱོགས་སུ་སྦེ་བཞུ་སྟེ་འཚོ་འབད་དགོ་ནི་གི་ཉེན་ཁ་ཡོད་ཟེར་ཨིན་མས། འབྲུག་ལུ་དྲོད་ཤུགས་ཀྱི་ཚད་གཞི་འདི་ཡར་སེང་འགྱོ་དོ་ཡོདཔ་ད་དེ་ཡང་སྤྱི་ལོ་2018ལས་ལོ་ལྟར་བཞིན་དུ་ཚ་དྲོད་འདི་ཌིག་རི་སེལ་ཤི་ཡས་ཀླད་ཀོར་དང་ཚག་གཉིས་དེ་ཅིག་གིས་ཡར་སེང་འགྱོ་དོ་ཡོདཔ་ཨིན་མས། དེ་གིས་སྦེ་ཚ་དྲོད་ལུ་བརྟེན་ཁྱེགས་མགྱོགས་སུ་ཅིག་སྦེ་བཞུ་འགྱོ་དོ་ཡོདཔ་ཨིན་མས། ཏེ་ད་རེས་ཚན་རིག་པ་ཚུ་གིས་སླབ་མི་ནང་ཨེལ་ནི་ནིའོ་འདི་གིས་པེ་སི་ཕིག་རྒྱ་མཚོའི་བདག་འདི་ཚ་དྲོད་ཌིག་རི་སེལ་ཤི་ཡས་2ལྷགཔ་ཅིག་གིས་ཡར་སེང་འགྱོ་ནི་མས་ཟེར་བཀོད་ནུག། དེ་གིས་སྦེ་སྤྱི་ལོ་2027འདི་ཚ་དྲོད་ཆེ་ཤོས་ཀྱི་ལོ་ཅིག་སྦེ་འོང་ནི་མས་ཟེར་ཨིན་མས། ཏེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་འབྲུག་ལུ་དྲོད་ཤུགས་མཐོ་དྲགས་སྦེ་ཡོད་མི་དེ་གིས་ཁྱེགས་ཚུ་ཧེང་སྐལ་ར་མགྱོགས་སུ་བཞུ་འགྱོ་ནི་ཨིནམ་མ་ཚད་ཆུ་རུད་ཐོན་ནི་གི་ཉེན་ཁ་ཡང་ཡར་སེང་འགྱོ་ནི་མས་ཟེར་བཤད་ཅི། མང་ཤོས་ཅིག་ར་ད་ལྟོ་གི་ང་བཅས་ཀྱིས་བལྟ་བཅུག་ད་ལུ་ཆར་ཆུ་འདི་རན་ཏོག་ཏོ་སྦེ་ར་ད་ཉོམ་སྦེ་ར་རྐྱབ་དོ། དེ་འབདཝ་ད་ཡུལ་ལ་ལུ་ཅིག་ནང་དག་པ་ཅིག་ཨ་ཙི་ཅིག་དཀའ་ངལ་ལེན་པའི་གི་ཨ་ཙི་ཅིག་དགོཔ་མས། དེ་འབདཝ་ད་ང་བཅས་ཀྱིས་ད་ལྟོ་འབད་བ་ཅིན་འདི་དྲོད་ཚད་འདི་ཨིན་ལགས། དྲོད་ཚད་འབད་བ་ཅིན་སྔ་མ་ལས་ཕྱདཔ་ད་ཨ་ཙི་ཅིག་ཡར་སེང་སྦེ་ར་འགྱོ་དོ། དུས་དང་བསྟུན་པའི་གི་མ་པ་ང་བཅས་ལྷོ་ཕྱོགས་ཁ་ཐུག་འབད་བ་ཅིན་འདི་མ་པ་ལས་དྲོད་ཆ་ཡོད་མི་གི་ས་ཆ་མས། འདི་ནང་དོན་ཉིད་ལས་ཀྱི་དཀའ་ངལ་འདི་སྦོམ་སི་སི་མས། ཨིན་རུང་ར་ད་ཁྱེགས་མཚོ་ཅིག་གི་རྒྱལ་ཁབ་གངས་རི་ཅན་གྱི་རྒྱལ་ཁབ་འབད་བ་ལས། འབྲུག་ལུ་ཁྱེགས་མཚོ་ཚུ་གི་གྲས་ལས་ཉེན་ཁ་ཆེ་ཤོས་ཅིག་ཐོར་ཐོར་མི་མཚོ་འདི་ཨིན་མས། ཏེ་མཚོ་འདི་རྒྱལ་ཁབ་ནང་ལུ་ཉེན་ཁ་ཆེ་ཤོས་ཅིག་འབདཝ་ལས་ཆུའི་ཚད་མར་ཕབ་འབད་ནི་གི་ལཱ་ཚུ་ཤུགས་བཏོན་ཡོད་པའི་ཁར་མཚོ་འདི་དུས་རྒྱུན་དུ་ར་ལྟ་རྟོག་འབད་དོ་ཡོདཔ་ཨིན་མས། ང་བཅས་ར་སྤུ་ན་ཁ་གི་ལྷོ་ཕྱོགས་ཀྱི་ཏེ་ཡར་ཀ་ལུ་ཏེ་ང་བཅས་ཀྱི་ཐོར་ཐོར་མི་གི་མཚོ་འདི་ཡོདཔ་སྦེ་འབདཝ་ད་ལུ་ད་ཨ་ནི་དྲོད་ཤུགས་ཀྱི་ལས་བརྟེན་ཏེ་སྦེ་ད་ད་ལྟོ་ཚུན་ཚོད་ཀྱི་བར་ན་ལུ་མཚོ་གི་འདི་ཉེན་ཁ་སྦོམ་སྦེ་ཐོན་ཏེ་སྦེ་འདུག་ལགས། ཧེ་མ་འབད་བ་ཅིན་ག་ར་ཁྱེགས་སྦེ་ཏེ་ད་རེས་རུང་མཁས་མཆོག་ཚུ་གིས་ཏེ་ང་བཅས་ལུ་སླབ་དོ་བཟུམ་ཅིག་འབད་བ་ཅིན་ཁྱེགས་འདི་བཞུ་ཞིནམ་ལས་སྦེ་ག་ར་ཏེ་ཆུ་ལུ་སྦེ་འགྱུར་ཏེ་སྦེ་ཡོད། ད་ཨ་ནི་གི་ཏེ་ཚད་གཞི་འདི་སྦོམ་སྦོམ་སྦེ་ཏེ་ཡར་འགྱོ་སྦེ་འབད་ནི་ལས་ཁྱེགས་མཚོ་འདི་ཡར་ལས་མར་འབག་སྟེ་སྦེ་འོངམ་འདྲཝ་ཅིག་འབད་བ་ཅིན་ད་སྤུ་ན་ཁ་གི་རྫོང་འདི་ཉེན་ཁ་སྦོམ་སྦེ་ཐོན་ནི་ཨིན་པས་ཟེར། ཏེ་ཞིབ་འཚོལ་དང་འཁྲིལཝ་ད་ཐོར་ཐོར་མི་མཚོ་འབག་འོང་པ་ཅིན་སྤུ་ན་ཁ་རྫོང་གིས་མ་དོ་བར་སྡོད་ཁྱིམ་1000ལྷགཔ་ཅིག་དང་འཁོར་ལམ་ཀི་ལོ་མི་ཊར་72དེ་ཅིག་དེ་ལས་ཕོ་ཆུ་དང་མོ་ཆུ་གི་མཐའམ་བདའ་སྟེ་ས་ཞིང་ཚུ་ལུ་གནོད་སྐྱོན་རྐྱབ་འོང་ཟེར་བཀོད་ནུག། དེ་བཟུམ་སྦེ་ལུ་ནག་ནང་དང་སྤུ་ན་ཁ་ཁྲོམ་ཚུ་ཡང་ཉེན་ཁ་ཆེ་སུ་ཡོདཔ་ཨིན་མས། ཨིན་རུང་ཉེན་ཁ་མར་ཕབ་འབད་ནིའི་དོན་ལུ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་ཕོ་ཆུ་བདའ་སྟེ་ལྟ་རྟོག་འབད་སའི་ས་གོ་10དང་ཉེན་བརྡ་འབད་ས་18བཙུགས་ཡོདཔ་ཨིན་མས། ད་རུང་ལྟེ་བ་གིས་ཉེན་བརྡ་བཀོད་དེ་རྐྱབ་པའི་ཤུལ་མི་ཚུ་དུས་ཡུན་ཆུ་ཚོད་6དེ་ཅིག་ནང་ཉེན་སྲུང་གི་ས་གནས་ཚུ་ནང་འགྱོ་ནི་གི་གོ་སྐབས་ཡོད་ཟེར་བཤད་ཅི། ཏེ་ནང་སྲིད་བློན་པོ་དང་འཁྲིལ་བ་ཅིན་གནམ་གཤིས་འགྱུར་བ་ལུ་བརྟེན་པའི་ཉེན་སྲུང་གི་ཐབས་ལམ་ཚུ་བཏོན་པའི་བསྒང་ར་ཡོད་ཟེར་ཨིན་མས། དེ་དང་གཅིག་ཁར་སྤུ་ན་ཁ་རྫོང་ཁག་བདག་སྐྱོང་གིས་ཉེན་བརྡ་བཀོད་འོང་པ་ཅིན་མི་ཚུ་ཉེན་སྲུང་དང་ལྡནམ་སྦེ་འགྱོ་ནི་གི་དོན་ལུ་གཙང་ཆུའི་མཐའམ་བདའ་སྟེ་སྡོད་མི་ཚུ་ཉེན་སྲུང་ཡོད་སར་བསྐྱལ་ནི་གི་འཆར་གཞི་ཚུ་བསྐྱར་ཞིབ་འབད་འོང་ཟེར་ཨིན་མས། ད་ ད་རུང་ནང་སྲིད་བློན་པོ་གིས་སྤུ་ན་ཁ་རྫོང་གི་གློ་བུར་དང་ལེན་འཆར་གཞི་ཚུ་བསྐྱར་ཞིབ་འབད་ནི་གི་དོན་ལས་རྫོང་ཁག་གི་འགོ་དཔོན་ཚུ་དང་གཅིག་ཁར་ཡང་ཕྱད་ནི་ཨིན་མས། དེ་ཡང་འགོ་དཔོན་ཚུ་དང་གཅིག་ཁར་རྫོང་ནང་གི་ནང་རྟེན་ཚུ་ག་གིས་བཞུ་འབག་ནི་ཨིན་ན་དང་ཆུ་རུད་ཐོན་པ་ཅིན་ག་ཏེ་ལུ་བཞུ་འབག་ནི་ཨིན་ན་ཚུ་གི་སྐོར་ལས་ལོ་རྒྱུས་ཚུ་སླབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ད་རེས་རྫོང་ཁག་མང་ཤོས་ཅིག་ནང་ལུ་ར་པེ་ལི་ཨེ་ཊིབ་ཀེར་ཟེར་ནདཔ་ཚུ་གསོ་བའི་ཞབས་ཏོག་གི་རྒྱབ་སྐྱོར་ཚུ་ཁྱིམ་ནང་སྦེ་བྱིན་ནི་དེ་གིས་ནདཔ་ཚུ་ལཱ་ཁག་སྦེ་སྨན་བཅོས་འབད་བར་སྨན་ཁང་ནང་འགྱོ་མ་དགོ་པར་ཕན་ཐོགས་དོ་ཡོདཔ་ཨིན་མས། ཏེ་གསོ་བའི་ལྷན་ཁག་གིས་དུས་ཅི་སྤྱི་ཟླ་10པའི་ནང་ལས་ཞབས་ཏོག་འདི་རྫོང་ཁག་ག་ར་ནང་ཁྱབ་ཚུགསཔ་སྦེ་བྱིན་ནི་གི་དོན་ལུ་ལས་རིམ་འདི་རྒྱ་སྐྱེད་བཏང་དོ་ཡོདཔ་ལས་ནདཔ་ལེ་ཤ་ཅིག་གིས་སྨན་བཅོས་ཀྱི་ཞབས་ཏོག་འདི་ཐོབ་ཚུགས་པའི་རེ་བ་འདུག། གཟའ་ཟླཝ་མ་གཏོགས་དྲོ་པ་ཨ་རྟག་ར་པེ་ལི་ཨེ་ཊིབ་ཀེར་ཟེར་མི་སྨན་བཅོས་སྡེ་ཚན་འདི་གིས་ནདཔ་འབག་མི་སྣུམ་འཁོར་ནང་སྦེ་ཐིམ་ཕུག་ལུ་ཡོད་པའི་ནདཔ་ཚུ་གི་ཁྱིམ་ཚུ་ནང་སྨན་བཅོས་འབད་བར་འགྱོཝ་ཨིན་མས། ཏེ་ཁོང་སྨན་བཅོས་ཀྱི་སྡེ་ཚན་འདི་གིས་གློ་བུར་གྱི་ནདཔ་ཡོད་ས་མེན་པར་སྨན་ཁང་ནང་འགྱོ་མ་ཚུགས་མི་ཚུ་ནདཔ་ཚུ་གི་ཁྱིམ་ནང་སྨན་བཅོས་འབད་བར་འགྱོ་དོ་ཡོདཔ་སྦེ་བཤད་ཅི། དེ་འབདཝ་ལས་སྨན་བཅོས་འདི་གིས་སྦེ་ནདཔ་ཚུ་ན་ཟུག་འཇོམས་ནི་ལུ་ཕན་ཐོགས་དོ་ཡོདཔ་མ་ཚད་ནདཔ་གི་བཟའ་ཚང་ཚུ་ལུ་ཡང་རྒྱབ་སྐྱོར་འབད་ཚུགས་དོ་ཡོདཔ་ཨིན་མས། ཏེ་སྡེ་ཚན་འདི་གིས་འཕྲལ་ཁམས་ཅིག་ཁར་རུ་ཏོ་གི་ཀེན་སར་ཐོབ་མི་སྐྱེས་ལོ་19ལང་མི་ནདཔ་ཅིག་གི་ཁྱིམ་ནང་སྨན་བཅོས་འབད་བར་འགྱོ་ནུག། ནདཔ་འདི་ནད་གཞི་འདི་གིས་སྦེ་དང་ཞག་སྤྱི་ཟླ་2པ་ལས་ར་མལ་ཆ་ནང་ལུས་སོཔ་ཨིན་མས། ཏེ་གསོ་བའི་ཞབས་ཏོག་ནང་འོང་མི་ཚུ་གིས་ན་ཟུག་འཇོམས་ནི་དང་སྨན་བཅོས་འབད་ཐངས་ཚུ་སྟོན་པའི་སྐབས་ནདཔ་གི་ཨའི་དང་བཟའ་ཚང་ཚུ་གིས་ལེགས་ཤོམ་སྦེ་བལྟ་སྟེ་ནདཔ་བདག་འཛིན་འཐབ་དོ་ཡོདཔ་ཨིན་མས། ནདཔ་གིས་ལགཔ་ཅིག་འཁྱོག་རུང་ཟུག་རྐྱབ་མས། དྲུང་འཚོ་དང་སྨན་པ་ཚུ་གིས་དུས་རྒྱུན་སྨན་བཅོས་ཚུ་འབད་དོ་ཡོད་པའི་ཁར་སྨན་ཚུ་བཟོ་ཧང་སྟོང་མ་ཟུག་རེ་རྐྱབ་ད་ཡང་དེ་འཕྲོ་ལས་འོང་ནི་ཡོད། ཁོང་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་ཡི། ཏེ་བཟའ་ཚང་འདི་བཀྲ་ཤིས་གཡང་རྩེ་ལུ་སྡོད་དོ་ཡོད་རུང་ད་རེས་བུམོ་གི་སྨན་བཅོས་ཀྱི་དོན་ལུ་ཐིམ་ཕུག་ལུ་ཁྱིམ་ཁང་གླ་ལེན་ཏེ་སྡོད་དོ་ཡོདཔ་ཨིན་མས། དེ་བཟུམ་སྦེ་ཁྲོམ་ཁར་སྡོད་མི་བཟའ་ཚང་ཅིག་ཡང་ཞབས་ཏོག་འདི་ལུ་བརྟེན་དོ་ཡོདཔ་ད་དེ་ཡང་སྐྱེས་ལོ་88ལང་མི་ཕོ་རྒས་ཅིག་འཕྲལ་ཁམས་ཅིག་ཁར་མགུ་ཏོ་དང་སྐེདཔ་གུ་ཀེན་སར་ཐོབ་ཡོད་ནི་དེ་གིས་ཨིན་མས། དེ་འབདཝ་ལས་ནདཔ་འདི་སྨན་ཁང་ནང་བསྐྱལ་ནི་འདི་ལཱ་ཁག་བཏང་མི་ལུ་བརྟེན་སྨན་བཅོས་འབད་བར་ཁྱིམ་ནང་འོང་མི་དེ་གིས་ནདཔ་དང་ནད་པའི་བཟའ་ཚང་ཚུ་ལུ་ཕན་ཐོགས་ཏེ་ཡོདཔ་སྦེ་བཤད་ཅི། ང་བཅས་ལུ་འདི་ཕན་པ་གནམ་མེད་ས་མེད་ཕན་པ་འདུག་ཟེར་ཞུ་ནི་སྦེ་ཨིན། བི་ཀོཛ་ད་ལོ་རྒས་མི་གི་པེ་ཤེནཊ་འདི་ཚུ་ཁོང་ར་གི་གཟུགས་ཀྱིས་མ་ལྕོགས་འབད་ཞིནམ་ལས་ང་བཅས་འདི་ཚུ་གིས་འཐུ་མ་ཚུགས། དེ་ལས་ང་བཅས་ཀྱིས་འཐུ་ཚུགས་རུང་ར་ཁོ་གི་གཟུགས་འདི་གིས་ལྕོགས་མ་ཚུགས་པར་ཏེ་ནཝ་མས་པ་ལགས། ང་བཅས་ཀྱིས་འཐུཝ་ད། ད་ཨ་ནི་འབདཝ་ལས་སྨན་ཁང་ནང་འགྱོ་ནི་ཚེ་ཨ་ནི་སྦེ་འབདཝ་ད་ཏེ་རོགས་ཁོང་གི་ཊིམ་འདི་ཚུ་འོང་ནི་འབདཝ་ལས་ཏེ་ལཱ་གནམ་མེད་ས་མེད་འཇམ་མས། ང་བཅས་ལུ་ཕན་མས་ཟེར། ཏེ་བཟའ་ཚང་འདི་ཚུ་རྒྱལ་ཁབ་ནང་འཁོད་ལུ་ཁྱིམ་ནང་སྦེ་སྨན་བཅོས་འབད་མི་ནདཔ་1100ལྷགཔ་ཅིག་གི་གྲལ་ཁར་ཁོང་ཆ་ཁྱབ་ཡང་ཚུད་ཡོདཔ་ཨིན་མས། གསོ་བའི་ཞབས་ཏོག་འདི་གིས་ནདཔ་དང་ནད་པའི་བཟའ་ཚང་ཚུ་ལུ་ན་ཟུག་འཇོམས་ནི་དང་གཟུགས་དང་སེམས་ཁམས་དེ་ལས་མི་སྡེའི་གནས་སྟངས་ཚུ་དང་འབྲེལ་བའི་རྒྱབ་སྐྱོར་ཚུ་འབད་ནི་ལུ་དམིགས་གཏད་བསྐྱེདཔ་ཨིན་མས། མང་ཤོས་ར་ཀེན་སར་གྱི་ནདཔ་ར་ཡོད་ལགས། བརྒྱ་ཆ་ལས་འབད་བ་ཅིན་89དེ་ཅིག་ར་ང་བཅས་ཀེན་སར་གྱི་ནདཔ་ཨེཌ་ཝཱནསི་ལགས། གནམ་མེད་ས་མེད་ཚབས་ཆེ་དྲགས་སྦེ་ཆེ་འགྱོ་འགྱོ་གི་ཀེན་སར་པེ་ཤེནཊསི། དེ་ལས་ལ་ལུ་ཅིག་འདི་དོན་ཧིང་དང་དེ་ལས་མཁལ་རྡོག་དེ་ལས་ལི་ཝར་སྨོ་ལགས། ཨ་ནི་འདི་ཚུ་འདི་ད་གནམ་མེད་ས་མེད་སྨན་བཅོས་ལུ་ཕན་མ་ཐོགས་པར་གནམ་མེད་ས་མེད་ཚབས་ཆེ་དྲགས་སྦེ་ཆེ་འགྱོ་འགྱོ་གི། དེ་ལས་ལ་ལུ་ཅིག་འདི་ང་བཅས་ར་ནིའུ་རོ་ལོ་ཇི་ཀལསི་སླབ་མས་པ་སྨོ་ལགས། ཨ་ནི་བཟུམ་གྱི་ནད་གཞི་གནམ་མེད་ས་མེད་ཨེཌ་ཝཱནསི་སྦེ་འགྱོ་མི་འདི་ཚུ་ཡང་ང་བཅས་ཀྱིས་ཞབས་ཏོག་ཕུལ་དོ་ཟེར་ཞུ་ནི། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་དང་འཁྲིལ་བ་ཅིན་ནདཔ་ཚུ་རྒྱལ་ཁབ་ནང་འཁོད་ལུ་གཞི་བཙུགས་འབད་དེ་ཡོད་པའི་ལམ་ལུགས་ཐོག་ལས་བལྟ་དོ་ཡོདཔ་ཨིན་མས། དེ་དང་གཅིག་ཁར་ད་རེས་རྒྱལ་ཁབ་ནང་ལུ་ཞབས་ཏོག་འདི་གི་དོན་ལུ་ལཱ་འབད་མི་གསོ་བའི་དྲུང་འཚོ་གཅིག་ལས་བརྒལ་མེདཔ་ཨིན་མས། ལས་དྲུང་འཚོ་འདི་ཚུ་ལས་ར་རེ་ཕར་འབད་འབད་འོང་དོ་ཟེར་ནི་ཨིན་ལགས། སོ་དཔེར་ན་ལུ་མངམ་ར་ཀེན་སར་གྱི་ཌོག་ཊརསི་ལགས། ང་བཅས་ར་གི་ནང་ལུ་མགུ་ཏོ་དང་ཨོལ་ལྐོག་གི་ཀེན་སར་གྱི་ཌོག་ཊར་ཨིན་སྨོ་ལགས། དེ་ལས་སྙིང་སྒོང་ལུ་གའི་ནི་གི་ཨོན་ཀོ་སར་ཇནསི། དེ་ལས་ཨོལ་སོ་ཇི་ཨའི་གི་ཨོན་ཀོ་སར་ཇནསི་འདི་ཚུ་ཡོདཔ་ལགས། ཁོང་འདི་ཚུ་ནང་ལས་འོང་དོ། དེ་ལས་ལ་ལུ་ཅིག་འདི་ནཱ་ལས་ང་བཅས་ནཱ་ལས་སྨན་བཅོས་འབད་བར་ཕྱི་རྒྱལ་ཁབ་ལུ་བཏང་། དེ་ལས་ལོག་འོངམ་ད་ལུ་སྨན་བཅོས་དེ་ལས་མ་ལས་ར་སྨོ་ལགས་པེ་ལི་ཨེ་ཊིབ་ཀེར་གྱི་དོན་ལུ་ཨིན་ཟེར་སླབ་སྦེ་འོང་མི་འདི་ཚུ་ཡང་ཡོད་ཟེར་ཞུ་ནི་སྦེ་ཨིན། ང་བཅས་པེ་ལི་ཨེ་ཊིབ་ཀེར་ནང་ཐོ་བཀོད་འབད་ཚརཝ་ད་དེ་ལས་ང་བཅས་ཀྱི་ནདཔ་འདི་ཚུ་ཨ་ནི་དྲོ་པ་མ་འགྱོ་བའི་ཧེ་མ་ང་བཅས་ཀྱིས་བརྒྱུད་འཕྲིན་ནང་སྦེ་ཁོང་ལུ་ཨ་ནི་བརྒྱུད་འཕྲིན་ཕུལ་སྦེ་དེ་ལས་ལྟ་བར་འགྱོ་འོང་། ཁྱིམ་ནང་ལྷོདཔ་ད་ང་བཅས་ཀྱིས་ཨ་ནི་ནདཔ་དང་དེ་ལས་ནདཔ་གི་སིམ་ཊམསི་ཚུ་ག་ར་ང་བཅས་མེ་ནེཇ་འབད་འོང་། ཏེ་ཞབས་ཏོག་འདི་ཐིམ་ཕུག་ལས་ལྷག་སྟེ་གཞན་མི་ས་གནས་ཚུ་ནང་བྱིན་ནི་གི་དོན་ལུ་གསོ་བའི་ལྷན་ཁག་གིས་མི་མང་གསོ་བའི་འགོ་དཔོན་དང་དྲུང་འཚོ་གསོ་བའི་སྨན་གཡོགམ་དང་གསོ་བའི་ལས་རོགསཔ་སྨན་རིག་མཁས་མཆོག་དང་གཟུགས་ཁམས་སྨན་བཅོས་མཁས་མཆོག་དེ་ལས་ནང་པའི་སྨན་བཅོས་འབད་མི་ཚུ་ལུ་ཡང་སྦྱོང་བརྡར་བྱིན་ནུག། ད་རེས་གསོ་བའི་ཞབས་ཏོག་གི་རྒྱབ་སྐྱོར་འདི་རྫོང་ཁག་15ནང་ཐོབ་ཚུགས་དོ་ཡོདཔ་ད་ད་ལས་ཕར་དུས་ཅི་སྤྱི་ཟླ་10པའི་ནང་ལས་ཞབས་ཏོག་འདི་རྒྱལ་ཁབ་ནང་འཁོད་ལུ་ཁྱབ་ཚུགསཔ་འབད་ནི་གི་དམིགས་གཏད་བསྐྱེདཔ་ཨིན་མས། ཨིན་རུང་སྦྱོང་བརྡར་འབད་མི་དྲུང་འཚོ་དང་སྨན་གཡོགམ་ལངམ་སྦེ་མེད་པའི་ཁར་མ་དངུལ་གྱི་དཀའ་ངལ་ལུ་བརྟེན་ཞབས་ཏོག་རྒྱ་སྐྱེད་འབད་ནི་ལུ་གདོང་ལེན་བྱུང་དོ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་ཞབས་ཏོག་གི་ལས་རིམ་འདི་འགོ་བཙུགས་ཞིནམ་ལས་ཚུར་ད་ལྟོ་ཚུན་ཞབས་ཏོག་ལེན་མི་ནདཔ་900ལྷགཔ་ཅིག་ཤི་རྐྱེན་བྱུང་ས་ལས་མང་ཤོས་ཅིག་རང་སོའི་ཁྱིམ་ནང་བཟའ་ཚང་ཚུ་གིས་མཐའ་བསྐོར་ཏེ་ཤི་རྐྱེན་བྱུང་ཡོདཔ་ཨིན་མས། ཏེ་ཞབས་ཏོག་འདི་འཕྲོ་མཐུད་དེ་ར་རྒྱ་སྐྱེད་འབད་བའི་བསྒང་ར་ཡོདཔ་ལས་འཛམ་གླིང་གསོ་བའི་ཚོགས་པའི་གཞི་རྩ་མི་ག་ར་ལུ་ཞབས་ཏོག་འདི་ཐོབ་དགོཔ་སྦེ་ཡོད་མི་དང་བསྟུན་སྨན་བཅོས་འདི་མི་ག་ར་ལུ་ཐོབ་ཚུགས་པའི་ཐབས་ལམ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་ལེགས་དཔལ་ཟླ་གིས་སྙན་ཞུ་ཕུལཝ་ཨིན། ཡོངས་འབྲེལ་བརྒྱུད་དེ་ཚོང་ཉོ་བའི་སྐབས་ཏི་རུ་ཧེ་མ་ལས་སྤྲོད་དོ་ཡོད་རུང་ཤུལ་ལས་ཅ་ལ་མ་ཐོབ་པའི་གནད་དོན་འདི་འཕྲལ་འཕྲལ་ར་བྱུང་དོ་ཡོདཔ་ཨིན་མས། དེ་བཟུམ་སྦེ་འཕྲལ་འཕྲལ་ཅ་ལ་ཉོ་མི་འདི་མ་བཏུབ་པར་ལོག་སྤྲོད་དགོ་པ་ཅིན་ཚོང་བཙོང་མི་ཚུ་གིས་ཅ་ལ་འདི་ལོག་ལེན་མ་བཏུབ་མི་དང་ཏི་རུ་ལོག་མ་བཏུབ་པའི་གནད་དོན་ཡང་མི་དག་པ་ཅིག་ལུ་བྱུང་ནུག། ཏེ་དོ་འགྲན་དང་ཉོ་སྤྱོད་དབང་འཛིན་གྱི་སྙན་ཞུ་དང་འཁྲིལ་བ་ཅིན་ན་ཧིང་འབྲུག་ལུ་ཚོང་ཉོ་མི་ཚུ་གིས་ཉོགས་བཤད་ཁག་མ་འདྲཝ་ལེ་ཤ་ཅིག་བཀལ་ས་ལས་ཕྱེད་ཀ་ལྷགཔ་ཅིག་ར་དེ་བཟུམ་གྱི་གནད་དོན་ཨིནམ་སྦེ་བཀོད་ནུག། ན་ཧིང་དོ་འགྲན་དང་ཉོ་སྤྱོད་དབང་འཛིན་ལུ་ཚོང་ཉོ་མི་ཚུ་གིས་ཉོགས་བཤད་ཁག་མ་འདྲཝ་339ལྷོད་ས་ལས་114འདི་ཅ་ལ་ཉོ་མི་ཚུ་ལོག་ཚོང་ཁང་ནང་སྤྲོད་པར་འགྱོ་བའི་སྐབས་མ་དངུལ་ལོག་མ་ཐོབ་པའི་གནད་དོན་འདི་ཨིན་མས། དེ་བཟུམ་སྦེ་ཅ་ལ་ཚུ་ཡོངས་འབྲེལ་བརྒྱུད་དེ་ཉོ་བའི་སྐབས་ཏི་རུ་ཧེ་མ་ལས་སྤྲོད་དེ་འབད་རུང་ཅ་ལ་འདི་མ་ཐོབ་པར་ལུས་པའི་ཉོགས་བཤད་བཀལ་མི་65ཐོན་ནུག། སྙན་ཞུ་དེ་ཚུ་ཡང་དབང་འཛིན་གྱིས་ཉོགས་བཤད་ལམ་ལུགས་བརྒྱུད་དེ་བཀོད་དེ་ཡོདཔ་ད་ལ་ལུ་ཅིག་གིས་ཡིག་ཚང་ནང་འོང་སྟེ་བཀོད་ནུག། དེ་ལས་ལ་ལུ་གིས་རིན་མ་ཕོག་པའི་བརྒྱུད་འཕྲིན་ཨང་ནང་འབྲེལ་བ་འཐབ་དོ་ཡོདཔ་ད་དག་པ་ཅིག་གིས་གློག་འཕྲིན་ཨི་མེལ་བརྒྱུད་དེ་བཀོད་ཡོདཔ་སྦེ་ཨིན་མས། དེ་དང་གཅིག་ཁར་མི་ཚུ་གིས་ཚོང་ཉོ་ཚར་བའི་ཤུལ་ལུ་མཐུན་རྐྱེན་འདི་ལུ་རྐྱེན་ཕོག་ཡོད་མི་དང་གོང་དང་འབྲེལ་བའི་སྟབས་མ་བདེཝ་དེ་ལས་གཞན་མི་གནད་དོན་དག་པ་ཅིག་གི་སྐོར་ལས་ཡང་ཉོགས་བཤད་བཀོད་ཡོདཔ་ཨིན་མས། ཏེ་དབང་འཛིན་དང་འཁྲིལཝ་ད་ཉོགས་བཤད་ཁག་339ལྷོད་ས་ལས་334འདི་སེལ་ཚར་ཡི་ཟེར་ཨིནམ་ད་ལྷག་ལུས་བཞི་པོ་འདི་ད་ལྟོ་ཞིབ་དཔྱད་འབད་བའི་བསྒང་ར་ཡོད་ཟེར་བཤད་ཅི། དེ་དང་གཅིག་ཁར་དབང་འཛིན་གྱིས་ཉོགས་བཤད་འདི་ཚུ་དང་འབྲེལ་བའི་དངུལ་ཀྲམ་ས་ཡ་གཉིས་དང་འབུམ་བདུན་ལྷགཔ་ཅིག་ཐོབ་ཐང་ཡོད་པའི་མི་ངོམ་ཚུ་ལུ་ལོག་བྱིན་ཚུགས་ཏེ་ཡོདཔ་སྦེ་བཀོད་ནུག། དེ་བཟུམ་སྦེ་ལམ་ལུགས་ལས་འགལ་བ་འབད་མི་ཚོང་སྡེ་ཚུ་ལུ་ཉེས་བྱ་དངུལ་ཀྲམ་སྟོང་ཕྲག་70ལྷགཔ་ཅིག་ཡང་བཀལ་ཡོདཔ་ཨིན་མས། ཏེ་ད་རེས་དབང་འཛིན་གྱིས་སྣུམ་འཁོར་ཚོང་འབྲེལ་ལས་སྡེ་གཉིས་དང་འབྲེལ་བ་ཡོད་པའི་གནད་དོན་གཉིས་རྩོད་རྙོག་མཐུན་འབྲེལ་ཚོགས་ཆུང་ལུ་བཏང་ཡོདཔ་ཨིན་མས། དེ་ཡང་གནད་དོན་གཅིག་ནང་སྣུམ་འཁོར་ཉོ་མི་གཅིག་གིས་སྣུམ་འཁོར་དེ་ནང་སྐྱོན་ཡོད་པའི་ཉོགས་བཤད་བཀོད་མི་དེ་ཨིནམ་ད་ཚོགས་ཆུང་གིས་སྟབས་མ་བདེཝ་དེ་བཟོ་སྐྲུན་དང་འབྲེལ་བ་ཡོདཔ་སྦེ་བལྟ་ཟེར་ནུག། དེ་འབདཝ་ལས་ཚོགས་ཆུང་གིས་སྣུམ་འཁོར་ཚོང་འབྲེལ་ལས་སྡེ་དེ་ལུ་ཉོགས་བཤད་བཀོད་མི་དེ་ལུ་དང་སྣུམ་འཁོར་དེ་བཟུམ་ཉོ་མི་གཞན་ཚུ་ལུ་ཡང་དེ་བཟུམ་སྦེ་སྐྱོན་ཡོད་པ་ཅིན་ཉམས་བཅོས་ཀྱི་ལཱ་ཚུ་རིན་མ་ཕོག་པར་སྦེ་འབད་དགོ་པའི་བཀའ་རྒྱ་གནང་ནུག། དེ་ལས་གནད་དོན་གཅིག་ནང་སྣུམ་འཁོར་གྱི་ཆ་ཤས་གཅིག་ནང་སྐྱོན་ཡོད་པའི་ཉོགས་བཤད་བཀོད་མི་དེ་ལུ་ཡང་དབང་འཛིན་གྱིས་ཞིབ་དཔྱད་འབད་བའི་ཤུལ་ལུ་སྣུམ་འཁོར་ཚོང་འབྲེལ་ལས་སྡེ་དེ་ལུ་ཆ་ཤས་དེ་གསོ་དགོཔ་སྦེ་སླབ་ནུག། ཏེ་ད་ལས་ཕར་འབད་རུང་དབང་འཛིན་གྱིས་ལམ་ལུགས་བསྟར་སྤྱོད་ཚུ་དམ་དམ་སྦེ་ར་འབད་ནི་དང་ལས་སྡེ་ཁག་ཚུ་དང་མཉམ་འབྲེལ་འབད་ནི་དེ་ལས་ལྟ་རྟོག་གི་དོན་ལུ་ཁྲིམས་རིག་ལམ་ལུགས་ཚུ་ཁྱབ་ཆེ་སུ་སྦེ་ལག་ལེན་འཐབ་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། འབྲུག་རྒྱལ་ཁབ་ནང་འཛམ་གླིང་གཟུགས་སྟོབས་དང་གཟུགས་གཞི་འགྲན་བསྡུར་ཐེངས་18པ་འདི་འགོ་དང་པ་འགོ་འདྲེན་འཐབ་ནི་ཨིན་མས། ལས་རིམ་འདི་ཡང་ཐིམ་ཕུག་ལུ་སྦེ་སང་ཕོད་ལོ་མཇུག་དུས་ཁམས་ཅིག་ཁར་འགོ་འདྲེན་འཐབ་ནི་ཨིན་མས། འདི་ཡང་རྒྱལ་ཁབ་70དེ་ཅིག་ལས་ལུས་རྩལཔ་སྟོང་ཕྲག་ལྷགཔ་ཅིག་གིས་གྲལ་ཁར་གཏོགས་ནི་ཨིནམ་ལས་འབྲུག་ལུ་འགོ་འདྲེན་འཐབ་མི་རྩེད་རིགས་ལས་རིམ་འདི་སྦོམ་ཤོས་ཅིག་འོང་ནི་ཨིན་མས། འཛམ་གླིང་གཟུགས་སྟོབས་དང་གཟུགས་གཞིའི་ཚོགས་པ་གིས་ལས་རིམ་འདི་འབྲུག་རྒྱལ་ཁབ་ནང་འགོ་འདྲེན་འཐབ་ནི་ཨིནམ་སྦེ་མདང་ཞག་ཁམས་ཅིག་ཁར་གསལ་བསྒྲགས་འབད་ནུག། དེ་ཡང་ཁ་ཙ་ཁ་ཉིནམ་ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞི་འགྲན་བསྡུར་གྱི་དོན་ལས་ཐིམ་ཕུག་ལུ་བཀོད་ཁྱབ་ཀྱི་ཞལ་འཛོམས་ཚོགས་པའི་སྐབས་གསལ་བསྒྲགས་འབད་ཡོདཔ་ཨིན་མས། ཏེ་འབྲུག་རྒྱལ་ཁབ་ནང་ན་ཧིང་དང་དུས་ཅི་བྱེའུ་རྒྱལ་ས་ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞི་འགྲན་བསྡུར་འགོ་འདྲེན་འཐབ་ཡོདཔ་ཨིན། དེ་དང་གཅིག་ཁར་སང་ཕོད་འཛམ་གླིང་གཟུགས་སྟོབས་དང་གཟུགས་གཞི་འགྲན་བསྡུར་འགོ་འདྲེན་འཐབ་ནི་ཨིནམ་སྦེ་གསལ་བསྒྲགས་འབད་བའི་ཤུལ་གྲ་སྒྲིག་ཚུ་ད་ལྟོ་ལས་ར་འབད་ནི་འགོ་བཙུགས་ཡོདཔ་ཨིན་མས། དེ་ཡང་འབྲུག་གཟུགས་སྟོབས་ཚོགས་པ་གིས་ལས་རིམ་གྱི་དོན་ལུ་ཚོགས་ཆུང་ཅིག་གཞི་བཙུགས་འབད་ཡོདཔ་ད་ལས་རིམ་དེ་རྒྱལ་གཞུང་འཛིན་སྐྱོང་སློབ་སྡེ་ནང་སྦེ་འགོ་འདྲེན་འཐབ་ནི་ཨིན་མས། ལས་རིམ་འདི་འབྲུག་ལུ་འགོ་འདྲེན་འཐབ་ནི་སྦེ་ཐག་མ་བཅད་པའི་ཧེ་མ་འཛམ་གླིང་གཟུགས་སྟོབས་དང་གཟུགས་གཞི་ཚོགས་པའི་གཙོ་འཛིན་གྱིས་འབྲུག་ལུ་ཞིབ་དཔྱད་ཚུ་ཡང་འབད་ནུག། ཏེ་ད་ང་བཅས་ཀྱིས་ལཱ་འདི་ད་ཨོལ་རེ་ཌི་འགོ་བཙུགས་ཡི་ཟེར་ཞུ་ནི་ལགས། ང་བཅས་ཀྱི་ཝེ་ནིའུ་འདི་ཚུ་འབད་རུང་ང་བཅས་ཀྱིས་ད་ལྟ་ཡི་ཨིནསི་པེཀཊ་འབད་ང་བཅས་པྲེ་སི་ཌེནཊ་གིས་ཏེ་ནཱ་གི་འདི་ནི་ས་གོ་འདི་ཚུ་ཏེ་ཨ་རེནཇ་མེནཊ་འདི་ཚུ་ག་དེ་འབདཝ་ག་འབད་ནི་ཨིན་ན་འདི་ཚུ་ག་ར་ང་བཅས་ཀྱི་པྲེ་སི་ཌེནཊ་གིས་བལྟ་སྦེ་ག་ར་ཀོན་ཕརམ་འབད་ཡི་ཟེར་ཞུ་ནི་ལགས། ལས་རིམ་འདི་འབྲུག་ལུ་འགོ་འདྲེན་འཐབ་ནི་ཨིན་པའི་གནས་ཚུལ་གོ་བའི་ཤུལ་ལུ་འབྲུག་པའི་ལུས་རྩལཔ་ཚུ་ཡང་ས་ལངས་ཏེ་འདུག། སྐྱེས་ལོ་33ལང་མི་ཀྲོང་གསར་ལས་འཕྲིན་ལས་རྡོ་རྗེ་གིས་འགྲན་བསྡུར་འདི་ནང་དོ་འགྲན་འབད་ནི་ཨིན་མས། ཏེ་ཁོ་གིས་མིསི་ཊར་བྷུ་ཊཱན་གྱི་རྟགས་མ་ཚར་གཉིས་ཐོབ་ནུག། དེ་དང་གཅིག་ཁར་ཁོ་གིས་དང་ཞག་ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞིའི་འགྲན་བསྡུར་ནང་ལས་གསེར་གྱི་རྟགས་མ་ཐོབ་ནུག། ད་རུང་ཁོ་གིས་ཧེ་མ་ལས་ར་ཨེ་ཤི་ཡན་གཟུགས་སྟོབས་དང་གཟུགས་གཞིའི་འགྲན་བསྡུར་ནང་ལས་གསེར་གྱི་རྟགས་མ་དང་འཛམ་གླིང་གཟུགས་སྟོབས་དང་གཟུགས་གཞིའི་འགྲན་བསྡུར་ནང་ལས་དངུལ་གྱི་རྟགས་མ་ཐོབ་ཡོདཔ་ཨིན་མས། ཤུལ་མམ་གྱི་ལོ་ནང་ལུ་ང་བཅས་ཀྱི་ནཱ་འཛམ་གླིང་གི་ད་ཝརལཌ་ཅེམ་པི་ཡན་ཤིབ་སླབ་མི་ཨ་ནི་འདི་ནཱ་བྷུ་ཊཱན་ནང་འབག་ནི་གི་འཆར་གཞི་འདུག་ལགས། སོ་ཨ་ནི་འབདཝ་ད་ལུ་ད་ང་བཅས་ནཱ་ཨ་ནི་སྦེ་ང་བཅས་ར་གི་རྒྱལ་ཁབ་ནང་ལུ་དེ་སྦེ་འགོ་འདྲེན་འཐབ་ད་ལུ་ང་བཅས་ཨེཐ་ལིཊསི་གི་དོན་ལུ་གནམ་མེད་ས་མེད་གོ་སྐབས་ལེགས་ཤོམ་ཅིག་ཨིན་ལགས། དང་པ་ད་ང་བཅས་ར་རྒྱལ་ཁབ་ནང་འབདཝ་ད་ལུ་ང་བཅས་ར་བཞེས་སྒོ་དང་འདི་ཚུ་ག་ཅི་གི་ཐད་ཁར་ལས་འབད་རུང་ཨ་ཙི་འཇམ་ཏོང་ཏོ་སྦེ་འབད་ཚུགས་པས་ལགས། སོ་ཨ་ནི་འབདཝ་ད་ལུ་ད་ནི་ཤུལ་མམ་གྱི་ལོ་ནང་ལུ་ང་བཅས་འཛམ་གླིང་གི་གཟུགས་སྟོབས་འགྲན་བསྡུར་ནང་ལུ་ཡང་ང་བཅས་མ་གཏོགས་ནི་གི་འཆར་གཞི་བརྩམས་དོ་ལགས། དེ་དང་གཅིག་ཁར་རྩི་རང་ལས་སྐྱེས་ལོ་25ལང་མི་མ་ཧ་ལཱལ་རའི་གིས་ཡང་ལས་རིམ་འདི་ནང་གྲལ་ཁར་གཏོགས་ནི་ཨིན་མས། ཁོ་གིས་དང་ཞག་ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞིའི་འགྲན་བསྡུར་ནང་ལས་གསེར་གྱི་རྟགས་མ་ཐོབ་ཡོདཔ་མ་ཚད་ན་ཧིང་མིསི་ཊར་བྷུ་ཊཱན་གྱི་རྟགས་མ་ཡང་ཐོབ་ནུག། ད་ང་བཅས་ཝརལཌ་བོ་ཌི་བིལ་ཌིང་ཅེམ་པི་ཡན་ཤིབ་འདི་ནཱ་བྷུ་ཊཱན་ནང་ལུ་འབྲུག་རྒྱལ་ཁབ་ནང་ལུ་འགོ་འདྲེན་འཐབ་ནི་འབདཝ་ལས་བརྟེན་ཏེ་གིས་སྦེ་ད་འདི་ལོ་ཡང་འདི་ནང་ཡང་ད་བཅའ་མར་གཏོགས་ནི་སྦེ་འཆར་གཞི་བརྩམས་དོ་ལགས། ད་ཝརལཌ་ཅེམ་པི་ཡན་ཤིབ་ནང་ལུ་འདི་ང་མི་རྒྱལ་ཁབ་ལེ་ཤ་ཐོན་ལགས། བཅའ་མར་གཏོགས་མི་ལེ་ཤ་ཐོནམ་ད་ལུ་ད་ཨ་ནཱ་ལུ་ང་བཅས་ཁ་ཐུག་ལས་ཤུགས་བཏོན་དོ་ཟེར་ཞུ་ནི་ལགས། དེ་བཟུམ་སྦེ་ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞིའི་འགྲན་བསྡུར་ནང་ལས་གསེར་གྱི་རྟགས་མ་ཐོབ་མི་མོང་སྒར་ལས་སྐྱེས་ལོ་30ལང་མི་ཟླ་བ་བཀྲ་ཤིས་ཀྱིས་ཡང་ལས་རིམ་འདི་ནང་གྲལ་ཁར་གཏོགས་ནི་ཨིན་མས། སེམས་ཀྱིས་འདི་མནོཝ་མས་ལགས། ད་ཨ་ནི་བ་དྲག་སྦེ་འབད་ནི་གི་རེ་བ་དང་རེ་ཆེ་འདི་བརྒྱ་ཆ་བརྒྱ་ཆ་རེ་སྦེ་ལགས། ང་བཅས་རེ་བ་འདི་བརྒྱ་ཆ་བརྒྱ་ཆ་སྦེ་ར་བསྐྱེད་དགོ་ལགས། ག་ར་བཅའ་མར་གཏོགས་ལ་ལུ་གིས་སླབ་མས་ལགས། ཁྱོད་མི་ད་ཨང་གཉིས་པ་ཐོན་རུང་བཏུབ། ཨང་གསུམ་པ་ཐོན་རུང་འདི་མི་བཏུབ་ལགས། ང་བཅས་ཀྱི་རེ་བ་འདི་ལྟག་ལུ་ར་དགོ་པས་ལགས། རེ་བ་ལྟག་ལུ་བསྐྱེདཔ་ད་ལུ་རྐྱངམ་ཅིག་ང་བཅས་ཀྱི་བསམ་པའི་རེ་འདུན་འགྲུབ་ཚུགས་ལགས། ཉིནམ་བདུན་གྱི་རིང་འགོ་འདྲེན་འཐབ་ནི་ཨིན་མི་ལས་རིམ་འདི་ནང་རྒྱལ་ཁབ་70ལས་ལུས་རྩལཔ་སྟོང་ཕྲག་ལྷགཔ་ཅིག་དང་འགོ་དཔོན་ཚུ་འོང་ནི་ཨིནམ་ལས་ལྟ་བཤལ་དང་ཞབས་ཏོག་ལས་སྡེ་ལུ་ཕན་ཐོགས་ཏེ་དཔལ་འབྱོར་ལུ་ལྷན་ཐབས་འབད་ཚུགས་ནི་ཨིན་མས། ཝརལཌ་ཅེམ་པི་ཡན་ཤིབ་ནང་བྷུ་ཊཱན་ནང་ཕརསཊ་ཊའིམ་འབདཝ་ད་ཀེཤ་པ་རའིཛ་ད་ USD25,000 ང་བཅས་ནཱ་རྒྱལ་ཁབ་ནང་ང་བཅས་ཨེཐ་ལིཊསི་འདི་ཚུ་ལུ་དེ་སྦེ་ཕུལ་ནི་མས། This is also ད་གནམ་མེད་ས་མེད་གནས་ཚུལ་འདི་གནམ་མེད་ས་མེད་ལེགས་ཤོམ་ཨིན་མས་ལགས། ག་ཅི་སྦེ་ཟེར་བ་ཅིན་ད་དེ་བཟུམ་སྦེ་ང་བཅས་ཀྱི་ནཱ་སའུཐ་ཨེ་ཤི་ཡན་འབད་དོ་བཟུམ་སྦེ་ར་ང་བཅས་ཀྱི་ཝརལཌ་ཨེཐ་ལིཊསི་ག་ར་མིང་བཏགས་མེད་མི་ཝརལཌ་ཅེམ་པི་ཡན་འདི་ཚུ་ག་ར་ནཱ་བྱོན་འོང་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་ནཱ་འོངམ་ད་ང་བཅས་རྒྱལ་ཁབ་ཀྱི་དོན་ལུ་གནམ་མེད་ས་མེད་ལེགས་ཤོམ་མས། མིང་བཏགས་མི་གནམ་མེད་ས་མེད་ལེགས་ཤོམ་འགྱོ། འདི་ནང་ཐོན་ནི་ལས་དཔལ་འབྱོར་གྱི་དོན་ལུ་གནམ་མེད་ས་མེད་ལེགས་ཤོམ་མས་ཟེར་ཞུ་ནི་ལགས། ཏེ་འཛམ་གླིང་གཟུགས་སྟོབས་དང་གཟུགས་གཞིའི་འགྲན་བསྡུར་འདི་རྒྱལ་སྤྱི་གི་ལས་རིམ་སྦོམ་ཤོས་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། བདུན་ཕྲག་གི་གནས་ཚུལ་ལས་རིམ་འདི་དེམ་ཅིག་སྦེ་མཇུག་བསྡུ་དང་འབྲེལ་ལས་རིམ་གཟིགས་བཞུགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་གེ། འབྲུག་རྒན་ཤོས་ཚེ་འཛིན་གྱི་དམིགས་བསལ་མཱན་སུན་བམ་པར་2026 གི་རྒྱན་འཐུ་འདི་སྤྱི་ཟླ་བདུན་པའི་སྤྱི་ཚེས་31གི་ཕྱི་རུ་ཆུ་ཚོད་7ལས་འབྲུག་རྒྱང་བསྒྲགས་ནང་ལུ་དངོས་མཐོང་སྦེ་འགོ་འདྲེན་འཐབ་ནི་ཟེར་མས། ཤོག་འཛིན་ཚུ་ཡང་དངུལ་ཀྲམ་300སྦེ་ཡོངས་འབྲེལ་འཆར་སྒོ་ www.opl.bt ནང་ལས་དང་རྒྱལ་ཁབ་ནང་ལུ་ངོས་འཛིན་འབད་ཡོད་པའི་ཤོག་འཛིན་བཙོང་མི་ཚུ་ལས་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་17813147དང་179088137 དེ་ལས་ཐད་ཀར་ཨང་205ནང་ལུ་འབྲེལ་བ་འཐབ་གནང་ཟེར་མས། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་སྟོང་ཕྲག་10རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་སྟོང་ཕྲག་10རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། Bhutan NDI ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026་དང་2027་ལུ་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་སོ་ལར་ཝ་ཊར་ཧི་ཊིང་སིསི་ཊེམ་བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་70%་དང་སྒེར་སྡེ་ཨིན་པ་ཅིན་50%་དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་40%་དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་8་པའི་སྤྱི་ཚེས་10་གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་174་6872་དང་ཡང་ཅིན་ ksangay@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་9་པའི་ནང་ཀའི་ལཱཤ་ལུ་ཉིན་གྲངས་17་གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22་ཀྱི་རིང་ཏི་རུ་དངུལ་ཀྲམ་1,00,065་སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7་པའི་སྤྱི་ཚེས་28་ཀྱི་དྲོ་པ་ཆུ་ཚོད་10་ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ལྡན་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་དུས་དང་དུས་སུ་ཆུ་མཛོད་ཁང་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཆུའི་མཐའམ་དང་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ཉན་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་འབག་ཟེར་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026་དང་2027་ལུ་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་སོ་ལར་ཝ་ཊར་ཧི་ཊིང་སིསི་ཊེམ་བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་70%་དང་སྒེར་སྡེ་ཨིན་པ་ཅིན་50%་དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་40%་དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་8་པའི་སྤྱི་ཚེས་10་གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་1746872་དང་ཡང་ཅིན་ ksangay@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱུན་ཤོག་ཚད་འཛིན་གྱི་དམིགས་བསལ་མོན་སུན་བམ་པར་2026གི་འགན་ཐོ་འདི་སྤྱི་ཟླ་7་པའི་སྤྱི་ཚེས་31གི་ཕྱི་རུ་ཆུ་ཚོད་7་ལས་འབྲུག་རྒྱང་བསྒྲགས་ནང་ལུ་དངོས་མཐོང་སྦེ་འགོ་འདྲེན་འཐབ་ནི་ཟེར་མས། ཤོག་འཛིན་ཚུ་ཡང་དངུལ་ཀྲམ་300་སྦེ་ཡོངས་འབྲེལ་འཆར་སྒོ་ www.opl.bt ནང་ལས་དང་རྒྱལ་ཁབ་ནང་ལུ་ངོས་འཛིན་འབད་ཡོད་པའི་ཤོག་འཛིན་བཙོང་མི་ཚུ་ལས་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་17813147 དང་17908137 དེ་ལས་ཐད་ཀར་ཨང་20025 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་དགུ་པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་100665 སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ལྡན་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་སྦེ་སྐྱེས་མི་ག་ར་ལུ་སེ་ར་ཏི་རུ་10000 རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000 རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་ར་དེའི་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1 དང་2ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྟག་ཚང་པད་ཕུ་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་ གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དར་དཀར་ན་རྫོང་འདི་སྤྱི་ལོ་1647་ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651་ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གིས་ཨ་ལུ་གསུམ་པ་ཡན་ཆད་སྐྱེ་མི་ལུ་འཐུས་ཚུ་གཞུང་འབྲེལ་དུ་ད་རེས་ལས་བྱིན་ནི་འགོ་བཙུགས་མི་དང་བསྟུན་ཏེ་ཁ་ཙ་ཚང་མི་སྟོང་ཕྲག་བཞི་དེ་ཅིག་ལུ་འཐུས་ཚུ་སྤྲོད་ནུག། མགར་ས་རྫོང་ཁག་ནང་དབྱར་རྩྭ་དགུན་འབུབ་འཐུ་མི་ཚུ་དུས་ཅི་འབུབ་ཀྱི་གོང་ཚད་ཚུ་ལེགས་ཤོམ་སྦེ་མ་ཐོབ་མི་ལུ་བལྟ་སྟེ་དབུགས་སྐམ་དགོཔ་ཐོན་ཏེ་འདུག། ད་གནས་ཚུལ་ཁ་གསལ། གཞུང་གིས་ཨ་ལུ་གསུམ་པ་ཡན་ཆད་ཀྱི་འཐུས་ཀྱི་ལས་རིམ་འདི་འགོ་བཙུགས་མི་དང་བསྟུན་ཏེ་འཐུས་ཚུ་ཡང་ད་རེས་ལས་གཞུང་འབྲེལ་བསྡུ་བྱིན་ནི་འགོ་བཙུགས་ཡོདཔ་ཨིན། དེ་ཡང་ད་རེས་ཁ་གསལ་ཚང་མི་མི་ངོམ་སྟོང་ཕྲག་བཞི་དེ་ཅིག་ལུ་འཐུས་ཚུ་སྤྲོད་ཡོདཔ་ཨིན། ཏེ་སྤྱི་ཟླ་དྲུག་པའི་སྤྱི་ཚེས་4ལུ་སྒོ་འབྱེད་འབད་བའི་ཤུལ་ལུ་ཁ་གསལ་ཚང་མི་ཨ་ལུ་5400ལྷགཔ་ཅིག་ཏེ་ལས་རིམ་དེ་ནང་ལུ་ཐོ་བཀོད་འབད་དེ་ཡོདཔ་ཨིན་མས། ལས་རིམ་སྒོ་འབྱེད་སྐབས་ལུ་མི་ངོམ་བཞི་ལུ་འཐུས་ཚུ་ཡང་དངུལ་རྐྱང་སྦེ་སྟོང་ཕྲག་10རེ་བྱིན་ཡོདཔ་ཨིན། དེ་གི་ནང་ལས་པདྨ་དགའ་ཚལ་ལས་ཨ་ལུ་བཞི་གི་ཨའི་ཨིན་མི་སྐྱེས་ལོ་42ལང་མི་ནང་སྐྱེས་དང་བཀྲ་ཤིས་སྒང་ལས་ཨ་ལུ་གསུམ་གྱི་ཨའི་ཅིག་ཨིན་མི་སྐྱེས་ལོ་37ལང་མི་ལུང་བསྟན་སྒྲོལ་མ་ཨིན་མས། ད་ལྟོ་རོགས་གཞུང་གིས་ཨ་ནི་བཟུམ་སྦེ་གནངམ་ད་འདི་ང་བཟུམ་མའི་གི་ཨམ་སྲུ་ང་ར་ལཱ་གཡོག་མེད། རྨགཔ་འདི་ལཱ་ཆུང་ཀུ་སྦེ་ལྟོ་ལུ་གམ་ཐོབ་ནི་མེད་འབདཝ་ད་འདི་རོགས་གཞུང་གིས་ཨ་ནི་བཟུམ་གནངམ་ད་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ལགས། ཏེ་ང་ར་བཟུམ་སྦེ་ནཱ་སྡོད་མི་ཨམ་སྲུ་ལཱ་གཡོག་མེད་ཨ་ནི་བཟུམ་སྦེ་མི་ལེ་ཤ་ར་ཡོདཔ་འོང་ལགས། ཨ་ནི་ཚུ་ལས་གནམ་མེད་ས་མེད་ཕན་ཐོགས་འོང་ཟེར་མནོ་དོ་ལགས། ཏེ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད། ད་ལྟོ་གཞུང་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། ཏེ་ནཱ་ལས་ཕར་འབད་རུང་གཞུང་སོགས་འདི་འགྱུར་རུང་ཨ་ནི་བཟུམ་སྦེ་ར་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ཏེ་ཨ་ནི་ཨ་ལུ་འབདཝ་ད་ཨ་ལུ་བཞི་པམ་ཨིན་ཟེར་ཞུ་དོ་ལགས། ཏེ་གཞུང་གིས་ང་ར་རྐྱངམ་ཅིག་མེན་པར་ཏེ་ཨམ་ང་བཅས་འབྲུག་རྒྱལ་ཁབ་ཨམ་འདི་ཚུ་ལུ་ག་ར་ལུ་ཕན་ཐོགས་ནི་མས་ཟེར་ཞུ་དོ་ལགས། ཏེ་མཐའ་ཟུར་ནང་སྡོད་མི་འདི་ཚུ་ལུ་ཏེ་རོགས་ཨ་ནི་བཟུམ་དཀའ་ངལ་ཐོན་མི་ཡོདཔ་འོང་ལགས། ཏེ་ཨ་ནི་འདི་ཚུ་ལུ་ཕན་ཐོགས་ནི་མས་ཟེར་ཞུ་དོ་ལགས། ཏེ་གཞན་མི་ཨ་ལུ་1500དེ་ཅིག་ལུ་འབད་བ་ཅིན་ཁོང་གི་དངུལ་གྱི་རྩིས་ཁྲ་ཚུ་དོན་གཅོད་འབད་ཚར་བའི་ཤུལ་ལུ་འཐུས་ཚུ་ཐོབ་ཚུགས་ནི་ཨིན་མས། དེ་འབད་ནི་དེ་གིས་ལས་རིམ་འཛིན་སྐྱོང་པ་དང་འཁྲིལ་བ་ཅིན་གསོ་བའི་ལྷན་ཁག་གིས་གཞན་མི་ཨ་ལུ་ལྷག་མ་དེ་ཚུ་དང་དངུལ་ཁང་དེ་བཟུམ་སྦེ་ར་རྫོང་ཁག་བདག་སྐྱོང་ཚུ་དང་གཅིག་ཁར་དོན་གཅོད་ཀྱི་ལཱ་ཚུ་འགོ་འདྲེན་འཐབ་པའི་བསྒང་ར་ཡོད་ཟེར་ཨིན་མས། ད་རེས་ང་བཅས་དམིགས་བསལ་གྱིས་ད་རེས་སྤྲོད་མ་ཚུགས་མི་འདི་ཚུ་ལུ་ག་ཅི་ཨིན་ན་སྨོ་ཟེར་བ་ཅིན་ང་བཅས་ར་གི་ཐོ་འདི་ཏེ་ཡུལ་ཐོ་བཀོད་དང་མི་རྩིས་ལས་ཁུངས་ཀྱིས་ག་ཅི་འདི་ཐོབ་སྟེ་ང་བཅས་ཀྱིས་དབྱེ་ཞིབ་འབད་འབདཝ་ད་ལུ་ལ་ལུ་མ་པ་ལས་ར་ང་བཅས་ཀྱིས་ཏེ་འབྲེལ་གཏོགས་འབད་མ་ཚུགས་མི་གི་ཐོ་དག་པ་ཅིག་འདི་ཨིན་ཟེར་ལགས། ཨ་ནི་ཚུ་ང་བཅས་རའི་རྫོང་ཁག་20ནང་ལས་ཕར་ཏེ་དྲག་སྲུང་དང་བརྒྱུད་དེ་གིས་སྦེ་ཏེ་བཏང་སྟེ་གིས་ཨ་ནི་ཚུ་ང་བཅས་ཀྱིས་འཕྲལ་མགྱོགས་ར་ཏེ་བསྡུ་སྒྲིལ་འབད་དེ་གིས་འབད་ཞིནམ་ལས་ཏེ་ང་བཅས་ར་གི་ལས་འགུལ་འཛིན་སྐྱོང་ཁ་ཐུག་ལས་ཏེ་འཕྲལ་མགྱོགས་ར་འདི་ཚུ་ང་བཅས་ཀྱིས་ཐོ་འདི་ཚུ་དུས་བསྟུན་འབད་དེ་གིས་སྦེ་ཏེ་འཕྲལ་མགྱོགས་ར་ང་བཅས་ཀྱིས་ད་བདུན་ཕྲག་གཅིག་ཡང་གཉིས་ཀྱི་ནང་འཁོད་ཏེ་ག་ར་བཏབ་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུ་ནི་ཨིན་ལགས། ད་རུང་ཁོ་གིས་སླབ་མི་ནང་ལས་རིམ་འདི་ནང་གི་ངོ་ཚབ་ཨིན་རུང་སྟབས་འཐུས་ཐོབ་མི་ཚུ་ལས་ཁ་གསལ་དང་ཁ་བྱང་ཚུ་ལེན་ཏེ་གཡོ་སྒྱུ་གི་ལཱ་འབད་མི་ཡང་ཐོན་དོ་ཡོད་མི་གི་ཐད་ཁར་གཟབ་གཟབ་འབད་དགོ་པའི་དྲན་སྐུལ་འབདཝ་ཨིན་མས། ད་སྟོང་ཕྲག་10ཨིན་མས་ཟེར། ད་ང་ལུ་འདི་སྟོང་ཕྲག་10མིན་འདུག། ང་ལུ་300ཨིན་མས། ལ་ལུ་གིས་600ཨིན་མས། ལ་ལུ་གིས་9000ཨིན་མས་ཟེར་ཨ་ནི་སྦེ་ཐོན་འོང་ཟེར་ཞུ་ནི་ལགས། དཔེ་སྦེ་ཞུ་བ་ཅིན་ཨ་ལོ་འདི་ཟླཝ་འདི་གི་ཨིན་ཚེས་15ལུ་ཧེ་མ་སྐྱེ་བ་ཅིན་ཏེ་ཨ་ནི་ཟླཝ་གི་ཤུལ་ལས་འདི་སྟོང་ཕྲག་10ཐོབ་ཟེར་ལགས། ད་ཨིན་ཟླ་15གི་ཤུལ་ལས་སྐྱེ་བ་ཅིན་ཏེ་ཨ་ནི་གི་ཟླཝ་བཞིན་དུ་ང་བཅས་ར་གིས་ཉིནམ་རེ་བཞིན་དུ་རྩིས་རྐྱབ་སྟེ་གིས་སྦེ་དཔེར་ན་འབད་བ་ཅིན་སྟོང་ཕྲག་10འབད་བ་ཅིན་ཏེ་ང་བཅས་ཀྱིས་ཉིནམ་30རེ་རེ་བརྩི་བ་ཅིན་ཏེ་330དང་ཚག་གསུམ་ཨིན་མས་ཟེར་ལགས། ཨ་ནི་ཚུ་ང་བཅས་ཀྱིས་ད་ཉིནམ་རེ་རྩིས་རྐྱབ་སྟེ་གིས་ཕུལ་འོང་ཟེར་ཞུ་ནི་ལགས། ད་མཇུག་མཐའ་མཇུག་ཨ་ལོ་འདི་ད་ལོ་གསུམ་འགྱོ་ནི་གི་མཇུག་གི་ཉིནམ་འབད་བ་ཅིན་ཏེ་ང་བཅས་ཀྱིས་ཏ་རིག་15ཧེ་མ་སྐྱེ་བ་ཅིན་ད་ང་བཅས་ཀྱིས་ད་ཉིནམ་རེ་བཞིན་དུ་སྦེ་སྤྲོད་འོང་། ཏེ་ཏ་རིག་15གི་ཤུལ་ལས་སྐྱེ་བ་ཅིན་སྟོང་ཕྲག་10སྦེ་ཐོབ། ལས་རིམ་འདི་གི་སྐབས་ལུ་གསོ་བའི་དྲུང་ཆེན་གྱིས་ཞུ་མི་ནང་ལས་རིམ་འདི་གི་གྲུབ་འབྲས་འདི་མི་ག་དེམ་ཅིག་ལུ་འཐུས་ཚུ་སྤྲོད་ཡི་ག་ཚུ་མེན་པར་གཙོ་བོ་ར་ཨ་ལུ་གི་གཟུགས་ཁམས་སྒྲིང་སྒྲིང་བཞག་ནི་དང་བཟའ་ཚང་སྒྲིང་སྒྲིང་བཟོ་ནི་འདི་ཨིནམ་སྦེ་བཤད་ཅི། ད་རུང་ཁོ་གིས་འབད་བ་ཅིན་ཕམ་ག་ར་འབད་རུང་རང་གི་ཨ་ལུ་འདི་སྦོམ་པའི་སྐབས་ལུ་དངུལ་འབྲེལ་དང་འབྲེལ་བའི་དཀའ་ངལ་ཚུ་ག་ནི་ཡང་མེད་པར་ལེགས་ཤོམ་སྦེ་གཅེས་སྐྱོང་འཐབ་ནི་འདི་ཁག་ཆེཝ་ལས་ལས་རིམ་འདི་གིས་ཡང་ལྷན་ཐབས་འབད་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་ད་ལྟོའི་སྡེ་ཚན་འདི་ནང་ཨ་ལུ་བསྡོམས་ཀྱིས་5458ཡོདཔ་ད་སྤྱི་ལོ་2029ཚུན་ལས་རིམ་འདི་གི་དོན་ལུ་དངུལ་ཀྲམ་ས་ཡ་858དེ་ཅིག་གནས་ནི་བཟུམ་ཅིག་ཡོདཔ་ཨིན་མས། དེ་མ་ཚད་ཤུལ་མའི་ཨ་ལུ་ཚུ་ནང་ཁྱད་ཚད་ཚང་མི་གི་གྱངས་ཁ་འདི་ཡང་ཡར་སེང་འགྱོ་སྲིདཔ་ལས་འགྲོ་སོང་འདི་ཡང་ཤུལ་མའི་ལོ་གསུམ་གྱི་ནང་འཁོད་དངུལ་ཀྲམ་ཐེར་འབུམ་ཕྱེད་དང་གཉིས་མ་ལངམ་ཅིག་དང་ལོ་ལྔ་གི་ནང་འཁོད་དངུལ་ཀྲམ་ཐེར་འབུམ་གཉིས་ལྷགཔ་ཅིག་གནས་ནི་བཟུམ་ཅིག་ཡོདཔ་ཨིན་མས། ད་རུང་འགོ་དཔོན་ཚུ་གིས་སླབ་མི་ནང་ལས་རིམ་འདི་ཡང་གཞུང་གིས་ཁས་ལེན་འབད་ཡོད་པའི་ཡུན་བརྟན་ལས་རིམ་ཅིག་ཨིནམ་ད་དངུལ་ཚུ་ཡང་དངུལ་རྩིས་ལྷན་ཁག་བརྒྱུད་དེ་ཨིནམ་མ་ཚད་ལས་རིམ་འདི་ཡང་ལོ་ཨ་རྟག་ར་བསྐྱར་ཞིབ་འབད་ཡོདཔ་ཨིན་མས། དེ་མ་ཚད་ལས་རིམ་འདི་གིས་དངུལ་འབྲེལ་གྱི་གནས་སྟངས་ཚུ་ལུ་བརྟག་ཞིབ་ཚུ་འབད་བའི་ཤུལ་མ་ལྷན་རྒྱས་གཞུང་ཚོགས་ཀྱིས་ཡང་ཆ་འཇོག་མཛད་ཡོདཔ་ཨིན། ཏེ་ཨ་ལུ་གསུམ་པ་ཡན་ཆད་ཀྱི་ལས་རིམ་འདི་ཡང་སྐྱེས་ཚད་ཡར་སེང་ལུ་དམིགས་ཏེ་གཞི་བཙུགས་འབད་ཡོདཔ་ད་དེ་ཡང་མི་རློབས་ཚང་མ་གི་གནས་ཚད་འདི་2.1་གི་འོག་འཇུག་ལུ་ཡོདཔ་ཨིན་མས། ལས་རིམ་འདི་གི་འོག་ལུ་ཁྱད་ཚད་ཚང་མི་ཨ་ལུ་ཚུ་གིས་ཁོང་ར་ལོ་3་མ་ལངམ་ཚུན་ཟླ་རིམ་བཞིན་དུ་དངུལ་ཀྲམ་10000་རེ་ཐོབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཐིམ་ཕུག་རྡིབ་སི་ལུ་སྣུམ་འཁོར་ཐལ་བའི་ཟམ་འདི་ཏེ་རྒྱ་ཆུང་ཀུ་འབད་བའི་ཁར་གནས་སྟངས་སྐྱོ་སུ་ཐལ་དོ་ཡོད་པའི་སྐོར་ལས་ཉོགས་བཤད་ཚུ་བཀོད་དེ་ལོ་ཧ་ལམ་ལང་པའི་ཤུལ་མ་ཏེ་ད་རེས་ཟམ་གསརཔ་ཅིག་རྐྱབ་ནི་འགོ་བཙུགས་ཏེ་འདུག། ཏེ་ཟམ་འདི་ཡང་རིང་ཚད་མི་ཊར་40་དང་ཏེ་སྟབས་གཅིག་ཁར་སྣུམ་འཁོར་གཉིས་ཐལཝ་སྦེ་རྐྱབ་ནི་ཨིནམ་ལས་ལམ་འགྲུལ་འཐབ་མི་ཚུ་ལུ་ཏེ་ལམ་འགྲུལ་ཉེན་སྲུང་འདི་ཡར་དྲག་བཏང་ཚུགས་པའི་རེ་བ་འདུག། རྡིབ་སི་དང་བ་བི་ས་གི་བར་ན་ཡོད་མི་ཟམ་རྙིངམ་འདི་ལོ་20་ལྷགཔ་ཅིག་ལང་སོཔ་ཨིན་མས། ཏེ་ལོ་15་དེ་ཅིག་གི་ཧེ་མ་རྡིབ་སི་ལུ་ཁྱིམ་གུང་པ་དྲུག་དེ་ཅིག་ལས་བརྒལ་མ་སྡོད་རུང་ད་རེས་དྲིན་ཁྱིམ་200་ལྷགཔ་ཅིག་དང་མི་རློབས་3000་དེ་ཅིག་ལུ་ཡར་སེང་སོང་སྟེ་འདུག། དེ་གིས་སྦེ་མི་རློབས་ཀྱི་གྱངས་ཁ་དང་སྣུམ་འཁོར་རྒྱུན་འགྲུལ་འཐབ་མི་འདི་ཡར་སེང་འགྱོ་མི་དང་བསྟུན་ཟམ་གསརཔ་ཅིག་རྐྱབ་དགོཔ་འདི་ཁག་ཆེཝ་སྦེ་ར་ཐོན་ཏེ་འདུག། ཏེ་ཧེ་མའི་ལོ་ལེ་ཤ་ཅིག་གི་རིང་མི་ཚུ་གིས་ཟམ་རྙིངམ་འདི་རྒྱ་ཆུང་ཀུ་འབད་བའི་ཁར་མི་ལམ་ཡང་མེདཔ་སྦེ་མི་དང་སྣུམ་འཁོར་གཉིས་ཆ་ར་ལུ་ཉེན་ཁ་ཚུ་ཡོད་པའི་སྐོར་ལས་ཉོགས་བཤད་བཀོད་ནུག། ཨིན་རུང་ད་རེས་ཟུར་ཁ་ལས་མི་ལམ་ཚུ་ཡོད་མི་ཟམ་གསརཔ་ཅིག་རྐྱབ་དོ་ཡོདཔ་ལས་དཀའ་ངལ་འདི་སེལ་ཚུགས་ནི་ཨིན་མས། མ་པ་ནི་འདི་ཏེ་སྟབས་མ་བདེཝ་གནམ་མེད་ས་མེད་སྟབས་མ་བདེཝ་ར་ཡར་སོ་ཡི། ཏེ་ཨིན་རུང་ར་ད་རེས་གཞུང་བཀའ་དྲིན་ཆེ་སྟེ་སྦེ་ཏེ་ད་ཨ་ནཱ་ལུ་གསརཔ་ཅིག་གི་འཆར་གཞི་གནང་སྦེ་ཏེ་གསརཔ་འདི་འགོ་བཙུགས་ཏེ་སྦེ་ཟླཝ་ཕྱེད་དང་གཉིས་དེ་ཅིག་འགྱོ་དོ། ཏེ་ཧོང་ཡི་ཕོན་བར་ན་འདི་ཡོདཔ་ཅིག་བརྐོ་ཡང་བརྐོ་ཚར་ཡི། ད་ནི་ཧོང་མ་ཨ་ནཱ་ས་ཨ་ཙི་ཆད་དོ་ཡོད་དེ་ཏེ་ཁོང་ཆ་ཁྱབ་ད་ལྟོ་ཨ་ནི་ལཱ་འདི་འབད་དོ། ཨ་ནི་ལཱ་འདི་འབད་སོང་ཅིག་ཁོང་ཕར་འདི་དྲ་ལ་རྐྱབ་པ་ཧོང་ཏེ་ནཱ་ཕར་ཆུ་འདི་ཕར་འཛུལ་ཡོད་པ་ལས་ནཱ་ཡི་འདི་ཧོངམ་ད་ཏེ་མ་པ་ད་གཞུང་བཀའ་དྲིན་ཆེ་སྟེ་ལོ་ཅིག་ཕྱེད་དང་གཉིས་དེ་ཅིག་ནང་འདི་ལམ་འདི་སྦོམ་ཅིག་ར་ཟམ་འདི་ཐོབ་ནི་རེ་བ་ཅིག་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་ལགས། ག་རི་ད་བུམ་ཚུ་འགྱོཝ་ད་ལགས། ག་རི་བུམ་འདི་ཚུ་ད་30་ཊོན་གྱི་ཨ་ནི་ཚུ་འགྱོཝ་ད་ལུ་ཏེ་ག་ཅི་ཕོགཔ་འདུག་ཟེར་བ་ཅིན་གནམ་མེད་ས་མེད་བའིབ་རེ་ཤཱན་མངམ་བྱིན་མས་པ། བའིབ་རེ་ཤཱན་མངམ་བྱིནམ་ད་ལུ་ཏེ་ལོཌ་ཀྱི་ཅིག་སི་གི་འབདཝ་ད་ལུ་ཏེ་ཨ་ནི་རམ་འགྱོ་ནི་གི་ཅཱནསི་ཅིག་འདུག་ལགས། ད་གསརཔ་གི་འབད་བ་ཅིན་གསརཔ་འདི་ཊུ་ལེན་སྦེ་རྐྱབ་ནི་གི་ཨ་ནི་མས་པ་ད་སྨོ་ལགས། ད་ཊུ་ལེན་འབདཝ་ད་ལུ་ད་ང་གིས་ག་ཅི་ད་ཨེཌ་ཝན་ཊེཇ་ག་ཅི་འདུག་ཟེར་བ་ཅིན་འདི་ད་ཊུ་ལེན་གསརཔ་རྐྱབ་ད་ལུ་ཏེ་ཨ་ཙི་ཊརན་ཡང་ཧ་ཅང་ཅིག་མངམ་འོང་ནི་མས་པ། ཅིག་སི་མངམ་འབདཝ་ད་ལུ་ཏེ་ཊུ་ཝེ་འབདཝ་ད་ལུ་ཏེ་ག་རི་ཕར་ཚུར་འགྱོ་བའི་སྒང་ལས་ཏེ་ཊའིམ་ཀོན་ཛམ་ཤཱན་འདི་ཨ་ཙི་ཉུང་འགྱོ་ནི་བཟུམ་ཅིག་ཚོར་ཡི་ལགས། ད་ལྟོ་ཟམ་རྙིངམ་འདི་གི་ཐད་ཁར་འབད་བ་ཅིན་ལགས། དང་པ་ཟེརཝ་ད་ལུ་ག་རི་གཅིག་རྐྱངམ་གཅིག་འགྲོ་འགྲུལ་འཐབ་ཚུགས་པས་ལགས། ཏེ་ཕར་ལས་འོངམ་ད་ནཱ་ལས་སྒུག་སྡོད། དེ་ལས་ནཱ་ལས་འགྱོཝ་ད་ཕར་གྱི་འདི་ཚུ་སྒུག་སྡོད་དགོ་པས་ལགས། ཏེ་ཟམ་འདི་ཡང་ཏེ་ད་ལྟོ་སྒྲིང་སྒྲིང་ཅིག་མིན་འདུག་ལགས། ཏེ་ད་ནི་ཝེལ་ཌིང་འདི་ཚུ་ལགས་སྨོ་ཤིག་ལགས། ཏེ་ཝེལ་ཌིང་འདི་ཚུ་ཡོད་མི་འདི་ཚུ་ཡང་ག་ར་སྤོག་སྟེ་ཡར་སོ་ནུག། ཏེ་ཨ་ཙི་ག་རི་སྦོམ་འདི་ཚུ་འོངམ་ད་ལུ་ཏེ་ཨ་ཙི་ཅིག་སྟབས་མ་བདེཝ་བཟུམ་སྦེ་མཇལཝ་མས་ལགས་ང་གིས་འབད་བ་ཅིན་ལགས། ད་ཟམ་གསརཔ་འདི་གི་ཐད་ཁར་ལྷོདཔ་ད་འདི་ད་ག་རི་གཉིས་སྦེ་ཕར་དང་ཚུར་སྒུག་མ་དགོཔ་སྦེ་མས་པ་ལགས། དེ་གུ་ལས་མི་འགྱོ་ནི་གི་ལམ་སོ་སོ་ཅིག་ཡོད་འབད་བ་ཅིན་འདི་སྟབས་བདེ་ཏོག་ཏོ་འོང་ནི་མས་ལགས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་བཀོད་མི་ནང་ཟམ་དེ་ཡང་འགྲོ་སོང་དངུལ་ཀྲམ་ས་ཡ་73་ལྷགཔ་ཅིག་བཏང་སྟེ་རྐྱབ་དོ་ཡོདཔ་ལས་ལོ་གཉིས་ཀྱི་ནང་འཁོད་རྐྱབ་ཚར་བའི་རེ་བ་ཡོད་ཟེར་ཨིན་མས། ཏེ་ཁག་འབག་གི་ལཱ་ཚུ་ཡང་དུས་ཅི་སྤྱི་ཟླ་གསུམ་པའི་ཟླ་མཇུག་ཁར་སྒེར་གྱི་ལས་སྡེ་ཅིག་ལུ་རྩིས་སྤྲོད་ནུག། ལས་འགུལ་གྱི་བཟོ་རིག་འགོ་དཔོན་དང་འཁྲིལཝ་ད་ཟམ་དེ་ཁ་ལས་སྟབས་གཅིག་ཁར་སྣུམ་འཁོར་གཉིས་ཐལ་ནི་ཨིནམ་མ་ཚད་མི་ལམ་ཚུ་ཡང་འོང་ནི་ཨིནམ་ད་ཉེན་སྲུང་ཚུ་ཡར་དྲག་བཏང་ཚུགས་ཟེར་བཤད་ཅི། མ་གཞི་ད་རེས་ལཱ་ཚུ་ཞག་དུས་དང་འཁྲིལ་ཏེ་ར་འགྱོ་དོ་ཡོད་རུང་བཟོ་རིག་འགོ་དཔོན་དེ་གིས་བཤད་མི་ནང་གཙང་ཆུ་ཁ་བསྒྱུར་བཏང་མི་དེ་ཟམ་གྱི་གཞི་འགྱམ་ནང་སིམ་དོ་ཡོདཔ་ལས་སྟབས་མ་བདེཝ་ཐོནམ་མས་ཟེར་ཨིན་མས། ད་རེས་ས་གོ་དེ་ནང་ལས་ཆུ་བཏོན་བཏང་ནི་གི་དོན་ལས་འཕྲུལ་ཆས་པམཔ་བརྒྱད་བཙུགས་ཏེ་ཡོད་རུང་ཟམ་གཞི་འགྱམ་བཙུགས་ནི་གི་ལཱ་ལུ་ཐོ་ཕོག་སྟེ་ར་ཡོདཔ་ཨིན་མས། དེ་དང་གཅིག་ཁར་ཟམ་རྙིངམ་དེ་གཙང་ཆུ་ཁ་བསྒྱུར་བཏང་ཡོད་མི་ལས་ཉེན་སྲུང་འབད་ནི་གི་དོན་ལུ་ཆུ་རྒྱ་རྐྱབ་ནི་གི་ལཱ་ཚུ་ཤུགས་ལང་སྦེ་ག་ར་ཡོདཔ་ད་དེ་གི་ཤུལ་ལས་ཟམ་གསརཔ་གི་གཞི་འགྱམ་ཚུ་བཙུགས་ནི་སྦེ་འདུག། ཏེ་སྡེབ་སི་ལུ་སྡོད་མི་ཚུ་ཟམ་གསརཔ་རྐྱབ་མི་ལུ་བལྟ་སྟེ་སེམས་དགའ་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། མགར་ས་རྫོང་ཁག་ནང་དབྱར་རྩྭ་དགུན་འབུབ་འཐུ་མི་ཚུ་གིས་ཏེ་ཁཝ་ནང་ལས་ཕར་ཟླཝ་ལས་ཅིག་འདི་འབུབ་ཚུ་འཐུ་བའི་མཐའ་མ་ཏེ་ད་རེས་གོང་ཚད་ལེགས་ཤོམ་སྦེ་མ་ཐོབ་མི་ལུ་བལྟ་སྟེ་བློ་ཕམ་བྱུང་སྟེ་འདུག། ཏེ་དེ་གིས་སྦེ་དུས་ཅི་རིན་བསྡུར་ནང་ལུ་འབུབ་ཀྱི་གོང་ཚད་ཚུ་རེ་བ་བསྐྱེད་དོ་བཟུམ་སྦེ་ཐོབ་མ་ཚུགས་མི་ལུ་བརྟེན་ཏེ་ཁོང་མང་ཤོས་ཅིག་གིས་ར་ཏེ་འབུབ་ཚུ་མ་བཙོང་པར་ལོག་འབག་ནི་སྦེ་ཐག་བཅད་ནུག། མི་ཚུ་གིས་ཧེ་མའི་ཟླཝ་ནང་ལ་དང་ལུང་བརྒལ་ཏེ་གནམ་བསིལ་དྲགས་ནང་ལས་ཕར་དབྱར་རྩྭ་དགུན་འབུབ་ཚུ་འཐུ་བར་འགྱོ་ནུག། ཏེ་ཁ་ཙ་ཁ་སྨད་དང་ལུ་ན་ན་རྒེད་འོག་ནང་ལས་དབྱར་རྩྭ་དགུན་འབུབ་འཐུ་མི་55གིས་གོང་ཚད་ལེགས་ཤོམ་ཐོབ་པའི་རེ་བ་བསྐྱེད་དེ་དམ་ཅིག་ལུ་སྦེ་འགོ་འདྲེན་འཐབ་མི་ལོ་ལྟར་གྱི་རིན་བསྡུར་ལས་རིམ་ནང་གྲལ་ཁར་གཏོགས་ནུག། ཁོང་ཆ་ཁྱབ་ཀྱིས་བཤད་མི་ནང་དུས་ཅི་འབུབ་ཀྱི་ཐོན་ཤུགས་ལེགས་པའི་ཁར་སྤུས་ཚད་ཡང་ལེགས་ཤོམ་འདུག་ཟེར་ཨིན་མས། ཏེ་རིན་བསྡུར་འདི་ནང་འབུབ་ཉོ་མི་30དེ་ཅིག་གིས་དོ་འགྲན་འབད་ནུག། ཨིན་རུང་རིན་བསྡུར་འདི་འབད་བའི་སྐབས་འབུབ་བཙོང་མི་ཚུ་གིས་གཅིག་ཤུལ་གཉིས་སྦེ་ཕྱིར་བཏོན་འབད་མི་དང་བསྟུན་རིན་བསྡུར་འདི་མཇུག་བསྡུ་བའི་སྒང་ལས་དབྱར་རྩྭ་དགུན་འབུབ་བཙོང་མི་དྲུག་ལས་བརྒལ་མ་ཐོན་པར་འདུག། དེ་གིས་སྦེ་ཁོང་48གིས་འབུབ་ཚུ་མི་བཙོང་ནི་སྦེ་ལོག་ཁྱིམ་ནང་འབག་བཅུག་ནུག། ཏེ་རིན་བསྡུར་གྱི་སྐབས་ལུ་སྤུས་ཚད་ལེགས་ཤོམ་ཡོད་མི་འབུབ་ཀེ་ཇི་1ལུ་དངུལ་ཀྲམ་འབུམ་36ལྷགཔ་ཅིག་དང་སྤུས་ཚད་དམའ་ཤོས་འདི་ལུ་དངུལ་ཀྲམ་འབུམ་2དེ་ཅིག་ལས་བརྒལ་མ་ཐོབ་ཨིན་མས། འབུབ་འཐུ་མི་ལ་ལུ་ཅིག་དང་འཁྲིལཝ་ད་རིན་བསྡུར་གྱི་གོང་ཚད་འདི་ས་གནས་ཀྱི་ཚོང་འབྲེལ་པ་ཚུ་ལུ་བཙོང་མི་དང་ཕྱདཔ་ད་དམའ་སུ་ཅིག་འདུག་ཟེར་བཤད་ཅི། ད་རུང་ཁོང་ཆ་ཁྱབ་ཀྱིས་བཤད་མི་ནང་གོང་ཚད་དེ་གིས་རིན་བསྡུར་ནང་འོང་ནི་གི་དོན་ལས་འགྲོ་སོང་བཏང་མི་དེ་ར་འགབ་མི་ཚུགས་ནི་མས་ཟེར་ཨིན་མས། ཏེ་ཕྱི་ཁ་ལུ་ང་བཅས་ཚོང་པ་འདི་ཚུ་དང་གཅིག་ཁར་འབྲེལ་བ་འཐབ་སྟེ་གི་སྦེ་བཙོང་མི་འདི་བ་འདི་ཏེ་ད་རེས་ཀྱི་ཨོག་ཤཱན་ནང་གི་གོང་ཚད་འདི་མར་ད་ཡར་སོངམ་ལས་བརྟེན་ཏེ་གི་སྦེ་ཏེ་ད་རེས་འབུབ་མ་བཙོང་པར་བཞག་དགོ་མི་འདི་གནད་དོན་ངོ་མ་འདི་ཏེ་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་ང་ར་གི་ཁ་ཐུག་ལས་འབད་བ་ཅིན་འབུམ་40དེ་ཅིག་ནང་ལུ་ཏེ་ལྷོད་པ་ཅིན་ཏེ་བཙོང་ནི་སྦེ་རེ་བ་འདི་དེ་སྦེ་བསྐྱེད་ཅི་ལགས། ཏེ་ཨིན་ཏེ་གི་འབད་རུང་ཏེ་རེ་བ་འདི་མནོ་དོ་བཟུམ་སྦེ་འགྲུབ་མ་ཚུགས་ཟེར་ཞུ་ནི་ལགས། དེ་བཟུམ་སྦེ་གཞན་མི་ཚུ་གིས་སླབ་མི་ནང་དུས་ཅི་གི་གོང་ཚད་འདི་ན་ཧིང་དང་ཕྱདཔ་ད་ཧ་ལམ་ཅིག་གིས་ར་དམའ་སུ་ཅིག་འདུག་ཟེར་ཨིན་མས། ང་རང་གི་རེ་བ་འབད་བ་ཅིན་ཨེ་པཱལ་འདི་ཚུ་ཏེ་འབུམ་38 39ཨ་ནེམ་སྦེ་ཐོབ་པའི་རེ་བ་བསྐྱེད་པ་ལགས། ཏེ་ན་ཧིང་འབད་བ་ཅིན་ཏེ་ཧ་ལམ་40དེ་ཅིག་ནང་ལས་ལྷོད་ནུག་པ་ལགས། ཏེ་དུས་ཅི་འདི་ཏེ་གོང་ཚད་ཨ་ཙི་ཕོག་སྦེ་ཡར་སོ་ཟེར་ད་རེས་ཁལ་གཅིག་ལྔ་ལས་བརྒལ་འཛེགས་མ་འཛེགས་ནི་འདི་གིས་ཏེ་ཡུལ་དྲོཔ་ཨ་ནེ་སྦེ་འབད་དགོཔ་ཐལ་སོ་ལགས། འབུབ་འདི་ཚུ་ཏེ་ད་དང་པ་རི་ལས་མི་ཐོབ་སྨོ་ལགས། གཉིས་པ་ཡར་ལས་ཏེ་ད་འབུབ་འདི་ཚུ་འབག་སྦེ་ཡོདཔ་ཅིག་ཉིན་ལམ་བདུན་དེ་ཅིག་ས་གོ་ནང་འབག་འོང་ནང་ལྷོདཔ་ད་ཏེ་ས་དྲོད་ནང་འབད་ནི་འདི་གིས་འབུབ་ཨ་ནི་ཚོང་འབྲེལ་འཐབ་ནི་ལཱ་ཁག་འདུག་ལགས། ཏེ་གོང་ཚད་འདི་ཧེ་མ་ལོ་ལྔ་དང་ད་རེས་ཀྱི་དུས་ཅི་གི་འདི་བར་ན་འབདཝ་ད་ལུ་ཏེ་གོང་ཚད་འདི་ཚུ་ཏེ་ཁྱད་པར་སྦོམ་སྦེ་ར་ཆག་ཡི་ཟེར། དེ་མ་ཚད་ཏེ་ན་ཧིང་གི་དང་དུས་ཅི་གི་བར་ན་ལས་ཏེ་གོང་སྦོམ་སྦེ་ར་ཆག་ཡི་ཟེར། ད་ཨ་ནི་སྦེ་འབདཝ་ད་ལུ་ཏེ་མི་སེར་གྱིས་གནམ་མེད་ས་མེད་ཏེ་ང་བཅས་གངས་རོགས་རྫ་རོགས་ནང་ལས་མར་ཁཝ་དང་ཁྱི་ནང་ལས་མར་ཏེ་ཚེ་སྲོག་འདི་ཚུ་ཏེ་ང་བཅས་ར་གཏའ་མ་བཙུགས་ཏེ་སྦེ་ཨ་ནི་བཟུམ་མའི་གི་ཉེན་ཁ་འབག་སྟེ་སྦེ་ཏེ་འཐུ་བའི་གི་མཐའ་མ་ལུ་ཏེ་ད་རེས་ནཱ་ལུ་གོང་ཚད་ཅིག་མ་ཐོབ་སྟེ་འབདཝ་ད་ཏེ་མི་སེར་འདི་ཚུ་ག་ར་ཏེ་ད་སེམས་ཕམ་པའི་གི་གཞི་ཅིག་ལུ་འགྱུར་མི་འདི་ཏེ་དེ་ལས་བརྟེན་འགྱོཝ་ཨིན་པས། ཨིན་རུང་འབུབ་ཉོ་མི་ཚུ་གིས་སླབ་མི་ནང་ཁོང་ལུ་ཡང་སྟབས་མ་བདེཝ་ཚུ་ཡོད་ཟེར་ཨིན་མས། དེ་ཡང་དུས་ཅི་ཕྱིའི་རྒྱལ་ཁབ་ཚུ་ནང་ལས་འབུབ་ཉོ་མི་དེ་ཅིག་ར་མེདཔ་ལས་ཁོང་ཆ་ཁྱབ་ཀྱིས་གོང་ཚད་མཐོ་སུ་སྦེ་སྤྲོད་དེ་འབུབ་ཚུ་ཉོ་ནི་འདི་ཉེན་ཁ་འདུག་ཟེར་བཤད་ཅི། ད་ཨེགསི་པོར་ཊར་འདི་ཚུ་གིས་ཏེ་གོང་ཚད་འདི་གནམ་མེད་ས་མེད་ཅིག་ར་ཏེ་ན་ཧིང་བཟུམ་སྦེ་ཡར་སེང་མ་ཚུགས་མི་ལས་ཏེ་རྒྱུ་མཚན་གཙོ་བོ་ར་མར་ཕྱི་ཁ་ལུ་བཙོངམ་ད་ལུ་གདོང་ལེན་ཡོད། མར་ལུ་བཙོང་མ་ཚུགས། མར་ལས་ཡར་ཉོ་མི་གནམ་མེད་ས་མེད་མེདཔ་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། མར་ལས་ཉོ་མི་འདི་ཏེ་ད་ལྟོ་གནམ་མེད་ས་མེད་ཅིག་མིན་འདུག་ལགས། ཧེ་མ་དང་ཕྱད་པ་ཅིན་ཏེ་མི་སེར་གྱི་རེ་བ་འདི་གོང་སྦོམ་སྦེ་ར་དགོཔ་སྦེ་ཨིན་པས། ཏེ་གོང་སྦོམ་སྦེ་ང་བཅས་ཀྱིས་སྤྲོད་སྦེ་ཉོ་དཔ་འདྲཝ་ཅིག་འབད་བ་ཅིན་མར་ཕྱི་ཚོང་ཏེ་ཉོ་མི་མེདཔ་ལས་བརྟེན་ཏེ་གིས་སྦེ་ཨ་ནི་གི་དཀའ་ངལ་ཨིན་པས་ལགས། ད་རུང་ཁ་སྟོད་དང་ལ་ཡ་རྒེད་འོག་གི་རིན་བསྡུར་ནང་ཡང་གནས་སྟངས་དེ་ཅོག་ར་འཐདཔ་སྦེ་ར་ཐོན་ཏེ་འདུག། དེ་ཡང་འབུབ་ཀེ་ཇི་1ལུ་གོང་ཚད་མཐོ་ཤོས་ར་དངུལ་ཀྲམ་འབུམ་25ལས་བརྒལ་ཡར་མ་འཛེགསཔ་ཨིན་མས། དེ་གིས་སྦེ་ཁོང་མང་ཤོས་ཅིག་གིས་ར་འབུབ་འདི་མི་བཙོང་ནི་སྦེ་ཕྱིར་བཏོན་འབད་ནུག། ཏེ་ད་རེས་དབྱར་རྩྭ་དགུན་འབུབ་འཐུ་མི་ཚུ་ཤུལ་ལས་གོང་ཚད་ལེགས་ཤོམ་ཐོབ་པའི་རེ་བ་བསྐྱེད་དེ་སྒུག་སྟེ་ར་ཡོདཔ་ཨིན་མས། ལུ་ན་ན་རྒེད་འོག་གི་མི་སེར་ཚུ་གིས་སླབ་དོ་བཟུམ་འབད་བ་ཅིན་དུས་ཅི་གི་ལོ་ནང་ཁོང་རའི་ས་གོ་ནང་ལས་ཕར་དབྱར་རྩྭ་དགུན་འབུབ་ཀྱི་ཐོན་ཤུགས་དང་སྤུས་ཚད་འདི་ཚུ་ལེགས་ཤོམ་སྦེ་ར་འདུག་ཟེར་བཤདཔ་ཨིན་པས། ཏེ་ཁོང་གིས་སླབ་དོ་བཟུམ་འབད་བ་ཅིན་ཏེ་དུས་ཅི་གཞུང་དང་ཏེ་འབྲེལ་བ་ཡོད་པའི་དབང་འཛིན་ཚུ་གི་ཁ་ཐུག་ལས་ཏེ་སྲུང་སྐྱོབ་ཀྱི་རྒྱབ་སྐྱོར་འདི་ཚུ་མ་བཏུབ་བཏུབ་སྦེ་གནངམ་ལས་བརྟེན་ཏེ་གིས་སྦེ་ཁོང་རའི་ས་གོ་ནང་ལུ་ཡོད་པའི་དབྱར་རྩྭ་དགུན་འབུབ་ཚུ་ག་ར་ཁོང་གིས་ལེགས་ཤོམ་སྦེ་ར་ཐོབ་ཚུགས་མི་འདི་ལུ་དགའ་ཚོར་སྦོམ་སྦེ་ར་ཡོད་ཟེར་བཤདཔ་ཨིན་པས། ཏེ་རིན་གོང་གི་ཐད་ཁར་ད་རེས་ལེགས་ཤོམ་སྦེ་ཐོབ་མ་ཚུགས་ཏེ་འབད་ས་ཅི་རུང་ཏེ་ཤུལ་མམ་གྱི་ལོ་ཚུ་ནང་ལས་ཕར་ལེགས་ཤོམ་སྦེ་ར་ཐོབ་ཚུགས་པའི་གི་རེ་བ་བསྐྱེད་དོ་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་མགར་ས་ལས་ལྕང་ང་རྡོ་རྗེ་གིས་སྙན་ཞུ་འབདཝ་ཨིན། དུས་ཅི་བསམ་གྲུབ་ལྗོངས་མཁར་རྫོང་ཁག་གི་བདེ་བ་ཐང་རྒེད་འོག་གི་རི་ཁའི་གཡུས་ཚན་གྱི་མི་སེར་ཚུ་གིས་ཏེ་རྒྱ་ལའི་ཐོན་ཤུགས་ཚུ་ལེགས་ཤོམ་སྦེ་ར་བསྡུ་ཚུགས་པའི་རེ་བ་འདུག། དེ་ཡང་གཡུས་དེ་ནང་གི་ཏེ་ཞིང་ཆུའི་གཡུར་བ་རྙིངམ་འདི་ཉམས་བཅོས་འབད་མི་དང་བསྟུན་ཏེ་ཏེ་ཞིང་ཆུ་ཚུ་བརྟན་ཏོག་ཏོ་སྦེ་ར་བཀྲམ་སྤེལ་འབད་ཚུགས་མི་ལུ་བརྟེན་ཏེ་ཨིན་མས། ཏེ་བདེ་བ་ཐང་རྒེད་འོག་ནང་ལུ་རྒྱ་ལ་འབད་མི་འདི་རི་ཁའི་གཡུས་ཚན་རྐྱངམ་ཅིག་ཨིན་མས། ལོ་ངོ་30དེ་ཅིག་ལང་མི་ཨ་ནི་ཞིང་ཆུའི་གཡུར་བ་འདི་ད་རེས་ཉམས་བཅོས་ཚུ་འབད་ཚར་ཏེ་ཡོདཔ་ལས་ཞིང་ཆུ་ལངམ་སྦེ་བཀྲམ་ཚུགས་ཏེ་འདུག། དེ་འབད་ནི་དེ་གིས་མི་སེར་སོ་ནམ་པ་ཚུ་གིས་སླབ་མི་ནང་ཆུ་ཡུར་ཡར་དྲག་བཏང་མི་དེ་གིས་ཞིང་སྟོངམ་སྦེ་ལུས་པའི་ཚ་གྱང་ལང་དགོཔ་མེདཔ་ད་ཐོག་འདི་ཚུ་ཡང་ལེགས་ཤོམ་སྦེ་ར་བསྡུ་ཚུགས་ནི་མས་ཟེར་བཤད་ཅི། ཏེ་རིང་ཚད་ཀི་ལོ་མི་ཊར་2མ་ལངམ་ཅིག་འབད་མི་ཆུའི་གཡུར་བ་རྙིངམ་འདི་ད་རེས་རྩི་ས་ཚུ་ལག་ལེན་འཐབ་སྟེ་ཉམས་བཅོས་འབད་དེ་འདུག། ད་ཆུ་ལངམ་སྦེ་ལྷོད་དེ་ཡོད། ཧེ་མ་ ཧེ་མ་འབད་བ་ཅིན་ཡུར་བ་འདི་ནང་ཆུ་བསིལ་མི་ལས་བརྟེན་ཆུ་ལངམ་སྦེ་ཐོབ་མི་ཚུགས། དེ་འབད་ནི་དེ་གིས་དུས་ཅི་ཡུར་བ་འདི་ཉམས་བཅོས་འབད་དེ་ཡོད་མི་དེ་གིས་ཅ་ལ་མ་རྫོགསཔ་ཚུན་ལང་ཚུགས་པའི་རེ་བ་ཡོད། ཆུའི་ཡུར་བ་འདི་ཉམས་བཅོས་འབད་མི་ལས་ཚུར་ཆུ་ལངམ་སྦེ་ཐོབ་ཚུགས་ཅི། ཇ་ལ་འབད་མི་དེ་གིས་ཇ་ལས་ནང་འདྲེན་མར་ཕབ་འབད་ཚུགས། དེ་གི་དོན་ལུ་ཆུ་འདི་མེད་ཐབས་མེདཔ་ཅིག་འབདཝ་ལས་དུས་ཅི་ཞིང་ཆུ་ལངམ་སྦེ་ཐོབ་ཚུགས་ནི་མས། ཏེ་རི་ཁའི་སྤྱི་འོག་ཚོགས་པ་གིས་སླབ་མིའི་ནང་ཞིང་ཆུའི་ཡུར་བ་འདི་ཉམས་བཅོས་འབད་མི་ལས་བརྟེན་ས་ཞིང་ཨེ་ཀར་གསུམ་དེ་ཅིག་ལོག་སྟེ་ར་གཡོག་བཀོལ་ནི་འགོ་བཙུགས་ཏེ་ཡོདཔ་ད་དུས་ཅི་ཁྱིམ་གུང་པ་20་དེ་ཅིག་གིས་ས་ཞིང་ཨེ་ཀར་20་དེ་ཅིག་ནང་ལཱ་ཚུ་འབད་དོ་ཡོདཔ་སྦེ་བཤད་ཅི། འདི་ལུ་བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་དངུལ་ཀྲམ་ས་ཡ་གཉིས་ལྷགཔ་ཅིག་འགྲོ་སོང་བཏང་ནུག། ཏེ་ད་རེས་གཡུས་ཚན་འདི་ནང་ཞིང་ཆུ་བརྟན་ཏོག་ཏོ་སྦེ་ཐོབ་སྟེ་ཡོད་མི་དེ་གིས་མི་སེར་སོ་ནམ་པ་ཚུ་གིས་ར་འབད་རུང་ཇ་ལའི་ཐོན་ཤུགས་ཚུ་ལེགས་ཤོམ་སྦེ་ར་བསྡུ་ཚུགས་པའི་རེ་བ་བསྐྱེད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། གཞུང་གིས་ཨ་ལོ་གསུམ་པ་ཡན་ཆད་སྐྱེས་མི་ལུ་འཐུས་ཚུ་གཞུང་འབྲེལ་དུ་ད་རེས་ལས་བྱིན་ནི་འགོ་བཙུགས་མི་དང་བསྟུན་ཏེ་ཁ་ཙ་ཚང་མི་སྟོང་ཕྲག་བཞི་དེ་ཅིག་ལུ་འཐུས་ཚུ་སྤྲོད་ནུག། མགར་ས་རྫོང་ཁག་ནང་དབྱར་རྩྭ་དགུན་འབུབ་འཐུ་མི་ཚུ་ཏེ་དུས་ཅི་འབུབ་ཀྱི་གོང་ཚད་ཚུ་ལེགས་ཤོམ་སྦེ་མ་ཐོབ་མི་ལུ་བལྟ་སྟེ་དབུགས་ཧམ་དགོཔ་ཐོན་ཏེ་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ཆརཔ་ཟམ་ཟིམ་རེ་དང་དབྱངས་ཅན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་གློག་འགེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དྲུག་པའི་ཚེས་13་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་དེ་ལས་ཨ་ལུའི་རྩིས་སྟོན་འབད་ནི་དང་ཏེ་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་པས། ཏེ་ཕྱི་རུ་ཆུ་ཚོད་2་དང་སྐར་མ་1་ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་14་གཟའ་ལྷགཔ་ལུ་འབདན་གཟའ་སྐར་འཕྲོད་སྦྱོར་བཟངམ་ལས་ཚེ་དབང་ཞུ་ནི་དང་ལྷ་གསོལ་གསོལ་ནི་སྨན་སྦྱོར་ནི་དང་ཁྲུས་གསོལ་དང་བྱབས་ཁྲུས་ཞུ་ནི་དེ་ལས་དགའ་སྟོན་རྟེན་འབྲེལ་བརྩི་ནི་དང་ཏེ་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཞིང་ཁར་སོན་བཏབ་ནི་དང་དམག་སྦྱོང་འགོ་བཙུགས་ནི་དམག་དཔོན་གསར་བསྐོ་འབད་ནི་དང་ས་ཐག་རིང་ས་ལམ་འགྲུལ་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཨིན་པས། ཏེ་ཕྱི་རུ་ཆུ་ཚོད་3་དང་སྐར་མ་37་ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་གནང་ཟེར་ཞུ་གེ། གནས་ཚུལ་གཟིགས་གནང་མི་དང་སྙན་གསན་གནང་མི་ཡོངས་ལུ་བཀའ་དྲིན་ཆེ། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026་དང་2027་ལུ་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་སོ་ལར་ཝ་ཊར་ཧི་ཊིང་སིས་ཊེམ་བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་བརྒྱ་ཆ་70་དང་སྒེར་སྡེ་ཨིན་པ་ཅིན་བརྒྱ་ཆ་50་དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་བརྒྱ་ཆ་40་དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་ སྤྱི་ཟླ་8པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་174006872དང་ཡང་ཅིན་ksangay@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱུན་ཤོག་ཚད་འཛིན་གྱི་དམིགས་བསལ་མཱོན་སུན་བམ་པར་2026གི་འགན་ཐོ་འདི་སྤྱི་ཟླ་7པའི་སྤྱི་ཚེས་31གི་ཕྱི་རུ་ཆུ་ཚོད་7ལས་འབྲུག་རྒྱང་བསྒྲགས་ནང་ལུ་དངོས་མཐོང་སྦེ་འགོ་འདྲེན་འཐབ་ནི་ཟེར་མས། ཤོག་འཛིན་ཚུ་ཡང་དངུལ་ཀྲམ་300སྦེ་ཡོངས་འབྲེལ་འཆར་སྒོ་www.opl.bt ནང་ལས་དང་རྒྱལ་ཁབ་ནང་ལུ་ངོས་འཛིན་འབད་ཡོད་པའི་ཤོག་འཛིན་བཙོང་མི་ཚུ་ལས་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་17813147དང་1798137 དེ་ལས་ཐད་ཀར་ཨང་20225ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་9པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་65སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ཏོག་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་326000གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་སྦེ་སྐྱེས་མི་ག་ར་ལུ་སེ་ར་ཏི་རུ་10000རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེའི་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨིན་ཌི་ཡ་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་འཕྲལ་ལས་ར་བྷུ་ཊཱན་ཨིན་ཌི་ཡ་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨིན་ཌི་ཡ་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1 དང་2 གི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། བཅས་རའི་འབྲུག་པའི་རྒྱལ་ཁབ་འདི་སླབ་སྲོལ་ལས་ཡང་ནང་པའི་རྒྱལ་ཁབ་ཟེར་དམ་པའི་ཆོས་ཀྱི་བསྟན་པ་དར་ཡོད་པའི་རྒྱལ་ཁབ་ཨོ་རྒྱན་གུ་རུ་རིན་པོ་ཆེ་གི་ཞབས་ཀྱིས་བཅགས་པའི་སྦས་གནས་ཁྱད་པར་ཅན་ཅིག་ཨིནམ་ལས་རྒྱལ་ཁབ་ནང་ག་ནི་བ་བྱིན་རླབས་ཆེ་བའི་གུ་རུའི་གནས་མང་རབས་ཅིག་མཇལ་ནི་ཡོདཔ་ཨིན། གུ་རུ་རིན་པོ་ཆེ་གི་སྐོར་ཅིག་ཨིན་པས་ཟེར་ཞུ་ནི་ཨིན་ལགས། ཏེ་ཡ་མཚན་ཆེ་བའི་སྦས་གནས་མང་རབས་ཅིག་ཡོད་མི་ཚུ་གི་གྲས་ལས་གཅིག་ཤར་ཕྱོགས་མོང་སྒར་ལུ་ཆགས་ཏེ་ཡོད་མི་ཨ་བྱག་གནས་འདི་ཨིན། སྤྱི་ལོ་2018སྤྱི་ཟླ་དང་པའི་སྤྱི་ཚེས་22ལས་སྤྱི་ཟླ་གཉིས་པའི་སྤྱི་ཚེས་3ཚུན་འབྲུག་ལྟ་བཤལ་ཚོགས་སྡེ་གིས་ཨ་བྱག་གནས་ལུ་གོམས་འདྲིས་ལྟ་སྐོར་ལས་རིམ་ཅིག་འགོ་འདྲེན་འཐབ་ཅི། ལྟ་བཤལ་ཚོགས་སྡེ་གིས་གོམས་འདྲིས་ལྟ་སྐོར་ལས་རིམ་ཨིང་སྐད་ནང་ཞུ་བ་ཅིན་Familiarization Tour ཟེར་འགོ་འདྲེན་འཐབ་དགོ་མི་འདི་དམིགས་ཡུལ་ངོ་མ་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་འབྲུག་པའི་མི་འདི་ཚུ་གིས་ཕར་ཨ་བྱག་གནས་ལུ་འགྱོཝ་ད་ལུ་གནས་འབད་བ་ཅིན་ག་བཟུམ་ཅིག་མཇལ་ཚུགས་པས་ག། དེ་ལས་ལྟ་བཤལ་གྱི་ལས་རིམ་འབད་བ་ཅིན་ག་དེ་སྦེ་འབད་ཚུགས་པས་ག། རྒྱང་མཐོང་ཊི་ཝི་ནང་སྟོན་འབདཝ་ད་ལུ་ང་བཅས་མི་འདི་ཚུ་ཧ་གོ་ཚུགས་པས་ལགས། ང་བཅས་འབྲུག་ལྟ་བཤལ་ཚོགས་སྡེ་གིས་འབད་ག་ར་ཁྱད་ཆོས་ཨིན་ཟེར་བ་ཅིན་ང་བཅས་ར་གི་ལྟ་བཤལ་དང་འབྲེལ་བ་ཡོད་མི་གི་ལྟ་བཤལ་གྱི་སྦྱིན་བདག་ད་ཁོང་ཚོང་ལས་འཐབ་དགོ་པ་ཅིན་ཁོང་གིས་འབད་འཐབ་དགོ་པས་སྨོ་ཤིག་ལགས། དེ་ལས་འདི་ནང་ལུ་ལམ་སྟོན་པ་ལྟ་བུ་ནངས་པ་ར་ཕར་འཁྱིད་འགྱོ་དགོ་པ་ཅིན་ལམ་སྟོན་པ་འཁྱིད་འགྱོ་དགོ་པས་ལགས། ད་ད་ལྟོ་གི་ནང་ལུ་འདི་ཁོང་འདི་ཚུ་ཨིན་ཟེར་ཞུ་ནི་ཕར་ལུ། ད་ཁོང་གིས་ཧ་གོ་ཚུགས་པས་ལགས། ཨ་བྱག་གནས་འབད་བ་ཅིན་ག་བཟུམ་ཅིག་འདུག་ག། ལྷུན་རྩེ་ལུ་འགྱོ་དགོ་པ་ཅིན་ག་བཟུམ་ཅིག་འདུག་ག། དེ་བཟུམ་ཧ་གོ་སྟེ་ཁོང་ནཱ་ལོག་ཁོང་ང་བཅས་ར་གི་འབྲུག་པའི་མི་འདི་ཚུ་ནཱ་ཐིམ་ཕུག་སྤ་རོ་སྤུ་ན་ཁ་ལུ་བཞུགས་མི་འདི་ཚུ་གིས་ཕར་འགྱོ་བ་ཅིན་ད་ག་དེ་སྦེ་ཁོང་གིས་ཆ་བཞག་ཚུགས་ག། གཅིག་འདི་ལུ་དམིགས་ཏེ་ཨིན། ད་གཅིག་འདི་མ་པ་ཕན་ཐབས་འདི་གཅིག་རོགས་ཕྱི་ལྟ་བཤལ་ཚུ་ཨིན། ད་ཕྱི་ལྟ་བཤལ་ཕར་འགྱོ་ཚུགསཔ་ད་ལུ་ཁོང་ལུ་ག་དེ་སྦེ་འབད་ཚུགས་ནི་ག་དེ་སྦེ་ལྟ་ཚུགས་པས་ག་འདི་ལུ་དམིགས་ཏེ་ཞུ་ནི་ཨིན་ཟེར། ཨ་བྱག་གནས་འདི་མོང་སྒར་ཆ་འོག་ཤེར་མུ་ཧུང་རྒེད་འོག་ནང་ཚུད་ཡོདཔ་མ་ཚད་བུམ་བདེ་གླིང་རི་དྭགས་སྲུང་སྐྱོབ་ཀྱི་ས་ཁོངས་ནང་ཡང་ཚུདཔ་ཨིན་མས། ཏེ་ཨ་བྱག་གནས་འདི་མོང་སྒར་རྫོང་ཁག་ལས་བཀྲ་ཤིས་སྒང་འགྱོ་སའི་གཞུང་ལམ་བདའ་སྟེ་སྣུམ་འཁོར་ནང་ལུ་འགྲོ་འགྲུལ་འབད་དེ་མོང་སྒར་ཡ་ཏི་ཁྲོམ་བརྒྱུད་དེ་ཡ་ཏི་ལས་ཀི་ལོ་མི་ཊར་16དེ་ཅིག་འགྱོ་བའི་ཤུལ་ལུ་ཤེར་མུ་ཧུང་རྒེད་འོག་ལྟེ་བའི་ས་གོ་ནང་ལྷོདཔ་ཨིན་མས། ཨ་བྱག་གནས་ཀྱི་ལམ་འགྲུལ་ངོ་མ་འདི་ཁབ་བྲག་ཟེར་བའི་གཡུས་ཚན་ནང་ལས་འགོ་བཙུགསཔ་ཨིནམ་ལས་ཤེར་མུ་ཧུང་རྒེད་འོག་ལྟེ་བ་ལས་ཁབ་བྲག་གཡུས་ཚན་གྱིམ་འགྱོ་དགོཔ་ཨིན་མས། ཏེ་ཤེར་མུ་ཧུང་རྒེད་འོག་ལྟེ་བ་ལས་ཁབ་བྲག་གཡུས་ཚན་ཚུན་སོ་ནམ་ཞིང་ལམ་བསལ་ཏེ་ཡོདཔ་ལས་བྱ་སྟབས་བདེ་ཏོག་ཏོ་འདུག་ཟེར་ཞུ་ནི། ཏེ་ཨ་ནི་ཁབ་བྲག་གཡུས་ཚན་ནང་ལས་འགོ་བཙུགས་རྐང་སྟོང་སྦེ་ར་འགྱོ་དགོཔ་ལས་གནས་སྐོར་བྱོན་པའི་སྐབས་རང་སོའི་དོ་པོ་སྐྱེལ་འདྲེན་གྱི་དོན་ལུ་རྟ་དང་དོ་པོ་ཚུ་དགོ་པ་ཅིན་ཨ་བྱག་གནས་ཀྱི་ཚོགས་པ་ཅིག་བཟོ་སྟེ་ཡོདཔ་ལས་ཁོང་དང་འབྲེལ་བ་འཐབ་པ་ཅིན་ཐོབ་ཆོག་ཆོག་འདུག་ཟེར་ཞུ་ནི། ཏེ་སྔོན་ཕ་མའི་སྲོལ་དང་བསྟུན་གཡུས་སྒོ་ནང་གནས་སྐོར་རྐྱབ་ནིའི་དུས་ཚོད་འདི་ཡང་ཟླཝ་དགུ་པའི་ཚེས་15ལས་ཟླཝ་གསུམ་པའི་ཚེས་15ཚུན་ཨིནམ་ད་གཞན་མི་དུས་ཚོད་ནང་ལ་དམ་རི་དམ་ཟེར་གནས་མཇལ་ནི་ལས་བཀག་ཆ་འབད་དེ་བཞགཔ་ཨིན་མས། ཟླཝ་གསུམ་པ་ཚེས་15ལས་འདི་ལ་དམ་ཟེར་ཁོང་གིས་མི་མ་པ་ལས་ར་འགྱོ་ནི་ཡར་དང་མར་འགྱོ་ནི་མེདཔ་སྦེ། ཏེ་འདི་གིས་མ་ཚད་ཕྱི་ཁའི་མི་འདི་ཕར་བཞག་ཁོང་རང་གི་ནཱ་གཡུས་ཁ་གི་སྡོད་མི་མི་འདི་ཚུ་ཡང་ཏེ་གནམ་བྱཱར་ལུ་ཡར་དང་མར་འགྱོ་ནི་མེདཔ་སྦེ་ཧེ་མ་འདི་ཨ་ནི་སྦེ་ཨིན་ཟེར་གསུངས་ནུག་པ་ལགས། ཁོང་གིས་ལགས། ཡར་གནས་མཇལ་ས་གི་ས་གོ་འདི་ག་ར་བྱག་གི་ཨ་ནི་སྐེད་པ་ཨ་ནི་བྱག་ནང་ལས་ཕར་འགྱོ་དགོ་པ་ལགས། ཏེ་ཨ་ནི་སྦེ་གྱེས་ཐག་རྐྱབ་འགྱོ་ནི་གི་ཉེན་ཁ་ཡང་འདུག། ཏེ་ཨ་ནི་སྦེ་འདི་གིས་གནས་སྐོརཔ་ཚུ་ཡང་དཀའ་བ་སྤྱད་མི་དེ་ལས་འཇམ་འབེབས་གནམ་མེད་ས་མེད་འབེབས་ཚང་ཡི་ལགས། ནཱ་ལས་ཨ་བྱག་ཚུན་ཚོད་ར་ནཱ་ཟླཝ་བཞི་པ་ལས་འགོ་བཙུགས་ཏེ་ཟླཝ་བརྒྱད་པ་ཚུན་ཚོད་འདི་འབེབས་གནམ་མེད་ས་མེད་འཇམ་འབེབས་ཨིན་ལགས། ཏེ་ཨ་ནི་སྦེ་འདི་གིས་དཀའ་བ་ཡང་སྤྱད་མི་ཏེ་གནས་སྐོརཔ་ཚུ་ཡང་ནང་དོག་ནི་མེད་ཟེར་མནོ་སྟེ་ཅིག་འདི་ཨ་ནི་གིས་ཨིན་པས་ལགས་མང་ཤོས་ར། ཁབ་བྲག་གཡུས་ཚན་ནང་ལས་དུས་ཡུན་ཆུ་ཚོད་2དེ་ཅིག་རྐང་སྟོང་སྦེ་འགྱོ་བའི་ཤུལ་ཡ་རབས་ཟེར་བའི་གཡུས་ཚན་ནང་ལྷོདཔ་ཨིན་མས། ཏེ་གཡུས་ཚན་འདི་ནང་ལུ་ཡི་གུ་ཡ་ཏེ་ལུ་འབག་ཡོདཔ་ལས་གཡུས་འདི་གི་མིང་ལུ་ཡང་ཡ་རབས་ཟེར་སླབ་སྲོལ་དེ་སྦེ་དར་ནུག། ཏེ་ཁབ་བྲག་གཡུས་ཚན་ལས་ཡ་རབས་གཡུས་ཚན་ཚུན་ཁ་གྱེན་སྦེ་ར་འཛེག་དགོཔ་ཨིན་རུང་ནགས་ཚལ་གྱི་སྦུག་ལས་ལམ་འགྱོ་ནི་འདི་སེམས་ཅན་མ་འདྲཝ་ལེ་ཤ་མཐོང་ཚུགས་པའི་ཁར་བྱ་སྐད་བྱི་སྐད་ལེ་ཤ་གོ་ནི་ཡོདཔ་ལས་སེམས་ལུ་སྤྲོ་བ་དང་ཚོར་བ་མ་འདྲཝ་ཅིག་ར་བྱུང་སྟེ་འུ་སྡུག་ར་མ་ཚོར་བར་ལྷོད་ཚུགསཔ་ཨིན་པས། དོ་རུང་ཡ་རབས་གཡུས་ཚན་ནང་ལས་དུས་ཡུན་ཆུ་ཚོད་4དེ་ཅིག་རྐང་སྟོང་སྦེ་འགྱོ་བའི་ཤུལ་སྒོ་ཆུ་ཟེར་བའི་ས་གནས་ནང་ལྷོདཔ་ཨིན་མས། ས་གནས་འདི་གི་མིང་ལུ་སྒོ་ཆུ་ཟེར་སླབ་དགོ་མི་འདི་ཡང་ཨ་བྱག་གནས་ལུ་ལམ་འགྲུལ་འབད་བའི་སྐབས་ཆུ་འགོ་དང་པ་འདི་ཨིནམ་ལས་སྒོ་ཆུ་ཟེར་སླབ་ཨིན་མས། ཏེ་ང་བཅས་སྡེ་ཚན་འདི་གིས་དེ་ཚེ་སྒོ་ཆུ་ཟེར་བའི་ས་གནས་ནང་ལྷོད་པའི་སྒང་ལས་གནམ་ཡང་སྲོ་དམ་ལས་ཞག་སྒོ་ཆུ་ལུ་སྡོད་དེ་དེའི་དྲོ་པ་ཆུ་ཚོད་ཕྱེད་དང་དགུ་ལས་དོ་རུང་ར་ཉི་མའི་ཐང་ཟེར་བའི་ས་གནས་ཀྱི་ ལམ་འགྱོ་ནི་འགོ་བཙུགས་ཅི། ད་རེས་འགོ་དང་པ་ནང་ལགས་ཨ་ཅག་གནས་ནང་ཚུན་ཨ་ཅག་གནས་ནང་འདི་ད་རེས་འགོ་དང་པ། འགོ་དང་པ་ཨིན་ལགས། ཏེ་ད་རེས་ནཱ་ལས་ལམ་འབད་འབདཝ་ད་ལུ་སྤྲོ་བ་ག་དེ་སྦེ་ར་བྱུངམ་མས་ཟེར། སྤྲོ་བ་འདི་བྱུངམ་མས་ལགས། མ་པ་རང་གི་ལམ་སྟོན་པ་གི་ཨ་ནི་སྦེ་འགན་ཁུར་ར་ཨ་ནི་མས་ལགས། ཏེ་ཨ་ནི་འབདཝ་ད་ད་ཨ་ཅག་གནས་ལུ་འདི་འགོ་དང་པ་སྦེ་འགོ་དང་པ་འོང་མི་ལགས། ཏེ་ཨ་ནི་འབདཝ་ད་སྤྲོ་བ་ཅིག་བྱུང་དོ་ལགས། ད་ད་རེས་འགོ་དང་པ་སྦེ་འབདཝ་ད་ཤུལ་ལས་ཁྱོད་ར་མགྱོནམ་འདི་ཚུ་འཁྱིད་ག་དེ་སྦེ་འོང་ནི་གི་མནོ་བསམ་རེ་བཏང་དོ་ག་ལགས། ག་དེ་སྦེ་ཚོརཝ་མས་ཡང་ཅིན། ད་ཤུལ་ལས་འདི་མགྱོནམ་འཁྱིད་འོང་ནི་གི་མནོ་བསམ་འདི་བཏང་དོ་ལགས། ཏེ་མ་པ་སྤྲོ་བ་ཅིག་ཏོག་ཏོ་འདུག་ལགས། དགའ་ཏོག་ཏོ་འདུག་ལགས། ནགས་ཚལ་འབད་རུང་ལམ་འབད་རུང་ར་དེ་ལས་མ་པ་གཅིག་ལས་འདི་ད་གནས་འབད་རུང་ར་སྨོ་ལགས། གནམ་མེད་ས་མེད་གནས་བཟང་ས་ཅིག་མས་ལགས། གུ་རུ་རིན་པོ་ཆེ་གི་གནས་བཟང་ས་ཅིག་མས། ད་ཨ་ནི་འབད་ནི་གི་ཤུལ་མ་ལས་འབད་རུང་ཏེ་མགྱོནམ་འདི་ཚུ་ཡོད་པ་ཅིན་ཏེ་འཁྱིད་དེ་འོང་ནི་གི་མནོ་བསམ་འདི་རེ་བ་སྦོམ་བཏང་དོ་ལགས། མ་པ་ད་ལྟོ་ཚུན་ཚོད་གནམ་མེད་ས་མེད་མགྱོནམ་འོང་མི་མིན་ནུག་པ། ད་ལྟོ་འདི་མིན་འདུག་ལགས། ཨ་ནེམ་ཅིག་ལགས། ཏེ་ད་རེས་ནཱ་འདི་ང་བཅས་འགོ་དང་པ་སྦེ་འོང་སྦེ་ཏེ་ཤུལ་མ་ལས་འདི་འཁྱིད་འོང་ནི་གི་མནོ་བསམ་ཡོད་ལགས། ལགས་སོ་ལགས་སོ། སྒོ་ཆུ་ཟེར་བའི་ས་གནས་འདི་ཁ་ལས་ཉི་མའི་ཐང་ཟེར་བའི་ས་གནས་ནང་ཚུན་དུས་ཡུན་ཆུ་ཚོད་4་དེ་ཅིག་འགོརཝ་ཨིན་རུང་ཨ་ཇ་གནས་ལུ་རྩེ་སྐོར་དང་བར་སྐོར་ནང་སྐོར་དང་ར་སྐོར་ཟེར་ཡོད་པའི་ནང་ལས་ར་སྐོར་གནས་འདི་ཉི་མའི་ཐང་འགྱོ་སའི་ལམ་གྱི་འོག་ལས་ཆུའི་མཐའམ་བདའ་སྟེ་མཇལ་ནི་ཡོདཔ་ལས་གནས་མཇལ་ཡི་ར་ལམ་འགྲུལ་འབད་ཡི། ཕྱི་ནང་གི་གནས་སྐོརཔ་ག་ར་འབད་རུང་ཨ་ཇ་གནས་ལུ་བྱོན་པ་ཅིན་དང་པ་རང་སོའི་ཇ་སྐྱེད་ཚུ་ལངམ་སྦེ་སྐོར་ཆ་སྒྲིག་དགོ་ནི་འདི་ཁག་ཆེཝ་དང་གཉིས་པ་གནས་འདི་ཚུ་རྐང་སྟོང་སྦེ་ར་འགྱོ་སྟེ་མཇལ་དགོ་པའི་གནས་ཨིནམ་མ་ཚད་རི་དང་བྱག་དེ་ལས་ཆུའི་མཐའམ་བདའ་སྟེ་འགྱོ་དགོཔ་ལས་རྐངམ་ལྷམ་བདེ་ཏོག་ཏོ་བཙུགས་ཏེ་འགྱོ་བ་ཅིན་སྟབས་བདེ་ཏོག་ཏོ་འདུག་ཟེར་ཞུ་ནི། དེ་ཧན་ཐམས་ཅད་ར་ནི་ངན་སོང་གསུམ་ཀ་ནི་མ་བདེ་ལ་ནི་ངན་སོང་གསུམ་ཀ་བདེ་བ་གི་ལ་ད་ནི་ཨུ་ཅི་ང་རང་མཁྱེན་ད་གུ་རུ་རིན་པོ་ཆེ་ག་ཕྱག་ཨ་ད་གི་ལ་ན་ཕྱག་བརྐྱངམ་ཨ་དེ་ཕྱག་ནི་ཅི་ཨ་དེ་ཕུལ་གུ་རུ་ན་ཞེ་ས་ཨ་དེ་གུ་རུ་ག་ཐུགས་གི་ལ་ན་ལ་ཨ་དེ་ག་ནི་སྨོན་ལམ་གང་བཏབ་གི་ལ་ན་ལ་ཕི་ཝག་སེ་བཀྲ་མ་ཤིས་པ་ཨ་ནི་རོག་ཏེ་འགྲོ་བ་ཨ་ནི་ལ་ཁྲིམས་མོ་ཉ་ག་ནི་སང་ནི་ག་ལུག་པི་གི་ལ་དེ་ཤི་ནི་ཆོས་ཀྱི་རྒྱལ་པོ་གི་ཁྲོ་ཆུ་ཁེ་མོ་དག་པེ་ན་ལ། བཀྲ་ཤིས་སྒོ་མང་གི་ལ་ལ། འོ་ཤོ་ལ་མ་ནི་བ། ས་གོ་འདི་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་གི་ས་གོ་ནང་ལུ་ཏེ་ཨ་ཇ་གནས་འགྱོ་ས་གི་ལམ་ཁ་ལུ་ཉི་མའི་ཐང་ཟེར་མི་འདི་གི་ས་གོ་ནང་ལྷོད་དེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་ཁ་ཙ་མོང་སྒར་ལས་ཏེ་འགོ་བཙུགས་ཏེ་གི་སྦེ་ཁ་ཙ་ཕྱི་རུ་འབད་བ་ཅིན་ཏེ་ཞག་འདི་མར་སྒོ་ཆུ་ཟེར་བའི་གི་ས་གོ་ནང་ལུ་ཏེ་སྒར་རྐྱབ་སྟེ་གི་སྦེ་མར་ལུ་སྡོད་ཅི་ཟེར་ཞུ་ནི་ལགས། མ་པ་མ་གཞི་གི་འདི་དྲོ་པ་ཧ་སག་ཏེ་མར་ལས་ར་འགྱོ་རོགས་ཞུ་འབད་བ་ཅིན་ཏེ་དུས་ཡུན་ཆུ་ཚོད་9་དེ་ཅིག་གི་ནང་འཁོད་ནང་ལུ་ཡར་ཨ་ཇ་ལུ་ར་ལྷོད་ཚུགས་ནི་ཨིན་པས། ཨིན་རུང་ར་གནས་འདི་ལེ་ཤ་སྦེ་ཡོད་པ་ལས་བརྟེན་ཏེ་གི་སྦེ་ཉིནམ་གཅིག་ནང་ལུ་འདི་ཏེ་མ་པ་ལས་ར་མཇལ་མི་ཚར་ནི་ཨིན་པས། ཏེ་དེ་ཚེ་ཡང་ཏེ་རྩེ་སྐོར་བར་སྐོར་ནང་སྐོར་ཟེར་ཏེ་ཨ་ནི་སྦེ་ཡོད་པ་ལས་བརྟེན་ཏེ་གི་སྦེ་ཏེ་ད་ང་བཅས་ཞག་ནཱ་ཉི་མ་ཐང་ལུ་ཏེ་སྒར་རྐྱབ་སྡོད་དེ་གི་སྦེ་ཏེ་ནཱ་ལས་ཡར་ད་ཏེ་ནངས་པ་ཏེ་གནས་སྐོར་དེ་སྦེ་འགྱོ་ནི་ཨིན་ཟེར་ཞུ་ནི་ལགས། སྡོད་ས་གི་ཐད་ཁར་ཨ་ཇ་ཉི་མའི་ཐང་ལུ་མགྱོན་ཁྱིམ་དག་པ་ཅིག་ཡང་ཡོདཔ་ཨིན་རུང་རང་སོའི་བློ་འདོད་དང་བསྟུན་གུར་ཕུབ་སྟེ་སྒར་རྐྱབ་སྡོད་རུང་སྟབས་བདེ་ཏོག་ཏོ་འདུག་ཟེར་ཞུ་ནི། ད་ལ་ལུ་ཅིག་གིས་འབད་བ་ཅིན་གནས་ཨ་ནི་བཟུམ་སྦེ་མཇལ་ས་ལུ་འདི་ད་མ་པ་ལས་ར་ག་རི་ལམ་འདི་ཚུ་མ་པ་ལས་མ་སེལཝ་དྲག་ཟེར་སྨོ་ལགས། ཏེ་ལ་ལུ་ཅིག་གིས་འབད་བ་ཅིན་འདི་ད་ལམ་དེ་ཅིག་འགྱོ་དགོ་པས། ཕྱི་ཁ་ལས་མགྱོནམ་འབད་དེ་འབད་ས་ཅིག་རུང་དཀའཝ་སྤྱད་འུ་སྡུག་ཐང་ཆདཔ་མས་ཟེར་ཏེ་ལམ་སེལ་དགོཔ་འདུག་ཟེར། ཏེ་ཁྱོད་ར་གིས་ད་ལོ་ངོ་མ་ཧེ་ཟེར་ཅིག་ཏེ་ལམ་སྟོན་པ་སྦེ་ཕྱག་ཞུ་སྦེ་འབདཝ་ད་ལུ་ག་དེ་སྦེ་མནོ་བསམ་བཏངམ་མས་ལགས། མ་པ་ཐུགས་བདེན་ལགས། ཨིན་མི་འདི་ད་ལམ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ཨིན་དེ་འབད་ས་ཅིག་རུང་ད་བྱིན་གྱིས་བརླབས་པའི་གུ་རུ་རིན་པོ་ཆེ་གི་གནས་ཨ་ཇ་གནས་བཟུམ་ཅིག་ནང་འབད་བ་ཅིན་ད་ཏེ་གནམ་མེད་ས་མེད་ཡོདཔ་ལས་བརྟེན་ད་ལམ་སེལ་ནི་འདི་ཨ་ཙི་ཙི་སྟབས་མི་བདེ་འོང་བཟུམ་ཅིག་མནོཝ་མས་ལགས། ད་ཁ་ཙ་མར་ལས་འགོ་བཙུགས་མི་གི་ལམ་འདི་ར་ཕྱེ་བ་ཅིན་དེ་ནང་ལས་མར་ཏེ་ལེ་ཤ་མཇལ་ནི་འདུག་ལགས། ད་ལམ་འདི་སེལ་བཟུམ་སྦེ་འབད་ད་པ་ཅིན་ཏེ་ཁོ་བྱིན་རླབས་སྦེ་ཏེ་གནམ་མེད་ས་མེད་ཅིག་མི་འོང་ཟེར་མནོཝ་མས་ལགས། སྤྱིར་བཏང་ཨ་ཇ་ལུ་སླབ་སྲོལ་ལས་ཡང་ཨ་ཇ་ལུང་པ་ལུ་གནས་རི་108་ཤིང་རི་108་ཟེར་སེམས་ཅན་ཅི་རིགས་སྣ་ཚོགས་འཁྱམས་སྡོད་པའི་གི་ས་གོ་ཨིནམ་སྦེ་བཤདཔ་ཨིན་མས། ཨ་ཇ་རྩེ་མོ་ལུ་ཇི་པི་ཨེསི་དང་འཁྲིལ་བ་ཅིན་རྒྱ་མཚོའི་ཁ་ལས་མི་ཊར་2700་དེ་ཅིག་ཨིནམ་ལས་ བསིལ་སུ་ཅིག་ཡོདཔ་ཨིན་རུང་ལ་དུག་ཤེས་ནི་གི་ཉེན་ཁ་འདི་མེད་ཟེར་གནས་བཤདཔ་འདི་ཚུ་གིས་དེ་སྦེ་སླབ་ཨིན་མས། དེ་འབདཝ་ལས་གནས་སྐོར་བྱོན་མི་ཚུ་གིས་གྱོན་ཆས་ཚ་ཏོག་ཏོ་བསྣམས་བྱོན་ནི་འདི་ཁག་ཆེ་བས་ཟེར་ཞུ་ནི། རྡོ་རྗེ་ཕག་མོ་ག་ཞེས་གི་ལ་ན་ལ་འུ་ཐུ་ལ་པ་རོ་འུ་ཐུ་རོ་ཁ་ན་བུ་ཅ་ཐ་ག་ནི་ཐ་ནི་འུ་ཐུ་ཤ་རང་ནི་འུ་ཐ་རེ་རེ་བཞིན་དུ་ནི་ཐམས་ཅད་ར་ཆ་འོང་ཞུ་ལེ་ཁེ་ལེ་ལ། འོ་ཧེ་ན་ཐ་ག་ཆོས་སྐོར་ཨ་ནི་ནང་སུ་ལ་ཐ་སར་བྱོན་ཏེ་འོ་ནི་རང་རེ་རང་པེ་ནི་རེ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 ་ཐམས་ཅད་ར་ནེ་བ་ཐུར་ཐུར་ཨ་ནི་ཆ་འོང་ཞུ་ལེ་ཁེ་ལེ་ལ། འུ་ཐུ་གཏེར་མ་གི་ལ་ན་ལ། འོ་ནི་རང་ཏེ་སྨོན་ལམ་བཏབ་ནི་གང་བཏབ། ནི་ཨ་ཐ་ཁེ་པ་ནི་ཨ་ཐ་ཐུང་ང་གུ་རུ་རིན་པོ་ཆེ་གི་ཞབས་རྗེས་གི་ལ་ན་ཞབས་རྗེས་ཨོམ་ཟླ་བ་དང་པ་གཉིས་པ་གསུམ་པ་བཞི་པ་ནང་ཁ་ཤ་མེ་ཏོག་གནམ་མེད་ས་མེད་ནི་ཡོད་ས་མ་འདྲཝ་མ་འདྲཝ་མང་པོ་ཤར་བས་ལགས། གུ་རུ་རིན་པོ་ཆེ་གི་རྒྱ་ཆུ་བེ་ཀ་གྲངས་མེད་གང་ག་གུ་རུ་པདྨ་སམ་བྷ་ཝ་ག་དབུ་ཞྭ་ཁེ་པ་ནི་ཐ་ག་གཏེར་ག་ཐ་ཨ་ཇ་ག་ཐ་ག་བེ་ནི་ནང་ཐོ་ཡོ་ལ་ཕྱག་ཁེ་པོ་ཐེ་ནི་ནི་དབུ་ཁེ་པོ་ནང་ཀ་ནི་སྨོན་ལམ་གང་བཏབ་པོ་ཐེ་ནི་གི་ལ་ན་ལ། ཨ་ནི་གི་ལ་ན་ལ། ཨ་ནི་སྨོན་ལམ་བཏབ་ནི་རེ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 ། གུ་རུ་རིན་པོ་ཆེ་གི་སྨན་ཆུ། དེ་ལས་ཨ་ཏི་གུ་རུ་རིན་པོ་ཆེ་རྒྱ་ཆུ་12་ཞུ་ཡི་ལགས། རྒྱ་ཆུ་12་ཞུ་ཡི་ལགས། ཨ་ནི་ཤོག་གུ་གླིང་གི་ལོ་སྒྲོལ་མ་21་གཏེར་ལུ་སྦས་ལགས། གཏེར་ལུ་སྦས། ཡི་གུ་ཅིག་ཡོད་ལགས། མཁའ་འགྲོ་འདི་དབུ་ཐོད། རྗེས་ཤུལ་ད་མཁའ་འགྲོ་འདི་ཨ་ནི་གཟིམ་གཟིམ་མི་གི་འདི་ཨ་ནི་ཧང་གི་འདི་དབུ་པར་ཨ་ནི་ཚོགས་ཤོག་ཨིན་མས་ལགས། ཚོགས་ཤོག་མཁའ་འགྲོ་གི་ཚོགས་ཤོག་ཨ་ནི་བདུད་ཀྱི་ཁྱད་དོ། ཨ་ནི་སྙིང་། གུ་རུ་རིན་པོ་ཆེ་གི་སྙིང་། ནམ་མཁའ་དབྱིངས་ལས་གཏོར་ད་ཡོད་ཨ་ནི་སྙིང་འདི། དེ་ལས་ཨ་ཇ་ཨ་ཇ་ཟེར་མི་འདི་ཨ་ཇ་ངོ་མ་འདི་ཨ་ནི་ཨིན་སྨ་རེ་ལགས། ཨ་ཇ་ཨ་ཇ་ཟེར་མི་འདི་ཨ་ཇ་དང་གེ་གཏེར་ལུ་སྦས་སྨོ་ལགས། ཨ་ནི་གི་ནང་ཁ་ད་སྨོན་ལམ་གང་བཏབ་ཨིན་མས་ལགས། སྨོན་ལམ་བཏབ་ས་ད་ཁས་བླངས་དམ་བཅའ། དེ་ལས་ཨ་ནི་ཡར་དཀོན་མཆོག་གི་མཆོད་པ་ཕུལ། མར་ངན་སློང་གི་སྦྱིན་པ་ཕུལ། ད་སྤང་བྱ་བླང་བྱ་དེ་ཚུ་འདི་ཨ་ནི་གི་སྨོན་ལམ་བཏབ་ས་འདི་ཨ་ནི་ཨིན་མས། དེ་ལས་ཨ་ནི་གཏམ་ཁ་ཡང་མ་འཐུང་། དེ་ལས་ཨ་ནི་གཏམ་ཁ་མ་འཐུང་ནོར་རྫས་མ་བཞེས། དེ་ལས་ཨ་ནི་བ་ཐམས་ཅད་སྨོན་ལམ་བཏབ་ས་ཨ་ནི་ཨིན་སྨ་རེ་ལགས། ཨ་ནི་གི་ཏེ་པདྨ་གླིང་པ་གི་ཆིབས་སྒ། ཐ་རོ་ཐ་རོ། རིགས་གསུམ་མགོན་པོ། མགུ་ཏོ་འདི་ཤར་ཕྱོགས་མངོན་པར་དགའ་བའི་ཞིང་ཁམས་ལུ། མཇུག་མ་འདི་ནུབ་ཕྱོགས་བདེ་བ་ཅན་ཞིང་ཁམས་ལུ། ནང་སྐོར་རྩེ་མོ་ལུ་ལྷོདཔ་ད་པདྨ་ཡང་རྫོང་འདི་སྤོ་ཏོ་གཅིག་གུ་ལུ་མཎྜལ་ཕུལ་ཕུལཝ་བཟུམ་སྦེ་ག་ནི་བ་མཛེས་ཏོག་ཏོ་སྦེ་མཇལ་ཚུགས་པས་ཟེར་ཞུ་ནི། ད་པདྨ་ཡང་རྫོང་ཟེར་མི་འདི་ཚིག་འདི་ཨ་ནི་སྦེ་ཨིན་པས་ལགས་མ་པ། ཏེ་གུ་རུ་རིན་པོ་ཆེ་ཧེ་མ་གུ་རུ་རིན་པོ་ཆེ་གིས་གསུངས་གནང་ནུག་པ་ལགས། ད་གཡུས་ཀྱི་ཨ་ཇ་གནས་བོད་ཡུལ་ཨ་ཇ་ལུང་གི་ཆགས་སྲིད་གནས་འདི་ས་ཆ་གི་དབྱིབས་འདི་མེ་ཏོག་པདྨ་ཤར་ཤརཝ་བཟུམ་ཅིག་ཡོད་ཟེར། ད་ཨ་ནི་མེ་ཏོག་པདྨ་ཤར་ཤརཝ་བཟུམ་འབདཝ་ད་ལུ་ཡ་པདྨ་ཡང་རྫོང་ཟེར་མི་འདི་མེ་ཏོག་གི་ཟེའུ་འབྲུ་བཟུམ་ཅིག་ཨིན་པས་ལགས། པདྨ་ཡང་རྫོང་ཆགས་ཡོད་པའི་ས་གོ་ལས་དུམ་གྲ་ཅིག་ཁ་རྒྱབ་ཁར་བལྟ་སྟེ་འགྱོཝ་ད་རྡོ་བྱ་ཁྱུང་གི་དབྱིབས་ཅོག་ར་འཐདཔ་ཅིག་མཇལ་ནི་འདུག། ཏེ་སླབ་སྲོལ་ལས་ཨ་ནི་བྱ་ཁྱུང་འདི་གནོད་པ་བསྐྱལ་བར་འགྱོ་ནི་འབདཝ་ད་ཨོ་རྒྱན་གུ་རུ་རིན་པོ་ཆེ་གིས་མཁྱེན་ཏེ་ལྕགས་ཐག་གིས་བསྡམས་བཞག་བཞགཔ་ཨིན་ཟེར་སླབ་ཨིན་མས། ཉིནམ་གཉིས་པ་ལུ་དྲོ་པ་ཆུ་ཚོད་9་ལས་རྩེ་སྐོར་མཇལ་བར་འགྱོ་ཡི། ལགས་སོ། ཨ་ནི་གུ་རུ་རིན་པོ་ཆེ་གི་བང་སེ་ལུ་གཏེར་ལུ་སྦས་ལགས། གཡོན་ཁ་ཐུག་ལུ་ཨ་ནི་ནོར་བུ་ཉིའུ་ལི་ལགས། ཕུར་པ་བྱ་དང་རྩ་གི་གཏེར་ལུ་སྦས་ལགས། ལྕགས་ཕུར། གུ་རུ་རིན་པོ་ཆེ་གི་ལྕགས་ཕུར་གཏེར་ལུ་སྦས་སྦས་ཨ་ནི་ ཚེ་རིང་མ་རྣམ་སྲས་ཀྱི་བང་རྩེ་ཨིན་ལགས། གཡང་འགུགས་ཀྱི་གཡང་རྩེ། དེ་རིང་ལ་དེ་རིང་གཡང་དུ་ལེ། དོ་ལེ་དོ་ལེ་གཡང་དོ་ལེ། ཚེ་འགུགས་གཡང་འགུགས་ཀྱི་བང་རྩེ་ལགས། ཨ་ནི་མན་དཱ་ར་བ་གི་ཆིབས་སྒ་ལགས། ཏེ་ཨ་ནི་ཛམ་བྷ་ལ་གི་བང་རྩེ་གསེར་དང་དངུལ་གཡུ་མུ་ཏིག་བྱུ་རུ་གསེར་དང་འོ་ནི་དང་ཨ་ནི་ཐམས་ཅད་འདི་ཨ་ནི་ནང་གཏེར་ལུ་སྦེ་ཞུ་ནི་ལགས། ཏེ་གནས་འདི་ཚུ་མང་ཤོས་ར་རི་དང་བྱག་ཆུའི་མཐའ་མ་ལས་ཕར་ཆགས་ཡོདཔ་ལས་ལམ་འགྲུལ་འབད་བའི་སྐབས་ཉེན་ཁ་དང་ལཱ་ཁག་ཡོདཔ་ཨིན་རུང་བྱིན་རླབས་ཅན་གྱི་གནས་ཡ་མཚན་ཆེ་ཏོག་ཏོ་ལེ་ཤ་མཇལ་ནི་ཡོདཔ་ལས་སེམས་ལུ་དད་པ་དང་དགའ་བ་སྐྱེ་ཚུགས་པས་ཟེར་ཞུ་ནི། དེ་ལས་ཨ་ནི་ཡུམ་རྡོ་རྗེ་ཕག་མོ་གི་བྲག་ཕུག་ལགས། ཡུམ་རྡོ་རྗེ་ཕག་མོ་གི་ཨ་ཙི་ཕྱག་པར་ལགས། ཕྱག་གཡོན་པ་ལགས་མེ་ལོང་བསྣམས་པ་ཨིན་ལགས། ཨ་ནི་ཡི་གུ་འདི་ཅོག་ཅོག་གནང་ས་འདི་དབུ་སྐྲ་ཇོ་མོ་ལགས། དེ་ལས་ཨ་ནི་ཕྱག་གཡོན་པ་ལགས་དར་ཡུག་འཛིན་ལགས། གུ་རུ་རིན་པོ་ཆེ་གི་ཞབས་རྗེས་ཡུམ་རྡོ་རྗེ་ཕག་མོ་གི་བྷ་ག་ལགས། དབུ་ཞྭ་ཨིན་ལགས། ཨ་ནི་གཟའ་འཁོར་གྱི་དབུ་ཞྭ་ལགས། ཚེ་བུམ་ཆེ་བ་ཚེ་གི་བུམ་པ་གུ་རུ་རིན་པོ་ཆེ་གི་ཞབས་རྗེས། ཞབས་རྗེས་ཨ་ནི་ཞབས་རྗེས། མ་ཤག་ཅོ་ལ་མ་ཨ་རུ་གར་ཆག་ཅི་ཅ་མེ་ལགས། རོ་དངོས་གྲུབ་ཅན་དང་ཕོ་རུ་ཕོ་ཤི་བ་ག་རོ་དངོས་གྲུབ་ཅན་དང་ཡ་ལོག་ས་མོ་ཤི་བ་ག་གུ་རུ་རིན་པོ་ཆེ་གི། ཡ་ལ་བྱང་ཆུབ་ན་ཨ་པ་བྱང་ཆུབ་ཨ་པ་ཤི་ན་ཀོ་ཏ་ཏུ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 ། ལགས་སོ། གུ་རུ་རིན་པོ་ཆེ་གི་ཞབས་ལྷམ་ཆ་བཅུ་ཡོད་མས་ལགས། ཨ་ནི་གཏེར་ལུ་སྦས་སྦས་ཨིན་ལགས། གུ་རུ་རིན་པོ་ཆེ་གི་ཞབས་ལྷམ་ལགས། ཏེ་ཨ་ནི་དཔལ་བདེ་ཆེན་འཁོར་ལོ་སྡོམ་པའི་གི་དབུ་ལས་དཀར་མེར་བྱང་སེམས་བབས་ས་ཨིན་ལགས། དེ་ལས་ཨ་ནི་ནང་ང་ཨ་ནི་ནང་ལུ་ཏེ་བདུད་རྩི་བབས། དེ་ལས་ཨ་ནི་ནང་ང་བྱོན་པ་ཅིན་ད་ལྟ་གི་བར་ཆད་སེལ་ཕྱི་མ་གི་ངན་སོང་སྒྲོལ། ཁྲག་འཐུང་51ཞི་བ་42། ཁྲོ་བོའི་ལྷ་ཚོགས་ཞི་བའི་ལྷ་ཚོགས་ཀྱི་ལྷ་ཁང་ཨིན་ལགས། ཡུམ་ཀུན་ཏུ་བཟང་མོ་གི་བྷ་ག་ཅིག་ཡོད་ལགས། ཏེ་ཨ་ནི་ནང་ང་འཛུལ་བ་ཅིན་ཏེ་ཤི་ནི་ཤི་ནི་ཡང་ཏེ་ཨ་ནི་གི་དམྱལ་བ་ག་ལུ་མི་འགྱོ་ཟེར་གི་ཨ་ནི་ལས་གུ་རུ་རིན་པོ་ཆེ་གིས་ཨ་ནི་གསུངས་ཡི། དེ་ཚུ་ཏེ་ཞལ་འབག་ཁྲག་འཐུང་51གི་ཞི་བ་42ཀྱི་ཞལ་འབག་ཅིག་ཡོད་ལགས། ཨ་ནི་རྡོ་ཐམས་ཅད་བར་ཀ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 ་ཅིག་ཡོད་ལགས། སེམས་ཅན་ཅི་རིགས་སྣ་ཚོགས་ཀྱི་ཞལ་འབག་ཡོད་ལགས། གནས་མང་རབས་ཅིག་མཇལ་ཏེ་ཧ་ལམ་ཅིག་ཁར་ལྷོདཔ་ད་སྤང་བྱ་བླང་བྱའི་སྨོན་ལམ་བཏབ་ས་ལྷོདཔ་ཨིན་མས། དེ་ཁར་ལུ་ལྷོདཔ་ད་ཉིནམ་ད་རིས་ལས་འགོ་བཙུགས་མི་དགེ་བ་ག་ཅི་སྤང་ནི་ཨིན་ན་དགེ་བ་ག་ཅི་སྒྲུབ་ནི་ཨིན་ན་ཁས་བླངས་འབད་བའི་ཤུལ་གནས་བཤདཔ་གིས་གནས་སྐོར་ནང་འཁོད་སྤེལ་ཏེ་རྡོ་རྗེ་སྤུན་ཡང་སྡོམ་སྲོལ་འདུག། ལགས་སོ། ཏམ་ཀ་གཞན་ཅམ་འོང་མ། འོ་མ་གཞན་ཆོག་ལགས། མ་སྙིང་ཐུར་མ་ནི་ཤི་ལ་འོ་ཐུབ་ད། འོ་ཐུབ་ད་ནི་ཡ་ཐག་ཆོད་བེ་ཆོད་མ་གཞན་ན་ཏམ་ཀ་ད་ཡ་ལགས་སོ། གཡུས་སྒོ་འདི་ནང་གི་མི་ཚུ་གི་སླབ་སྲོལ་ལས་འབད་བ་ཅིན་གནས་མཇལ་བའི་སྐབས་ཁཝ་རྐྱབ་པ་ཅིན་རྟེན་འབྲེལ་བཟང་ཟེར་སླབ་ཨིན་མས། ཏེ་ང་བཅས་སྡེ་ཚན་འདི་རྩེ་སྐོར་མཇལ་ཏེ་ཨ་ཡིག་ཆུ་ཟེར་ཡི་གུ་ཨ་ལས་བྱུང་བའི་ཆུ་ཨིན་ཟེར་བཤད་སྲོལ་ཡོད་པའི་ས་གནས་ནང་ལྷོད་པའི་སྒང་ལས་ཁ་ཟསམ་ཡང་བུད་ལས་སེམས་ལུ་དགའ་བ་དང་སྤྲོ་བ་སྦོམ་སྦེ་ར་བྱུང་ཡི། ཏེ་ཨ་ཡིག་ཆུ་ཟེར་ས་ལུ་ཨོ་རྒྱན་གུ་རུ་རིན་པོ་ཆེ་ཁྲུས་གནང་ས་ཨིནམ་ལས་ད་རེས་གནས་སྐོར་རྐྱབ་པའི་སྐབས་རང་ཡང་དེ་ཁར་གཟུགས་འཁྱུ་བ་ཅིན་ལུས་ངག་ཡིད་གསུམ་གྱི་སྡིག་སྒྲིབ་དག་མ་ཚད་ཚེ་ཕྱི་མ་ངན་སོང་ལུ་མི་སྐྱེ་ཟེར་སླབ་ཨིན་མས། མཇུག་ར་ང་བཅས་སྡེ་ཚན་འདི་གིས་བར་སྐོར་མཇལ་ཏེ་ཨ་ཇ་གནས་ཡོངས་རྫོགས་མཇལ་ཡི། བར་སྐོར་ལུ་ཡང་ཡ་མཚན་ཆེ་བའི་གནས་ལེ་ཤ་ཅིག་ར་མཇལ་ནི་འདུག་ཟེར་ཞུ་ནི། གུ་རུ་རིན་པོ་ཆེ་གི་བཞུགས་ཁྲི་ཨིན་ལགས། ཨ་ནི་རྒྱ་གར་གསེར་གྱི་རི་བོའི་གི་སྒྲུབ་ཆུ་ཨིན་ལགས། ཨ་ནི་སྒྲུབ་ཆུ་བཞེས་ཤིག་ལགས། ལྕགས་ཕུརཔ་ཨིན་ལགས། ལྕགས་ཕུར་ལྕགས་ཀྱི་ཕུར་པ། གུ་རུ་རིན་པོ་ཆེ་གི་ཞབས་རྗེས། ཨ་ནི་སངས་རྒྱས་སྟོང་གི་ལྷ་ཁང་། གུ་རུ་རིན་པོ་ཆེ་གི་རྩ་དབུ་མ་དང་རོ་མ། སྒྲོལ་མ་21གི་ལྷ་ཁང་། སྒྲོལ་མ་21གཏེར་ལུ་བབས་པ་ཨ་ས་ཤེས་འདུག་པ་ལགས་མས་ལགས། གུ་རུ་རིན་པོ་ཆེ་གི་དབུ་གུར་ཨིན་མས་ལགས། གུ་རུ་རིན་པོ་ཆེ་ཨ་ནི་སྤྱོད་གནང་ས་ཨིན་ལགས། ཨ་ནི་སྒོམ་གནང་སྤྱོད་གནང་ས་ཨིན། ཨ་ནི་གུ་རུ་པདྨ་སམ་བྷ་ཝ་གི་དབུ་ཞྭ་གཏེར་ལུ་སྦས་ལགས། གཏེར་ཡོད་མི་འདི་གི་ཨ་ནི་ཕྱག་ཤིང་ཨིན་ན་ཕྱག་ཤིང་གཅིག་གཉིས་གསུམ་བཞི། ཨ་ནི་གི་ཨ་ཙི་ཅིག་འདི་ཨ་ནི་ལུང་བསྟན་མེད་ཟེར་ཨ་ནི་ནང་གཏེར་ཡོད་ལགས། གུ་རུ་རིན་པོ་ཆེ་གི་རྟ་མཆོག་བ་ལ་ཁ་ལགས། ཨ་ནི་ད་ལྟ་ལྷོ་ནུབ་སྲིན་པོའི་ཁ་གནོན་མཛད། དང་པ་གུ་རུ་རིན་པོ་ཆེ། གཉིས་པ་ཡེ་ཤེས་མཚོ་རྒྱལ། གསུམ་པ་ཨ་ནི་མན་དཱ་ར་བ། རྟ་གཅིག་གིས་འདི་སྒ་གསུམ་སྐྱེས་ནི་ད་ད་ལྟ་ལྷོ་ནུབ་སྲིན་པོའི་ཁ་གནོན་ཡང་སྲིན་ཡུལ་ལུ་བྱོན་པའི་སྐབས་སུ་ལུ་རྟ་འདི་ཨ་ནི་གི་གཏེར་ལུ་སྦས་སྦས་ལུས་པའི་ཨིན་ལགས། འགྲོ་ཚེ་གི་མེ་ལོང་། ཚེ་གི་བུམ་པ། ཨ་ད་རྡོ་ཁྱེར་སྐྱིན་དུར་ཅ་ལ། ཤར་གྱི་བྱང་ཆུབ་མཆོད་རྟེན་ཨིན་ལགས། ནུབ་ཀྱི་བྱང་ཆུབ་མཆོད་རྟེན་ཨ་ནི་ཤིང་གི་རྩ་བ་ཨིན་ལགས། བར་ནི་དབུས་ཀྱི་བྱང་ཆུབ་མཆོད་རྟེན་ལགས། ཝའི། ཐ་མ་མ་བཏང་། ཁེ་ད་བཏང་། གནས་སྒོ་གི་ལྕགས་ཀྱི་ལྡེ་མིག་ཨིན་ལགས། འདི་ཨ་ནི་ལྕགས་ཀྱི་ལྡེ་མིག་འདི་ཚུ་གི་ཨ་ནི་ལས་ཡོད། འདི་མ་འོངས་པ་ལུ་ཨ་ནི་འདི་ལྕགས་ཀྱི་ལྡེ་མིག་ཨིན་ལགས། ཨ་ནི་རེད་ཀྱི་ཨ་ནི། གུ་རུ་དྲག་པོ་གཙོ་འཁོར་གསུམ་ལགས། 15 འཛོམས། 25 འཛོམས། མཁའ་འགྲོ་པ་འཛོམས་འདི་གིས་ཨ་ནི་འདུ་ཁང་ཆེན་མོ། མཁའ་འགྲོ་ཐམས་ཅད་ཐག་ཁ། ཨ་ནི་གི་མཁའ་འགྲོ་བྱེ་བ་འབུམ་ཚུ་གི་འདུ་ཁང་ཆེན་མོ་ལགས། མཁའ་འགྲོ་བྱེ་བ་འབུམ་གྱི་འདུ་ཁང་ཆེན་མོ། དེ་ལས་ཨ་ནི་གུ་རུ་རིན་པོ་ཆེ་གི་ཞབས་གཡས་པ། ཨ་ནི་ཞབས་གཡོན་པ། ཨ་ནི་ཕྱག་སྟོང་སྤྱན་སྟོང་ལགས། ཨ་ནི་གི་ཕྱག་སྟོང་སྤྱན་སྟོང་མཁའ་འགྲོ་བྱེ་བ་འབུམ་གྱི་བརྡ་ཡིག་ཅིག་ལགས། ལྡེབས་རིས་ཨིན་ལགས། ཐམས་ཅད་ཨ་ནི་བར་ཁ་བུ་གུ་པ་ལྡེབས་རིས་ཨིན་ལགས་སྐུ། དེ་ལས་ཨ་ནི་ནང་ང་ད་སྨོན་ལམ་གང་བཏབ་ཨིན་ལགས། ཕྱག་ཐ་ཐ་ཐ་ཕྱག་གཡས་པ། འོ་དེ། འོ་ལགས། མ་པར་ཕམ་པ་དྲིན་ལས་འབྱོར་ས་གི་ལ་ལགས། ད་ཨ་ནི་མིག་ཏོ་བཙུམ། དེ་ལས་ཨ་ནི་གི་ཧོ་ཁ་ནང་བཙུགས་པ་ཅིན་ཕམ་པ་དྲིན་ལས་འབྱོར། ཨ་ནི་ཉ་མར་ལས་ཡར་ལས་མར་ལས་འབད་བ་ཅིན་ད་ཕམ་པ་དྲིན་ལས་མི་འབྱོར་ཟེར། ཨ་ནི་མིག་ཏོ་བཙུམ་འགྱོ་མས། ད་དཀར་ཀེན། ད་ཡ་ད་ཚ་བ་ཚ་བ། ཨ་ནི་གཉིས་པ་སེ་ཆེན་རྗེ་གི་ལྷ་ཁང་ལགས། དམ་པ་རིག་བྱེད་ཀྱི་ལྷ་ཚོགས་ལགས། ཁྲོ་བོ་དང་ཞི་བ་གི་ཞལ་ཨིན་ལགས། ཨ་ནི་གི་གཏོར་མ་ཨིན་ལགས། ཨ་ནི་གཉིས་པ་སེ་ཆེན་རྗེ་གི་གཏོར་མ་ཨ་ནི། འགྲོ་བ་རིགས་དྲུག་གི་ལམ་ཨིན། ཨ་ནི་བ་མེན་གྱི་མགུ་ཏོ། ཨ་ནི་བ་མེན་གྱི་ཞལ། བ་མེན་གྱི་ཨ་ནི་རུ་བ། ཨ་ནི་བ་མེན་གྱི་ཨ་ནི་མགུ་ཏོ། དེ་ཨ་ནི་མཁའ་འགྲོ་ཡེ་ཤེས་མཚོ་རྒྱལ་དང་མན་དཱ་ར་བ་གི་བང་མཛོད་གསེར་དང་གཡུ་མུ་ཏིག་བྱི་རུ། ཨ་ནི་བང་མཛོད་ཨ་ནི་བྲག་ཕུག་ནང་ག། ཏེ་ཨ་ཇ་གནས་ཡོངས་རྫོགས་མཇལ་ཚར་བའི་ཤུལ་ང་བཅས་སྡེ་ཚན་འདི་ལྷུན་རྩེ་རྫོང་ཁག་ནང་ཡང་ལྟ་སྐོར་ལུ་སོང་ཡི། ཏེ་རྒྱལ་ཁབ་ཀྱི་ས་གནས་ཚུ་ནང་ལས་ཕར་འབྲུག་ལྟ་བཤལ་ཚོགས་སྡེ་གི་ངོས་འཛིན་གྱི་ཐོག་ལས་གནས་སྐོརཔ་དང་ལྟ་བཤལཔ་ཚུ་གི་དོན་ལུ་ཕཱམ་ཧའུསི་ཟེར་མགྱོན་ཁྱིམ་ལེ་ཤ་ངོས་འཛིན་ཡོདཔ་ལས་ཞག་སྡོད་ནི་ལུ་དཀའ་ངལ་ག་ནི་ཡང་མིན་འདུག་ཟེར་ཞུ་ནི། ལྷུན་རྩེ་ལུ་སྡོད་པའི་རིང་ང་བཅས་སྡེ་ཚན་འདི་གིས་ཡོངས་གྲགས་དང་རྒྱལ་རབས་ཅན་གྱི་ལྷུན་གྲུབ་རིན་ཆེན་རྩེ་ཡི་རྫོང་འདི་ཡང་མཇལ་ཚུགས་ཅི། དེ་ལས་སྨིན་བྱེད་རྒེད་འོག་ལྟེ་བའི་ཉེ་འདབས་ལུ་གཏེར་སྟོན་པདྨ་གླིང་པ་གིས་བཞེངས་གནང་ཡོད་མི་དབང་བཞི་ལྷ་ཁང་དང་སྐུར་སྟོད་དུང་དཀར་ཆོས་རྗེ་དང་ཡབ་པཱ་ལ་དང་པི་ལའི་ནགས་ཚང་ཚུ་ཡང་མཇལ་ནི་གོ་སྐབས་ཐོབ་ཅི་ཟེར་ཞུ་ནི། དེ་གིས་ཡང་མ་ཚད་ཁོ་མ་ལུ་ཡོད་པའི་སེང་གེ་རྫོང་གི་གནས་སྒོ་དང་ཡོངས་གྲགས་ཆེ་བའི་སྐྱིད་ཤོད་ཐ་ར་ཐ་ས་གངས་ཟུར་ལུ་འབྲུག་པའི་ཟམ་བཟོ་ཁང་ཚུ་ནང་ཡང་ལྟ་བར་འགྱོ་ཡི། དེ་ལས་མཇུག་ར་རྟ་སྐད་ལ་ལུ་ག་ནི་བ་ཡོངས་གྲགས་དང་ཡ་མཚན་ཆེ་བའི་གུ་རུའི་སྐུ་འདྲ་ཕིཊ་173་འབད་མི་འདི་མཇལ་བའི་ཤུལ་ང་བཅས་སྡེ་ཚན་འདི་གི་གོམས་འདྲིས་ལྟ་སྐོར་ལས་རིམ་འདི་ག་ནི་བ་བསམ་པ་རྫོགས་ཏོག་ཏོ་སྦེ་མཇུག་བསྡུ་ཡི་ཟེར་ཞུ་ནི། འབྲུག་རྒྱུན་ཤོག་སྲིད་འཛིན་གྱི་དམིགས་བསལ་མཱོན་སུན་བམ་པར་2026གི་འགན་ཐོ་འདི་སྤྱི་ཟླ་བདུན་པའི་སྤྱི་ཚེས་31གི་ཕྱི་རུ་ཆུ་ཚོད་7ལས་འབྲུག་རྒྱང་བསྒྲགས་ནང་ལུ་དངོས་མཐོང་སྦེ་འགོ་འདྲེན་འཐབ་ནི་ཟེར་མས། ཤོག་འཛིན་ཚུ་ཡང་དངུལ་ཀྲམ་300སྦེ་ཡོངས་འབྲེལ་འཆར་སྒོ་www.opl.bt ནང་ལས་དང་རྒྱལ་ཁབ་ནང་ལུ་ངོས་འཛིན་འབད་ཡོད་པའི་ཤོག་འཛིན་བཙོང་མི་ཚུ་ལས་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་17813147དང་179818137དེ་ལས་ཐད་ཀར་ཨང་20225ནང་ལུ་འབྲེལ་བ་འཐབ་གནང་ཟེར་མས། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1 དང་2གི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026དང་2027ལོའི་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་Solar Water Heating System བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་70%དང་སྒེར་སྡེ་ཨིན་པ་ཅིན་50%དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་40%དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་1746872དང་ཡང་ཅིན་ksangay@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་དགུ་པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་1,00,665སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ལྡན་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226 ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་དུས་དང་དུས་སུ་ཆུ་མཛོད་ཁང་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཆུའི་མཐའམ་དང་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ཉན་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཉེན་ཁ་མེད་པ་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་བལ་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱི་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གིས་ཨ་ལུ་གསུམ་ཡན་ཆད་སྐྱེས་མི་ལུ་འཐུས་ཚོགས་གཞུང་འབྲེལ་དུ་ད་རེས་ལས་བྱིན་ནི་འགོ་བཙུགས་མི་དང་བསྟུན་ཏེ་ཁ་ཙ་ཚང་མི་སྟོང་ཕྲག་བཞི་དེ་ཅིག་ལུ་འཐུས་ཚོགས་སྤྲོད་ནུག། མགར་ས་རྫོང་ཁག་ནང་དབྱར་རྩྭ་དགུན་འབུབ་འཐུ་མི་ཚུ་དུས་ཅི་འབུབ་ཀྱི་གོང་ཚད་ཚུ་ལེགས་ཤོམ་སྦེ་མ་ཐོབ་མི་ལུ་བལྟ་སྟེ་དབུགས་སྐམ་སྟེ་འདུག། ད་གནས་ཚུལ་ཁ་གསལ། གཞུང་གིས་ཨ་ལུ་གསུམ་པ་ཡན་ཆད་ཀྱི་འཐུས་ཀྱི་ལས་རིམ་འདི་ཏེ་འགོ་བཙུགས་མི་དང་བསྟུན་འཐུས་ཚུ་ཡང་ད་རེས་ལས་གཞུང་འབྲེལ་དུ་བྱིན་ནི་འགོ་བཙུགས་ཡོདཔ་ཨིན། དེ་ཡང་ད་རེས་ཁྱད་ཚད་ཚང་མི་མི་ངོམ་སྟོང་ཕྲག་བཞི་དེ་ཅིག་ལུ་འཐུས་ཚུ་སྤྲོད་ཡོདཔ་ཨིན། ཏེ་སྤྱི་ཟླ་དྲུག་པའི་སྤྱི་ཚེས་4ལུ་སྒོ་འབྱེད་འབད་བའི་ཤུལ་ལུ་ཁྱད་ཚད་ཚང་མི་ཨ་ལུ་5400ལྷགཔ་ཅིག་གིས་ཏེ་ལས་རིམ་དེ་ནང་ལུ་ཐོ་བཀོད་འབད་ཡོདཔ་ཨིན་མས། ལས་རིམ་སྒོ་འབྱེད་སྐབས་ལུ་མི་ངོམ་བཞི་ལུ་འཐུས་ཚུ་ཡང་དངུལ་རྐྱང་སྦེ་སྟོང་ཕྲག་བཅུ་ཐམ་རེ་བྱིན་ཡོདཔ་ཨིན། དེ་གི་ནང་ལས་པདྨ་དགའ་ཚལ་ལས་ཨ་ལུ་བཞི་གི་ཨའི་ཨིན་མི་སྐྱེས་ལོ་42ལང་མི་ནང་སྐྱེས་དང་བཀྲ་ཤིས་སྒང་ལས་ཨ་ལུ་གསུམ་གྱི་ཨའི་ཅིག་ཨིན་མི་སྐྱེས་ལོ་37ལང་མི་ལུང་བསྟན་སྒྲོལ་མ་ཨིན་མས། ད་ལྟོ་རོགས་གཞུང་གིས་ཨ་ནི་བཟུམ་སྦེ་གནངམ་ད་འདི་ང་བཟུམ་མའི་གི་ཨམ་སྲུ་ང་ར་ལཱ་གཡོག་མེད། རྨགཔ་འདི་ལཱ་ཆུང་ཀུ་སྦེ་ཏོ་ལོབ་ག་ཐོབ་ནི་མེད་འབདཝ་ད་འདི་རོགས་གཞུང་གིས་ཨ་ནི་བཟུམ་གནངམ་ད་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ལགས། ཏེ་ང་ར་བཟུམ་སྦེ་ནང་སྡོད་མི་ཨམ་སྲུ་ལཱ་གཡོག་མེད་ཨ་ནི་བཟུམ་སྦེ་མི་ལེ་ཤ་ར་ཡོདཔ་འོང་ལགས། ཨ་ནི་ཚུ་ལས་གནམ་མེད་ས་མེད་ཕན་ཐོགས་འོང་ཟེར་མནོ་དོ་ལགས། ཏེ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད། ད་ལྟོ་གཞུང་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། ཏེ་ནཱ་ལས་ཕར་འབད་རུང་གཞུང་སོར་ཏེ་འགྱོ་རུང་ཨ་ནི་བཟུམ་སྦེ་ར་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ཏེ་ཨ་ནི་ཨ་ལུ་འབདཝ་ད་ཨ་ལུ་བཞི་པམ་ཨིན་ཟེར་ཞུ་དོ་ལགས། ཏེ་གཞུང་གིས་ང་ར་རྐྱངམ་ཅིག་མེན་པར་ཏེ་ཨམ་ང་བཅས་འབྲུག་རྒྱལ་ཨམ་འདི་ཚུ་ལུ་ག་ར་ལུ་ཕན་ཐོགས་ནི་མས་ཟེར་ཞུ་དོ་ལགས། ཏེ་མཐའ་ཟུར་ནང་སྡོད་མི་འདི་ཚུ་ལུ་ཏེ་རོགས་ཨ་ནི་བཟུམ་དཀའ་ངལ་ཐོན་མི་ཡོདཔ་འོང་ལགས། ཏེ་ཨ་ནི་འདི་ཚུ་ལུ་ཕན་ཐོགས་ནི་མས་ཟེར་ཞུ་དོ་ལགས། ཏེ་གཞན་མི་ཨ་ལུ་1500དེ་ཅིག་ལུ་འབད་བ་ཅིན་ཁོང་གི་དངུལ་གྱི་རྩིས་ཁྲ་ཚུ་དོན་གཅོད་འབད་ཚར་བའི་ཤུལ་ལུ་འཐུས་ཚུ་ཐོབ་ཚུགས་ནི་ཨིན་མས། དེ་འབད་ནི་དེ་གིས་ལས་རིམ་འཛིན་སྐྱོང་པ་དང་འཁྲིལ་བ་ཅིན་གསོ་བའི་ལྷན་ཁག་གིས་གཞན་མི་ཨ་ལུ་ལྷག་མ་དེ་ཚུ་དང་དངུལ་ཁང་དེ་བཟུམ་སྦེ་ར་རྫོང་ཁག་བདག་སྐྱོང་ཚུ་དང་གཅིག་ཁར་དོན་གཅོད་ཀྱི་ལཱ་ཚུ་འགོ་འདྲེན་འཐབ་པའི་བསྒང་ར་ཡོད་ཟེར་ཨིན་མས། ད་རེས་ང་བཅས་དམིགས་བསལ་གྱིས་ད་རེས་སྤྲོད་མ་ཚུགས་མི་འདི་ཚུ་ལུ་ག་ཅི་ཨིན་སྨོ་ཟེར་བ་ཅིན་ང་བཅས་ར་གི་ཐོ་འདི་ཏེ་ཡུལ་ཐོ་བཀོད་དང་མི་རྩིས་ལས་ཁུངས་ཀྱིས་ག་ཅི་འདི་ཐོབ་སྟེ་ང་བཅས་ཀྱིས་དབྱེ་ཞིབ་འབད་འབདཝ་ད་ལུ་ལ་ལུ་མ་པ་ལས་ར་ང་བཅས་ཀྱིས་ཏེ་འབྲེལ་གཏོགས་འབད་མ་ཚུགས་མི་གི་ཐོ་དག་པ་ཅིག་འདི་ཨིན་ཟེར་ལགས། ཨ་ནི་ཚུ་ང་བཅས་རའི་རྫོང་ཁག་20ནང་ལས་ཕར་ཏེ་དྲག་སྲུང་དང་བརྒྱུད་དེ་གིས་སྦེ་ཏེ་བཏང་སྟེ་གིས་ཨ་ནི་ཚུ་ང་བཅས་ཀྱིས་འཕྲལ་མགྱོགས་ར་ཏེ་བསྡུ་སྒྲིལ་འབད་དེ་གིས་འབད་ཞིནམ་ལས་ཏེ་ང་བཅས་ར་གི་ལས་འགུལ་འཛིན་སྐྱོང་ཁ་ཐུག་ལས་ཏེ་འཕྲལ་མགྱོགས་ར་འདི་ཚུ་ང་བཅས་ཀྱིས་ཐོ་འདི་ཚུ་དུས་བསྟུན་འབད་དེ་གིས་སྦེ་ཏེ་འཕྲལ་མགྱོགས་ར་ང་བཅས་ཀྱིས་ད་བདུན་ཕྲག་གཅིག་ཡང་གཉིས་ཀྱི་ནང་འཁོད་ཏེ་ག་ར་བཏབ་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུ་ནི་ཨིན་ལགས། ད་རུང་ཁོ་གིས་སླབ་མི་ནང་ལས་རིམ་འདི་ནང་གི་ངོ་ཚབ་ཨིན་རུང་བཏབ་འཐུས་ཐོབ་མི་ཚུ་ལས་ཁ་གསལ་དང་ཁ་བྱང་ཚུ་ལེན་ཏེ་གཡོ་སྒྱུ་གི་ལཱ་འབད་མི་ཡང་ཐོན་དོ་ཡོད་མི་གི་ཐད་ཁར་གཟབ་གཟབ་འབད་དགོ་པའི་དྲན་སྐུལ་འབདཝ་ཨིན་མས། ད་སྟོང་ཕྲག་10ཨིན་མས་ཟེར། ད་ང་ལུ་འདི་སྟོང་ཕྲག་10མིན་འདུག། ང་ལུ་300ཨིན་མས། ལ་ལུ་གིས་600ཨིན་མས། ལ་ལུ་གིས་9000ཨིན་མས་ཟེར་ཨ་ནི་སྦེ་ཐོན་འོང་ཟེར་ཞུ་ནི་ལགས། དཔེ་སྦེ་ཞུ་བ་ཅིན་ཨ་ལོ་འདི་ཟླཝ་འདི་གི་ཨིན་ཚེས་15ལུ་ཧེ་མ་སྐྱེ་བ་ཅིན་ཏེ་ཨ་ནི་ཟླཝ་གི་ཤུལ་ལས་འདི་སྟོང་ཕྲག་10ཐོབ་ཟེར་ལགས། ད་ཨིན་ཟླ་15གི་ཤུལ་ལས་སྐྱེ་བ་ཅིན་ཏེ་ཨ་ནི་གི་ཟླཝ་བཞིན་དུ་ང་བཅས་ར་གིས་ཉིནམ་རེ་བཞིན་དུ་རྩིས་རྐྱབ་སྟེ་གིས་སྦེ་དཔེ་ནང་འབད་བ་ཅིན་སྟོང་ཕྲག་10འབད་བ་ཅིན་ཏེ་ང་བཅས་ཀྱིས་ཉིནམ་30རེ་རེ་བརྩི་བ་ཅིན་ཏེ་330དང་ཚག་གསུམ་ཨིན་མས་ཟེར་ལགས། ཨ་ནི་ཚུ་ང་བཅས་ཀྱིས་ད་ཉིནམ་རེ་རྩིས་རྐྱབ་སྟེ་གིས་ཕུལ་འོང་ཟེར་ཞུ་ནི་ལགས། ད་མཇུག་མཐའ་མཇུག་ཨ་ལོ་འདི་ད་ལོ་3འགྱོ་ནི་གི་མཇུག་གི་ཉིནམ་འབད་བ་ཅིན་ཏེ་ང་བཅས་ཀྱིས་ཏ་རིག་15ཧེ་མ་སྐྱེ་བ་ཅིན་ད་ང་བཅས་ཀྱིས་ད་ཉིནམ་རེ་བཞིན་དུ་སྦེ་སྤྲོད་འོང་། ཏེ་ཏ་རིག་15གི་ཤུལ་ལས་སྐྱེ་བ་ཅིན་སྟོང་ཕྲག་10སྦེ་ཐོབ། ལས་རིམ་འདི་གི་སྐབས་ལུ་གསོ་བའི་དྲུང་ཆེན་གྱིས་ཞུ་མི་ནང་ལས་རིམ་འདི་གི་གྲུབ་འབྲས་འདི་མི་ག་དེམ་ཅིག་ལུ་འཐུས་ཚུ་སྤྲོད་ཡི་ག་ཚུ་མེན་པར་གཙོ་བོ་ར་ཨ་ལུ་གི་གཟུགས་ཁམས་སྒྲིང་སྒྲིང་བཞག་ནི་དང་བཟའ་ཚང་སྒྲིང་སྒྲིང་བཟོ་ནི་འདི་ཨིནམ་སྦེ་བཤད་ཅི། ད་རུང་ཁོ་གིས་འབད་བ་ཅིན་ཕམ་ག་ར་འབད་རུང་རང་གི་ཨ་ལུ་འདི་སྦོམ་པའི་སྐབས་ལུ་དངུལ་འབྲེལ་དང་འབྲེལ་བའི་དཀའ་ངལ་ཚུ་ག་ནི་ཡང་མེད་པར་ལེགས་ཤོམ་སྦེ་གཅེས་སྐྱོང་འཐབ་ནི་འདི་ཁག་ཆེཝ་ལས་ལས་རིམ་འདི་གིས་ཡང་ལྷན་ཐབས་འབད་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་ད་ལྟོའི་སྡེ་ཚན་འདི་ནང་ཨ་ལུ་བསྡོམས་ཀྱིས་5458ཡོདཔ་ད་སྤྱི་ལོ་2029འགོ་འཛིན་ལས་རིམ་འདི་གི་དོན་ལུ་དངུལ་ཀྲམ་ས་ཡ་858དེ་ཅིག་གནས་ནི་བཟུམ་ཅིག་ཡོདཔ་ཨིན་མས། དེ་མ་ཚད་ཤུལ་མའི་ཨ་ལུ་ཚུ་ནང་ཁྱད་ཚད་ཚང་མི་གི་གྱངས་ཁ་འདི་ཡང་ཡར་སེང་འགྱོ་སྲིདཔ་ལས་འགྲོ་སོང་འདི་ཡང་ཤུལ་མའི་ལོ་གསུམ་གྱི་ནང་འཁོད་དངུལ་ཀྲམ་ཐེར་འབུམ་ཕྱེད་དང་གཉིས་མ་ལངམ་ཅིག་དང་ལོ་ལྔ་གི་ནང་འཁོད་དངུལ་ཀྲམ་ཐེར་འབུམ་གཉིས་ལྷགཔ་ཅིག་གནས་ནི་བཟུམ་ཅིག་ཡོདཔ་ཨིན་མས། ད་རུང་འགོ་དཔོན་ཚུ་གིས་སླབ་མི་ནང་ལས་རིམ་འདི་ཡང་གཞུང་གིས་ཁས་ལེན་འབད་ཡོད་པའི་ཡུན་བརྟན་ལས་རིམ་ཅིག་ཨིནམ་ད་དངུལ་ཚུ་ཡང་དངུལ་རྩིས་ལྷན་ཁག་བརྒྱུད་དེ་ཨིནམ་མ་ཚད་ལས་རིམ་འདི་ཡང་ལོ་ཨ་རྟག་ར་བསྐྱར་ཞིབ་འབད་ཡོདཔ་ཨིན་མས། དེ་མ་ཚད་ལས་རིམ་འདི་གིས་དངུལ་འབྲེལ་གྱི་གནས་སྟངས་ཚུ་ལུ་བརྟག་ཞིབ་ཚུ་འབད་བའི་ཤུལ་མ་ ལྷན་རྒྱས་གཞུང་ཚོགས་ཀྱིས་ཡང་ཆ་འཇོག་མཛད་ཡོདཔ་ཨིན། ཏེ་ཨ་ལུ་གསུམ་པ་ཡན་ཆད་ཀྱི་ལས་རིམ་འདི་ཡང་སྐྱེས་ཚད་ཡར་སེང་ལུ་དམིགས་ཏེ་གཞི་བཙུགས་འབད་ཡོདཔ་ད་དེ་ཡང་མི་རློབས་ཚང་མ་གི་གནས་ཚད་འདི་2.1 གི་འོག་འཇུག་ལུ་ཡོདཔ་ཨིན་མས། ལས་རིམ་འདི་གི་འོག་ལུ་ཁྱད་ཚད་ཚང་མི་ཨ་ལུ་ཚུ་གིས་ཁོང་ར་ལོ་3 མ་ལངམ་ཚུན་ཟླ་རིམ་བཞིན་དུ་དངུལ་ཀྲམ་10000 རེ་ཐོབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ད་རེས་ཐིམ་ཕུག་རྒྱལ་གཞུང་འཛིན་སྐྱོང་སློབ་སྡེ་ནང་འབད་དེ་གུས་ཞབས་ཀྱི་ཉིནམ་བརྩི་སྲུང་ཞུ་ས་ན་གཞོན་བརྒྱ་ལས་བཅད་དེ་འཛོམས་ནུག། ཏེ་དེ་ཁར་རིག་བསྡུར་དང་རྩེད་རིགས་དེ་བཟུམ་སྦེ་ར་ལམ་སྲོལ་གྱི་ལས་རིམ་མ་འདྲཝ་ཚུ་གི་ཐོག་ལས་འབྲུག་པའི་ལྟ་བ་དང་བརྩི་མཐོང་ཚུ་སྤྱན་འབུལ་ཞུ་ནུག། འབྲུག་ནང་པའི་གཞོན་ནུ་གིས་འགོ་འདྲེན་འཐབ་མི་ལས་རིམ་དེ་ནང་སྐྱེས་ལོ་15 ལས་22 ཀྱི་བར་ན་འབད་མི་ན་གཞོན་ཚུ་གིས་དོན་ཚན་ཚུ་གི་ཐོག་ཁར་རིག་བསྡུར་དང་གྲོས་བསྡུར་དེ་བཟུམ་སྦེ་ར་ལམ་སྲོལ་གྱི་ལས་རིམ་མ་འདྲཝ་ཚུ་ཡང་སྤྱན་འབུལ་ཞུ་ནུག། ཏེ་དེ་སྦེ་འགོ་འདྲེན་འཐབ་དགོ་མི་དེ་ཡང་ནང་པའི་ལྟ་བ་དང་སྲོལ་རྒྱུན་ཚུ་གི་སྐོར་ལས་ཤེས་ཚུགས་པ་གིས་མ་ཚད་གཞན་ལུ་གོ་བརྡ་སྤེལ་ཚུགས་པའི་ཁེ་ཕན་ལུ་དམིགས་ཏེ་ཨིན་མས། ཏེ་གདུང་འཛིན་དགའ་རབ་རིན་པོ་ཆེ་གི་དབུ་ཁྲིད་འོག་ད་རེས་ཀྱི་ལས་རིམ་བཟུམ་ཚུ་ལས་བརྟེན་འབྲུག་པའི་ངོ་རྟགས་དང་བརྩི་མཐོང་ཚུ་སེམས་ཁར་ངེས་དགོ་པའི་དྲན་སྐུལ་དང་ལག་ལེན་དངོས་སུ་འཐབ་ནི་ནང་ལྷན་ཐབས་འབདཝ་ཨིན་མས། དེ་མ་ཚད་འགོ་འདྲེན་འཐབ་མི་ཚུ་གིས་ར་འབད་རུང་ལས་རིམ་འདི་ལོ་ལྟར་བཞིན་དུ་ར་འགོ་འདྲེན་འཐབ་ནི་གི་འཆར་གཞི་འདུག། ཏེ་ཁོང་བཅའ་མར་གཏོགས་མི་ཚུ་གིས་ར་འབད་རུང་ལས་རིམ་འདི་ལས་བརྟེན་འབྲུག་པའི་ལྟ་བ་དང་ངོ་རྟགས་བཟངམ་ཚུ་ལུ་ངོས་ལེན་དང་དགའ་ཚོར་བསྐྱེད་ནི་ལས་ལྷག་སྟེ་འབྲུག་མི་དཔའ་ཉམས་ཅན་ཅིག་ལུ་འགྱུར་ཚུགས་པའི་ཁེ་ཕན་བྱུང་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་རྡིབ་སི་ལུ་སྣུམ་འཁོར་ཐལ་བའི་ཟམ་དེ་རྒྱ་ཆུང་ཀུ་འབད་བའི་ཁར་ཏེ་གནས་སྟངས་སྐྱོ་སུ་ཐལ་དོ་ཡོད་པའི་སྐོར་ལས་ཉོགས་བཤད་ཚུ་བཀོད་དེ་ཏེ་ལོ་ཧ་ལམ་ལང་པའི་ཤུལ་ལུ་ད་རེས་ཟམ་གསརཔ་ཅིག་རྐྱབ་ནི་འགོ་བཙུགས་ཏེ་འདུག། ཏེ་ཟམ་དེ་རིང་ཚད་མི་ཊར་40 དང་སྟབས་གཅིག་ཁར་སྣུམ་འཁོར་གཉིས་ཐལཝ་སྦེ་རྐྱབ་ནི་ཨིནམ་ལས་རྒྱུན་འགྲུལ་འཐབ་མི་ཚུ་ལུ་ལམ་འགྲུལ་ཉེན་སྲུང་འདི་ཡར་དྲག་བཏང་ཚུགས་པའི་རེ་བ་འདུག། རྡིབ་སི་དང་བ་བི་ས་གི་བར་ན་ཡོད་མི་ཟམ་རྙིངམ་འདི་ལོ་20 ལྷགཔ་ཅིག་ལང་སོཔ་ཨིན་མས། ཏེ་ལོ་15 དེ་ཅིག་གི་ཧེ་མ་རྡིབ་སི་ལུ་ཁྱིམ་གུང་པ་དྲུག་དེ་ཅིག་ལས་བརྒལ་མ་སྡོད་རུང་ད་རེས་སྦྲིང་ཁྱིམ་200 ལྷགཔ་ཅིག་དང་མི་རློབས་3000 དེ་ཅིག་ལུ་ཡར་སེང་སོང་སྟེ་འདུག། དེ་གིས་སྦེ་མི་རློབས་ཀྱི་གྱངས་ཁ་དང་སྣུམ་འཁོར་རྒྱུན་འགྲུལ་འཐབ་མི་འདི་ཡར་སེང་འགྱོ་མི་དང་བསྟུན་ཟམ་གསརཔ་ཅིག་རྐྱབ་དགོཔ་འདི་ཁག་ཆེཝ་སྦེ་ར་ཐོན་ཏེ་འདུག། ཏེ་ཧེ་མའི་ལོ་ལེ་ཤ་ཅིག་གི་རིང་མི་ཚུ་གིས་ཟམ་རྙིངམ་འདི་རྒྱ་ཆུང་ཀུ་འབད་བའི་ཁར་མི་ལམ་ཡང་མེདཔ་སྦེ་མི་དང་སྣུམ་འཁོར་གཉིས་ཆ་ར་ལུ་ཉེན་ཁ་ཚུ་ཡོད་པའི་སྐོར་ལས་ཉོགས་བཤད་བཀོད་ནུག། ཨིན་རུང་ད་རེས་ཟུར་ཁ་ལས་མི་ལམ་ཚུ་ཡོད་མི་ཟམ་གསརཔ་ཅིག་རྐྱབ་དོ་ཡོདཔ་ལས་དཀའ་ངལ་འདི་སེལ་ཚུགས་ནི་ཨིན་མས། མ་པ་ནི་འདི་སྟབས་མ་བདེཝ་གནམ་མེད་ས་མེད་སྟབས་མ་བདེཝ་ར་ཡར་སོ་ཡི། ཏེ་ཨིན་རུང་ར་ད་རེས་གཞུང་བཀའ་དྲིན་ཆེ་སྟེ་སྦེ་ཏེ་ད་ཨ་ནཱ་ལུ་གསརཔ་ཅིག་གི་འཆར་གཞི་གནང་སྦེ་ཏེ་གསརཔ་འདི་འགོ་བཙུགས་ཏེ་སྦེ་ཟླཝ་ཕྱེད་དང་གཉིས་དེ་ཅིག་འགྱོ་དོ། ཏེ་ཧོང་ཧོང་བར་ན་འདི་ཅིག་བརྐོ་ཡང་བརྐོ་ཚར་ཡི། ད་ནི་ཧོང་མ་ཨ་ནཱ་ས་ཨ་ཙི་ཆད་དོ་ཡོད་དེ་ཏེ་ཁོང་ཆ་ཁྱབ་ད་ལྟོ་ཨ་ནི་ར་འདི་འབད་དོ། ཨ་ནི་ར་འདི་འབད་སོང་ཅིག་ཁོང་ཕར་འདི་དྲ་ལ་རྐྱབ་པ་ཧོང་ཏེ་ནཱ་ཕར་ཆུ་འདི་ཕར་འཛུལ་ཡོད་པ་ལས་ནཱ་ཨིན་དོ་ཧོང་ལ་ཏེ་མ་པ་ད་གཞུང་བཀའ་དྲིན་ཆེ་ཏེ་ལོ་གཅིག་ཕྱེད་དང་གཉིས་དེ་ཅིག་ནང་འདི་ལམ་འདི་སྦོམ་ཅིག་ར་ཟམ་འདི་ཐོབ་ནི་རེ་བ་ཅིག་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་ལགས། ག་རི་དང་བུམ་ཚུ་འགྱོཝ་ད་ལུ་ག་རི་བུམ་འདི་ཚུ་དང་30་ཊོན་གྱི་ཨ་ནི་ཚུ་འགྱོཝ་ད་ལུ་ཏེ་ག་ཅི་ཕོགཔ་འདུག་ཟེར་བ་ཅིན་གནམ་མེད་ས་མེད་བའིབ་རེ་ཤཱན་མངམ་བྱིན་མས་པ། བའིབ་རེ་ཤཱན་མངམ་བྱིནམ་ད་ལུ་ཏེ་ལོཌ་ཀྱིས་འབད་ཅི་ཟེར་གྱི་འབདཝ་ད་ལུ་ཏེ་ཨ་ནི་རམ་འགྱོ་ནི་གི་ཅཱནསི་ཅིག་འདུག་ལགས། ད་གསརཔ་གི་འབད་བ་ཅིན་གསརཔ་འདི་ཊུ་ལེན་སྦེ་རྐྱབ་ནི་གི་ཨ་ནི་མས་པ་ད་སྨོ་ལགས། ད་ཊུ་ལེན་འབདཝ་ད་ལུ་ད་ང་གིས་ག་ཅི་ད་ཨེཌ་ཝན་ཊེཇ་ག་ཅི་འདུག་ཟེར་བ་ཅིན་འདི་ད་ཊུ་ལེན་གསརཔ་རྐྱབ་ད་ལུ་ད་ཨ་ཙི་ཊརན་ཡང་ཧ་ལམ་ཅིག་མངམ་འོང་ནི་མས་པ། ཅིག་ཟེར་མངམ་འབདཝ་ད་ལུ་ཏེ་ཊུ་ཝེ་འབདཝ་ད་ལུ་ཏེ་ག་རི་ཕར་ཚུར་འགྱོ་བའི་སྒང་ལས་ཏེ་ཊའིམ་ཀོན་ཛུམ་ཤཱན་འདི་ཨ་ཙི་ཉུང་འགྱོ་ནི་བཟུམ་ཅིག་ཚོར་ཡི་ལགས། ད་ལྟོ་ཟམ་རྙིངམ་འདི་གི་ཐད་ཁར་འབད་བ་ཅིན་ལགས། དང་པ་ཟེརཝ་ད་ལུ་ག་རི་གཅིག་རྐྱངམ་གཅིག་འགྲོ་འགྲུལ་འཐབ་ཚུགས་ཡོད་པ་ལགས། ཏེ་ཕར་ལས་འོངམ་ད་ནཱ་ལས་སྒུག་སྡོད། དེ་ལས་ནཱ་ལས་འགྱོཝ་ད་ཕར་གྱི་འདི་ཚུ་སྒུག་སྡོད་དགོ་པས་ལགས། ཏེ་ཟམ་འདི་ཡང་ཏེ་ད་ལྟོ་སྒྲིང་སྒྲིང་ཅིག་མིན་འདུག་ལགས། ཏེ་ད་ནི་ཝེལ་ཌིང་འདི་ཚུ་ལགས་སྨོ་ཤིག་ལགས། ཏེ་ཝེལ་ཌིང་འདི་ཚུ་ཡོད་མི་འདི་ཚུ་ཡང་ག་ར་སྤོག་སྟེ་ཡར་སོ་ནུག། ཏེ་ཨ་ཙི་ག་རི་སྦོམ་འདི་ཚུ་འོངམ་ད་ཏེ་ཨ་ཙི་ཅིག་སྟབས་མ་བདེཝ་བཟུམ་སྦེ་མཇལཝ་མས་ལགས་ང་གིས་འབད་བ་ཅིན་ལགས། ད་ཟམ་གསརཔ་འདི་གི་ཐད་ཁར་ལྷོདཔ་ད་འདི་ད་ག་རི་གཉིས་སྦེ་ཕར་དང་ཚུར་སྒུག་མ་དགོཔ་སྦེ་མས་པ་ལགས། དེ་གུ་ལས་མི་འགྱོ་ནི་གི་ལམ་སོ་སོ་ཅིག་ཡོད་འབད་བ་ཅིན་འདི་སྟབས་བདེ་ཏོག་ཏོ་འོང་ནི་མས་ལགས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་བཀོད་མི་ནང་ཟམ་དེ་ཡང་འགྲོ་སོང་དངུལ་ཀྲམ་ས་ཡ་73 ལྷགཔ་ཅིག་བཏང་སྟེ་རྐྱབ་དོ་ཡོདཔ་ལས་ལོ་གཉིས་ཀྱི་ནང་འཁོད་རྐྱབ་ཚར་བའི་རེ་བ་ཡོད་ཟེར་ཨིན་མས། ཏེ་ཁག་འབག་གི་ལཱ་ཚུ་ཡང་དུས་ཅི་སྤྱི་ཟླ་གསུམ་པའི་ཟླ་མཇུག་ཁར་སྒེར་གྱི་ལས་སྡེ་ཅིག་ལུ་རྩིས་སྤྲོད་ནུག། ལས་འགུལ་གྱི་བཟོ་རིག་འགོ་དཔོན་དང་འཁྲིལཝ་ད་ཟམ་དེ་ཁ་ལས་སྟབས་གཅིག་ཁར་སྣུམ་འཁོར་གཉིས་ཐལ་ནི་ཨིནམ་མ་ཚད་མི་ལམ་ཚུ་ཡང་འོང་ནི་ཨིནམ་ད་ཉེན་སྲུང་ཚུ་ཡར་དྲགས་བཏང་ཚུགས་ཟེར་བཤད་ཅི། མ་གཞི་ད་རེས་ལཱ་ཚུ་ཞག་དུས་དང་འཁྲིལ་ཏེ་ར་འགྱོ་དོ་ཡོད་རུང་བཟོ་རིག་འགོ་དཔོན་དེ་གིས་བཤད་མི་ནང་གཙང་ཆུ་ཁ་བསྒྱུར་བཏང་མི་དེ་ཟམ་གྱི་ཞི་འཇམ་ནང་སིམ་དོ་ཡོདཔ་ལས་སྟབས་མ་བདེཝ་ཐོནམ་མས་ཟེར་ཨིན་མས། ད་རེས་ས་གོ་དེ་ནང་ལས་ཆུ་བཏོན་བཏང་ནི་གི་དོན་ལས་འཕྲུལ་ཆས་པམཔ་བརྒྱད་བཙུགས་ཏེ་ཡོད་རུང་ཟམ་ཞི་འཇམ་བཙུགས་ནི་གི་ལཱ་ལུ་ཐོ་ཕོག་སྟེ་ར་ཡོདཔ་ཨིན་མས། དེ་དང་གཅིག་ཁར་ཟམ་རྙིངམ་དེ་གཙང་ཆུ་ཁ་བསྒྱུར་བཏང་ཡོད་མི་ལས་ཉེན་སྲུང་འབད་ནི་གི་དོན་ལུ་ཆུ་རྒྱ་རྐྱབ་ནི་གི་ལཱ་ཚུ་ཤུགས་ལང་སྦེ་ག་ར་ཡོདཔ་ད་དེ་གི་ཤུལ་ལས་ཟམ་གསརཔ་གི་ཞི་འཇམ་ཚུ་བཙུགས་ནི་སྦེ་འདུག། ཏེ་སྡེབ་སུ་ལུ་སྡོད་མི་ཚུ་ཟམ་གསརཔ་རྐྱབ་མི་ལུ་བལྟ་སྟེ་སེམས་དགའ་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། མགར་ས་རྫོང་ཁག་ནང་དབྱར་རྩྭ་དགུན་འབུབ་འཐུ་མི་ཚུ་ཏེ་མཁའ་ནང་ལས་ཕར་ཟླཝ་ལས་བཅད་དེ་འབུབ་ཚུ་འཐུ་བའི་མཐའ་མ་ད་རེས་གོང་ཚད་ལེགས་ཤོམ་མ་ཐོབ་མི་ལུ་བལྟ་སྟེ་བློ་ཕམ་བྱུང་སྟེ་འདུག། ཏེ་དེ་གིས་སྦེ་དུས་ཅི་རིན་བསྡུར་ནང་ལུ་འབུབ་ཀྱི་གོང་ཚད་ཚུ་རེ་བ་བསྐྱེད་དོ་བཟུམ་སྦེ་ཐོབ་མ་ཚུགས་མི་ལུ་བརྟེན་ཁོང་མང་ཤོས་ཅིག་གིས་ར་ཏེ་འབུབ་ཚུ་མ་བཙོང་པར་ལོག་འབག་ནི་སྦེ་ཐག་བཅད་ནུག། མི་ཚུ་གིས་ཧེ་མའི་ཟླཝ་ནང་ལ་དང་ལུང་བརྒལ་ཏེ་གནམ་བསིལ་དྲགས་ནང་ལས་ཕར་དབྱར་རྩྭ་དགུན་འབུབ་ཚུ་འཐུ་བར་འགྱོ་ནུག། ཏེ་ཁ་ཙ་ཁ་སྨད་དང་ལུ་ན་ན་རྒེད་འོག་ནང་ལས་དབྱར་རྩྭ་དགུན་འབུབ་འཐུ་མི་55གིས་གོང་ཚད་ལེགས་ཤོམ་ཐོབ་པའི་རེ་བ་བསྐྱེད་དེ་དམ་ཅིག་ལུ་སྦེ་འགོ་འདྲེན་འཐབ་མི་ལོ་ལྟར་གྱི་རིན་བསྡུར་ལས་རིམ་ནང་གྲལ་ཁར་གཏོགས་ནུག། ཁོང་ཆ་ཁྱབ་ཀྱིས་བཤད་མི་ནང་དུས་ཅི་འབུབ་ཀྱི་ཐོན་ཤུགས་ལེགས་པའི་ཁར་སྤུས་ཚད་ཡང་ལེགས་ཤོམ་འདུག་ཟེར་ཨིན་མས། ཏེ་རིན་བསྡུར་འདི་ནང་འབུབ་ཉོ་མི་30དེ་ཅིག་གིས་དོ་འགྲན་འབད་ནུག། ཨིན་རུང་རིན་བསྡུར་འདི་འབད་བའི་སྐབས་འབུབ་བཙོང་མི་ཚུ་གིས་གཅིག་ཤུལ་གཉིས་སྦེ་ཕྱིར་བཏོན་འབད་མི་དང་བསྟུན་རིན་བསྡུར་འདི་མཇུག་བསྡུ་བའི་སྒང་ལས་དབྱར་རྩྭ་དགུན་འབུབ་བཙོང་མི་དྲུག་ལས་བརྒལ་མ་ཐོན་པར་འདུག། དེ་གིས་སྦེ་ཁོང་48གིས་འབུབ་ཚུ་མི་བཙོང་ནི་སྦེ་ལོག་ཁྱིམ་ནང་འབག་འགྱོ་ནུག། ཏེ་རིན་བསྡུར་གྱི་སྐབས་ལུ་སྤུས་ཚད་ལེགས་ཤོམ་ཡོད་མི་འབུབ་ཀེ་ཇི་1ལུ་དངུལ་ཀྲམ་འབུམ་36ལྷགཔ་ཅིག་དང་སྤུས་ཚད་དམའ་ཤོས་འདི་ལུ་དངུལ་ཀྲམ་འབུམ་2དེ་ཅིག་ལས་བརྒལ་མ་ཐོབ་ཨིན་མས། འབུབ་འཐུ་མི་ལ་ལུ་ཅིག་དང་འཁྲིལཝ་ད་རིན་བསྡུར་གྱི་གོང་ཚད་འདི་ས་གནས་ཀྱི་ཚོང་འབྲེལ་པ་ཚུ་ལུ་བཙོང་མི་དང་ཕྱདཔ་ད་དམའ་སུ་ཅིག་འདུག་ཟེར་བཤད་ཅི། ད་རུང་ཁོང་ཆ་ཁྱབ་ཀྱིས་བཤད་མི་ནང་གོང་ཚད་དེ་གིས་རིན་བསྡུར་ནང་འོང་ནི་གི་དོན་ལས་འགྲོ་སོང་བཏང་མི་དེ་ར་འགབ་མི་ཚུགས་ནི་མས་ཟེར་ཨིན་མས། ཏེ་ཕྱི་ཁ་ལུ་ང་བཅས་ཚོང་པ་འདི་ཚུ་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་བཙོང་མི་འདི་བ་འདི་ཏེ་ད་རེས་ཀྱི་ཨོག་ཤཱན་ནང་གི་གོང་ཚད་འདི་མར་ད་ཡར་སོངམ་ལས་བརྟེན་ཏེ་གིས་སྦེ་ཏེ་ད་རེས་འབུབ་མ་བཙོང་པར་བཞག་དགོ་མི་འདི་གནད་དོན་ངོ་མ་འདི་ཏེ་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་ང་ར་གི་ཁ་ཐུག་ལས་འབད་བ་ཅིན་འབུམ་40དེ་ཅིག་ནང་ལུ་ཏེ་ལྷོད་པ་ཅིན་ཏེ་བཙོང་ནི་སྦེ་རེ་བ་འདི་དེ་སྦེ་བསྐྱེད་ཅི་ལགས། ཏེ་ཨིན་ཏེ་གིས་འབད་རུང་ཏེ་རེ་བ་འདི་མནོ་དོ་བཟུམ་སྦེ་འགྲུབ་མ་ཚུགས་ཟེར་ཞུ་ནི་ལགས། དེ་བཟུམ་སྦེ་གཞན་མི་ཚུ་གིས་སླབ་མི་ནང་དུས་ཅི་གི་གོང་ཚད་འདི་ན་ཧིང་དང་ཕྱདཔ་ད་ཧ་ལམ་ཅིག་གིས་ར་དམའ་སུ་ཅིག་འདུག་ཟེར་ཨིན་མས། ང་རང་གི་རེ་བ་འབད་བ་ཅིན་ཨེ་པཱལ་འདི་ཚུ་ཏེ་འབུམ་30 48 49ཨ་ནེམ་སྦེ་ཐོབ་པའི་རེ་བ་བསྐྱེད་པ་ལགས། ཏེ་ན་ཧིང་འབད་བ་ཅིན་ཏེ་ཧ་ལམ་40དེ་ཅིག་ནང་ལས་ལྷོད་ནུག་པ་ལགས། ཏེ་དུས་ཅི་འདི་ཏེ་གོང་ཚད་ཨ་ཙི་ཕོག་སྦེ་ཡར་སོ་ཟེར་ད་རེས་ཁལ་གཅིག་ལྔ་ལས་བརྒལ་འཛེགས་མ་འཛེགས་ནི་འདི་གིས་ཏེ་ཡུདཔ་ཨ་ནེ་སྦེ་འབད་དགོཔ་ཐལ་སོ་ལགས། འབུབ་འདི་ཚུ་ཏེ་ད་དང་པ་རི་ལས་མི་ཐོབ་སྨོ་ལགས། གཉིས་པ་ཡར་ལས་ཏེ་ད་འབུབ་འདི་ཚུ་འབག་སྦེ་ཡུདཔ་ཅིག་ཉིན་ལམ་བདུན་དེ་ཅིག་ས་གོ་ནང་འབག་འོང་ནཱ་ལྷོདཔ་ད་ཏེ་ས་དྲོད་ནང་འབད་ནི་འདི་གིས་འབུབ་ཨ་ནི་ཚོང་འབྲེལ་འཐབ་ནི་ལཱ་ཁག་འདུག་ལགས། ཏེ་གོང་ཚད་འདི་ཧེ་མ་ལོ་ལྔ་དང་ད་རེས་ཀྱི་དུས་ཅི་གི་འདི་བར་ན་འབདཝ་ད་ལུ་ཏེ་གོང་ཚད་འདི་ཚུ་ཏེ་ཁྱད་པར་སྦོམ་སྦེ་ར་ཆགས་ཡི་ཟེར། དེ་མ་ཚད་ཏེ་ན་ཧིང་གི་དང་དུས་ཅི་གི་བར་ན་ལས་ཏེ་གོང་སྦོམ་སྦེ་ར་ཆགས་ཡི་ཟེར། ཏེ་ཨ་ནི་སྦེ་འབདཝ་ད་ལུ་ཏེ་མི་སེར་གྱིས་གནམ་མེད་ས་མེད་ཏེ་ང་བཅས་གངས་རོགས་རྫ་རོགས་ནང་ལས་མར་ཁཝ་དང་ཁྱི་ནང་ལས་མར་ཏེ་ཚེ་སྲོག་འདི་ཚུ་ཏེ་ང་བཅས་ར་གཏའ་མ་བཙུགས་ཏེ་སྦེ་ཨ་ནི་བཟུམ་མའི་གི་ཉེན་ཁ་འབག་སྟེ་སྦེ་ཏེ་འཐུ་ཡི་གི་མཐའ་མ་ལུ་ཏེ་ད་རེས་ནཱ་ལུ་གོང་ཚད་ཅིག་མ་ཐོབ་སྟེ་འབདཝ་ད་ཏེ་མི་སེར་འདི་ཚུ་ག་ར་ཏེ་ད་སེམས་ཕམ་པའི་གི་གཞི་ཅིག་ལུ་འགྱུར་མི་འདི་ཏེ་དེ་ལས་བརྟེན་འགྱོཝ་ཨིན་པས། ཨིན་རུང་འབུབ་ཉོ་མི་ཚུ་གིས་སླབ་མི་ནང་ཁོང་ལུ་ཡང་སྟབས་མ་བདེཝ་ཚུ་ཡོད་ཟེར་ཨིན་མས། དེ་ཡང་དུས་ཅི་ཕྱིའི་རྒྱལ་ཁབ་ཚུ་ནང་ལས་འབུབ་ཉོ་མི་དེ་ཅིག་ར་མེདཔ་ལས་ཁོང་ཆ་ཁྱབ་ཀྱིས་གོང་ཚད་མཐོ་སུ་སྦེ་སྤྲོད་དེ་འབུབ་ཚུ་ཉོ་ནི་འདི་ཉེན་ཁ་འདུག་ཟེར་བཤད་ཅི། ད་ཨེགསི་པོར་ཊར་འདི་ཚུ་གིས་ཏེ་གོང་ཚད་འདི་གནམ་མེད་ས་མེད་ཅིག་ར་ཏེ་ན་ཧིང་བཟུམ་སྦེ་ཡར་སེང་མ་ཚུགས་མི་ལས་ཏེ་རྒྱུ་མཚན་གཙོ་བོ་ར་མར་ཕྱི་ཁ་ལུ་བཙོངམ་ད་ལུ་གདོང་ལེན་ཡོད། མར་ལུ་བཙོང་མ་ཚུགས། མར་ལས་ཡར་ཉོ་མི་གནམ་མེད་ས་མེད་མེད་པ་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། མར་ལས་ཉོ་མི་འདི་ཏེ་ད་ལྟོ་གནམ་མེད་ས་མེད་ཅིག་མིན་འདུག་ལགས། ཧེ་མ་དང་ཕྱད་པ་ཅིན་ཏེ་མི་སེར་གྱི་རེ་བ་འདི་གོང་སྦོམ་སྦེ་ར་དགོཔ་སྦེ་ཨིན་པས། ཏེ་གོང་སྦོམ་སྦེ་ང་བཅས་ཀྱིས་སྤྲོད་སྦེ་ཉོ་དཔ་འདྲཝ་ཅིག་འབད་བ་ཅིན་མར་ཕྱིར་ཚོང་ཏེ་ཉོ་མི་མེད་པ་ལས་བརྟེན་ཏེ་གིས་སྦེ་ཨ་ནི་གི་དཀའ་ངལ་ཨིན་པས་ལགས། ད་རུང་ཁ་སྟོད་དང་ལ་ཡ་རྒེད་འོག་གི་རིན་བསྡུར་ནང་ཡང་གནས་སྟངས་དེ་ཅོག་ར་འཐདཔ་སྦེ་ར་ཐོན་ཏེ་འདུག། དེ་ཡང་འབུབ་ཀེ་ཇི་1ལུ་གོང་ཚད་མཐོ་ཤོས་ར་དངུལ་ཀྲམ་འབུམ་25ལས་བརྒལ་ཡར་མ་འཛེགསཔ་ཨིན་མས། དེ་གིས་སྦེ་ཁོང་མང་ཤོས་ཅིག་གིས་ར་འབུབ་འདི་མི་བཙོང་ནི་སྦེ་ཕྱིར་བཏོན་འབད་ནུག། ཏེ་ད་རེས་དབྱར་རྩྭ་དགུན་འབུབ་འཐུ་མི་ཚུ་ཤུལ་ལས་གོང་ཚད་ལེགས་ཤོམ་ཐོབ་པའི་རེ་བ་བསྐྱེད་དེ་སྒུག་སྟེ་ར་ཡོདཔ་ཨིན་མས། ལུ་ན་ན་རྒེད་འོག་གི་མི་སེར་ཚུ་གིས་སླབ་དོ་བཟུམ་འབད་བ་ཅིན་དུས་ཅི་གི་ལོ་ནང་ཁོང་རའི་ས་གོ་ནང་ལས་ཕར་དབྱར་རྩྭ་དགུན་འབུབ་ཀྱི་ཐོན་ཤུགས་དང་སྤུས་ཚད་འདི་ཚུ་ལེགས་ཤོམ་སྦེ་ར་འདུག་ཟེར་བཤདཔ་ཨིན་པས། ཏེ་ཁོང་གིས་སླབ་དོ་བཟུམ་འབད་བ་ཅིན་ཏེ་དུས་ཅི་གཞུང་དང་ཏེ་འབྲེལ་བ་ཡོད་པའི་དབང་འཛིན་ཚུ་གི་ཁ་ཐུག་ལས་ཏེ་སྲུང་སྐྱོབ་ཀྱི་རྒྱབ་སྐྱོར་འདི་ཚུ་མ་བཏུབ་བཏུབ་སྦེ་གནངམ་ལས་བརྟེན་ཏེ་གིས་སྦེ་ཁོང་རའི་ས་གོ་ནང་ལུ་ཡོད་པའི་དབྱར་རྩྭ་དགུན་འབུབ་ཚུ་ག་ར་ཁོང་གིས་ལེགས་ཤོམ་སྦེ་ར་ཐོབ་ཚུགས་མི་འདི་ལུ་དགའ་ཚོར་སྦོམ་སྦེ་ར་ཡོད་ཟེར་ཞུཝ་ཨིན་པས། ཏེ་རིན་གོང་གི་ཐད་ཁར་ད་རེས་ལེགས་ཤོམ་སྦེ་ཐོབ་མ་ཚུགསཔ་འདི་འབད་ས་ཅི་རུང་ཏེ་ཤུལ་མམ་གྱི་ལོ་ཚུ་ནང་ལས་ཕར་ལེགས་ཤོམ་སྦེ་ར་ཐོབ་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུཝ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་མགར་ས་ལས་ལྕང་ང་རྡོ་རྗེ་གིས་སྙན་ཞུ་འབདཝ་ཨིན། དུས་ཅི་བསམ་གྲུབ་ལྗོངས་མཁར་རྫོང་ཁག་གི་བདེ་བ་ཐང་རྒེད་འོག་གི་རི་ཁའི་གཡུས་ཚན་གྱི་མི་སེར་ཚུ་གིས་ཏེ་རྒྱ་ལུའི་ཐོན་ཤུགས་ཚུ་ལེགས་ཤོམ་སྦེ་ར་བསྡུ་ཚུགས་པའི་རེ་བ་འདུག། དེ་ཡང་གཡུས་སྒོ་དེ་ནང་གི་ཏེ་ཞིང་ཆུའི་གཡུར་བ་རྙིངམ་འདི་ཉམས་བཅོས་སྦོམ་སྦེ་ར་འབད་མི་དང་བསྟུན་ཞིང་ཆུ་ཚུ་ཡང་བརྟན་ཏོག་ཏོ་སྦེ་བཀྲམ་སྤེལ་འབད་ཚུགས་མི་ལུ་བརྟེན་ཏེ་ཨིན་མས། ཏེ་བདེ་བ་ཐང་རྒེད་འོག་ནང་ལུ་བྱ་ལཱ་འབད་མི་འདི་ཏེ་རི་ཁའི་གཡུས་ཚན་རྐྱངམ་ཅིག་ཨིན་མས། ལོ་ངོ་30དེ་ཅིག་ལང་མི་ཨ་ནི་ཞིང་ཆུའི་གཡུར་བ་འདི་ད་རེས་ཉམས་བཅོས་ཚུ་འབད་ཚར་ཏེ་ཡོདཔ་ལས་ཞིང་ཆུ་ལངམ་སྦེ་བཀྲམ་ཚུགས་ཏེ་འདུག། དེ་འབད་ནི་དེ་གིས་མི་སེར་སོ་ནམ་པ་ཚུ་གིས་སླབ་མིའི་ནང་ཆུ་ཡུར་ཡར་དྲག་བཏང་མི་དེ་གིས་ཞིང་སྟོངམ་སྦེ་ལུས་པའི་ཚྭ་གིས་ལང་དགོཔ་མེདཔ་ད་ཐོག་འདི་ཚུ་ཡང་ལེགས་ཤོམ་སྦེ་ར་བསྡུ་ཚུགས་ནི་མས་ཟེར་བཤད་ཅི། ཏེ་རིང་ཚད་ཀི་ལོ་མི་ཊར་2མ་ལངམ་ཅིག་འབད་མི་ཆུའི་གཡུར་བ་རྙིངམ་འདི་ད་རེས་རྩི་ས་ཚུ་ལག་ལེན་འཐབ་སྟེ་ཉམས་བཅོས་འབད་དེ་འདུག། ད་ཆུ་ལངམ་སྦེ་ལྷོད་དེ་ཡོད། ཧེ་མ་འབད་བ་ཅིན་གཡུར་བ་འདི་ནང་ཆུ་བསིལ་མི་ལས་བརྟེན་ཆུ་ལངམ་སྦེ་ཐོབ་མི་ཚུགས། དེ་འབད་ནི་དེ་གིས་དུས་ཅི་གཡུར་བ་འདི་ཉམས་བཅོས་འབད་དེ་ཡོད་མི་དེ་གིས་བྱ་ལཱ་མ་རྫོགསཔ་ཚུན་ལང་ཚུགས་པའི་རེ་བ་ཡོད། ཆུའི་གཡུར་བ་འདི་ཉམས་བཅོས་འབད་མི་ལས་ཚུར་ཆུ་ལངམ་སྦེ་ཐོབ་ཚུགས་ཅི། བྱ་ལཱ་འབད་མི་དེ་གིས་རྒྱ་ལས་ནང་འདྲེན་མར་ཕབ་འབད་ཚུགས། དེ་གི་དོན་ལུ་ཆུ་འདི་མེད་ཐབས་མེདཔ་ཅིག་འབདཝ་ལས་དུས་ཅི་ཞིང་ཆུ་ལངམ་སྦེ་ཐོབ་ཚུགས་ནི་མས། ཏེ་རི་ཁའི་སྤྱི་འོག་ཚོགས་པ་གིས་སླབ་མིའི་ནང་ཞིང་ཆུའི་གཡུར་བ་འདི་ཉམས་བཅོས་འབད་མི་ལས་བརྟེན་ས་ཞིང་ཨེ་ཀར་3དེ་ཅིག་ལོག་སྟེ་ར་གཡོག་བཀོལ་ནི་འགོ་བཙུགས་ཏེ་ཡོདཔ་ད་དུས་ཅི་ཁྱིམ་གུང་པ་20དེ་ཅིག་གིས་ས་ཞིང་ཨེ་ཀར་20དེ་ཅིག་ནང་ལཱ་ཚུ་འབད་དོ་ཡོདཔ་སྦེ་བཤད་ཅི། དེ་ལུ་བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་དངུལ་ཀྲམ་ས་ཡ་2ལྷགཔ་ཅིག་འགྲོ་སོང་བཏང་ནུག། ཏེ་ད་རེས་གཡུས་ཚན་འདི་ནང་ཞིང་ཆུ་བརྟན་ཏོག་ཏོ་སྦེ་ཐོབ་སྟེ་ཡོད་མི་དེ་གིས་མི་སེར་སོ་ནམ་པ་ཚུ་གིས་ར་འབད་རུང་བྱ་ལཱའི་ཐོན་ཤུགས་ཚུ་ལེགས་ཤོམ་སྦེ་ར་བསྡུ་ཚུགས་པའི་རེ་བ་བསྐྱེད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། གཞུང་གིས་ཨ་ལུ་གསུམ་ཡན་ཆད་སྐྱེ་མི་ལུ་འཐུས་ཚུ་གཞུང་འབྲེལ་དུ་ད་རེས་ལས་བྱིན་ནི་འགོ་བཙུགས་མི་དང་བསྟུན་ཏེ་ཁ་ཙ་ཚང་མི་4000དེ་ཅིག་ལུ་འཐུས་ཚུ་སྤྲོད་ནུག། མགར་ས་རྫོང་ཁག་ནང་དབྱར་རྩྭ་དགུན་འབུབ་འཐུ་མི་ཚུ་དུས་ཅི་འབུབ་ཀྱི་གོང་ཚད་ཚུ་ལེགས་ཤོམ་སྦེ་མ་ཐོབ་མི་ལུ་བལྟ་སྟེ་དབུགས་སྐམ་སྟེ་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ཆརཔ་ཟམ་ཟིམ་རེ་དང་ཏེ་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་གློག་འགེངས་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། ད་ལྟོ་གནས་ཚུལ་གཟིགས་གནང་མི་དང་ཉན་གསན་གནང་མི་ཡོངས་ལུ་བཀའ་དྲིན་ཆེ། འབྲུག་རྒྱུན་ཤོག་ཚད་འཛིན་གྱི་དམིགས་བསལ་མཱོན་སུན་བམ་པར་2026གི་འགན་ཐོ་འདི་སྤྱི་ཟླ་བདུན་པའི་སྤྱི་ཚེས་31གི་ཕྱི་རུ་ཆུ་ཚོད་7ལས་འབྲུག་རྒྱང་བསྒྲགས་ནང་ལུ་དངོས་མཐོང་སྦེ་འགོ་འདྲེན་འཐབ་ནི་ཟེར་མས། ཤོག་འཛིན་ཚུ་ཡང་དངུལ་ཀྲམ་300སྦེ་ཡོངས་འབྲེལ་འཆར་སྒོ་www.opl.bt ནང་ལས་དང་རྒྱལ་ཁབ་ནང་ལུ་ངོས་འཛིན་འབད་ཡོད་པའི་ཤོག་འཛིན་བཙོང་མི་ཚུ་ལས་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་17813147དང་179088137དེ་ལས་ཐད་ཀར་ཨང་20225ནང་ལུ་འབྲེལ་བ་འཐབ་གནང་ཟེར་མས། གཅིག་གཉིས་གསུམ། ཨེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་སྟོང་ཕྲག་10རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་སྟོང་ཕྲག་10རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1དང་2 གི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026དང་2027ལོའི་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་སོ་ལར་ཝ་ཊར་ཧི་ཊིང་སིས་ཊེམ་བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་བརྒྱ་ཆ་70དང་སྒེར་སྡེ་ཨིན་པ་ཅིན་བརྒྱ་ཆ་50དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་བརྒྱ་ཆ་40དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་10གི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་1746872དང་ཡང་ཅིན་ ksangay@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་དགུ་པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་65སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ལྡན་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226 ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨིན། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་དུས་དང་དུས་སུ་ཆུ་མཛོད་ཁང་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཆུའི་མཐའམ་དང་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ཉན་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་འབག་ཟེར་ཨིན་མས། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ང་བཅས་ར་མི་སྡེ་ནང་ལུ་ཉེན་སྲུང་དང་ལྡན་ག་མི་ལྡན་ག་དེ་ཏེ་དེ་གི་གནས་སྟངས་ཧ་གོ་དགོཔ་དེ་ཁྲིམས་འགལ་དང་བྱ་ངན་གྱི་གནས་སྟངས་དེ་ཨིན་ཟེར་ཞུ་ནི་ཨིན་ལགས། ད་ཁྲིམས་འགལ་དང་བྱ་ངན་གྱི་ལོ་རྒྱུས་སླབ་འབདཝ་ད་ལུ་ང་བཅས་ར་མི་སྡེ་ཉེན་སྲུང་གི་འགན་ཁུར་འབག་མི་གཙུག་སྡེ་ལེ་ཤ་ཡོད་ཟེར་ཞུ་ནི་ལགས། གཙུག་སྡེ་ལེ་ཤ་ཡོད་པའི་གི་ནང་ལས་གཙུག་སྡེ་གཙོ་བོ་དེ་ཨིནམ་འདྲཝ་ཅིག་འབད་བ་ཅིན་ཁྲིམས་སྲུང་འགག་སྡེ་གིས་སྦེ་གནངམ་ཨིན་ཟེར་ཞུ་ནི་ལགས། ད་ཁྲིམས་སྲུང་འགག་སྡེ་ཟེརཝ་ད་ལུ་ཨིན་རུང་གི་དུས་ཚོད་མིན་འདུག་ཟེར་ཞུ་ནི་ལགས། དུས་ཚོད་མེད་དེ་འབད་རུང་ཏེ་མི་སྡེ་ལུ་གོ་བརྡ་སྤེལ་དགོཔ་དང་ཁྲིམས་འགལ་གྱི་གནས་སྟངས་ཚུ་ཧ་གོ་དགོཔ་ཁག་ཆེ་མནོ་སྟེ་གིས་སྦེ་ད་རིས་ང་ར་གིས་གསོལཝ་བཏབ་བཞིན་དུ་ནཱ་དམག་སྤྱི་གོངམ་པ་སངས་རྡོ་རྗེ་གིས་སྦེ་ད་ལས་རིམ་ནང་ལུ་བཅའ་མར་གཏོགས་ཏེ་གིས་སྦེ་ཡོད་ཟེར། དུས་ནམ་ར་འབད་རུང་ཁྲིམས་འགལ་འདི་གཟིགས་ནཱ་གིས་ར་གཟིགསཔ་ཨིན། ང་བཅས་ལུ་གོ་སྐབས་ཨ་ནི་སྦེ་གནང་སྦེ་གནམ་མེད་ས་མེད་སེམས་དགའ་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ལས་རིམ་ནང་ལུ་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ད་དང་པ་ར་ཁྲིམས་སྲུང་གི་ཁ་ཐུག་ལས་ས་གོ་ཐེམ་ཐེ་ཁ་ལས་ཕར་བྱོན། དེ་ལས་ད་རིས་འདི་ཁྲིམས་སྲུང་གི་གོ་བརྡ་དང་ཤེས་ཡོན་སྤེལ་བ་གིས་མ་ཚད་ཏེ་མི་སྡེ་བརྡ་བརྒྱུད་ཚུ་ནང་ལུ་བལྟ་འབདཝ་ད་ལུ་ཨ་ནི་བཟུམ་འབད་ནི་མི་འོང་ཟེར། མི་ཤེས་མི་མཐོང་ཤེས་མི་མཐོང་མི་ལེ་ཤ་འོང་མས་ཟེར་བསླབ་བྱ་རྐྱབ་མི་ལམ་སྟོན་འབད་མི། ཨིན་རུང་སྤྱིར་བཏང་ཁྲིམས་འགལ་གྱི་གནས་སྟངས་འདི་བལྟ་བ་ཅིན་ན་ཧིང་སྤྱི་ལོ་2025་དབྱིན་ཟླ་དང་པ་ལས་དབྱིན་ཟླ་དྲུག་པ་ཚུན་ཚོད་དང་ད་རེས་སྤྱི་ལོ་2026་དབྱིན་ཟླ་དང་པ་ལས་དབྱིན་ཟླ་དྲུག་པ་ཚུན་ཚོད་འབདཝ་ད་ལུ་ཡར་སེང་ཡར་སོ་འདུག་པ་ལགས། ཡར་སེང་འདི་ག་དེ་སྦེ་ཡར་སོ་འདུག་ཟེར་བ་ཅིན་ན་ཧིང་1247་ལས་ད་རེས་1279་ཡར་སེང་འགྱོཝ་ཨིན་པས་ཟེར། ཡར་སེང་དེ་སྦེ་འགྱོཝ་འབདཝ་ད་ག་དེ་སྦེ་ཨིན་ན་ཟེར་མི་ཅིག་མནོ་བསམ་བཏང་དགོཔ་ཐོན་སོ་ཡི་ཟེར་ལགས། གོ་བརྡ་དང་ཤེས་ཡོན་འདི་མ་བཏུབ་བཏུབ་སྦེ་སྤེལ་ཏེ་ཁྲིམས་སྲུང་གི་ཕྱག་ལཱ་མ་བཏུབ་བཏུབ་སྦེ་མཛད་དེ་གོ་བ་བརྡ་སྤྲོད་སྤེལ་མི་གཞན་ལེ་ཤ་འདུག། ག་དེ་སྦེ་ཅིག་ཡར་སོ་ག་ཟེར་མི་ཅིག་ལས་སྦེ་འགོ་བཙུགས་དགོ་འདྲས་ཟེར་ལགས། ལགས། བཀའ་དྲིན་ཆེ། ང་བཅས་ར་བི་བི་ཨེསི་ལུ། ད་མ་པ་ཁྱོད་ཀྱི་དྲི་བ་གི་ལན་འདི་མ་ཕུལ་བའི་ཧེ་མ་གསལ་བཤད་ཆུང་ཀུ་ཅིག་ཕུལ་དགོ་པས་ལགས། ད་ང་བཅས་ར་མི་སེར་འདི་ཚུ་གིས་ཧ་གོ་ནི་གི་ཐད་དུ་སྦེ། ད་མི་སེར་གྱིས་ཐུགས་བཞེད་གནང་སྟེ་སྡོདཔ་འོང་། ད་ཏེ་ལོག་ཅི་ལོག་ཅི་ཏེ་ང་བཅས་ནཱ་བི་བི་ཨེསི་ནང་འབད་རུང་འདྲ་ག་ཏེ་འབད་རུང་འདྲ་གུ་ཏེ་འབད་རུང་འདྲ་ཏེ་དེ་ལས་ཐོན་ཐོན་ས་སྡོདཔ་ད་ལུ་ག་དེ་སྦེ་ཨིན་ན་ཟེར། ད་ང་བཅས་ཁྲིམས་སྲུང་ནང་ལུ་འགོ་དཔོན་ཡང་བཟོ་སོངམ་ཨིན་ན། ཏེ་འགོ་དཔོན་གཅིག་ལས་བརྒལ་གཞན་ཡང་ཡོད་ར་མེདཔ་ཨིན་ན་ཟེར་བའི་གི་ཐུགས་བཞེད་གནང་སྡོདཔ་འོང་ཟེར། ཏེ་འདི་གི་ཐད་དུ་ག་ལྷོདཔ་ད་ད་ང་ར་ད་ལྟོ་ཁྲིམས་འགལ་དང་ལག་ལེན་གྱི་འགོ་ཁྲིདཔ་ཅིག་འབདཝ་ལས་བརྟེན་ཏེ་གིས་སྦེ་ཁྲིམས་འགལ་དང་ལག་ལེན་གྱི་འགོ་ཁྲིདཔ་ཅིག་འབདཝ་ལས་བརྟེན་ཏེ་གིས་སྦེ་ལཱ་བྱ་བ་མང་ཤོས་ཅིག་ར་ང་བཅས་ཁྲིམས་འགལ་དང་ལག་ལེན་ལས་ཐོནམ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་འདི་ནཱ་གི་འགོ་ཁྲིདཔ་གཙོ་ཁང་གི་འགོ་ཁྲིདཔ་ཅིག་ཏེ་ལཱ་འབད་མི་འདི་རོགས་མར་ཆབ་འོག་གི་འགོ་བདག་དང་ཆབ་འོག་གི་སྡེ་ཚན་འགོ་དཔོན་འདི་ཚུ་ཨིན་མས། མར་གྱི་དམག་སློབ་འདི་ཚུ་ཨིན་མས། ཏེ་ཁོང་གིས་ལཱ་འབད་མི་འདི་ཚུ་བཅུད་བསྡུ་སྟེ་གིས་སྦེ་ཏེ་ང་བཅས་ར་མི་སེར་ལུ་གོ་བ་བརྡ་སྤྲོད་སྤེལ་དགོཔ་འདི་ངེའི་འགན་ཁུར་ཕོགཔ་ལས་བརྟེན་ཏེ་གིས་སྦེ་ཏེ་ད་རིས་ནཱ་གི་སྐུ་མདུན་བཅར་དགོ་མི་དོན་དག་གཙོ་བོ་འདི་ར་ཨ་ནི་ཨིན་ཟེར་ཞུ་ནི་སྦེ་ཨིན། གཞན་དམིགས་ཡུལ་ག་ཡང་མེད། དམིགས་ཡུལ་ཟེར་རུང་ར་འདི་ཨིན་ཟེར་ཞུ་ནི་སྦེ་ཨིན། ད་ཐད་ཀར་དུ་ནཱ་གི་དྲི་བ་གི་ལན་ཕུལ་འདྲཝ་ཅིག་འབད་བ་ཅིན་ད་ན་ཧིང་དང་ཕྱད་པ་ཅིན་ན་ཧིང་གི་ཟླཝ་དང་པ་ལས་དྲུག་པ་ཚུན་ཚོད་དང་ད་རིས་ཀྱི་ཟླཝ་དང་པ་དང་དྲུག་པ་ཚུན་ཚོད་ཀྱི་བར་ན་གི་རྩོད་གཞི་གི་ཡར་སེང་གི་སྐོར་ལས་གསུངམ་མས། ད་འདི་གི་ཐད་དུ་ག་ལྷོདཔ་ད་ད་ང་བཅས་ནཱ་ཏེ་སྦེ་ལེགས་ཤོམ་སྦེ་གཟིགས་བལྟཝ་འདྲཝ་ཅིག་འབད་བ་ཅིན་ང་བཅས་ཁྲིམས་འགལ་གྱི་ལཱ་ངོ་མ་འདི་གི་ཁ་ཐུག་ལས་གནམ་མེད་ས་མེད་ཅིག་མེད་ཟེར་ཞུ་ནི་སྦེ་ཨིན། ད་རིས་འདི་མང་ཤོས་ཅིག་ར་ད་ཡར་སེང་སྦེ་ནཱ་བུ་གིས་གཟིགས་མི་འདི་མང་ཤོས་ཅིག་ར་ནང་མི་རྩུབ་སྤྱོད། Domestic Violence། ཏེ་དེ་ལས་ Gender Based Violence། དེ་ལས་ང་བཅས་ར་སྨྱོ་རྫས་ལོག་སྤྱོད་འབད་མི། Substance Abuse། ཨ་ནི་གི་ཐོག་ལས་སྦེ་ཏེ་ ཡར་སེང་འགྱོ་མི་འདི་ར་ཨ་ནི་རྩོད་གཞི་གཉིས་གསུམ་ཅིག་གི་ཐོག་ལས་སྦེ་ཨིན། དེ་འབདཝ་ད་རྩོད་གཞི་ངོ་མ་ང་བཅས་ཁྲིམས་འགལ་གྱི་མི་བསད་མར་ཌར་རེཔ་བར་ག་ལ་རི་ཐེཕཊ་ཨ་ནི་བཟུམ་འདི་ཏེ་མར་འབབ་འགྱོ་སྟེ་ར་ཡོད་ཟེར་ཞུ་ནི་སྦེ་ཨིན། ལགས། ད་ཨ་ནི་གུ་ར་ཆུང་ཀུ་ཅིག་ཞུ་དགོ་ནི་མས་ཟེར། ད་ནང་འཁོད་རྩུབ་སྤྱོད་དེ་ལས་ཨ་ནི་འཐབ་འཛིང་སྨྱོ་རྫས་ལོག་སྤྱོད་ཀྱི་ཚུ་གི་འདི་དམིགས་བསལ་སྦེ་ར་ལ་ལུ་ཅིག་ནང་ཚོགས་ཆུང་བཙུགས་ཏེ་གི་སྦེ་ཕྱག་ལཱ་མཛད་དོ་བ་ལགས། ད་ནང་འཁོད་རྩུབ་སྤྱོད་ཀྱི་འབདཝ་ཨིན་པ་ཅིན་འདི་བཙུགས་ཏེ་ཡང་ཁག་མ་འདྲཝ་ལེ་ཤ་ཡོད། ཨ་ནི་ཚུ་གིས་གོ་བ་བརྡ་སྤྲོད་མ་བཏུབ་བཏུབ་སྦེ་འབད་དེ་གོ་བ་བརྡ་སྤྲོད་འབད་དེ་ལས་འདི་གི་གདོང་ལེན་འབད་དེ་གི་སྦེ་འབད་རུང་ཕན་ཅིག་མི་ཐོགས་དོ་འདྲས་ཟེར། ཐང་ཐིག་ཅིག་ས་ཅིག་སྦེ་ར་སྡོད་དོ་བཟུམ་ཅིག་སྦེ་ཨ་ནི་སྦེ་མཇལ་དོ་ཟེར། ལགས། ག་ཅི་ཟེར་ནི། ད་ནཱ་གིས་གསུངས་དོ་བཟུམ་སྦེ་ཨིན། བདེན་ཡང་བདེན། མ་པ་གཙུག་སྡེ་འདྲཝ་མ་འདྲཝ་ལེ་ཤ་ར་ཡོད། ལེ་ཤ་འདི་ཚུ་གིས་གོ་བ་བརྡ་སྤྲོད་སྤེལཝ་སྤེལ་ས་ར་ཡོད། ད་འདི་ཚུ་ནཱ་བུ་གིས་གཟིགས་ས་ཨིན་མས། ད་ང་བཅས་ར་ཁྲིམས་སྲུང་གི་ཁ་ཐུག་ལས་འབད་རུང་ར་ཆབ་འོག་གི་ཁ་ཐུག་ལས་གོ་བ་བརྡ་སྤྲོད་སྤེལ་དོ། སྡེ་ཚན་གྱི་ཁ་ཐུག་ལས་གོ་བ་བརྡ་སྤྲོད་སྤེལ་དོ། ང་བཅས་རའི་གཙོ་ཁང་གི་ཁ་ཐུག་ལས་ཁྲིམས་འགལ་དང་ལག་ལེན་གྱི་ཁ་ཐུག་ལས་གོ་བ་བརྡ་སྤྲོད་སྤེལ་དོ། གོ་བ་བརྡ་སྤྲོད་སྤེལ་མི་འདི་ལུ་ཕན་པ་མེདཔ་ཨིན་ར་མེན། ཕན་པ་འདི་ཡོད་ར་ཡོད་ཟེར་ཞུ་ནི་སྦེ་ཨིན། ད་གོ་བ་ད་ང་བཅས་མི་སེར་ཅ་གཅིག་ལུ་ང་བཅས་གོ་བ་བརྡ་སྤྲོད་སྤེལ་བ་ཅིན་ཅ་གཉིས་གསུམ་དེ་ཅིག་གིས་ཏེ་མ་བརྗེད་དོ་ཡོདཔ་མས། ད་བརྗེདཔ་འདྲཝ་ཅིག་འབད་བ་ཅིན་གཟིགསཔ་འདྲཝ་ཅིག་འབད་བ་ཅིན་ཏེ་གོ་བ་ལེན་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན། ད་ང་བཅས་ར་ཆ་ཁྱབ་ཀྱིས་ག་དེམ་ཅིག་རྩ་འགེངས་ཏེ་གི་སྦེ་འབད་རུང་ད་ང་ཧེ་མ་ལས་ཞུ་ཞུ་ས་ཨིན། ད་ང་བཅས་ཁྲིམས་སྲུང་གི་འགན་ཁུར་འདི་ང་བཅས་མི་སེར་རྐུབ་རྩེ་རྐྱབ་སྡོདཔ་མེན། ང་བཅས་མི་སེར་རྐུབ་རྩེ་རྐྱབ་སྟེ་གི་སྦེ་འཛིན་བཟུང་འབད་དེ་གི་སྦེ་དོ་དམ་འོག་ལུ་བཙུགས་ནི་གི་འཆར་གཞི་རྩ་དང་པོ་ལས་མེན། ཏེ་ང་བཅས་གོ་བ་བརྡ་སྤྲོད་སྤེལ་མི་དོན་དག་ངོ་མ་འདི་ར་ད་མི་སེར་འདི་ཚུ་ཁྲིམས་འགལ་གྱི་ལཱ་ལུ་ཐོན་མ་བཅུག་ཚུད་མ་བཅུག་ཏེ་དོ་དམ་འོག་ལུ་འཛུལ་མ་བཅུག་ཏེ་དེ་ལས་སྟབས་མ་བདེཝ་ཐོན་མ་བཅུག་ཟེར་བའི་གི་རེ་བ་བསྐྱེད་དེ་གི་སྦེ་ང་བཅས་གོ་བ་བརྡ་སྤྲོད་འདི་སྤེལཝ་མ་གཏོགས་ཅིག་ཏེ་གཞན་དམིགས་ཡུལ་མེད་ཟེར་ཞུ་ནི་སྦེ་ཨིན། ཏེ་ཨིན་དེ་ར་འབད་ཟེར་ཅི་རུང་ད་སྟབས་མ་བདེཝ་ནཱ་གིས་གསུངས་དོ་བཟུམ་སྦེ་ཨ་ནི་སྦེ་ཐོན་སྡོད་མི་འདི་ད་ང་གིས་འདི་ཧ་གོ་ཡི། ད་ང་བཅས་ར་མི་སེར་ཡོངས་ཀྱིས་ཧ་གོ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན། མི་སེར་ཡོངས་ཀྱིས་ཧ་གོ་ཞིནམ་ད་དེ་ལས་ང་བཅས་ར་མི་སེར་ཡོངས་ཀྱི་འགན་ཁུར་ཅིག་ཡོད་ག། འགན་ཁུར་ཅིག་ཡོད་པ་ཅིན་བསྣམས་ཏེ་གི་སྦེ་ཕྱག་ལཱ་གནང་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན། ཁྲིམས་འགལ་དང་སྨྱོ་རྫས་ཀྱི་སྟབས་མ་བདེཝ་འདི་མི་སྡེ་གི་སྟབས་མ་བདེཝ་མེན་པར་མི་སྡེ་གི་སྟབས་མ་བདེཝ་འབདཝ་ད་ལུ་ང་བཅས་ཁྲིམས་སྲུང་ལུ་འདི་འགན་ཁུར་ཧྲིལ་བུམ་ཕོག་སྟེ་ཡོད། ང་བཅས་འགན་ཁུར་ཧྲིལ་བུམ་འབག་སྟེ་གི་སྦེ་ཕྱག་ཞུ་ར་ཞུ་དོ། དེ་འབདཝ་ད་མི་སྡེ་ནང་སྡོད་མི་མི་སེར་འདི་ཚུ་གི་ཡང་འགན་ཁུར་ཅིག་ཡོད་ག། འགན་ཁུར་ཅིག་ཡོད་པ་ཅིན་ད་ག་ཅི་ཨིན་ན་ཧ་གོ་སྟེ་གི་སྦེ་འགན་ཁུར་འདི་འབག་སྟེ་གི་སྦེ་ཏེ་རྒྱབ་སྐྱོར་སྦེ་ཆ་རོགས་འབད་བ་ཅིན་ཏེ་འདི་གིས་ཕན་པ་ཨ་ཙི་མང་ཤོས་ཅིག་སྦེ་ར་ཐོན་མནོ་བའི་གི་ང་རའི་གི་བསམ་འཆར་ཨིན་ཟེར་ཞུ་ནི། ལགས། ལགས། ཅི་ནི་ནང་འཁོད་རྩུབ་སྤྱོད་གུ་གཙོ་བོ་བཏོན་ཏེ་གི་སྦེ་ཞུ་མི་འདི་ཁྲིམས་འགལ་གྱི་གོ་རིམ་ཚུ་བལྟཝ་ད་ལུ་དང་པའི་ནང་ལུ་ཚུད་སོ་ནུག་པ་ལགས། གྱངས་ཁ་ལས་འབད་རུང་ཡང་ཡར་སེང་ཡར་སོང་ནུག་ཟེར་ཨ་ནི་གི་ཞུ་ཞུཝ་ཨིན་ཟེར། ད་ང་ར་གི་དམིགས་བསལ་གྱི་དྲི་བ་ཞུ་དགོཔ་ཅིག་འདི་ཨ་ནི་སྨྱོ་རྫས་ལོག་སྤྱོད་གུ་ཞུ་དགོ་ནི་མས་ཟེར། སྨྱོ་རྫས་ལོག་སྤྱོད་གུ་ཨིནམ་འདྲཝ་ཅིག་འབད་བ་ཅིན་ན་ཧིང་819ཨིན་པས། ད་དུས་ཅི་ཨིནམ་འདྲཝ་ཅིག་འབད་བ་ཅིན་719འབབ་སོ་ནུག་པ་ལགས། འབབ་འབདཝ་ད་ལུ་ང་ར་འདི་གནམ་མེད་ས་མེད་ས་ལངས་སྦེ་སེམས་ཅིག་དགའ་ཡི་ཟེར། དགའ་དགོ་མི་འདི་རྒྱལ་ཡོངས་ཀྱི་གནས་ཚད་ཁར་ར་ཚོགས་ཆུང་ཅིག་བཙུགས་ཏེ་གི་སྦེ་ཕྱག་ལཱ་གནང་དོ་པ་ལགས། དེ་ནང་ལུ་ཅིག་ཁྲིམས་སྲུང་ཡང་ཡོད་པ་ལགས། ཨ་ནི་འབདཝ་ད་ཨ་ནི་སྦེ་གདོང་ལེན་ར་རྒྱལ་ཡོངས་ཀྱི་གནས་ཚད་ཁར་ལུ་ཚོགས་ཆུང་བཙུགས་ཏེ་གི་སྦེ་དམིགས་བསལ་གྱི་ལས་རིམ་ཚུ་བརྩམས་པ་ཅིན་འདི་གྲུབ་འབྲས་སྦོམ་སྦེ་ར་ཐོན་དོ་འདྲས་ཟེར། འདི་གྲུབ་འབྲས་སྦེ་ཆ་བཞག་ནི་ཨིན་ན་ཟེར། ག་དེ་སྦེ་ཅིག། ད་འདི་ང་བཅས་ར་གི་ལཱ་འབད་མི་འདི་ཚུ་གིས་ཧ་གོ། ང་བཅས་ར་གིས་མཁྱེན་དགོཔ་ཁག་ཆེ། འདི་རང་རེ་རེ་བཞིན་དུ་གི་མནོ་ཐངས་དང་བཅའ་ཐངས་ཨིན་ཟེར་ཞུ་ནི་སྦེ། ད་མ་པ་ལཱ་འབད་མི་འདི་ལུ་འདི་གྲུབ་འབྲས་མེདཔ་འདི་རྩ་དང་པོ་ལས་མེན། རྒྱལ་ཡོངས་ཀྱི་ལེ་ཝེལ་ནང་འབད་རུང་འདྲ། ང་བཅས་ནཱ་ཕིལཌ་གི་ལེ་ཝེལ་ནང་འབད་རུང་འདྲ། ཏེ་ལཱ་འབད་བ་ཅིན་འདི་ཕན་པ་མེདཔ་རྩ་དང་པོ་ལས་མེད། ཕན་པ་ཡོད་ར་ཡོད། གྲུབ་འབྲས་ཡོད་ར་ཡོད་ཟེར་ཞུ་ནི་སྦེ། ད་གཅིག་འདི་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ད་ང་བཅས་གོ་བ་བརྡ་སྤྲོད་འདི་ཚུ་གནམ་མེད་ས་མེད་ཁག་ཆེ། ང་རའི་ཁ་ཐུག་ལས་འདི་ད་མི་སེར་གྱིས་ག་དེ་སྦེ་ཐུགས་བཞེད་གནང་དོ་ག་ང་ཞུ་ནི་མེད། ཏེ་དེ་ལས་འདི་དང་གཅིག་ཁར་ལུ་ད་ང་བཅས་ར་གི་ཆབ་འོག་དང་སྡེ་ཚན་ནང་ལུ་ཕར་སྡོད་མི་གི་འགོ་དཔོན་དམག་སློབ་འདི་ཚུ་གིས་ཡང་རྩ་འགེངས་ཏེ་གི་སྦེ་ར་ཕྱག་ཞུ་དོ། འདི་ནང་དུ་ལས་ད་ང་བཅས་ཀྱིས་ཊཱསཀ་ཕོརསི་ཟེར་སླབ་སྟེ་གི་སྦེ་ང་བཅས་གཞི་བཙུགས་འབད་དེ་ཡོད། ཊཱསཀ་ཕོརསི་ཟེར་གཞི་བཙུགས་འབད་མི་འདི་ད་སྨྱོ་རྫས་ཀྱི་རྩོད་གཞི་ཐོནམ་འདྲཝ་ཅིག་འབད་བ་ཅིན་འདི་གུ་ར་ང་བཅས་ཀྱིས་དམིགས་ཡུལ་བསྐྱེད་དེ་གི་སྦེ་ཞུན་དག་ཏོག་ཏོ་སྦེ་ལཱ་འབད་ནི་གི་ཐོག་ལས་སྦེ་ཏེ་ང་བཅས་འདི་གཞི་བཙུགས་འབདཝ་ཨིན། གཅིག་འདི་གཞི་བཙུགས་འབདཝ་ལས་བརྟེན་ཏེ་གི་སྦེ་གྲུབ་འབྲས་འདི་ཧེ་མ་དང་ཕྱེན་ལེགས་ཤོམ་ཐོན་དོ་ཟེར་ཞུ་ནི་སྦེ་ཨིན། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ལཱ་འབད་བའི་མཐའ་མ་ལུ་གྲུབ་འབྲས་མེད་ཟེར་འདི་ཤོབ་མེད་ཟེར་ཞུ་ནི། ཏེ་གྲུབ་འབྲས་འདི་ནཱ་ལས་བརྟེན་ཏེ་ར་ཨིན་ཟེར་ཞུ་ནི། ལགས་ལགས། ན་ཧིང་ཡང་དུས་ཚོད་ཨ་ནེམ་ཅིག་ཁར་ནཱ་དང་གཅིག་ཁར་ར་ཏེ་དྲིས་ལན་ཅིག་འགོ་འདྲེན་འཐབ་འབདཝ་ད་སང་ཕོད་འགྱུར་བཅོས་ཐོན་འོང་ཟེར་ནཱ་གིས་ཞལ་གྱིས་བཞེས་ཅི་པ་ལགས། དུས་ཚོད་ཨ་ནེ་སྦེ་ཐོན་འབདཝ་ད་ཁ་དང་ལགཔ་སྦེ་ད་ཐོན་མས། བཀའ་དྲིན་ཆེ་ཟེར་ལགས། ཅིག་དེ་ལས་ཅིག་འདི་ད་རེས་མི་སྡེ་བརྡ་བརྒྱུད་ཚུ་ཐེམ་ཐེ་ཁ་ལས་ཕར་དར་ཁྱབ་འགྱོ་ལག་ལེན་འཐབ་མི་མང་འབདཝ་ད་ལུ་ཨ་ནི་གློག་ཐོག་གི་ཁྲིམས་འགལ་ལས་དེ་ར་ཐོན་མི་ཨིན་ཟེར། ད་ནཱ་སྙན་ཞུ་དང་འཁྲིལ་ཐོ་བཀོད་འབད་མི་དང་འཁྲིལ་འབད་བ་ཅིན་འདི་མར་ཕབ་ཡར་སོ་ནུག་ལགས། ན་ཧིང་69ལས་དུས་ཅི་46དེ་ཅིག་གུ་མར་ཕབ་ཡར་སོ་ནུག། མར་ཕབ་འགྱོ་སྟེ་གིས་སྦེ་འབད་རུང་གནས་སྟངས་དང་མཐོང་སྣང་ངོ་མ་ནང་འདི་ཚབས་ཆེ་ཏོག་ཏོ་ཅིག་སྦེ་ར་མཇལཝ་ཨིན་པས་ཟེར། ད་རེས་ནངས་པ་ང་བཅས་ར་གིས་ག་ར་གིས་མ་སྤྲོ་མི་མིན་འདུག། སྤྲོ་ཟེར་ཅིག་ཏེ་ཨ་ནི་ཚུ་ང་བཅས་ཀྱིས་མཇལཝ་མས་ཟེར། ཉེན་ཁ་ཆེ་ཏོག་ཏོ། མི་སྡེ་ནང་ལུ་མི་མནོ་ཐངས་བསྒྱུར་བཅོས་བཏང་ནི་མི་གི་བསམ་སྤྱོད་བྱ་བ་སྤྱོད་ལམ་ཚུ་བསྒྱུར་བཅོས་བཏང་ཚུགས་པའི་གི་ཁྲིམས་འགལ་ལོག་སྤྱོད་བྱ་ངན་ཨ་ནི་ཚུ་འབད་དོ་འདྲས་ཟེར། ང་བཅས་ར་གིས་འདི་དོགས་པ་ཨ་ནི་སྦེ་ཁྱབ་མས་ཟེར། ཨིན་རུང་ཞིབ་དཔྱད་ངོ་མ་ང་བཅས་ཀྱིས་འབད་ནི་མེདཔ་ལས་བརྟེན་ཏེ་གིས་སྦེ་ཁྲིམས་སྲུང་གིས་ར་མཁྱེན་ནི་མས་ཟེར། མར་ཕབ་འགྱོ་སྟེ་གིས་སྦེ་འབད་རུང་ད་ལྟོ་གི་བར་ན་ཉེན་ཁ་ཅན་ཅིག་སྦེ་ར་མཇལཝ་མས་ཟེར། འདི་དེ་སྦེ་ར་ཡོད་ག་ཟེར་མི་ཅིག། ད་མི་སྡེ་བརྡ་བརྒྱུད་ཀྱི་མས། མི་སྡེ་བརྡ་བརྒྱུད་ཀྱི་ཐོག་ལས་སྦེ་འབད་བ་ཅིན་ད་སའི་བར་ཀ་རའིམ་སི་ཀེམ་སོ་ཤལ་མི་ཌི་ཡ་ཨིཤུ་སི་གི་མས་པ་ལགས། ད་ཨ་ནི་ཚུ་གི་དུས་ཐོག་ཁར་ལྷོདཔ་ད་ཡང་ད་བློ་འདི་ག་ཅི་ར་སླབ་རུང་ལོག་སྟེ་གིས་སྦེ་ད་གོ་བ་བརྡ་སྤྲོད་འདི་གུ་ར་འགྱོ་དགོ་པས། ར་ཁུངས་འདི། ད་གོ་བ་བརྡ་སྤྲོད་ང་བཅས་ཀྱིས་འབད་དོ་ཟེར་སླབ་སྟེ་གིས་སྦེ་ང་བཅས་བཅུད་བཏོན་ནི་གི་རྩིས་རྐྱབ་མེན། ད་གོ་བ་བརྡ་སྤྲོད་འདི་གིས་འབད་དགོ་མི་གནད་དོན་འདི་གི་སྐོར་ལས་ཞུ་ཡི། ད་གོ་བ་བརྡ་སྤྲོད་འདི་ང་བཅས་སློབ་གྲྭ་ནང་ལས་ཕར་འགྱོ། ད་ང་སླབ་དོ་ང་བཅས་ར་གཙོ་ཁང་ལས་ཆབ་འོག་ནང་ལས་སྡེ་ཚན་ནང་ལས་ག་གིས་འབད་དོ་ལགས་ཕྱག་ལཱ། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་ཕར་གོ་བ་བརྡ་སྤྲོད་སྤེལ་བར་འགྱོཝ་ད་ལུ་སློབ་ཕྲུག་འདི་ཚུ་འབད་རུང་དེ་སྦེ་ར་སླབ་དོ། མི་སེར་ལུ་འབད་རུང་དེ་སྦེ་ར་ཞུ་དོ། རྫོང་ཁག་གི་བདག་སྐྱོང་གི་འགོ་དཔོན་འདི་ཚུ་ལུ་འབད་རུང་དེ་སྦེ་ར་ཞུ་དོ། ད་མི་སྡེ་བརྡ་བརྒྱུད་ཀྱི་སྟབས་བདེཝ་མ་བདེཝ་ཨ་ནེ་སྦེ་ཐོན་ནི་འོ་ནེ་སྦེ་ཐོན་དེས་ཟེར་ང་བཅས་གསལ་ཏེ་གིས་སྦེ་ཞུ་དོ། དེ་སྦེ་ཐོན་དགོ་མི་གནད་དོན་གཙོ་བོ་འདི་ད་ང་བཅས་ར་རེ་རེ་བཞིན་དུ་གིས་ཧ་གོ་དགོཔ་འདི་ཁག་ཆེ་ཟེར། ད་མི་སྡེ་བརྡ་བརྒྱུད་ནང་ལུ་ང་ར་གིས་དཔེ་སྦེ་ཞུ་དོ་ཅིག་འབད་བ་ཅིན་ང་ཡང་མི་སྡེ་བརྡ་བརྒྱུད་ལག་ལེན་འཐབ་མི་ཅིག། མི་སྡེ་བརྡ་བརྒྱུད་འདི་ལག་ལེན་འཐབ་ད་ལུ་མི་སྡེ་བརྡ་བརྒྱུད་ནང་ལུ་སྟབས་བདེ་ཏོག་བཟོ་ནི་ཡང་ང་ར་གིས་སླབ་པ་འདུག། སྟབས་མ་བདེཝ་བཟོ་ནི་ཡང་ང་ར་གིས་སླབ་པ་འདུག་ང་ར་གིས། ཏེ་ད་ང་ར་གིས་འདི་མནོ་བསམ་བཏང་སྟེ་གིས་སྦེ་འདི་འགན་ཁུར་འབག་སྟེ་གིས་སྦེ་ང་ར་གིས་ལཱ་འབད་དོ། ཏེ་ང་ལུ་འདི་སྟབས་མ་བདེཝ་སྦོམ་མ་ཐོན་ད་ལྟོ། ང་ར་གིས་འགན་ཁུར་ང་ར་འབག་སྟེ་གིས་སྦེ་ཕྱག་ཞུཝ་ལས་བརྟེན་ཏེ་གིས་སྦེ། ད་འདི་ཅོག་ར་འཐདཔ་སྦེ་མི་སེར་ག་ར་གིས་འགན་ཁུར་ཅིག་མེད་ག། མི་སྡེ་བརྡ་བརྒྱུད་འདི་ལག་ལེན་འཐབ་ཐབས་ཅིག་ཡོད་ག། ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་ལམ་ལུགས་དང་འཁྲིལ་ཏེ་གིས་སྦེ་ལག་ལེན་འཐབ་གནང་། ཨིནམ་མེན་མི་གི་ལོ་རྒྱུས་འདི་ཚུ་མ་སླབ། དོན་དག་ག་ཡང་མེད་པའི་གི་གནས་ཚུལ་འདྲཝ་མ་འདྲཝ་འདི་ཚུ་ལུ་བཤད་པ་མ་རྐྱབ། སྦེ་འབདཝ་འདྲཝ་ཅིག་འབད་བ་ཅིན་འདི་སྟབས་མ་བདེཝ་འདི་ཐོན་དགོཔ་མིན་འདུག་ཟེར་ཞུ་ནི་ཨིན། སྟབས་མ་བདེཝ་འདི་ཐོན་ཚར་ཞིནམ་ལས་ད་རུང་མི་རེ་རེ་བཞིན་དུ་གིས་མི་སྡེ་བརྡ་བརྒྱུད་ནང་ལུ་ཐོན་ཏེ་བློ་འདྲཝ་མ་འདྲཝ་སླབ་མི་འདུག། རྩོད་གཞི་འདི་གི་སྐོར་ལས་ལ་ལུ་གིས་དགའ་བའི་གི་ལོ་རྒྱུས་ཅིག་སླབ། ལ་ལུ་གིས་མ་དགའ་བའི་གི་ལོ་རྒྱུས་ཅིག་སླབ། དེ་སྦེ་སླབ་སླབ་མི་སྡེ་བརྡ་བརྒྱུད་ནང་ལུ་ཐོན་ཏེ་གིས་སྦེ་དེ་སྦེ་སླབ་སླབ་ཀྱི་ཕན་པ་དང་ཕན་ཐོགས་འདི་ག་ཅི་ཨིན་ན། ང་ར་འབདན་ང་ར་གིས་ཧ་གོ་དགོ་པས། ཁྱོད་ར་འབདན་ཁྱོད་ཀྱིས་ཧ་གོ་དགོ་པས། འདི་གིས་ཕན་པ་མི་སྡེ་ལུ་འདུག་ག། འདི་གིས་ཕན་པ་མི་སེར་ལུ་འདུག་ག། འདི་གིས་ཕན་པ་མི་ངོམ་འདི་ལུ་འདུག་ག། འདི་གིས་ཕན་པ་ང་བཅས་རྒྱལ་ཁབ་འདི་ལུ་འདུག་ག། འདི་ཕན་པ་མེདཔ་འདྲཝ་ཅིག་འབད་བ་ཅིན་ག་ཅི་སྦེ་འབད་དགོཔ་སྨོ་ཟེར་མི་དྲི་བ་འདི་རང་གིས་རང་ལུ་དྲི་དགོ་པས། ཕན་པ་འདུག་མནོ་བ་ཅིན་མཛད་གནང་ལགས། མི་སེར་གྱི་དོན་ལས་མེན། མི་སྡེ་གི་དོན་ལས་མེན། ཕན་པ་མིན་འདུག་ཟེར་བ་ཅིན་འདི་འབད་དགོཔ་ཅིག་མ་མཐོང་ཟེར་ཞུ་ནི་ཨིན། ད་ང་བཅས་ཁྲིམས་སྲུང་གིས་ཧེ་མ་གོ་བ་བརྡ་སྤྲོད་ཕུལ་མི་འདི་ཝའི་ད་མི་སེར་འདི་ཚུ་ནཱ་སྡོད་ས་ཚུད་མི་ང་བཅས་མི་རློབས་ར་ནཱ་མིན་འདུག། ལོ་གཅིག་ལོ་གཅིག་བཀའ་སློབ་གནང་སྟེ་མི་རློབས་ཉུང་པས། མི་རློབས་ཉུང་སྟེ་ཏེ་ང་བཅས་བློ་གཏད་ས་ར་མི་རློབས་ཨིན་ཟེར་དེ་སྦེ་གསུངམ་མས། ཏེ་དེ་སྦེ་གསུངམ་ད་ད་ང་བཅས་ར་ནཱ་མི་རློབས་དག་པ་ཅིག་ར་ཨིན་མས་ས། ད་རོགས་ཕྱི་ཁར་འགྱོ་ཚུགས་མི་ཚུ་གིས་ཕྱི་ཁ་ལས་ཕར་ཐོན་འགྱོ། ཏེ་ནང་ན་ཡོད་མི་འདི་ཚུ་ཁྲིམས་འགལ་གྱི་ལཱ་འབད་མི་ཟེར་ར་འཛིན་བཟུང་འབད་ར་རྡོ་དང་མོ་ལུ་བཙུགས་བཞག། ཏེ་ནཱ་མི་སྡེ་ནང་ལུ་ག་གིས་འབད་ཟ་ནི། གཞུང་གི་གོང་འཕེལ་གྱི་ཕྱག་ལཱ་ག་གིས་གནང་ནི། ཏེ་འདི་ཚུ་མནོ་བསམ་བཏང་དགོ་པས། འདི་ཚུ་མནོ་བསམ་བཏངམ་ད་ལུ་འདི་མནོ་བསམ་བཏང་སྟེ་གིས་སྦེ་གོ་བ་བརྡ་སྤྲོད་སྤེལ་དགོ་མི་དོན་དག་རྒྱུ་མཚན་འདི་ངོ་མ་འདི་ར་ཨ་ནི། ད་ང་བཅས་ར་མི་སེར་རེ་རེ་བཞིན་དུ་གིས་ཧ་གོ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན། ཏེ་ཁག་ཆེ་སྟེ་གིས་སྦེ་ཧ་གོ་སྟེ་གིས་སྦེ་ཕྱག་ལཱ་གནང་དགོཔ་འདི་ཁག་ཆེ་ཟེར་ཞུ་ནི་ཨིན། ད་དེ་སྦེ་ཟེར་མ་ད་ཟེར་མི་སྡེ་བརྡ་བརྒྱུད་ནང་ལས་ཕར་རང་གི་མི་སྡེ་བརྡ་བརྒྱུད་ནང་སྟབས་མ་བདེཝ་ཅིག་ཐོནམ་ཅིག་མི་སྡེ་བརྡ་བརྒྱུད་ནང་ལུ་སེལ་དགོ་སེལཝ་མེན། མི་སྡེ་བརྡ་བརྒྱུད་ནང་སེལ་ཏེ་གིས་སྦེ་འདི་གི་ཁེ་ཕན་ག་ཅི་ཡོདཔ་ཨིན་ན། འདི་གིས་ག་ལུ་སྙན་ཞུ་འབད་ཡི་ཟེར་ན། འདི་གིས་ག་ཅི་གི་ཁེ་ཕན་ཡོདཔ་ཨིན་ན། ཏེ་འདི་སྟབས་མ་བདེཝ་དེ་སྦེ་ར་ཡོད་པ་ཅིན་ ང་བཅས་རའི་ནང་ཁྲིམས་འདུག། པུ་ལིསི་འདུག། ཁྲིམས་སྲུང་འདུག། སྙན་ཞུ་འབད་ས་ས་གོ་ཡོད། འདི་དང་འཁྲིལ་འཁྲིལ་གྱི་སེལ་ཐབས་ཀྱི་ས་གོ་ཡོད། ཏེ་འདི་དང་འཁྲིལ་ཏེ་འབད་དཔ་འདྲཝ་ཅིག་འབད་བ་ཅིན་ཏེ་འདི་ར་མི་འཚམ་ག། ད་འདི་ཐུགས་བསམ་བཞེས་གནང་། ང་རའི་གི་འདི་བསམ་འཆར་དེ་སྦེ་ཨིན་ཟེར་ཞུ་ནི། ང་ར་གི་གཅིག་འདི་ཨིན་པ་ཅིན་ལྷ་ཁང་མཆོད་རྟེན་གྱི་ལགས། ནང་པ་ཆོས་ལྡན་གྱི་རྒྱལ་ཁབ་ནང་ལྷ་ཁང་མཆོད་རྟེན་བཅོམ་མི་བཟོ་ནི་མེདཔ་སྦེ་ཧེ་མ་ལས་ཐོན་ཐོན་ས་ར་འདུག། ད་རེས་འབད་དེ་འབད་རུང་ན་ཧིང་21ཐོན་ས་ལས་དུས་ཅི་ཡོདཔ་ཅིག་33དེ་ཅིག་གོ་ཡར་སོང་ཡར་སོང་འདུག། དེ་གིས་མ་ཚད་ལུང་ཕྱོགས་ཁག་དབྱེ་སྟེ་གི་སྦེ་ནཱ་ཁྲིམས་སྲུང་གི་འགོ་འདྲེན་འཐབ་སྟེ་གི་སྦེ་ར་ཚོགས་ཆུང་ཅིག་སྡེ་ཚན་ཅིག་བཟོ་ཡོད་ཤོང་། ཨ་ནི་གི་གདོང་ལེན་འབད་ནི་འགོ་བཙུགས་ཡོད་པ་ལགས། ཨ་ནི་འབདཝ་ད་ཡར་ལྟ་འགྱོ་མི་གི་གནད་དོན་ག་ཅི་ལས་བརྟེན་ཏེ་གི་སྦེ་ཨིན་ན་གཅིག་དང་གཅིག་འདི་ད་རེས་ཨ་ནི་ལུང་ཕྱོགས་སྦེ་ཁྲིམས་སྲུང་འགོ་དཔོན་ཚུ་སྡེ་ཚན་བཟོ་སྟེ་གི་སྦེ་ཞིབ་དཔྱད་ལོགས་སུ་སྦེ་འབད་མི་དེ་ལས་གྲུབ་འབྲས་ཐེབས་ཅིག་འབྱུང་དོ་ག་ཟེར་མི་ཅིག་ཨ་ནི་གཉིས་གུ་སྦེ་བཀའ་དྲིན་བསྐྱང་གནང་ཟེར། ལགས་བཀའ་དྲིན་ཆེ། ད་མཆོད་རྟེན་དང་ལྷ་ཁང་གི་རྩོད་གཞི་གི་ཐད་དུ་ཁར་ལྷོདཔ་ད་ཡང་ད་དེ་སྦེ་ར་ཨིན་ཟེར་ཞུ་ནི་ཨིན། ད་ང་བཅས་ནཱ་འདི་ཚུ་འདི་ད་མི་སྡེ་གི་སྟབས་མ་བདེ་སོ་ཤལ་ཨི་ཤུ་ཟེར་སླབ་ནི། ང་འབད་བ་ཅིན་སོ་ཤལ་པོརོབ་ལེམ་སོ་ཤལ་ཨི་ཤུ། ད་ང་བཅས་ཀྱིས་ཁྲིམས་འགལ་དང་ཁྲིམས་བདག་འཛིན་འབད་མི་གི་ཁ་ཐུག་ལས་རྐྱངམ་ཅིག་གཟིགས་ནི་མེན་པར་སོ་ཤལ་ཨེང་གལ་དང་སོ་ཤལ་ཨི་ཤུ་གི་ཁ་ཐུག་ལས་གཟིགས་དགོཔ་འདི་ཁག་ཆེ་ཟེར་ཞུ་ནི་ཨིན། ད་ང་རའི་ཁྲིམས་འགལ་གྱི་ཁ་ཐུག་ལས་ཁྲིམས་ཀྱི་ཁ་ཐུག་ལས་ཁྲིམས་སྲུང་གི་ཁ་ཐུག་ལས་སྦེ་མཇལཝ་འདྲཝ་ཅིག་འབད་བ་ཅིན་ང་བཅས་ར་ཆ་ཁྱབ་ནང་ལུ་ད་རེས་རྩོད་གཞི་ན་ཧིང་དང་ཕྱདཔ་ད་ལུ་དུས་ཅི་ཡར་སེང་འགྱོ་ནུག་ཟེར་མི་འདི་དུས་ཅི་ལས་འགོ་བཙུགས་ཏེ་གི་སྦེ་ད་ང་བཅས་ཀྱི་ལུང་ཕྱོགས་ཀྱི་ཞིབ་དཔྱད་ཀྱི་སྡེ་ཚན་བཟོ་སྟེ་ཡོད། ལུང་ཕྱོགས་བཞི་ནང་ལུ་སྡེ་ཚན་བཞི་བཟོ་སྟེ་ཡོད། རྩོད་གཞི་ག་ཐོནམ་ག་ཏེ་ཐོནམ་ཅིག་ད་ཨ་ནི་ལུང་ཕྱོགས་ཀྱི་སྡེ་ཚན་འདི་ཚུ་གིས་ཞིབ་དཔྱད་མཐར་འཁྱོལ་སྦེ་རྐྱབ་སྟེ་གི་སྦེ་འདི་གུ་ར་བཅུད་འདི་གུ་ར་ང་བཅས་ཀྱིས་དམིགས་ཡུལ་བསྐྱེད་དེ་གི་སྦེ་ཏེ་དེ་ལས་མཐའ་མཇུག་ཚུན་ཚོད་ང་བཅས་ཞིབ་དཔྱད་རྐྱབ་ནི་གི་འབད་ནི་སྦེ་དེ་སྦེ་ཐག་བཅད་བཅདཔ་ཨིན་ང་བཅས་གཙོ་ཁང་ནང་ལས། ཏེ་འདི་ཐག་བཅད་མི་དང་འཁྲིལ་ཏེ་གི་སྦེ་ཞིབ་དཔྱད་འདི་ར་གུ་ཤེས་ཏེ་གི་སྦེ་མཇུག་མ་བསྡུ་ཚུན་ཚོད་འབདཝ་ད་ལུ་བཅུད་ཐོནམ་མས་ཟེར་ཞུ་ནི་སྦེ། ཏེ་ད་རེས་ཀྱི་རྩོད་གཞི་མངམ་ཐོན་མི་འདི་ཨ་ནི་སྡེ་ཚན་འདི་ང་བཅས་ར་གི་ལུང་ཕྱོགས་ཞིབ་དཔྱད་སྡེ་ཚན་འདི་གཞི་བཙུགས་འབད་ཞིནམ་ལས་ར་ཤེས་ཏེ་གི་སྦེ་ལཱ་འབདཝ་ལས་བརྟེན་ཏེ་གི་སྦེ་ད་རེས་རྩོད་གཞི་ཨ་ནེམ་ཅིག་ཐོན་མི་འདི་ད་རྩོད་གཞི་ཨའུ་གསརཔ་ཐོན་ཐོནམ་མེན། རྩོད་གཞི་ཧེ་མ་ལས་ཨརཝ་རྐུ་མི་འདི་ཚུ་གི་མི་འདི་ཚུ་འཛིན་བཟུང་འབད་དེ་གི་སྦེ་ཐོབ་ཐོབ་པའི་གི་རྩོད་གཞི་ཨིན་ཟེར་ཞུ་ནི་ཨིན། ཏེ་ཨ་ནི་འབདཝ་ད་ལུ་ད་ང་བཅས་གཙོ་ཁང་གི་ཁ་ཐུག་ལས་ད་ང་ར་ཁྲིམས་འགལ་དང་ལག་ལེན་གྱི་ཁ་ཐུག་ལས་ཏེ་ང་བཅས་ཀྱིས་ནཱ་ལུ་འཆར་གཞི་བརྩམས། དེ་ལས་ལས་རིམ་བརྩམས། ཏེ་དེ་ལས་ཕྱག་འོག་དང་སྡེ་ཚན་འདི་ཚུ་ལུ་རྒྱབ་སྐྱོར་ག་ཅི་འབད་ཐབས་ཡོད་ག་བལྟ་སྟེ་གི་སྦེ་འཆར་གཞི་བརྩམས་ཏེ་གི་སྦེ་ཁོང་ལུ་རྒྱབ་སྐྱོར་འབད་ནི་གི་ང་བཅས་འགན་ཁུར་ཨིན། ཏེ་འདི་ང་བཅས་ཀྱིས་འབད་དོ། ལཱ་ངོ་མ་འདི་རོགས་ཁོང་ཆ་ཁྱབ་ཀྱིས་མར་ས་གོ་ནང་འབད་དོ། ད་ཨ་ནི་གཉིས་མཐུད་ཚུགས་པ་ཅིན་ལཱ་འདི་འདི་གཉིས་མཐུད་དེ་གི་སྦེ་ཏེ་སྒྲིང་སྒྲི་སྦེ་འབད་ཡར་སོང་པ་ཅིན་འབྲས་བུ་ཐོན་ནི་འདུག་ཟེར་ཞུ་ནི་ཨིན། ཏེ་ད་རེས་ཀྱི་རྩོད་གཞི་གི་ཐད་དུ་ཁར་ལྷོདཔ་ད་གྲུབ་འབྲས་ཐོན་ཐོནམ་ཙང་ཙང་ཨིན་ལགས། གྲུབ་འབྲས་ཐོན་ཐོནམ། ད་ལྟོ་ཨརཝ་ཡང་ད་བཟུམ་ཅིག་མཆོད་རྟེན་ཡང་མང་བཟོཝ་ཅིག་ང་བཅས་ཀྱིས་སློང་མི་ད་བཟུམ་ཅིག་ལྷ་ཁང་ཡང་སློང་མི་མང་བཟོཝ་ཅིག་ང་བཅས་ཀྱིས་ད་བཟུམ་ཅིག། ད་ལྟོ་ཅ་ལ་ཡང་ཅ་ཆས་ཡང་ལེ་ཤ་ཅིག་ར་ང་བཅས་ཀྱིས་འཛིན་བཟུང་འབད་ཡི། ད་ལྟོ་ཞིབ་དཔྱད་རྐྱབ་པའི་སྒང་ཨིན། ཞིབ་དཔྱད་འདི་བཅུད་བཏོན་ཏེ་གི་སྦེ་ག་ར་འབྲས་བུ་ཐོནམ་ད་ལུ་ང་བཅས་མི་སེར་ལུ་ཞུ་འོང་ཟེར་ཞུ་ནི་ཨིན། ད་ལྟོ་ཞིབ་དཔྱད་རྐྱབ་པའི་སྒང་ཨིན། ཏེ་ད་ལྟོ་ང་བཅས་ཞིབ་དཔྱད་རྐྱབ་ཚར་གེ་ཟེར་ཞུ་ནི་ཨིན། ལགས་སོ། ད་ཅི་ཨ་ནི་ད་ཅི་ནཱ་ལས་ཞུ་དོ་བཟུམ་སྦེ་ར་ཨིན་པས། བཅུད་སྙིང་པོ་ངོ་མ་འདི་ཨ་ནི་གོ་བ་བརྡ་སྤྲོད་གུ་ར་འོང་དགོ་པས་ཟེར། ད་གོ་བ་བརྡ་སྤྲོད་གུ་འོང་དགོ་མི་འདི་རྫོང་ཁག་ཟེརཝ་འབད་ནི་མེད། རྫོང་ཁག་20། རྒེད་འོག་205། ས་གནས་གཞུང་གི་ཡིག་ཚང་དེ་ལས་སློབ་གྲྭ་ཁག་འཛུགས་སྡེ་ཁག་ཐེམ་ཐེ་ཁ་ལས་ཕར་ནཱ་གིས་ར་དབུ་ཁྲིད་གནང་སྟེ་གི་སྦེ་གོ་བ་བརྡ་སྤྲོད་གནང་པར་བྱོན་ཡི་པ་སྨོ་ལགས། ད་གོ་བ་བརྡ་སྤྲོད་བསམ་གྱིས་མ་ཁྱབ་པའི་གནང་ཡི། གྱངས་ཁ་མ་ཆོདཔ་སྦེ་གནང་ཡི། དེ་ལས་བརྟེན་ཏེ་སྦེ་གི་ཕན་ཐོགས་དང་གྲུབ་འབྲས་ཅིག་འབྱུང་དགོ་ད་དེ་ཟེར་མནོ་བསམ་ཨ་ནི་སྦེ་བཏངམ་མས་ཟེར། ཏེ་གོ་བ་བརྡ་སྤྲོད་ག་ཅི་བཟུམ་ར་གནང་དོ་ག་ཟེར། གོ་བ་བརྡ་སྤྲོད་གནང་མི་དང་འཁྲིལ་ཏེ་ཕར་ལས་ངོས་ལེན་ཅིག་ལེགས་ཤོམ་སྦེ་ཐོབ་པས་ག་ཟེར། གཙུག་སྡེ་ཁག་ལས་འབད་རུང་མི་སྡེ་ལས་འབད་རུང་སློབ་ཕྲུག་ལས་འབད་རུང་གནས་ཚུལ་ག་དེ་སྦེ་ཡོད་ག་ཅིག་བཀའ་དྲིན་བསྐྱང་དགོ་ནི་མས་ཟེར། ལགས་སོ། བཀའ་དྲིན་ཆེ། ད་ང་རའི་ཁ་ཐུག་ལས་འདི་2022ལས་འགོ་བཙུགས་ཅི་ལགས། ང་བཅས་ད་ང་རའི་ཁ་ཐུག་ལས་ཟེར་ང་ར་གིས་ཟེརཝ་ད་ང་ར་རྐྱངམ་ཅིག་མེན་ལགས། ང་བཅས་ར་ནཱ་ཁྲིམས་འགལ་དང་ལག་ལེན་གྱི་ང་བཅས་འགོ་དཔོན་མང་རབས་ཅིག་ང་བཅས་བསྟུན་གྲོས་རྐྱབ། དེ་ལས་འཆར་གཞི་བརྩམས། ལས་རིམ་བརྩམས་ཏེ་གི་སྦེ་ང་བཅས་གཅིག་ཁར་སྦེ་འགྱོ་དོ། མར་ཕྱག་འོག་དང་སྡེ་ཚན་འདི་ཚུ་ལུ་ཆ་རོགས་འབད་བ་རྒྱབ་སྐྱོར་འབད་བ། ད་2022ལས་འགོ་བཙུགས་ཏེ་གི་སྦེ་ཐོ་བཀོད་འདི་ཚུ་ག་ཧིང་སངས་ས་སྦེ་ཡོད་ནཱ་ལུ། ད་སྐུལ་མང་རབས་ཅིག་ནང་འགྱོ་ཡི། ང་བཅས་ར་གི་ ཨརམཌ་ཕོར་སེསི་གི་ནང་ལུ་ཡང་འགྱོ་ཡི། དེ་ལས་ང་བཅས་ར་གི་མི་སེར་འདི་ཚུ་ལུ་གོ་བ་བརྡ་སྤྲོད་ཕུལ། ན་ཧིང་རྫོང་ཁག་20གི་རྫོང་བདག་ལས་དབུ་གཙོས་ཏེ་གི་སྦེ་རྫོང་ཁག་གི་འགོ་དཔོན་ག་ལུ་ར་ང་བཅས་ཀྱིས་གོ་བ་བརྡ་སྤྲོད་ཕུལ་ཡི་ལགས། གོ་བ་བརྡ་སྤྲོད་ཕུལ་མི་འདི་ཁོང་གིས་མ་ཤེསཔ་མ་མཐོང་པས་ཟེར་མེན། ད་ཁོང་ཆ་ཁྱབ་རྫོང་ཁག་གི་ཁ་ཐུག་ལུ་འདི་ད་ལྟོ་གི་གནས་སྟངས་ཅིག་ཨ་ནི་སྦེ་འདུག་ཟེར་ཁོང་ལུ་གོ་བ་བརྡ་སྤྲོད་ཕུལ་ཞིནམ་ད་ད་རྫོང་ཁག་ནང་འབདཝ་ཨ་ལུ་འདི་ཚུ་འབདཝ་འདྲཝ་ཅིག་འབད་བ་ཅིན་ཨ་ལུ་འདི་ཚུ་གིས་ད་ཁོང་གི་འགན་ཁུར་འདི་ག་དེ་སྦེ་འབག་ནི་ཨིན་ན། ད་རྫོང་ཁག་ནང་འབད་བ་ཅིན་རྫོང་ཁག་གི་ད་འཆར་གཞི་གི་ཕྱག་ལཱ་ལེ་ཤ་འདུག། དེ་ལས་ཁྲིམས་འགལ་གྱི་ལཱ་ཡང་ཐོན་ཏེ་ཏེ་ཨ་ནི་ཚུ་ནང་ལུ་ད་ང་བཅས་ར་གཅིག་མཐུད་དེ་མིན་འདུག་ག། ཏེ་འདི་གིས་གཅིག་གིས་གཅིག་ལུ་རྒྱབ་སྐྱོར་ག་དེ་སྦེ་ཡོད་ག། ལྷ་ཁང་དགོན་སྡེ་འདི་ཚུ་ག་དེ་སྦེ་བདག་འཛིན་འབད་དགོཔ་ཨིན་ན། ཨརཝ་རྐུ་མི་འདི་ཚུ་ང་བཅས་ཀྱིས་རྒྱབ་སྐྱོར་གཅིག་གིས་གཅིག་ལུ་ག་དེ་སྦེ་འབད་ཚུགསཔ་ཨིན་ན། ཏེ་འདི་ཚུ་ང་བཅས་ག་ར་གོ་བ་བརྡ་སྤྲོད་ཕུལ་ཏེ་གི་སྦེ་ཏེ་འདི་གི་འབྲས་བུ་ཡང་ལེགས་ཤོམ་ཐོན་ཏེ་ཡོད། ད་འདི་གི་འབྲས་བུ་ཁྱོད་ར་ཧ་གོ་དགོ་པ་ཅིན་ད་རུང་ཡར་ནང་སྲིད་ལྷན་ཁག་གི་ཁ་ཐུག་ལས་ནང་སྲིད་བློན་པོ་ཁོ་ར་གིས་ར་ཁོ་ར་དང་ར་བསྟུན་གྲོས་ཕུལ་ཏེ་གི་སྦེ་ང་བཅས་རྫོང་ཁག་འདི་ཚུ་ལུ་ཕུལ་ཡི། ཏེ་དེ་ལས་ད་སི་ཀུལ་གྱི་སློབ་ཕྲུག་ནང་འབད་རུང་ང་བཅས་ཡར་Ministry of Education གིས་རུང་ཨེ་ཌུ་ཀེ་ཤཱན་ཌའི་རེག་ཊར་འདི་ཚུ་ར་བསྟུན་གྲོས་ཕུལ་ཏེ་གི་སྦེ་ཏེ་ང་བཅས་ཀྱིས་འདི་ལས་རིམ་བརྩམས་ཏེ་གི་སྦེ་ཕྱག་ཞུ་ཡི། ད་འབྲས་བུ་ག་དེ་སྦེ་ཡོད་ག་ཁོང་ར་གིས་ཡང་རོགས་ལེན་ཏེ་ཡོད། འབྲས་བུ་འདི་ཚུ་རྫོང་ཁག་གིས་འབད་བ་ཅིན་རྫོང་ཁག་གི་ཁ་ཐུག་ལས་ལེན་ཏེ་ཡོད། པབ་ལིཀ་གིས་འབད་བ་ཅིན་པབ་ལིཀ་གིས་ཁོང་ར་གིས་ལེན་ཏེ་ཡོད། ཏེ་འདི་ཚུ་འབྲས་བུ་ད་ང་གིས་དེ་སྦེ་ཐོན་ཡི་ཟེར་བ་ཅིན་ང་རའི་གི་ལཱ་ལུ་ང་རའི་གི་འབྲས་བུ་ཐོན་ནུག་ཟེར་བ་ཅིན་ཏེ་བདེན་འཛིན་མི་རིང་འོང་། འགྱུར་བ་ཅིག་འདི་ཡོད་དོ་བཟུམ་སྦེ་གཟིགསཔ་མས་ག་ལགས། ད་འགྱུར་བ་འདི་ངེའི་ཁ་ཐུག་ལས་འདི་ཡོད་ར་ཡོད་ཟེར་ཞུ་ནི་ཨིན། ང་ར་ལུ་ཡང་ད་མར་ལས་ཕིཌ་བེཀ་ཡོད་པ་ལགས། སི་ཀུལ་ནང་ལུ་ཡང་ང་ཕིཌ་བེཀ་ཕའིལ་གང་ཡོད་ལགས། སི་ཀུལ་གྱི་ཁ་ཐུག་ལས་འབད་རུང་རྫོང་ཁག་གི་ཁ་ཐུག་ལས་འབད་རུང་མི་སེར་གྱི་ཁ་ཐུག་ལས་འབད་རུང་ཕིཌ་བེཀ་ཡོད། ཁོང་གི་ཕིཌ་བེཀ་འདི་ད་ཕན་པས། ང་བཅས་ཀྱིས་ཧ་མ་གོ་མི་ཧ་གོ་ཚུགས་པས། ཏེ་ང་བཅས་ཨ་ནི་ཁྲིམས་འགལ་གྱི་བཀག་ཐབས་འབད་ནི་གི་གནམ་མེད་ས་མེད་ང་བཅས་ལུ་ཕན་པས་ཟེར་འཕྲོ་མཐུད་དེ་གི་སྦེ་འབད་དགོ་མི་དོན་དག་གཙོ་བོ་འདི་ར་ཨ་ནི་ཨིན་ལགས། ཏེ་ཕན་པ་མིན་འདུག་ཟེར་བ་ཅིན་འདི་ང་ར་འོ་བརྒྱལ། དེ་དུས་ཚུན་ཚོད་ང་བཅས་ར་ཆ་ཁྱབ་སྦེ་འོ་བརྒྱལ། དེ་སྦེ་ག་ཅི་སྦེ་འབད་དགོཔ་ཟེར་མནོ་སྟེ་གི་སྦེ་ང་ར་དེ་སྦེ་ར་མནོ་བསམ་བཏང་དོ། ཏེ་འདི་ཕན་པ་འདི་ཡོད་ར་ཡོད་ཟེར་ཞུ་ནི་ཨིན། ལགས་སོ། བཀའ་དྲིན་ཆེ། ད་མཇུག་ཅིག་དུས་ནམ་ར་འབད་རུང་མི་སྡེ་ལུ་གསོལ་འདེབས་ཞུ་ནི་དང་ཞུ་བ་ཕུལ་དགོཔ་ཚུ་ཁྲིམས་སྲུང་གི་ཁ་ཐུག་ལས་ཞུ་ཞུ་ས་ར་ཡོད་ལགས། ཨིན་རུང་རྒྱང་བསྒྲགས་ཀྱི་ཐོག་ལས་སྦེ་ཚར་གཅིག་ཞུ་ནི་གི་གོ་སྐབས་ཅིག་ཕུལ་དགོ་ནི་མས་ཟེར། ད་ང་བཅས་ར་མི་སྡེ་ནང་ལུ་དགའ་བ་དང་སྐྱིད་པ་དགོ་ཟེར་ཞི་བདེ་དགོ་ཟེརཝ་ད་ལུ་གཅིག་འདི་མི་སྡེ་ཉེན་སྲུང་འདི་ར་ཨིན་པས་ལགས། མི་སྡེ་ཉེན་སྲུང་འདི་འགན་ཁུར་གཙོ་བོ་ཁྲིམས་སྲུང་གིས་འབག་ཡི་ཟེར་བ་ཡང་ཧ་ཟེར་རྒྱུ་མིན་འདུག་ཟེར། མི་སྡེ་གི་འགན་ཁུར་ཡང་འདི་འདི་ར་ཡོདཔ་བཟུམ་སྦེ་ཨ་ནི་སྦེ་མཇལ་དོ་ཟེར། ཨ་ནི་འབདཝ་ད་ང་བཅས་ཁྲིམས་སྲུང་གིས་ཨ་ནི་སྦེ་མཛད་དོ་ཟེར། ང་བཅས་ཁྲིམས་སྲུང་གིས་མཛད་མི་འདི་རྒྱལ་ཁབ་དང་མི་སེར་གྱི་དོན་ལུ་ར་ཨིན། ཨིན་པ་ཅིན་མི་སྡེ་གི་ཁ་ཐུག་ལས་ང་བཅས་ལུ་རྒྱབ་སྐྱོར་ཨ་ནི་བཟུམ་དགོ་པས་ཟེར་མི་འདི་དུས་ནམ་ར་འབད་རུང་ནཱ་གིས་བཀའ་སློབ་ཨ་ནི་ར་གནང་པས་ཟེར། ཨིན་རུང་ཡང་ད་རེས་ལས་རིམ་གྱི་གདངས་བཟུམ་ཅིག་སྦེ་མཇུག་ཨ་ནི་གིས་མཇུག་བསྡུ་གནང་ཟེར་ལགས། མཇུག་ཅིག། ད་མ་པ་ང་བཅས་མི་སེར་འདི་ཚུ་ལུ་རྟག་བུ་ར་ང་རའི་ཁ་ཐུག་ལས་ཞུ་དོ། ཏེ་ད་ད་ལྟོ་ཚུན་ཚོད་མི་སེར་གྱི་ཁ་ཐུག་ལས་འབད་རུང་རྒྱབ་སྐྱོར་ཧྲིལ་བུམ་སྦེ་ར་གནང་ཡི། ན་གཞོན་འདི་ཚུ་གི་ཁ་ཐུག་ལས་འབད་རུང་རྒྱབ་སྐྱོར་ཧྲིལ་བུམ་སྦེ་ར་ཡོད། སི་ཀུལ་གྱི་ཨ་ལུ་འདི་ཚུ་ལས་འབད་རུང་ར་ང་ར་གིས་ཨ་ནི་སྦེ་མཇལ་བལྟཝ་ད་ཏེ་རྒྱབ་སྐྱོར་ཧྲིལ་བུམ་སྦེ་ར་ཡོད། ད་ཨ་ནི་ཡོདཔ་བཟུམ་སྦེ་དེ་ལས་ཕར་ད་དེ་ལས་ཨ་ཙི་ཙི་དེ་ལས་དྲགཔ་སྦེ་ར་རྒྱབ་སྐྱོར་མཛད་གནང་ཟེར་ཞུ་ནི་ཨིན། ད་ང་བཅས་ཀྱིས་དེ་སྦེ་རྒྱབ་སྐྱོར་གཅིག་གིས་གཅིག་གི་རྒྱབ་སྐྱོར་འབད་མི་འདི་ང་བཅས་ཀྱི་འགན་ཁུར་ནཱ་གིས་འབད་གནང་ནཱ་གི་འགན་ཁུར་ང་འབག་གེ་ཟེར་མེན་ལགས། ང་བཅས་ར་རེ་རེ་བཞིན་དུ་གི་འགན་ཁུར་འདི་འབགཔ་ད་ལུ་ང་གིས་ཕར་ལོགམ་འདི་ལུ་རྒྱབ་སྐྱོར་འབད་དགོ་པའི་འགན་ཁུར་འདུག། ཕར་ལོགམ་གིས་ང་ལུ་རྒྱབ་སྐྱོར་འབད་དགོ་པའི་འགན་ཁུར་འདུག། ཨ་ནི་འགན་ཁུར་ཚུ་ཧྲིལ་བུམ་སྦེ་ང་བཅས་ར་གིས་རྒྱབ་སྐྱོར་གཅིག་གིས་གཅིག་འབད་དེ་གིས་སྦེ་འབད་དཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་མི་སྡེ་འདི་ཞི་བདེ་སྟབས་བདེ་ཏོག་ཏོ་བཟོ་ཚུགས་ནི་འདི་ང་བཅས་ཀྱིས་སྟབས་མ་བདེཝ་མཐོང་ར་མ་མཐོང་ཟེར་ཞུ་ནི་ཨིན། ད་ང་བཅས་རེ་རེ་བཞིན་དུ་གི་འགན་ཁུར་འབག་སྟེ་གིས་སྦེ་ཏེ་འབད་དཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཞི་བདེ་དང་སྟབས་བདེ་ཏོག་ཏོ་འདི་བཟོ་ར་བཟོ་ཚུགས་ཟེར་ཏེ་གསོལ་འདེབས་འདི་ཨིན་ལགས། ད་ང་རའི་ཁ་ཐུག་ལས་གཅིག་འདི་ཞུཝ་འདྲཝ་ཅིག་འབད་བ་ཅིན་ང་ར་རྟག་བུ་ར་ང་རའི་གི་སེམས་ཁ་ལུ་ཁྲ་ལམ་ལམ་སྦེ་ག་ཅི་ང་ཤརཝ་སྨོ་ཟེརཝ་འདྲཝ་ཅིག་འབད་བ་ཅིན་ཧེ་མ་ང་བཅས་རའི་གི་འབྲུག་རྒྱལ་བཞི་པ་ལུང་བསྟན་ཅན་གྱི་རྒྱལཔོ་ཏེ་ཁོ་ར་བཞུགསཔ་ད་ཡང་ང་འདི་ད་ང་ར་སྐལ་བ་བཟང་ཡི་ཟེར་ཞུ་ནི་ཨིན། སྐལ་བ་ག་ཅི་སྦེ་བཟངམ་ཟེར་བ་ཅིན་ང་ར་དམག་མི་ནང་འཛུལ་ཏེ་གིས་སྦེ་གླིང་དཔོན་ཚུན་ཚོད་ཀྱི་བར་ན་ལུ་ཏེ་འབྲུག་རྒྱལ་བཞི་པ་གི་མངའ་འོག་ལུ་ཕྱག་ཞུ་ཡི། ད་དེ་ལས་ཕར་འཕྲོ་མཐུད་དེ་གིས་སྦེ་འབྲུག་རྒྱལ་ལྔ་པ་གི་མངའ་འོག་ལུ་ཕྱག་ཞུ་དོ། དེ་ཡང་ཁྲི་མངའ་གསོལ་མཛདཔ་ད་ལས་འགོ་བཙུགས་ཏེ་གིས་སྦེ་ར་ཏེ་དེ་ལས་ང་ར་གིས་ཡང་སྒོ་ཁ་ལས་ཕྱག་ཞུ་སྟེ་གིས་སྦེ་ད་ལྟོ་ཡང་ཕྱག་ཞུ་ཞུ་ས་ར་ཡོད། ཏེ་འབྲུག་རྒྱལ་བཞི་པ་གི་བཀའ་སློབ་ང་གི་སེམས་ཁར་ཁྲ་ལམ་ལམ་སྦེ་ལོག་ཅི་ལོག་ཅི་དྲན་ཏེ་ར་སྡོད་མི་འདི་ག་ཅི་གསུངས་གནང་ཡི་ཟེར་བ་ཅིན་ང་བཅས་སྦྱོང་བརྡར་ལྟེ་བ་ནང་ལུ་བྱོན་ཏེ་གསུང་བཤད་གནངམ་ད་ལུ་ང་བཅས་དྲག་ཁག་གསུམ་གྱི་དམག་མི་གི་གྲས་ལས་ ཁྲིམས་སྲུང་འདི་ང་བཅས་མི་སེར་ཞབས་ཏོག་ཞུ་མི་ཨིན། མི་སྡེ་ཞབས་ཏོག་ཞུ་མི་ཨིན། ཞབས་ཏོག་ཞུ་དགོ་སྨ་རེ་ཟེར། ཁྱེད་སར་བིསི་ཕོར་སི་ཨིན་ཟེར། གཉིས་པ་འདི་མི་སེར་ར་ཁྱེད་ཆ་ཁྱབ་ཀྱིས་ཞབས་ཏོག་ཞུ་ཚུགས་པ་ཅིན་ཁྱོད་ཀྱི་རིམ་གྲོ་ག་ཅི་ཡང་འབད་མི་དགོ། འདི་གིས་ར་བཏུབ་ཟེར། དེ་སྦེ་བཀའ་གནང་མི་འདི་ང་གི་སེམས་ཁར་ཁྲ་ལམ་ལམ་སྦེ་ལོག་ཅི་ལོག་ཅི་ཤར་ཏེ་ཡོད་མི་འདི་སེམས་ཁར་བཞག་སྟེ་སྦེ་དེ་སྦེ་ཕྱག་ཞུ་དོ་ཟེར་ཞུ་ནི་སྦེ་ཨིན། ད་ད་ལྟོ་ཞབས་ཀྱི་དུས་ཁར་ལྷོདཔ་ད་ད་ང་བཅས་ར་གི་ཞབས་མས། མི་སེར་གྱི་ཞབས་ཟེར་པི་པལསི་ཀིང་། ཏེ་ད་ལྟོ་ཕྱག་ལཱ་ག་དེ་སྦེ་གནང་དོ། ང་འདི་གུ་ལས་ཞུ་དགོཔ་མེད། མི་ག་ར་གིས་གཟིགས་ས་ཨིན། ང་བཅས་ར་འགན་ཁུར་ཅིག་ཡོད། ང་བཅས་ར་འགན་ཁུར་འབག་སྟེ་གི་སྦེ་ཕྱག་ཞུ་དགོཔ་འདི་ཁག་ཆེ། ད་ཁོ་ར་གིས་གསུངས་མི་ང་གི་སེམས་ཁར་ཁྲ་ལམ་ལམ་སྦེ་ལོག་ཅི་ལོག་ཅི་དྲན་མི་འདི་ཏེ་ང་ར་གི་སེམས་ཁར་བཞག་སྟེ་གི་སྦེ་ཕྱག་ཞུ་མི་འདི་ག་ཅི་ཡོདཔ་ཟེར་བ་ཅིན་ང་གསུམ་ཡོད་ཁ་གསུངས། ནེ་ཤ་ནཱལ་ཌེ་གི་གསུང་བཤད་ནང་ལུ་གསུངས་གནང་ཡི། རྒྱལ་ཡོངས་དུས་ཆེན་གྱི་གསུང་བཤད་ནང་ལུ། ལ་ལུ་ཅིག་རྒྱལ་སྲུང་གི་གསུང་བཤད་ནང་ལུ་གསུངས་གནང་ཡི། ལ་ལུ་ཅིག་བདེ་སྲུང་གི་གསུང་བཤད་ནང་ལུ་གསུངས་གནང་ཡི། ད་ང་བཅས་ར་རྒྱལ་པོ་དྲིན་ཅན་ཁྲོམ་སྡེ་གི་གསུང་བཤད་ནང་ལུ་གསུངས་གནང་ཡི། ཨ་ནི་གསུངས་གནང་མི་འདི་ཧེ་མ་ར་པི་ར་མིཌ་སི་ཊེ་ཊི་ཇི་ཟེར་མི་འདི་ངེའི་སེམས་ཁར་དྲནམ་དྲན་ས་ར་བཞག་སྟེ་ཡོད། བི་ཧའིབ་སི་ཊེ་ཊི་ཇི་ཟེར་མི་འདི་སེམས་ཁར་བཞག་སྟེ་ཡོད། དྲནམ་དྲན་ས་ཡོད། ང་གི་བློ་གཏད་ས་འདི་ཁྱེད་མི་སེར་ཨིན་སྨ་རེ། ང་གི་མིག་གཏད་ས་འདི་ཁྱེད་ན་གཞོན་ཚུ་ཨིན་སྨ་རེ། ངེ་གི་བློ་གཏད་ས་འདི་ཁྱེད་ཨ་ལུ་འདི་ཚུ་ཨིན་སྨ་རེ་ཟེར་མི་འདི་སེམས་ཁར་དྲནམ་དྲན་ས་ཡོད། འདི་སེམས་ཁར་དྲན་ཏེ་གི་སྦེ་བཞག་སྟེ་གི་སྦེ་ད་ལྟོ་གོ་བ་བརྡ་སྤྲོད་སྤེལ་མི་འདི་ནི་ལས་བརྟེན་ཏེ་གི་སྦེ་འདི་སེམས་ཁར་བཞག་སྟེ་གི་སྦེ་ཏེ་འདི་དེ་སྦེ་ཕྱག་ཞུ་མི་འདི་ནི་ལས་བརྟེན་ཏེ་གི་སྦེ་ཨིན་ཟེར་ཞུ་ནི་སྦེ་ཨིན། ཏེ་ཨ་ནི་ཚུ་ག་ར་སེམས་ཁར་བཞག་སྟེ་གི་སྦེ་རྩ་འགེངས་ཏེ་གི་སྦེ་ད་ལྟོ་ཚུན་ཚོད་ཕྱག་ཞུ་ཡི། ཏེ་དེ་ལས་ཕར་ད་འབད་རུང་ཕྱག་ཞུ་ནི་གི་རེ་བ་ར་ཡོད་ཟེར་ཞུ་ནི། ཏེ་ད་མི་སེར་འདི་ཚུ་གིས་ཨ་ནི་ཅིག་ཨ་ཙི་ཐུགས་ཁར་བསྣམས་གནང་། འདི་ག་ར་གིས་དྲནམ་དྲན་ས་འོང་། ཏེ་དྲན་དགོཔ་འདི་ཁག་ཆེ། མི་སེར་ག་ར་གིས་དྲན་ཏེ་གི་སྦེ་རང་གི་འགན་ཁུར་འབག་སྟེ་གི་སྦེ་ཕྱག་ཞུ་སྟེ་གི་སྦེ་གཅིག་གིས་གཅིག་ལུ་རྒྱབ་སྐྱོར་འབད་དེ་གི་སྦེ་གཅིག་གིས་གཅིག་གི་རོགས་རམ་གྱི་ཐོག་ལས་ལགཔ་མཐུད་དེ་གི་སྦེ་ཕྱག་ལཱ་འདི་གནང་དཔ་འདྲཝ་ཅིག་འབད་བ་ཅིན་འབད་མ་ཚུགསཔ་འདི་ག་ཅི་ཡང་མིན་འདུག་ཟེར་ཞུ་ནི་སྦེ་ཨིན། གནམ་མེད་ས་མེད་བཀའ་དྲིན་ཆེ་ལགས། རྒྱལ་པོ་ཡབ་སྲས་གཉིས་ཀྱི་བཀའ་སློབ་དང་ལམ་སྟོན་བཟང་པོ་གསེར་གྱི་ཐིགས་པ་སེམས་ཁར་བཞག་སྟེ་གི་སྦེ་གཞི་རྩ་འདི་གུ་བཟུང་སྟེ་གི་སྦེ་གོ་བརྡ་སྤེལ་མི་ལས་བརྟེན་ཏེ་གི་སྦེ་ང་བཅས་ར་རྒྱལ་ཁབ་དང་མི་སྡེ་སློབ་ཕྲུག་ན་གཞོན་ཚུ་ལུ་ཕན་ཐོགས་ར་ཐོགས་ཟེར། དེ་སྦེ་ར་མཛད་གནང་ཟེར། དེ་སྦེ་ར་མཛད་དེ་ཟེར། ད་ང་བཅས་ར་ལས་རིམ་གཟིགས་མི་ཚུ་གིས་འབད་རུང་མི་སྡེ་ཉེན་སྲུང་གི་འགན་ཁུར་ཟེརཝ་ད་ཁྲིམས་སྲུང་གི་མནའམ་ཨིན་པས་ཟེར། ཁྲིམས་སྲུང་གི་དེ་སྦེ་མནའམ་འདི་གིས་སྦེ་གཙོ་བོ་འདི་གུ་སྟོན་མི་འདི་ང་བཅས་ར་གི་དགའ་སྐྱིད་ང་བཅས་ར་གི་ཞི་བདེ་གི་དོན་ལུ་ཨིན་པས་ཟེར། དགའ་སྐྱིད་དང་ཞི་བདེ་ར་ང་བཅས་ར་ལུ་འབྱུང་ནི་ཡོད་པ་ཅིན་ཁྲིམས་སྲུང་གི་ཕྱག་ལཱ་མཛད་མི་གུ་ང་བཅས་ཀྱིས་རྒྱབ་སྐྱོར་ཕུལ་དགོ་པའི་ཁག་ཆེ་ར་ཆེ་ཟེར། ང་བཅས་ད་ཅི་གིས་ཡང་རྒྱབ་སྐྱོར་ཕུལ་འོང་ལགས། ས་གོ་ཐེམ་ཐེ་ཁ་ལས་ཕར་བྱོན་ཏེ་འབད་རུང་མི་སྡེ་གི་ཁ་ཐུག་ལས་རྒྱབ་སྐྱོར་དེ་སྦེ་ར་ཕུལ་འོང་མནོ་བའི་གི་རེ་བ་དང་གཅིག་ཁར་ལས་རིམ་གཟིགས་མི་ཚུ་གིས་ཨ་ནི་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་། ངེའི་ཁ་ཐུག་ལས་ཁ་གསལ་ཞུ་དགོཔ་ག་ནི་ཡང་མེད། ནཱ་དམག་སྲིད་གོངམ་པ་སངས་རྡོ་རྗེ་གི་ཁ་ཐུག་ལས་མ་གསལ་གསལཝ་སྦེ་གསོལ་འདེབས་སྦེ་ཞུ་གནང་སྟེ་ཟེར། ཏེ་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ། ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་ཧིང་ལས་ར་བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026དང་2027ལོའི་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་སོ་ལར་ཝ་ཊར་ཧི་ཊིང་སིས་ཊེམ་བཙུགས་ཏེ་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་70%དང་སྒེར་སྡེ་ཨིན་པ་ཅིན་50དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་40དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་174་6872དང་ཡང་ཅིན་ksangay@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱུན་ཤོག་ཚད་འཛིན་གྱི་དམིགས་བསལ་མཱོན་སུན་བམ་པར་2026གི་འགན་ཐོ་འདི་སྤྱི་ཟླ་7པའི་སྤྱི་ཚེས་31གི་ཕྱི་རུ་ཆུ་ཚོད་7ལས་འབྲུག་རྒྱང་བསྒྲགས་ནང་ལུ་དངོས་མཐོང་སྦེ་འགོ་འདྲེན་འཐབ་ནི་ཟེར་མས། ཤོག་འཛིན་ཚུ་ཡང་དངུལ་ཀྲམ་300སྦེ་ཡོངས་འབྲེལ་འཆར་སྒོ་www.opl.bt ནང་ལས་དང་རྒྱལ་ཁབ་ནང་ལུ་ངོས་འཛིན་འབད་ཡོད་པའི་ཤོག་འཛིན་བཙོང་མི་ཚུ་ལས་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་17813147་དང་17908137དེ་ལས་ཐད་ཀར་ཨང་20225ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་དགུ་པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་160,650སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱི་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ཏོག་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གཅིག་གཉིས་གསུམ། ཨེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་སྦེ་སྐྱེས་མི་ག་ར་ལུ་སེ་ར་ཏི་རུ་10000རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་གཅིག་དང་གཉིས་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་དྲག་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར། སྐུ་གཟུགས་བཟང་པོ་ལགས, and a very warm welcome to the news bulletin of the BBS with me, Thinley Yangchen Dorji. Let's take a look at our headlines. Nearly 4,000 beneficiaries receive first payment under the Third Child Plus program. And most cordyceps collectors in Gasa withdraw harvest over low auction prices. Now the details. The government has begun disbursing the Ngultrum 10,000 monthly cash incentives under the Third Child Plus program. Nearly 4,000 beneficiaries received their first allowance today during the program's inaugural ceremony. Since its launch on the 4th of last month, more than 5,400 eligible children have been registered for the program. During the inaugural cash disbursement ceremony, four beneficiaries were presented with cash benefits of 10,000 ngultrum each. 42-year-old Nake from Pema Gatshel, a mother of four children, and 37-year-old Lungten Dema from Trashigang, a mother of three, were among the beneficiaries. ད་ལྟོ་རོགས་གཞུང་གིས་ཨ་ནི་བཟུམ་སྦེ་གནངམ་ད་འདི་ང་བཟུམ་མའི་གི་ཨམ་སྲུ་ང་ར་ལཱ་གཡོག་མེད་རྨགཔ་འདི་ལཱ་ཆུང་ཀུ་སྦེ་ལྟོ་ལུ། I am not employed. My husband also earns very little. Such an initiative by the government will benefit me greatly. It will also benefit women who are in the same situation as me. I am very grateful to the government and I hope the next government will continue to support us. གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། ཏེ་ནཱ་ལས་ཕར་འབད་རུང་གཞུང་སོར་ཏེ་འགྱོ་རུང་ཨ་ནི་བཟུམ་སྦེ་ར་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ཏེ་ཨ་ནི་ཨ་ལུ་འབདཝ་ད་ཨ་ལུ་བཞི་པམ་ཨིན་ཟེར་ཞུ་དོ་ལགས། It is my fourth child. The allowance that we are getting will not only benefit me but all mothers in the country. There are a lot of people in rural areas who will benefit from such an initiative. ཏེ་ཨ་ནི་འདི་ཚུ་ལུ་ཕན་ཐོགས་ནི་མས་ཟེར་ཞུ་དོ་ལགས། The remaining 1,500 beneficiaries are expected to receive the allowance once their bank account verification is completed in the coming days. According to the project manager, the Health Ministry is working with the beneficiaries, banks and the district administration to complete the verification process. ད་རེས་ང་བཅས་དམིགས་བསལ་གྱིས་ད་རེས་སྤྲོད་མ་ཚུགས་མི་འདི་ཚུ་ལུ་ག་ཅི་ཨིན་སྨོ་ཟེར་བ་ཅིན་ང་བཅས་ར་གི་ Some beneficiaries may be wondering why they didn't receive the allowance. The reason for the delay is that the list we received from the civil registration contains some individuals with no contact details. We were unable to reach them. We have requested the districts to help us verify the records. We are hoping to disburse the amount within a week or two. དེ་བསྟུན་འབད་དེ་གིས་སྦེ་ཏེ་ཕྲན་བཅུ་ར་ང་བཅས་ཀྱིས་ད་བདུན་ཕྲག་གཅིག་ཡང་གཉིས་ཀྱི་ནང་འཁོད་ཏེ་ག་ར་བཏབ་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུ་ནི་ཨིན་ལགས། He urged the public to be cautious of scams following reports of individuals posing as program representatives and asking beneficiaries to share personal details, including one-time passwords. ད་སྟོང་ཕྲག་10ཨིན་མས་ཟེར། ད་ང་ལུ་འདི་སྟོང་ཕྲག་10མིན་འདུག། ང་ལུ་300ཨིན་མས། Even though the payment has been disbursed today, some beneficiaries may be wondering why they did not receive the full 10,000 ngultrum amount. For instance, some may have received around 9,000 ngultrum. This is because if a child is born on or before the 15th of the month, they receive the full monthly incentive. However, if the child is born after the 15th, the first payment is prorated on a daily basis at 330.3 ngultrum per day. Similarly, if a child turns 3 on or before the 15th of the month, the final month's allowance is prorated. If the child turns 3 after the 15th, they receive the full allowance for the final month. During the welcome speech, the health secretary said that the success of this program will not be measured solely by the number of beneficiaries or the amount of assistance provided. Its true success will be reflected in healthier children, empowered parents, and stronger families. He also said that every child deserves the best possible start of life, and every parent deserves the confidence that they can nurture their children without undue financial hardship. For the current group of 5,458 children, the program is expected to cost about 858 million ngultrum until 2029. As more children become eligible each year, the total cost is projected to reach around 1.5 billion ngultrum over the next 3 years and 2.2 billion ngultrum over the next 5 years. Officials also said that it is a long-term commitment by the government, funded through the Finance Ministry and reviewed every year. The cabinet approved the program after considering its financial costs. The Third Child Plus program was launched as one of the measures to address the country's declining fertility rate, which has fallen below the replacement level of 2.1. Under the program, eligible third and subsequent children receive a monthly cash benefit of 10,000 ngultrum from birth until they attain the age of 3 years. This is Sonam Yuden for BBS News. Hundreds of young Bhutanese gathered at the Royal Institute of Management in Thimphu today to celebrate Respect Day 2026. Through quizzes, games, and performances, the event encouraged them to reconnect with Buddhist values and cultural heritage in a fun and interactive way. Instead of listening to long speeches or lectures, young people spent the day competing, performing, and learning together. Organized by the Young Buddhist Association of Bhutan, Respect Day brought together participants aged between 15 and 22. Each activity tested not only what participants knew, but also how well they understood the customs, beliefs, and values that shape Bhutanese society. ད་རིས་ཀྱི་རེསི་པེཀཊ་ཌེ་ནང་འདི་ལའིཀ་ཀལ་ཅར་དང་ཊེ་ཌི་ཤ་ནཱལ་ང་བཅས་ར་ལམ་ལུགས་སྲོལ་གྱི་སྐོར་ལས་ལྷབ་ཨིན། ལམ་ལུགས་སྲོལ་ཚུ་ལའིཀ་པི་ལེསི་མ་འདྲཝ་མ་འདྲཝ་ནང་ལུ་ཨ་ནི་ལྷབ་ནི་ཡང་འདུག། དེ་འབདཝ་ད་ལུ་ནཱ་གི་འདི་ཨ་ཙི་སྤྲོ་བ་ཆེ་ཏོག་ཏོ་སྦེ་གེམསི་ཚུ་དེ་ལས་མ་འདྲཝ་མ་འདྲཝ་སྦེ་སྤྲོ་བ་ཆེ་ཏོག་ཏོ་ལེ་ཤ་ཨིན་འདི་ཡོད་ཨིན། མི་སྡེ་བརྡ་བརྒྱུད་ཀྱིས་སྦེ་གཞན་མི་རྒྱལ་ཁབ་ཀྱི་ལམ་ལུགས་སྲོལ་ནང་ཤུགས་བཏོན་མས་པ་སྨོ་ལགས། ཏེ་འདི་བཟུམ་ལས་རིམ་གྱིས་སྦེ་ན་གཞོན་ང་བཟུམ་རྐྱངམ་ཅིག་མེན་པར་ལགས། ངེའི་ཆ་རོགས་ཚུ་ཡང་ང་བཅས་ར་མི་དབང་རྒྱལཔོ་འདི་ཚུ་གི་སྐོར་ལས་སངས་རྒྱས་འདི་ཚུ་གི་སྐོར་ལས་ཡོན་ཏན་གསརཔ་ལེ་ཤ་ར་ཐོབ་ཅི་ཟེར་ཞུ་ནི་ལགས། ཏེ་མ་འོངས་པ་ནང་ལུ་ཡང་འདི་བཟུམ་གྱི་ལས་རིམ་ལེ་ཤ་འགོ་འདྲེན་འཐབ་དོ་འོང་མནོ་བའི་གི་རེ་བ་ཡོད། Inspired by Dungzin Garab Rinpoche, the initiative aims to help the younger generation take pride in their identity and strengthen their understanding of Bhutanese values. Organizers say the event comes at a time when the young Bhutanese are increasingly influenced by global trends and digital culture. They plan to hold Respect Day every year. ང་བཅས་འདི་གི་འགྱུར་བ་དང་བསྟུན་ཏེ་ང་བཅས་ན་གཞོན་འདི་ཚུ་ལམ་ལུགས་སྲོལ་ལུ་ཆ་བཞག་དང་བརྩི་མཐོང་བསྐྱེད་མ་ཚུགས། དེ་ལས་བསྐྱེད་རུང་ཡང་ནཱ་བུ་གིས་ང་བཅས་ཀྱི་གུས་ཞབས་ལུ་གནམ་མེད་ས་མེད་སྣང་དག་མེདཔ་ཅིག་སྦེ་འགྱོཝ་མས་པ་ལགས། ཨ་ནི་འབད་ནི་འདི་གིས་ང་བཅས་རིན་པོ་ཆེ་གིས་ཨིང་སྐད་ནང་ལས་འབད་བ་ཅིན་བི་ཤཱན་ཟེར་སླབ་མས་པ་ལགས། ཨ་ནི་བཟུམ་སྦེ་ཁོ་གི་ཐུགས་བསྐྱེད་བླ་ན་མེད་པའི་གི་དགོངས་ལས་འབད་མི་འདི་གིས་ཏེ་ང་བཅས་ན་གཞོན་ཚུ་ཨ་ཙི་ཙི་ལམ་སྲོལ་ལུ་བརྩེ་བ་དང་སྤྲོ་ཐུང་ཨ་ཙི་ཙི་བསྐྱེད་བཅུག་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་སླབ་པས། The event gave participants a deeper sense of belonging and a renewed appreciation of Bhutan's cultural and spiritual heritage. Organizers hope that appreciation will continue to shape the lives of young Bhutanese. This is Sangay Chozom, BBS News. After years of complaints about a narrow Bailey Bridge and its deteriorating condition, construction of a new permanent bridge has finally begun at Depsi in Thimphu. The new bridge is expected to improve connectivity and road safety for commuters who have long struggled with the old infrastructure. The new bridge will be a 40-meter long two-lane structure with a pedestrian walkway. The old Bailey Bridge connecting Depsi to Pabesa has served commuters for more than two decades. But the aging structure can no longer keep up with the growing population and increasing traffic. From just about five to six households around 15 years ago, Depsi now has more than 200 buildings and around 3,000 residents. For years, people raised concerns about the narrow single lane, lack of a pedestrian walkway, and safety risks for both motorists and pedestrians. Now, those long-standing concerns are being addressed. Construction of a new two-lane reinforced concrete bridge is underway. Machinery and construction workers are mobilized at the site, marking the start of a project that residents have been waiting for years. མ་པ་ནི་འདི་འདི་སྟབས་མ་བདེཝ་གནམ་མེད་ས་མེད་སྟབས་མ་བདེཝ་ར་ཡར་སོ་ཡི། ཏེ་ཨིན་རུང་ར། The old bridge is very inconvenient. However, a new one is now being built and it has been about 1.5 months since the work started. Foundation work is currently underway and a protection wall is being constructed due to landslides. The remaining work will follow after that. We hope the bridge will be completed within a year to a year and a half. རེ་བ་ཅིག་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་ལགས། ག་རི་དང་བུམ་ཚུ་འགྱོཝ་ད་ལགས། ག་རི་བུམ་ཚུ། When heavy vehicles pass over the bridge, it vibrates. Due to the heavy load, there is a risk that the bridge could collapse. The new bridge is planned as a two-lane bridge, so it will have a greater load carrying capacity. Moreover, it will save us time by ensuring smoother traffic flow. ཊའིམ་ཀོན་ཛམ་ཤཱན་འདི་ཨ་ཙི་ཉུང་འགྱོ་ནི་བཟུམ་ཅིག་ཚོར་ཡི་ལགས། ད་ལྟོ་ཟམ་རྙིངམ་འདི་གི་ཐད་ཁར་འབད་བ་ཅིན་ལགས། The current bridge is a one-way bridge. When vehicles come from one side, we have to wait at the other end and vice versa. It is not very stable either. Some of the welded metal plates on the bridge have also become loose. Since the new bridge will be a two-lane bridge with the pedestrian footpath, it will be much more convenient. ཡོད་པ་ཅིན་འདི་སྟབས་བདེ་ཏོག་ཏོ་འོང་ནི་མས་ལགས། According to the Ministry of Infrastructure and Transport, the bridge is being constructed at a cost of more than 73 million ngultrum. The contract was awarded to a private construction company at the end of March this year to be completed within 2 years. The project engineer of the bridge construction company said that the two-lane bridge is designed to accommodate increasing traffic and with footpaths to improve pedestrian safety. Although the work is on schedule, the engineer said seepage from the diverted river into the foundation of the new bridge is causing inconvenience. Despite deploying eight water pumps to drain the area, water continues to affect foundation work. Currently, works to raise a protection wall are in progress to protect the old bridge from the diverted river, following which footing reinforcement of the new bridge would follow. For residents of Dipsi, the construction marks more than just another infrastructure project. It represents the beginning of a long-awaited solution to years of safety concerns and daily inconvenience. This is Kezang Chopel for BBS News. Months of trekking through snow-covered mountains to collect cordyceps ended in disappointment for most collectors from Gasa. Dissatisfied with the prices offered at this year's auction, most sellers chose to take back their harvest home rather than to sell it. For the past month, these collectors have braved harsh weather, steep terrain, and high altitudes in search of one of Bhutan's most valuable natural resources. Yesterday, 55 collectors from Lunana and Khame Gewogs brought their harvest to the annual cordyceps auction in Damji, hoping their hard work would pay off. They said this year's cordyceps harvest was both abundant and of good quality. Nearly 30 buyers competed for the harvest. However, as the auction progressed, one seller after another withdrew their cordyceps. By the end of the day, only six sellers had accepted bids. The remaining 48 took the harvest back home. The highest bid for top quality cordyceps reached more than 3.6 million ngultrum per kilogram, while lower grades fetched only around 200,000 ngultrum per kilogram. According to some cordyceps collectors, the bidding prices at the auction are lower than the prices they receive from local dealers. They added that the prices offered may not even cover the expenses they incurred to attend the auction. ཏེ་ཕྱི་ཁ་ལུ་ང་བཅས་ཚོང་པ་འདི་ཚུ་དང་གཅིག་ཁར། I withdrew my cordyceps because the price offered was even lower than what local traders were offering. I expected around 4 million ngultrum per kilogram, but I couldn't get that price. མནོ་དོ་བཟུམ་སྦེ་སྒྲུབ་མ་ཚུགས་ཟེར་ཞུ་ནི་ལགས། Other collectors said this year's prices were significantly lower than last year's, despite the risks involved in collecting cordyceps. ང་རང་གི་རེ་བ་འབད་བ་ཅིན། I was expecting around 3.8 to 3.9 million ngultrum per kilogram for grade A plus cordyceps, but I could not get that price. Last year, we received around 4 million ngultrum per kilogram for the same grade. This year, the highest offer was only around 2.5 million ngultrum, so I decided not to sell. Collecting cordyceps is not easy. We take great risks in the mountains, and even bringing it down safely to warmer areas is challenging. ཚོང་འབྲེལ་འཐབ་ནི་ལཱ་ཁག་འདུག་ལགས། ཏེ་གོང་ཚད་འདི་ཧེ་མ་ལོ་ལྔ་དང་ད་རེས་ཀྱི་དུས་ཚོད་ཀྱི་འདི་བར་ན། The price today is much lower compared to what we received in the past five years, and it has also dropped significantly from last year. Our people take great risk to collect cordyceps in difficult mountain conditions, facing snow, harsh weather, and even risks to their lives. After going through all these challenges, it is disappointing and discouraging not to receive a fair price at the end of the season. སེམས་ཕམ་པའི་གི་གཞི་ཅིག་ལུ་འགྱུར་མི་འདི་ཏེ་དེ་ལས་བརྟེན་འགྱོཝ་ཨིན་པས། However, buyers said they are equally under pressure. They said weak international demand and fewer overseas buyers made it too risky to offer high prices. ད་ཨེགསི་པོར་ཊར་འདི་ཚུ་གིས་ཏེ་གོང་ཚད་འདི་གནམ་མེད་ས་མེད་ཅིག་ར། The main reason we cannot offer a higher price this year is because exporting cordyceps has become more challenging. There are fewer international buyers compared to previous years, and demand has declined. We understand that sellers want a good price, but if we pay a very high price now, we may struggle to recover our costs when we export cordyceps. ཏེ་ཉོ་མི་མེད་པ་ལས་བརྟེན་ཏེ་གིས་སྦེ་ཨ་ནི་གི་དཀའ་ངལ་ཨིན་པས་ལགས། The cordyceps auction for Khate and Laya Gewogs also witnessed a similar scenario. The highest bid did not exceed 2.5 million ngultrum per kilogram, so most sellers withdrew their harvest after rejecting the bids. For now, the collectors have chosen to wait, hoping that better prices will eventually reflect the risk and hardships behind every piece of cordyceps they collect. For Changa Dorji in Gasa, this is Sangay Chezom for BBS News. Farmers of Rekey Chiwog in Samdrup Jongkhar's Dewathang Gewog are looking forward to a better paddy harvest this season. After years of struggling with an aging irrigation channel, major maintenance works have restored a reliable water source to the fields. Rekey is the only Chiwog that cultivates paddy in Dewathang Gewog. Following a major maintenance on the 30-year-old irrigation channel, water is now flowing steadily to the paddy fields. Farmers say the improved irrigation will help them cultivate their fields on time and reduce the risk of crop losses due to water shortages. About 2 kilometers of the old irrigation channel has been replaced with a concrete-lined channel and pipelines. Now we have enough water. Earlier, we lost a lot of water through seepage. The irrigation channel was maintained this year, and I hope the water will be sufficient throughout the paddy cultivation season. After the irrigation channel was repaired, we have enough water. Now we receive the same amount of water that is released from the source. By cultivating paddy, we don't have to buy rice from India. So, water is very important. This year, I think we will have enough water. According to the Rikhe Chiwog Tshogpa, the restored irrigation channel has revived about 3 acres of paddy land that had remained uncultivated for years due to water shortages. This year, 20 households are cultivating around 20 acres of paddy fields. The Samdrup Jongkhar District Agriculture Sector spent more than 2 million ngultrum to maintain the irrigation channel, ensuring a more dependable water supply for farmers. Adequate water now reaching their fields, farmers are hopeful of a productive season and improved rice harvests in the months ahead. For Kinley Wangchuk in Samdrup Jongkhar, Phub Kem, BBS News. Wishing the farmers of Rikhe a bountiful harvest. And now, a reminder of our headlines. Nearly 4,000 beneficiaries receive first payment under the Third Child Plus program. And most cordyceps collectors in Gasa withdraw harvest over low auction prices. And now in our weather forecast brought to us by the National Centre for Hydrology and Meteorology, mostly cloudy weather is expected across the country with light to moderate rainfall over a few places in the country during the next three days. Thunderstorms accompanied by lightning are also likely over isolated parts of the country during this period. So do take care of yourself. And if you want to keep in touch with the news from home, please do log on to our website, www.bbs.bt. We're also on the various social media platforms and various handles, so do give us a like and follow. On behalf of the team bringing you the news and the programs of the BBS, thank you very much for being with us and have a good week ahead ལགས. The Department of Energy, Ministry of Energy and Natural Resources invites applications from interested public institutions, private households and commercial establishments for the installation of solar water heating systems under the financial year 2026-2027 cost-sharing project supported by the Government of India, PTA. The project aims to promote the adoption of clean, renewable and energy-efficient water heating technologies through a cost-sharing mechanism with subsidy support of 70% for public institutions, 50% for private households and 40% for commercial establishments. Solar water heating systems with capacities ranging from 300 liters per day to 1000 LPD are eligible under the project, subject to technical feasibility and compliance with the project guidelines. Interested applicants may download the application form and project guidelines from the link given below and submit the duly completed application form to the Department of Energy on or before 10 August 2026. For further information or clarification, please contact the project focal person at 17406872 or email ksingay@moenr.gov.bt during office hours. The wait is almost over. The grand draw for the special Monsoon Bumper 2026 will be held live on BBS program channel and broadcast on Bhutan Lottery Facebook page on 31st of July 2026 from 7 PM onwards. Tickets are priced at just Ngultrum 300 and are available online at www.opl.bt or the physical tickets at your nearest counters nationwide. For further information, please call their toll-free number 2025 or WhatsApp at 17813147 or 17908137. གཅིག་གཉིས་གསུམ། ཧེ། ཨ་ལུ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལུ་གསུམ་པ་སྐྱེ་མི་དང་དེ་བ་ལྷག་སྦེ་སྐྱེ་མི་ག་ར་ལུ་སེ་ར་ཏི་རུ་10000 རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལུ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000 རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་ར་དེའི་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨིན་ཌི་ཡ་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨིན་ཌི་ཡ་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨིན་ཌི་ཡ་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་གཅིག་དང་གཉིས་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། The Bhutan Broadcasting Service notifies all interested bidders on the open public auction of electric vehicle and outside broadcasting OBU van. The auction is scheduled for 20th of July 2026 at 10 a.m. at the BBS office complex. Interested bidders are requested to deposit an earnest money along with the registration fee within 10 a.m. on the day of the auction. For inspection and further details, please call 322600 during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. With the onset of the monsoon season, the general public is notified to refrain from going near or along the riverbanks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. The Hospital Administration and Management Division, Jigme Dorji Wangchuck National Referral Hospital, informs the general public that effective 1st August 2026, the main road between the main gate and the Community Health Department will be closed to all commuters. This measure has been taken to ensure the safety of patients' movement within the hospital campus, thereby reducing the risk of accidents, minimize noise levels, creating a more conducive environment for patient care. They kindly request your cooperation and understanding in adhering to this directive. Your support is vital in helping us maintain a safe and peaceful hospital environment. Kuzuzangpo and warm welcome. You're watching Bhutan This Week, our weekly news magazine program with me, Tashi Dekar. Our main stories of the week. His Majesty the King grants Dar to promote 16 officers of the armed forces. His Holiness the Je Khenpo presides over Ha Moenlam Chenmo. And Super El Nino raises global threats. His Majesty the King granted Dar to promote 16 officers of the armed forces from the rank of Lieutenant Colonel to the rank of Colonel in a ceremony held at the Tashichho Dzong on Wednesday. Eight officers from the Royal Bhutan Army, two from Royal Bodyguards, and six from the Royal Bhutan Police were promoted from the rank of Lieutenant Colonel to the rank of Colonel. His Holiness the Je Khenpo is presiding over the 8th-day Moenlam Chenmo in Haa, marking 25 years of the sacred prayer tradition in the district. Thousands of devotees have gathered from across the country to take part in prayers, religious ceremonies, and receive blessings. More than a month after its launch, the part-time employment system is beginning to turn registrations into real jobs. Over 1,100 job seekers and 40 employers have registered for the system, with students among the first to gain work experience and earn an income. While the system is showing promise, it is also exposing challenges that officials say must be addressed. 20-year-old Tandin Wangmo had never worked before. Today, the Gyalpozhing College of Information Technology student spends her break at Impact Hub Thimphu through the part-time employment system. So it's been a month since I have joined Impact Hub Thimphu as an intern, and through this internship, I have learned, gained experience, and also earned some pocket money during my breaks. I was able to apply what I have learned in my classroom in a real work environment, and the team of Impact Hub have been very supportive in every step of mine. She is one of many young people using the platform to gain workplace experience while studying. 23-year-old Tshering Wangchuk, also a student of GCIT, says the opportunity has also helped him sharpen his skills employers look for. I was able to experience and work along with lots of different types of co-workers. Especially in the case of website development, I had to work with multiple clients. At the same time, I had to manage a lot of work by myself. That includes managing my team. The benefits extend beyond job seekers. For businesses like Impact Hub Thimphu, part-time workers ease staff shortages. In the small and medium enterprises, we have a lot of demand, workloads and business activity. We need a lot of workforce. We thought that when the government started the system, it was an opportunity, so we are looking forward to joining the system. Looking at the projects, it makes the work of regular work easier. With SME comes cost, so it eases the cost too through such a system. Early registration figures indicate strong interest from young people, with more than half of all job seekers in their late teens and twenties. Nearly half are recent school leavers and diploma holders, while unemployed graduates make up another 38%. Most employers currently registered are from the hospitality, service, retail and manufacturing sectors, with minimum wage set at between 150 to 160 ngultrum an hour. But despite the encouraging start, the platform is facing early challenges, particularly in workplace arrangements, employer and employee expectations, and adapting to the new employment model. In the current vacancies posted by the employers, few vacancies are away from Thimphu core area. So basically, job seekers are reluctant to go. Most of the registered interested part-time seekers are those are already employed in private and corporate sectors and students. So basically, they are looking for part-time after 5 p.m. So at the same time, employers are also looking for part-time workers between 9 to 5. There is mismatch of timing. He added that most young people registered on the platform are interested in white-collar jobs, while there is less interest in blue-collar work. Meanwhile, during a stakeholder consultation earlier this month, employees said the minimum wage rate was low and needed to be revised. Moving forward, the Department of Employment and Entrepreneurship and the Department of Labour will continue to monitor and work closely with stakeholders to address emerging issues and further strengthen the system. This is Sonam Yuden for BBS News. The Super El Nino is expected to bring hotter temperatures, less rainfall, drier soils, and a higher risk of drought, water shortages, and forest fires. For Bhutan, it also raises another concern. Authorities say the warmer conditions could accelerate glacier melt, increasing the risk of a glacier lake outburst flood, particularly from Thorthomi Lake in Lunana. Bhutan's average temperature has been rising steadily, increasing by about 0.2 degrees Celsius each year since 2018. The warmer climate has already accelerated glacier melt. Now, scientists say a super El Nino is developing, with sea surface temperatures in parts of the Pacific Ocean expected to rise more than 2 degrees Celsius above normal. This warming is likely to trigger heat waves and could make 2027 another record hot year. For Bhutan, the National Center for Hydrology and Meteorology says the higher temperatures could speed up glacier melt further and increase the risk of glacial lake outburst floods. མང་ཤོས་ཅིག་ར་ད་ལྟོ་གི་ང་བཅས་ཀྱིས་ལྟ་ཞིནམ་ད་Bhutan is a small country, and when it rains, it often rains across the country. At the moment, we are only experiencing light to moderate rainfall. Our main concern is the rise in temperatures. Temperatures have increased compared to previous years. While the southern region is naturally warmer, Bhutan's snow-capped mountains and glaciers make this trend riskier. ཁྱེགས་མཚོ་ཅིག་གི་རྒྱལ་ཁབ་གངས་རི་ཅན་གྱི་རྒྱལ་ཁབ་འབདཝ་ལས། Among Bhutan's glacial lakes, Thorthormi Lake poses the greatest threat. Located at the headwaters of the Phochu, it is considered the country's most hazardous glacial lake for its rapid growth that is held back by a fragile, ice-cored moraine dam. Efforts to manually lower the water levels have been undertaken and the lake remains under constant monitoring. ཏེ་ང་བཅས་ར་སྤུ་ན་ཁ་གི་ཕོ་ཆུ་གི་ཏེ་ཡར་ཁ་ལུ་ཏེ་ང་བཅས་ཀྱི་ཐོར་ཐོར་མི་གི་མཚོ་འདི་ཡོད་པའི་འབདཝ་ད་ལུ། Punakha Dzong is at risk because of the Thorthomi Lake upstream of the Phochu. Even now, rising water levels from glacier melt remain a concern. If a gulf occurs, it will be very dangerous for Punakha Dzong. སྤུ་ན་ཁ་གི་རྫོང་འདི་ཉེན་ཁ་སྦོམ་སྦེ་ཐོན་ནི་ཨིན་པས་ཟེར། But the danger extends far beyond Punakha Dzong. Research shows that a major outburst of Thorthormi Lake could affect more than 1,100 buildings, around 72 kilometers of roads, and over 4 square kilometers of farmland along the Phochu and Punatsangchhu river basins. Communities in Lunana and Punakha town are among the areas considered highly vulnerable. To reduce the risk, the NCHM has installed 10 monitoring stations and 18 warning sirens along the Phochu. The center says once the system detects an outburst, communities downstream would have about 6 hours to evacuate. According to the Home Minister, preparations are underway in case of a gulf triggered by the severe weather phenomenon. The Punakha District Administration said they will review evacuation plans for communities along the river to ensure people can move to safety quickly if a warning is issued. Home Minister Tsering will also meet with the district officials to review the emergency response plans for Punakha Dzong. The discussion will include evacuation procedures and other details such as transportation and relocation of the sacred relics. This is Deki Lhazom for BBS News. Nearly 80% of the districts in the country now offer palliative care services, bringing medical support and pain relief closer to patients with life-threatening illnesses. The Health Ministry is expanding the program to reach every district by October, allowing more patients to receive care and spend their final days with comfort and dignity at home. Every morning, except Sundays, an ambulance carrying the palliative care team sets out to a patient's home in Thimphu. Their destination is not an emergency scene, but the homes of patients who are too ill to travel. The team provides home-based palliative care, helping patients manage pain and improve their quality of life while also supporting their families. Today, the team visits a 19-year-old who was recently diagnosed with advanced osteosarcoma, a rare bone cancer that usually affects adolescents. She has been bedridden since February, when her family finally learned the cause of her illness after months of searching for answers. Her mother and sister watch closely as the team demonstrates how to manage her pain and administer medication, allowing them to continue caring for her between visits. Even washing her hands causes her pain. The doctors and nurses visit us regularly, and when her medicines run out or she becomes very sick, they come immediately. They have helped us in so many ways. The family left their home in Trashiyangtse and now rents a house so their daughter can receive the care she needs. Similarly, across town, another family is also relying on the service. 88-year-old man was recently diagnosed with head and neck cancer. Traveling to the hospital has become increasingly difficult, making home visits a lifeline for both him and his family. ང་བཅས་ལུ་འདི་ཕན་པ་གནམ་མེད་ས་མེད་ཕན་པ་འདུག་ཟེར་ཞུ་ནི་སྦེ་ཨིན། Because ད་ལོ་རྒས་མི་གི་ This service is incredibly helpful for us. Many elderly patients have difficulty moving because they are weak and in pain. However, when the team comes to our house, it eases both the patient's suffering and makes our work easier. ཁོང་གི་ཊིམ་འདི་ཚུ་འོང་ནི་འབདཝ་ལས་ཏེ་ལཱ་གནམ་མེད་ས་མེད་འཇམ་མས་ང་བཅས་ལུ་ཕན་མས་ཟེར། These families are among more than 1,100 patients receiving home-based palliative care across the country. Palliative care focuses on relieving pain and managing the physical, psychological, and spiritual challenges faced by people living with life-threatening illnesses and their families. In our unit in the home care, we have almost 89% constituting of the cancer patients, and we do have a small portion who are heart, like end-stage heart patients, end-stage renal patients, and also end-stage respiratory, and also some neurological patients like very advanced Parkinson's or advanced dementia. According to the National Referral Hospital, patients are referred through an established nationwide system. The country currently has only one working palliative care physician. We have a well-structured referral pathways now that we have incorporated in our unit. We receive most of our patients from the oncosurgeons, that is head and neck oncosurgeon, the gynae oncosurgeon, and the GI oncosurgeon. And we also receive many patients directly from India who were actually referred for, you know, further treatment there, and then they are no longer receiving treatment, so they referred back. Once the patient get registered with palliative care, we do home care, home visit. Our home visits from Monday to Saturday. So we do home visits from 9 a.m. to 3 p.m., where we look after symptom management at home. So patient who cannot come to the hospital, we go there and manage them at home. To expand access beyond the capital, the Health Ministry has trained multidisciplinary teams, including public health officials, doctors, clinical or staff nurses, health assistants, pharmacists, physiotherapists, and traditional medicine staff. Palliative care services are now available in 15 of the country's 20 districts, and the ministry aims to achieve nationwide coverage by the end of October. However, the shortage of trained doctors and nurses, along with funding constraints, continues to pose challenges to expanding the service. Since the program began, over 900 patients receiving palliative care have died, most of them peacefully in their own homes, surrounded by their loved ones. As the service continues to expand, it is a step towards ensuring what the World Health Organization recognizes as a fundamental human right, access to palliative care for all. Singye Dema, BBS News. Paying for something and getting nothing in return or being refused your money back when a purchase goes wrong. These were the two most common grievances Bhutanese consumers reported last fiscal year. As per the Competition and Consumer Affairs Authority's latest grievance redressal and market surveillance report, these two together accounted for more than half of the complaints received. Every purchase comes with an expectation, a product delivered on time, a service that meets standards, and a seller who stands behind what is promised. But for hundreds of consumers last fiscal year, those expectations were not met. Of the 338 complaints the CCAA received last fiscal year, 114 were refund refusal and 65 were failure to deliver goods. The authority received the grievances through its complaint management system, walk-ins, toll-free services, and email. Beyond refunds and non-delivery, consumers also reported defective products, pricing disputes, misleading claims, and warranty non-compliance. As per the report, except for four, all other cases were resolved. The unresolved cases are under investigation due to incomplete information or non-response from the parties involved. For those who spoke up, complaints led to action. Through intervention and mediation, the authority facilitated refunds amounting to 2.78 million ngultrum. Compared to the 2024 to 2025 fiscal year, this is a reduction by almost 50%. Meanwhile, non-compliant business paid penalties amounting to a little over 70,000 ngultrum. The figure, smaller than the refunds, indicate that the authority's approach still leans towards mediation and restitution rather than punishment. Two complex cases went a step further. The CCAA referred them to the Dispute Settlement Committee, an independent body established under the Consumer Protection Act 2012. Both involved are authorized vehicle dealers in the country. In one case, buyers of a particular vehicle model reported a recurring defect in the exterior finish, which the committee recognized as a manufacturing defect. The dealer was directed to carry out one-time repairs on all affected vehicles for free. In the other, a faulty component in a vehicle led the committee to direct the dealer to replace the part, cover servicing costs, and honor the extended warranty. The authority says the findings show a continued need to strengthen consumer awareness and business compliance. Looking ahead, it plans to expand enforcement, strengthen coordination with other agencies, and increase the use of technology-based monitoring systems as Bhutan moves forward and expanded consumer protection and competition framework. Tashi Dekar, BBS News. For the first time, Bhutan will host the World Bodybuilding and Physique Sports Championships. The 18th edition of the global event will open in Thimphu towards the end of next year. With over 1,000 athletes from around 70 countries expected to compete, it will be one of the biggest sporting events ever staged in the country. The announcement came on home soil. The World Bodybuilding and Physique Sports Federation named Bhutan as the host during the South Asian Bodybuilding Executive Meeting held ahead of the 16th South Asian Bodybuilding and Physique Sports Championships in Thimphu recently. It caps a remarkable turnaround for the sport. Bhutan returned to hosting international physique sports only last year, staging the 15th South Asian Championships after a 14-year gap. In the space of 2 years, Bhutan has gone from regional comeback to world stage. Preparations are already underway. The Bhutan Bodybuilding Association has formed a working committee formed to oversee the arrangements. The championship will be held at the Royal Institute of Management in Thimphu next year. Last month, a team led by the president of the World Bodybuilding and Physique Sports Federation inspected the progress. In fact, he has already inspected the location for the championship, the venues, the transportation, the arrangements, and he has been very satisfied with all the arrangements that has been done in Bhutan la. For Bhutanese athletes, a world championship at home is a rare chance to test themselves against the world's best. 33-year-old Thinley Dorji from Trongsa will represent Bhutan at the championships next year. He is a two-time Mister Bhutan winner, claiming the national title in 2024 and 2026. He also won gold in the men's athletic physique over 167 centimeters category at the South Asian Bodybuilding and Physique Sports Championships. Thinley Dorji is among Bhutan's most successful physique athletes, with international achievements including gold at the Asian Championship and silver at the World Championship. So as an athlete, when there's a championship in your country, we have a big advantage la, in terms of diet, in terms of exercise. So I am going to take this opportunity and then prepare for the World Championship la, because to be in the host country and then to train in your own country, to train in your own house, it's a big advantage for the host country athletes la. He is not alone in setting his sights on the home stage. 35-year-old Mahalal Rai from Tsirang, who won gold at the South Asian Bodybuilding and Physique Sports Championships and a Mister Bhutan 2025, is equally excited. The World Bodybuilding Championship will be organized in Bhutan next year, and I am also planning to participate. When we talk about the World Bodybuilding, there will be more participants from many countries in it. I will also be working hard to participate in it. For 30-year-old Dawa Tashi from Mongar, another South Asian gold medalist and one of the country's rising stars, competing at the global stage demands a change of mindset. Our mindset is to perform 100% better than this. We should not expect to settle for second or third place. Some athletes say it is okay to finish second or third, but that mindset is not enough. We have to aim high. Only when we aim high can we achieve our goals. Beyond the stage, the championship is expected to deliver for the wider economy. More than 1,000 athletes, along with officials and supporters from some 70 countries, are expected to fill hotels and boost the tourism and hospitality sectors during the 7-day event. This is also for the first time that a huge cash money, USD $25,000, will be given to the athletes in Bhutan la. So this means world champions will be coming to Bhutan. A lot of athletes will be coming to Bhutan. This will help our economy. This will help the tourism sector, hotels, and also for brand Bhutan. From a 14-year absence to hosting the world in 2 years, the 18th World Bodybuilding and Physique Sports Championships will put Bhutan on the global bodybuilding map and give its athletes the chance to compete with and learn from the world's best on home soil. For Karma Wangdi, this is Deki Lhazom for BBS News. This is all we have for you this week. བཀའ་དྲིན་ཆེ and thank you for watching. The Department of Energy, Ministry of Energy and Natural Resources invites applications from interested public institutions, private households and commercial establishments for the installation of solar water heating systems under the financial year 2026-2027 cost-sharing project supported by the Government of India, PTA. The project aims to promote the adoption of clean, renewable and energy-efficient water heating technologies through a cost-sharing mechanism with subsidy support of 70% for public institutions, 50% for private households and 40% for commercial establishments. Solar water heating systems with capacities ranging from 300 liters per day to 1000 LPD are eligible under the project, subject to technical feasibility and compliance with the project guidelines. Interested applicants may download the application form and project guidelines from the link given below and submit the duly completed application form to the Department of Energy on or before 10 August 2026. For further information or clarification, please contact the project focal person at 17406872 or email ksingay@moenr.gov.bt during office hours. The wait is almost over. The grand draw for the special Monsoon Bumper 2026 will be held live on BBS program channel and broadcast on Bhutan Lottery Facebook page on 31st of July 2026 from 7 PM onwards. Tickets are priced at just Ngultrum 300 and are available online at www.opl.bt or the physical tickets at your nearest counters nationwide. For further information, please call their toll-free number 2025 or WhatsApp at 17813147 or 17908137. གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000 རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000 རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་སྒུག་ཤིག། ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་ར་དེའི་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་གཅིག་དང་གཉིས་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། The Bhutan Broadcasting Service notifies all interested bidders on the open public auction of electric vehicle and outside broadcasting OBU van. The auction is scheduled for 20th of July 2026 at 10 AM at the BBS office complex. Interested bidders are requested to deposit an earnest money along with the registration fee within 10 AM on the day of the auction. For inspection and further details, please call 322600 during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. With the onset of the monsoon season, the general public is notified to refrain from going near or along the river banks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. The Hospital Administration and Management Division, Jigme Dorji Wangchuck National Referral Hospital, informs the general public that effective 1st August 2026, the main road between the main gate and the Community Health Department will be closed to all commuters. This measure has been taken to ensure the safety of patients' movement within the hospital campus, thereby reducing the risk of accidents, minimize noise levels, creating a more conducive environment for patient care. They kindly request your cooperation and understanding in adhering to this directive. Your support is vital in helping us maintain a safe and peaceful hospital environment. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. སྐུ་གཟུགས་བཟང་པོ་ལགས, and a very warm welcome to the news bulletin of the BBS with me, Thinley Yangchen Dorji. Let's take a look at our headlines. Nearly 4,000 beneficiaries receive first payment under the Third Child Plus program. And most cordyceps collectors in Gasa withdraw harvest over low auction prices. Now the details. The government has begun disbursing the Ngultrum 10,000 monthly cash incentives under the Third Child Plus program. Nearly 4,000 beneficiaries received their first allowance today during the program's inaugural ceremony. Since its launch on the 4th of last month, more than 5,400 eligible children have been registered for the program. During the inaugural cash disbursement ceremony, four beneficiaries were presented with cash benefits of 10,000 ngultrum each. 42-year-old Nake from Pemagatshel, a mother of four children, and 37-year-old Lungten Dema from Trashigang, a mother of three, were among the beneficiaries. ད་ལྟོ་རོགས་གཞུང་གིས་ཨ་ནི་བཟུམ་སྦེ་གནངམ་ད་འདི་ང་བཟུམ་མའི་གི་ཨམ་སྲུ་ང་ར་ལཱ་གཡོག་མེད་རྨགཔ་འདི་ལཱ་ཆུང་ཀུ་སྦེ་ལྟོ་ལུ། I am not employed. My husband also earns very little. Such an initiative by the government will benefit me greatly. It will also benefit women who are in the same situation as me. I am very grateful to the government and I hope the next government will continue to support us. གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། ཏེ་ནཱ་ལས་ཕར་འབད་རུང་གཞུང་སོགས་འདི་བརྒྱུད་རེ་ཨ་ནི་བཟུམ་སྦེ་ར་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ཏེ་ཨ་ནི་ཨ་ལུ་འབདཝ་ད་ཨ་ལུ་བཞི་པམ་ཨིན་ཟེར་ཞུ་དོ། It is my fourth child. The allowance that we are getting will not only benefit me but all mothers in the country. There are a lot of people in rural areas who will benefit from such an initiative. ཏེ་ཨ་ནི་འདི་ཚུ་ལུ་ཕན་ཐོགས་ནི་མས་ཟེར་ཞུ་དོ་ལགས། The remaining 1,500 beneficiaries are expected to receive the allowance once their bank account verification is completed in the coming days. According to the project manager, the health ministry is working with the beneficiaries, banks and the district administration to complete the verification process. ད་རེས་ང་བཅས་དམིགས་བསལ་གྱིས་ད་རེས་སྤྲོད་མ་ཚུགས་མི་འདི་ཚུ་ལུ་ག་ཅི་ཨིན་སྨོ་ཟེར་བ་ཅིན་ང་བཅས་ར་གི་ཐོ་ Some beneficiaries may be wondering why they didn't receive the allowance. The reason for the delay is that the list we received from the civil registration contains some individuals with no contact details. We were unable to reach them. We have requested the districts to help us verify the records. We are hoping to disburse the amount within a week or two. དེ་བསྟུན་འབད་དེ་གིས་སྦེ་ཏེ་ཕྲན་བཅོས་ར་ང་བཅས་ཀྱིས་ད་བདུན་ཕྲག་གཅིག་ཡང་གཉིས་ཀྱི་ནང་འཁོད་ཏེ་ག་ར་བཏབ་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུ་ནི་ཨིན་ལགས། He urged the public to be cautious of scams following reports of individuals posing as program representatives and asking beneficiaries to share personal details, including one-time passwords. ད་10000ཨིན་མས་ཟེར་ད་ང་ལུ་འདི་10000མིན་འདུག་ང་ལུ་300ཨིན་མས། Even though the payment has been disbursed today, some beneficiaries may be wondering why they did not receive the full 10,000 ngultrum amount. For instance, some may have received around 9,000 ngultrum. This is because if a child is born on or before the 15th of the month, they receive the full monthly incentive. However, if the child is born after the 15th, the first payment is prorated on a daily basis at 330.3 ngultrum per day. Similarly, if a child turns 3 on or before the 15th of the month, the final month's allowance is prorated. If the child turns 3 after the 15th, they receive the full allowance for the final month. During the welcome speech, the health secretary said that the success of this program will not be measured solely by the number of beneficiaries or the amount of assistance provided. Its true success will be reflected in healthier children, empowered parents, and stronger families. He also said that every child deserves the best possible start of life, and every parent deserves the confidence that they can nurture their children without undue financial hardship. For the current group of 5,458 children, the program is expected to cost about 858 million ngultrum until 2029. As more children become eligible each year, the total cost is projected to reach around 1.5 billion ngultrum over the next 3 years and 2.2 billion ngultrum over the next 5 years. Officials also said that it is a long-term commitment by the government, funded through the Finance Ministry and reviewed every year. The cabinet approved the program after considering its financial costs. The Third Child Plus program was launched as one of the measures to address the country's declining fertility rate, which has fallen below the replacement level of 2.1. Under the program, eligible third and subsequent children receive a monthly cash benefit of 10,000 ngultrum from birth until they attain the age of 3 years. This is Sonam Yuden for BBS News. Hundreds of young Bhutanese gathered at the Royal Institute of Management in Thimphu today to celebrate Respect Day 2026. Through quizzes, games, and performances, the event encouraged them to reconnect with Buddhist values and cultural heritage in a fun and interactive way. Instead of listening to long speeches or lectures, young people spent the day competing, performing, and learning together. Organized by the Young Buddhist Association of Bhutan, Respect Day brought together participants aged between 15 and 22. Each activity tested not only what participants knew, but also how well they understood the customs, beliefs, and values that shape Bhutanese society. ད་རེས་ཀྱི་རེསི་པེཀཊ་ཌེ་ནང་འདི་ལའིཀ་ཀལ་ཅར་དང་ཊེ་ཌི་ཤ་ནཱལ་ང་བཅས་ར་ལམ་ལུགས་སྲོལ་གྱི་སྐོར་ལས་ལྷབ་འོང་ཡི། ལམ་ལུགས་སྲོལ་ཚུ་ལའིཀ་པི་ལེསི་མ་འདྲཝ་མ་འདྲཝ་ནང་ལུ་ཨ་ནི་ལྷབ་ནི་ཡང་འདུག། དེ་འབདཝ་ད་ལུ་ནཱ་གི་འདི་ཨ་ཙི་སྤྲོ་བ་ཆེ་ཏོག་ཏོ་སྦེ་གེམསི་ཚུ་དེ་ལས་མ་འདྲཝ་མ་འདྲཝ་སྦེ་སྤྲོ་བ་ཆེ་ཏོག་ཏོ་ལེ་ཤ་ཨིན་འདི་འོང་ཡི། མི་སྡེ་བརྡ་བརྒྱུད་ཀྱིས་སྦེ་གཞན་མི་རྒྱལ་ཁབ་ཀྱི་ལམ་ལུགས་སྲོལ་ནང་ཤུགས་བཏོན་མེད་པ་སྨོ་ལགས། ཏེ་འདི་བཟུམ་ལས་རིམ་གྱིས་སྦེ་ན་གཞོན་ང་བཟུམ་རྐྱངམ་ཅིག་མེན་པར་ལགས། ངེའི་ཆ་རོགས་ཚུ་ཡང་ང་བཅས་ར་མི་དབང་རྒྱལཔོ་འདི་ཚུ་གི་སྐོར་ལས་སངས་རྒྱས་འདི་ཚུ་གི་སྐོར་ལས་ཡོན་ཏན་གསརཔ་ལེ་ཤ་ར་ཐོབ་ཅི་ཟེར་ཞུ་ནི་ལགས། ཏེ་མ་འོངས་པ་ནང་ལུ་ཡང་འདི་བཟུམ་གྱི་ལས་རིམ་ལེ་ཤ་འགོ་འདྲེན་འཐབ་དོ་འོང་མནོ་བའི་གི་རེ་བ་ཡོད། Inspired by Dungzin Garab Rinpoche, the initiative aims to help the younger generation take pride in their identity and strengthen their understanding of Bhutanese values. Organizers say the event comes at a time when the young Bhutanese are increasingly influenced by global trends and digital culture. They plan to hold Respect Day every year. ང་བཅས་འདི་གི་འགྱུར་བ་དང་བསྟུན་ཏེ་ང་བཅས་ན་གཞོན་འདི་ཚུ་ལམ་ལུགས་སྲོལ་ལུ་ཆ་བཞག་དང་བརྩི་མཐོང་བསྐྱེད་མ་ཚུགས། དེ་ལས་བསྐྱེད་རུང་ཡང་ནཱ་བུ་གིས་ང་བཅས་ཀྱི་གུས་ཞབས་ལུ་གནམ་མེད་ས་མེད་སྣང་དག་མེདཔ་ཅིག་སྦེ་འགྱོཝ་མས་པ་ལགས། ཨ་ནི་འབད་ནི་འདི་གིས་ང་བཅས་རིན་པོ་ཆེ་གིས་ཨིང་སྐད་ནང་ལས་འབད་བ་ཅིན་བི་ཤཱན་ཟེར་སླབ་མས་པ་ལགས། ཨ་ནི་བཟུམ་སྦེ་ཁོ་གི་ཐུགས་བསྐྱེད་བླ་ན་མེད་པའི་གི་དགོངས་ལས་འབད་མི་འདི་གིས་ཏེ་ང་བཅས་ན་གཞོན་ཚུ་ཨ་ཙི་ཙི་ལམ་སྲོལ་ལུ་བརྩེ་བ་དང་སྤྲོ་ཐུང་ཨ་ཙི་ཙི་བསྐྱེད་བཅུག་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་སླབ་པས། The event gave participants a deeper sense of belonging and a renewed appreciation of Bhutan's cultural and spiritual heritage. Organizers hope that appreciation will continue to shape the lives of young Bhutanese. This is Sangay Chozom, BBS News. After years of complaints about a narrow Bailey Bridge and its deteriorating condition, construction of a new permanent bridge has finally begun at Depsi in Thimphu. The new bridge is expected to improve connectivity and road safety for commuters who have long struggled with the old infrastructure. The new bridge will be a 40-meter long two-lane structure with a pedestrian walkway. The old Bailey Bridge connecting Depsi to Pabesa has served commuters for more than two decades. But the aging structure can no longer keep up with the growing population and increasing traffic. From just about five to six households around 15 years ago, Depsi now has more than 200 buildings and around 3,000 residents. For years, people raised concerns about the narrow single lane, lack of a pedestrian walkway, and safety risks for both motorists and pedestrians. Now, those long-standing concerns are being addressed. Construction of a new two-lane reinforced concrete bridge is underway. Machinery and construction workers are mobilized at the site, marking the start of a project that residents have been waiting for years. The old bridge is very inconvenient. However, a new one is now being built and it has been about 1.5 months since the work started. Foundation work is currently underway and a protection wall is being constructed due to landslides. The remaining work will follow after that. We hope the bridge will be completed within a year to a year and a half. རེ་བ་ཅིག་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་ལགས། ག་རི་དང་བུམ་ཚུ་འགྱོ་དོ་ལགས། ག་རི་བུམ་ཚུ། When heavy vehicles pass over the bridge, it vibrates. Due to the heavy load, there is a risk that the bridge could collapse. The new bridge is planned as a two-lane bridge, so it will have a greater load carrying capacity. Moreover, it will save us time by ensuring smoother traffic flow. ཊའིམ་ཀོན་སར་བེ་ཤཱན་འདི་ཨ་ཙི་ཉུང་འགྱོ་ནི་བཟུམ་ཅིག་ཚོར་ཡི་ལགས། ད་ལྟོ་ཟམ་རྙིངམ་འདི་གི་ཐད་ཁར་འབད་བ་ཅིན་ལགས། The current bridge is a one-way bridge. When vehicles come from one side, we have to wait at the other end and vice versa. It is not very stable either. Some of the welded metal plates on the bridge have also become loose. Since the new bridge will be a two-lane bridge with the pedestrian footpath, it will be much more convenient. ཡོད་པ་ཅིན་འདི་སྟབས་བདེ་ཏོག་ཏོ་འོང་ནི་མས་ལགས། According to the Ministry of Infrastructure and Transport, the bridge is being constructed at a cost of more than 73 million ngultrum. The contract was awarded to a private construction company at the end of March this year to be completed within 2 years. The project engineer of the bridge construction company said that the two-lane bridge is designed to accommodate increasing traffic and with footpaths to improve pedestrian safety. Although the work is on schedule, the engineer said seepage from the diverted river into the foundation of the new bridge is causing inconvenience. Despite deploying eight water pumps to drain the area, water continues to affect foundation work. Currently, works to raise a protection wall are in progress to protect the old bridge from the diverted river, following which footing reinforcement of the new bridge would follow. For residents of Dipsi, the construction marks more than just another infrastructure project. It represents the beginning of a long-awaited solution to years of safety concerns and daily inconvenience. This is Kezang Chopel for BBS News. Months of trekking through snow-covered mountains to collect cordyceps ended in disappointment for most collectors from Gasa. Dissatisfied with the prices offered at this year's auction, most sellers chose to take back their harvest home rather than to sell it. For the past month, these collectors have braved harsh weather, steep terrain, and high altitudes in search of one of Bhutan's most valuable natural resources. Yesterday, 55 collectors from Lunana and Khame Gewogs brought their harvest to the annual cordyceps auction in Damji, hoping their hard work would pay off. They said this year's cordyceps harvest was both abundant and of good quality. Nearly 30 buyers competed for the harvest. However, as the auction progressed, one seller after another withdrew their cordyceps. By the end of the day, only six sellers had accepted bids. The remaining 48 took the harvest back home. The highest bid for top quality cordyceps reached more than 3.6 million ngultrum per kilogram, while lower grades fetched only around 200,000 ngultrum per kilogram. According to some cordyceps collectors, the bidding prices at the auction are lower than the prices they receive from local dealers. They added that the prices offered may not even cover the expenses they incurred to attend the auction. ཏེ་ཕྱི་ཁ་ལུ་ང་བཅས་ཚོང་པ་འདི་ཚུ་ཏེ་ཕྱི་ཁ། I withdrew my cordyceps because the price offered was even lower than what local traders were offering. I expected around 4 million ngultrum per kilogram, but I couldn't get that price. མནོ་དོ་བཟུམ་སྦེ་སྒྲུབ་མ་ཚུགས་ཟེར་ཞུ་ནི་ལགས། Other collectors said this year's prices were significantly lower than last year's, despite the risks involved in collecting cordyceps. ང་རང་གི་རེ་བ་འབད་བ་ཅིན། I was expecting around 3.8 to 3.9 million ngultrum per kilogram for grade A plus cordyceps, but I could not get that price. Last year, we received around 4 million ngultrum per kilogram for the same grade. This year, the highest offer was only around 2.5 million ngultrum, so I decided not to sell. Collecting cordyceps is not easy. We take great risks in the mountains, and even bringing it down safely to warmer areas is challenging. ཚོང་འབྲེལ་འཐབ་ནི་ལཱ་ཁག་འདུག་ལགས། ཏེ་གོང་ཚད་འདི་ཧེ་མ་ལོ་ལྔ་དང་ད་རེས་ཀྱི་དུས་ཚོད་ཀྱི་འདི་བར་ན། The price today is much lower compared to what we received in the past five years, and it has also dropped significantly from last year. Our people take great risk to collect cordyceps in difficult mountain conditions, facing snow, harsh weather, and even risks to their lives. After going through all these challenges, it is disappointing and discouraging not to receive a fair price at the end of the season. སེམས་ཕམ་པའི་གི་གཞི་ཅིག་ལུ་འགྱུར་མི་འདི་ཏེ་དེ་ལས་བརྟེན་འགྱོཝ་ཨིན་པས། However, buyers said they are equally under pressure. They said weak international demand and fewer overseas buyers made it too risky to offer high prices. The exporter འདི་ཚུ་གིས་ཏེ་གོང་ཚད་འདི་གནམ་མེད་ས་མེད་ཅིག་ར། The main reason we cannot offer a higher price this year is because exporting cordyceps has become more challenging. There are fewer international buyers compared to previous years, and demand has declined. We understand that sellers want a good price, but if we pay a very high price now, we may struggle to recover our costs when we export cordyceps. ཏེ་ཉོ་མི་མེད་པ་ལས་བརྟེན་ཏེ་གིས་སྦེ་ཨ་ནི་གི་དཀའ་ངལ་ཨིན་པས་ལགས། The cordyceps auction for Khate and Laya Gewogs also witnessed a similar scenario. The highest bid did not exceed 2.5 million ngultrum per kilogram, so most sellers withdrew the harvest after rejecting the bids. For now, the collectors have chosen to wait, hoping that better prices will eventually reflect the risk and hardships behind every piece of cordyceps they collect. For Changa Dorji in Gasa, this is Sangay Chezom for BBS News. Farmers of Rekey Chiwog in Samdrup Jongkhar's Dewathang Gewog are looking forward to a better paddy harvest this season. After years of struggling with an aging irrigation channel, major maintenance works have restored a reliable water source to the fields. Rekey is the only Chiwog that cultivates paddy in Dewathang Gewog. Following a major maintenance on the 30-year-old irrigation channel, water is now flowing steadily to the paddy fields. Farmers say the improved irrigation will help them cultivate their fields on time and reduce the risk of crop losses due to water shortages. About 2 kilometers of the old irrigation channel has been replaced with a concrete-lined channel and pipelines. Now we have enough water. Earlier, we lost a lot of water through seepage. The irrigation channel was maintained this year, and I hope the water will be sufficient throughout the paddy cultivation season. After the irrigation channel was repaired, we have enough water. Now we receive the same amount of water that is released from the source. By cultivating paddy, we don't have to buy rice from India. So, water is very important. This year, I think we will have enough water. According to the Rikhe Chiwog Tshogpa, the restored irrigation channel has revived about 3 acres of paddy land that had remained uncultivated for years due to water shortages. This year, 20 households are cultivating around 20 acres of paddy fields. The Samdrup Jongkhar District Agriculture Sector spent more than 2 million ngultrum to maintain the irrigation channel, ensuring a more dependable water supply for farmers. Adequate water now reaching their fields, farmers are hopeful of a productive season and improved rice harvests in the months ahead. For Kinley Wangchuk in Samdrup Jongkhar, Phub Kem, BBS News. Wishing the farmers of Rikhe a bountiful harvest. And now, a reminder of our headlines. Nearly 4,000 beneficiaries receive first payment under the Third Child Plus program. And most cordyceps collectors in Gasa withdraw harvest over low auction prices. And now in our weather forecast brought to us by the National Center for Hydrology and Meteorology, mostly cloudy weather is expected across the country with light to moderate rainfall over a few places in the country during the next three days. Thunderstorms accompanied by lightning are also likely over isolated parts of the country during this period. So do take care of yourself. And if you want to keep in touch with the news from home, please do log on to our website, www.bbs.bt. We're also on the various social media platforms and various handles, so do give us a like and follow. On behalf of the team bringing you the news and the programs of the BBS, thank you very much for being with us and have a good week ahead ལགས. The Department of Energy, Ministry of Energy and Natural Resources invites applications from interested public institutions, private households and commercial establishments for the installation of solar water heating systems under the financial year 2026-2027 cost-sharing project supported by the Government of India, PTA. The project aims to promote the adoption of clean, renewable and energy-efficient water heating technologies through a cost-sharing mechanism with subsidy support of 70% for public institutions, 50% for private households and 40% for commercial establishments. Solar water heating systems with capacities ranging from 300 liters per day to 1000 LPD are eligible under the project, subject to technical feasibility and compliance with the project guidelines. Interested applicants may download the application form and project guidelines from the link given below and submit the duly completed application form to the Department of Energy on or before 10 August 2026. For further information or clarification, please contact the project focal person at 17406872 or email ksingay@moenr.gov.bt during office hours. The wait is almost over. The grand draw for the special Monsoon Bumper 2026 will be held live on BBS program channel and broadcast on Bhutan Lottery Facebook page on 31st of July 2026 from 7 PM onwards. Tickets are priced at just Ngultrum 300 and are available online at www.opl.bt or the physical tickets at your nearest counters nationwide. For further information, please call their toll-free number 2025 or WhatsApp at 17813147 or 17908137. གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་ར་དེའི་སྐོར་ལས་ནཱ་འདུག་མི་དགོ། བྷུ་ཊཱན་ཨིན་ཌི་ཡ་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨིན་ཌི་ཡ་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨིན་ཌི་ཡ་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། The Bhutan Broadcasting Service notifies all interested bidders on the open public auction of electric vehicle and outside broadcasting OBU van. The auction is scheduled for 20th of July 2026 at 10 a.m. at the BBS office complex. Interested bidders are requested to deposit an earnest money along with the registration fee within 10 a.m. on the day of the auction. For inspection and further details, please call 322600 during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. With the onset of the monsoon season, the general public is notified to refrain from going near or along the river banks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. The Hospital Administration and Management Division, Jigme Dorji Wangchuck National Referral Hospital, informs the general public that effective 1st August 2026, the main road between the main gate and the Community Health Department will be closed to all commuters. This measure has been taken to ensure the safety of patients' movement within the hospital campus, thereby reducing the risk of accidents, minimize noise levels, creating a more conducive environment for patient care. They kindly request your cooperation and understanding in adhering to this directive. Your support is vital in helping us maintain a safe and peaceful hospital environment. Kuzuzangpo and warm welcome. You're watching Bhutan This Week, our weekly news magazine program with me, Tashi Dekar. Our main stories of the week. His Majesty the King grants Dar to promote 16 officers of the armed forces. His Holiness the Je Khenpo presides over Ha Moenlam Chenmo. And Super El Nino raises global threats. His Majesty the King granted Dar to promote 16 officers of the armed forces from the rank of Lieutenant Colonel to the rank of Colonel in a ceremony held at the Tashichho Dzong on Wednesday. Eight officers from the Royal Bhutan Army, two from Royal Bodyguards, and six from the Royal Bhutan Police were promoted from the rank of Lieutenant Colonel to the rank of Colonel. His Holiness the Je Khenpo is presiding over the 8th-day Moenlam Chenmo in Haa, marking 25 years of the sacred prayer tradition in the district. Thousands of devotees have gathered from across the country to take part in prayers, religious ceremonies, and receive blessings. More than a month after its launch, the part-time employment system is beginning to turn registrations into real jobs. Over 1,100 job seekers and 40 employers have registered for the system, with students among the first to gain work experience and earn an income. While the system is showing promise, it is also exposing challenges that officials say must be addressed. 20-year-old Tandin Wangmo had never worked before. Today, the Gyalpozhing College of Information Technology student spends her break at Impact Hub Thimphu through the part-time employment system. So it's been a month since I have joined Impact Hub Thimphu as an intern, and through this internship, I have learned, gained experience, and also earned some pocket money during my breaks. I was able to apply what I have learned in my classroom in a real work environment, and the team of Impact Hub have been very supportive in every step of mine. She is one of many young people using the platform to gain workplace experience while studying. 23-year-old Tshering Wangchuk, also a student of GCIT, says the opportunity has also helped him sharpen his skills employers look for. I was able to experience and work along with lots of different types of co-workers. Especially in the case of website development, I had to work with multiple clients. At the same time, I had to manage a lot of work by myself. That includes managing my team. The benefits extend beyond job seekers. For businesses like Impact Hub Thimphu, part-time workers ease staff shortages. In the small and medium enterprises, we have a lot of demand, workloads and business activity. We need a lot of workforce. We thought that when the government started the system, it was an opportunity, so we are looking forward to joining the system. Looking at the projects, it makes the work of regular work easier. With SME comes cost, so it eases the cost too through such a system. Early registration figures indicate strong interest from young people, with more than half of all job seekers in their late teens and twenties. Nearly half are recent school leavers and diploma holders, while unemployed graduates make up another 38%. Most employers currently registered are from the hospitality, service, retail and manufacturing sectors, with minimum wage set at between 150 to 160 ngultrum an hour. But despite the encouraging start, the platform is facing early challenges, particularly in workplace arrangements, employer and employee expectations, and adapting to the new employment model. In the current vacancies posted by the employers, few vacancies are away from Thimphu core area. So basically, job seekers are reluctant to go. Most of the registered interested part-time seekers are those are already employed in private and corporate sectors and students. So basically, they are looking for part-time after 5 p.m. So at the same time, employers are also looking for part-time workers between 9 to 5. There is mismatch of timing. He added that most young people registered on the platform are interested in white-collar jobs, while there is less interest in blue-collar work. Meanwhile, during a stakeholder consultation earlier this month, employees said the minimum wage rate was low and needed to be revised. Moving forward, the Department of Employment and Entrepreneurship and the Department of Labour will continue to monitor and work closely with stakeholders to address emerging issues and further strengthen the system. This is Sonam Yuden for BBS News. The Super El Nino is expected to bring hotter temperatures, less rainfall, drier soils, and a higher risk of drought, water shortages, and forest fires. For Bhutan, it also raises another concern. Authorities say the warmer conditions could accelerate glacier melt, increasing the risk of a glacier lake outburst flood, particularly from Thorthomi Lake in Lunana. Bhutan's average temperature has been rising steadily, increasing by about 0.2 degrees Celsius each year since 2018. The warmer climate has already accelerated glacier melt. Now, scientists say a super El Nino is developing, with sea surface temperatures in parts of the Pacific Ocean expected to rise more than 2 degrees Celsius above normal. This warming is likely to trigger heat waves and could make 2027 another record hot year. For Bhutan, the National Center for Hydrology and Meteorology says the higher temperatures could speed up glacier melt further and increase the risk of glacial lake outburst floods. མང་ཤོས་ཅིག་ར་ད་ལྟོ་གི་ང་བཅས་ཀྱིས་བལྟ་ཞིནམ་ད་ལུ། Bhutan is a small country, and when it rains, it often rains across the country. At the moment, we are only experiencing light to moderate rainfall. Our main concern is the rise in temperatures. Temperatures have increased compared to previous years. While the southern region is naturally warmer, Bhutan's snow-capped mountains and glaciers make this trend riskier. ཁྱེགས་མཚོ་ཅིག་གི་རྒྱལ་ཁབ་གངས་རི་ཅན་གྱི་རྒྱལ་ཁབ་འབདཝ་ལས། Among Bhutan's glacial lakes, Thorthormi Lake poses the greatest threat. Located at the headwaters of the Phochu, it is considered the country's most hazardous glacial lake for its rapid growth that is held back by a fragile, ice-cored moraine dam. Efforts to manually lower the water levels have been undertaken and the lake remains under constant monitoring. ཏེ་ང་བཅས་ར་སྤུ་ན་ཁ་གི་ཕོ་ཆུ་གི་ཏེ་ཡར་ཁ་ལུ་ཏེ་ང་བཅས་ཀྱི་ཐོར་ཐོར་མི་གི་མཚོ་འདི་ཡོདཔ་སྦེ་འབདཝ་ད་ལུ། Punakha Dzong is at risk because of the Thorthomi Lake upstream of the Phochu. Even now, rising water levels from glacier melt remain a concern. If a gulf occurs, it will be very dangerous for Punakha Dzong. སྤུ་ན་ཁ་གི་རྫོང་འདི་ཉེན་ཁ་སྦོམ་སྦེ་ཐོན་ནི་ཨིན་པས་ཟེར། But the danger extends far beyond Punakha Dzong. Research shows that a major outburst of Thorthormi Lake could affect more than 1,100 buildings, around 72 kilometers of roads, and over 4 square kilometers of farmland along the Phochu and Punatsangchhu river basins. Communities in Lunana and Punakha town are among the areas considered highly vulnerable. To reduce the risk, the NCHM has installed 10 monitoring stations and 18 warning sirens along the Phochu. The center says once the system detects an outburst, communities downstream would have about 6 hours to evacuate. According to the Home Minister, preparations are underway in case of a GLUF triggered by the severe weather phenomenon. The Punakha District Administration said they will review evacuation plans for communities along the river to ensure people can move to safety quickly if a warning is issued. Home Minister Tsering will also meet with the district officials to review the emergency response plans for Punakha Dzong. The discussion will include evacuation procedures and other details such as transportation and relocation of the sacred relics. This is Deki Lhazom for BBS News. Nearly 80% of the districts in the country now offer palliative care services, bringing medical support and pain relief closer to patients with life-threatening illnesses. The Health Ministry is expanding the program to reach every district by October, allowing more patients to receive care and spend their final days with comfort and dignity at home. Every morning, except Sundays, an ambulance carrying the palliative care team sets out to a patient's home in Thimphu. Their destination is not an emergency scene, but the homes of patients who are too ill to travel. The team provides home-based palliative care, helping patients manage pain and improve their quality of life while also supporting their families. Today, the team visits a 19-year-old who was recently diagnosed with advanced osteosarcoma, a rare bone cancer that usually affects adolescents. She has been bedridden since February, when her family finally learned the cause of her illness after months of searching for answers. Her mother and sister watch closely as the team demonstrates how to manage her pain and administer medication, allowing them to continue caring for her between visits. Even washing her hands causes her pain. The doctors and nurses visit us regularly, and when her medicines run out or she becomes very sick, they come immediately. They have helped us in so many ways. The family left their home in Trashiyangtse and now rents a house so their daughter can receive the care she needs. Similarly, across town, another family is also relying on the service. 88-year-old man was recently diagnosed with head and neck cancer. Traveling to the hospital has become increasingly difficult, making home visits a lifeline for both him and his family. སྤྱི་ལུ་འདི་ཕན་པ་གནམ་མེད་ས་མེད་ཕན་པ་འདུག་ཟེར་ཞུ་ནི་སྦེ་ཨིན། Because ད་ལོ་རྒས་མི་གི་ This service is incredibly helpful for us. Many elderly patients have difficulty moving because they are weak and in pain. However, when the team comes to our house, it eases both the patient's suffering and makes our work easier. ཁོང་གི་ཊིམ་འདི་ཚུ་འོང་ནི་འབདཝ་ལས་ཏེ་ལཱ་གནམ་མེད་ས་མེད་འཇམ་མས་ང་བཅས་ལུ་ཕན་མས་ཟེར། These families are among more than 1,100 patients receiving home-based palliative care across the country. Palliative care focuses on relieving pain and managing the physical, psychological, and spiritual challenges faced by people living with life-threatening illnesses and their families. In our unit in the home care, we have almost 89% constituting of the cancer patients, and we do have a small portion who are heart, like end-stage heart patients, end-stage renal patients, and also end-stage respiratory, and also some neurological patients like very advanced Parkinson's or advanced dementia. According to the National Referral Hospital, patients are referred through an established nationwide system. The country currently has only one working palliative care physician. We have a well-structured referral pathways now that we have incorporated in our unit. We receive most of our patients from the oncosurgeons, that is head and neck oncosurgeon, the gynae oncosurgeon, and the GI oncosurgeon. And we also receive many patients directly from India who were actually referred for, you know, further treatment there, and then they are no longer receiving treatment, so they referred back. Once the patient get registered with palliative care, we do home care, home visit. Our home visits from Monday to Saturday. So we do home visits from 9 a.m. to 3 p.m., where we look after symptom management at home. So patient who cannot come to the hospital, we go there and manage them at home. To expand access beyond the capital, the Health Ministry has trained multidisciplinary teams, including public health officials, doctors, clinical or staff nurses, health assistants, pharmacists, physiotherapists, and traditional medicine staff. Palliative care services are now available in 15 of the country's 20 districts, and the ministry aims to achieve nationwide coverage by the end of October. However, the shortage of trained doctors and nurses, along with funding constraints, continues to pose challenges to expanding the service. Since the program began, over 900 patients receiving palliative care have died, most of them peacefully in their own homes, surrounded by their loved ones. As the service continues to expand, it is a step towards ensuring what the World Health Organization recognizes as a fundamental human right, access to palliative care for all. Singye Dema, BBS News. Paying for something and getting nothing in return or being refused your money back when a purchase goes wrong. These were the two most common grievances Bhutanese consumers reported last fiscal year. As per the Competition and Consumer Affairs Authority's latest grievance redressal and market surveillance report, these two together accounted for more than half of the complaints received. Every purchase comes with an expectation, a product delivered on time, a service that meets standards, and a seller who stands behind what is promised. But for hundreds of consumers last fiscal year, those expectations were not met. Of the 338 complaints the CCAA received last fiscal year, 114 were refund refusal and 65 were failure to deliver goods. The authority received the grievances through its complaint management system, walk-ins, toll-free services, and email. Beyond refunds and non-delivery, consumers also reported defective products, pricing disputes, misleading claims, and warranty non-compliance. As per the report, except for four, all other cases were resolved. The unresolved cases are under investigation due to incomplete information or non-response from the parties involved. For those who spoke up, complaints led to action. Through intervention and mediation, the authority facilitated refunds amounting to 2.78 million ngultrum. Compared to the 2024 to 2025 fiscal year, this is a reduction by almost 50%. Meanwhile, non-compliant business paid penalties amounting to a little over 70,000 ngultrum. The figure smaller than the refunds indicate that the authority's approach still leans towards mediation and restitution rather than punishment. Two complex cases went a step further. The CCAA referred them to the Dispute Settlement Committee, an independent body established under the Consumer Protection Act 2012. Both involved are authorized vehicle dealers in the country. In one case, buyers of a particular vehicle model reported a recurring defect in the exterior finish, which the committee recognized as a manufacturing defect. The dealer was directed to carry out one-time repairs on all affected vehicles for free. In the other, a faulty component in a vehicle led the committee to direct the dealer to replace the part, cover servicing costs, and honor the extended warranty. The authority says the findings show a continued need to strengthen consumer awareness and business compliance. Looking ahead, it plans to expand enforcement, strengthen coordination with other agencies, and increase the use of technology-based monitoring systems as Bhutan moves forward and expanded consumer protection and competition framework. Tashi Dekar, BBS News. For the first time, Bhutan will host the World Bodybuilding and Physique Sports Championships. The 18th edition of the global event will open in Thimphu towards the end of next year. With over 1,000 athletes from around 70 countries expected to compete, it will be one of the biggest sporting events ever staged in the country. The announcement came on home soil. The World Bodybuilding and Physique Sports Federation named Bhutan as the host during the South Asian Bodybuilding Executive Meeting held ahead of the 16th South Asian Bodybuilding and Physique Sports Championships in Thimphu recently. It caps a remarkable turnaround for the sport. Bhutan returned to hosting international physique sports only last year, staging the 15th South Asian Championships after a 14-year gap. In the space of 2 years, Bhutan has gone from regional comeback to world stage. Preparations are already underway. The Bhutan Bodybuilding Association has formed a working committee formed to oversee the arrangements. The championship will be held at the Royal Institute of Management in Thimphu next year. Last month, a team led by the president of the World Bodybuilding and Physique Sports Federation inspected the progress. In fact, he has already inspected the location for the championship, the venues, the transportation, the arrangements, and he has been very satisfied with all the arrangements that has been done in Bhutan la. For Bhutanese athletes, a world championship at home is a rare chance to test themselves against the world's best. 33-year-old Thinley Dorji from Trongsa will represent Bhutan at the championships next year. He is a two-time Mister Bhutan winner, claiming the national title in 2024 and 2026. He also won gold in the men's athletic physique over 167 centimeters category at the South Asian Bodybuilding and Physique Sports Championships. Thinley Dorji is among Bhutan's most successful physique athletes, with international achievements including gold at the Asian Championship and silver at the World Championship. So as an athlete, when there's a championship in your country, we have a big advantage la, in terms of diet, in terms of exercise. So I am going to take this opportunity and then prepare for the World Championship la, because to be in the host country and then to train in your own country, to train in your own house, it's a big advantage for the host country athletes la. He is not alone in setting his sights on the home stage. 35-year-old Mahalal Rai from Tsirang, who won gold at the South Asian Bodybuilding and Physique Sports Championships and a Mister Bhutan 2025, is equally excited. The World Bodybuilding Championship will be organized in Bhutan next year, and I am also planning to participate. When we talk about the World Bodybuilding, there will be more participants from many countries in it. I will also be working hard to participate in it. For 30-year-old Dawa Tashi from Mongar, another South Asian gold medalist and one of the country's rising stars, competing at the global stage demands a change of mindset. Our mindset is to perform 100% better than this. We should not expect to settle for second or third place. Some athletes say it is okay to finish second or third, but that mindset is not enough. We have to aim high. Only when we aim high can we achieve our goals. Beyond the stage, the championship is expected to deliver for the wider economy. More than 1,000 athletes, along with officials and supporters from some 70 countries, are expected to fill hotels and boost the tourism and hospitality sectors during the 7-day event. This is also for the first time that a huge cash money, USD 25,000, will be given to the athletes in Bhutan la. So this means world champions will be coming to Bhutan. A lot of athletes will be coming to Bhutan. This will help our economy. This will help the tourism sector, hotels, and also for brand Bhutan. From a 14-year absence to hosting the world in 2 years, the 18th World Bodybuilding and Physique Sports Championships will put Bhutan on the global bodybuilding map and give its athletes the chance to compete with and learn from the world's best on home soil. For Karma Wangdi, this is Deki Lhazom for BBS News. This is all we have for you this week. བཀའ་དྲིན་ཆེ and thank you for watching. The Department of Energy, Ministry of Energy and Natural Resources invites applications from interested public institutions, private households and commercial establishments for the installation of solar water heating systems under the financial year 2026-2027 cost-sharing project supported by the Government of India, PTA. The project aims to promote the adoption of clean, renewable and energy-efficient water heating technologies through a cost-sharing mechanism with subsidy support of 70% for public institutions, 50% for private households and 40% for commercial establishments. Solar water heating systems with capacities ranging from 300 liters per day to 1000 LPD are eligible under the project, subject to technical feasibility and compliance with the project guidelines. Interested applicants may download the application form and project guidelines from the link given below and submit the duly completed application form to the Department of Energy on or before 10 August 2026. For further information or clarification, please contact the project focal person at 17406872 or email ksingay@moenr.gov.bt during office hours. The wait is almost over. The grand draw for the special Monsoon Bumper 2026 will be held live on BBS program channel and broadcast on Bhutan Lottery Facebook page on 31st of July 2026 from 7 PM onwards. Tickets are priced at just Ngultrum 300 and are available online at www.opl.bt or the physical tickets at your nearest counters nationwide. For further information, please call their toll-free number 2025 or WhatsApp at 17813147 or 17908137. གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་སྟོང་ཕྲག་10་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་སྟོང་ཕྲག་10་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་སྒུག་ཤིག། ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་ར་དེའི་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། The Bhutan Broadcasting Service notifies all interested bidders on the open public auction of electric vehicle and outside broadcasting OBU van. The auction is scheduled for 20th of July 2026 at 10 AM at the BBS office complex. Interested bidders are requested to deposit an earnest money along with the registration fee within 10 AM on the day of the auction. For inspection and further details, please call 322600 during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. With the onset of the monsoon season, the general public is notified to refrain from going near or along the river banks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. The Hospital Administration and Management Division, Jigme Dorji Wangchuck National Referral Hospital, informs the general public that effective 1st August 2026, the main road between the main gate and the Community Health Department will be closed to all commuters. This measure has been taken to ensure the safety of patients' movement within the hospital campus, thereby reducing the risk of accidents, minimize noise levels, creating a more conducive environment for patient care. They kindly request your cooperation and understanding in adhering to this directive. Your support is vital in helping us maintain a safe and peaceful hospital environment. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan.